ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། ད་ལྟོ་ཚུན་ཚོད་ཀྲོང་གསར་རྫོང་ནང་ལུ་སྤྱ་ཚུ་གིས་གནམ་མ་མཐོངམ་ཡོད་མི་འདི་བསལ་ཚུགས་ཏེ་ཡོདཔ་ཨིན་མས། ཏེ་ན་ཧིང་ཚུན་ཚོད་ར་རྫོང་གི་ནང་ན་ལུ་སྤྱ་ཚུ་ཐོན་ཏེ་མེ་རྐྱེན་ཤོར་ནི་གི་ཉེན་ཁ་ཚུ་ཡང་བྱུང་ཡོདཔ་མ་ཚད་རྫོང་མཇལ་བར་འོང་མི་དང་རབ་སྡེ་གི་དགེ་སློང་ཚུ་དེ་ལས་རྫོང་ཁག་བདག་སྐྱོང་གི་འགོ་དཔོན་ཚུ་ཡང་ཞེ་སུན་ཏེ་སྡོད་ནུག། དཀའ་ངལ་འདི་སེལ་ནི་གི་དོན་ལུ་དབང་འཛིན་ཚུ་གིས་ཐབས་ཤེས་སྣ་ཚོགས་བཏོན་ཏེ་འབད་རུང་གླགས་ཁེལ་མ་ཚུགས་པར་མཐའ་མཇུག་ཁར་ལུ་སྤྱ་ཚུ་ས་གནས་གཞན་ཁར་ལུ་བསྐྱལ་ནི་སྦེ་ཐག་བཅད་ནུག། ཏེ་ད་རེས་རྫོང་གི་ས་གོ་ནང་ལུ་སྤྱ་ཚུ་མཐོང་ས་མེདཔ་ལས་སྐྱིད་ཏོང་ཏོ་ཡོདཔ་ཨིན་མས། ཧེ་མ་སྤྱ་ཚུ་རྫོང་གི་སྦོ་ལོགས་ཁར་ཡོད་པའི་ནགས་ཚལ་ནང་ལས་ཐོན་ཏེ་སྒོ་ཅུང་ཚུ་ནང་ལས་སྦེ་རྫོང་ནང་འཛུལ་ཏེ་རྫོང་གི་ས་གོ་འདི་ཡང་སྤྱ་ཡི་ཚང་བཟུམ་སྦེ་ར་ཐོན་ཡོདཔ་ཨིན་མས། ཏེ་རྫོང་ཁག་བདག་སྐྱོང་གིས་སྤྱ་ཚུ་བཀག་ནི་གི་དོན་ལུ་རྫོང་གི་མཐའ་འཁོར་འདི་གློག་མེ་ར་བ་དང་ལྕགས་ཀྱི་ར་བ་ཚུ་བསྒོར་ཡོད་རུང་ཐབས་ལམ་འདི་ཚུ་གིས་གླགས་ཁེལ་མ་ཚུགས་པས། ནཱ་ལས་ཕར་ཡོད་པའི་མི་ཚུ་གིས་སླབ་དོ་བཟུམ་འབད་བ་ཅིན་ཧེ་མ་སྤྱ་ཚུ་གིས་ཏེ་རྫོང་ནང་ལས་ཕར་འཛུལ་ཏེ་གི་སྦེ་གནོདཔ་བཀལ་མི་འདི་ཕར་བཞག་སྟེ་རྫོང་གི་ཕྱི་ཁར་ཡོད་པའི་གི་སྣུམ་འཁོར་བཞག་སའི་ས་གོ་ཚུ་ནང་ལས་ཕར་ཡང་སྣུམ་འཁོར་གྱི་སྒོ་དང་སྒོ་འདི་ཚུ་ལེགས་ཤོམ་སྦེ་མ་བསྡམ་པར་བཞག་སྟེ་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་ཡང་ཕྱེ་སྟེ་གི་སྦེ་ནང་ན་ལས་ཅ་ལ་ཚུ་བཏོན་འབག་འགྱོ་ནི་ཡོད་ཟེར་ཨིན་པས། རྫོང་ཁག་བདག་སྐྱོང་གིས་གནས་སྟངས་འདི་ལེགས་ཤོམ་སྦེ་དབྱེ་ཞིབ་འབད་ཞིནམ་ལས་གཞེས་ཧིང་ལོ་ཕྱེད་དེ་ཅིག་ལས་སྤྱ་ཚུ་ས་གནས་གཞན་ཁར་བསྐྱལ་ནི་འགོ་བཙུགས་ནུག། ཏེ་སྤྱ་ག་ར་ས་གནས་གཞན་ཁར་བསྐྱལ་ཚར་ཚར་ཟླཝ་དྲུག་དེ་ཅིག་འགོར་ནུག། འགོ་དཔོན་ཚུ་གིས་སྤྱ་ཚུ་བཟུང་ནིའི་དོན་ལུ་ལྕགས་སྐུད་འདྲ་མིན་གྱི་སྒྲོམ་ཚུ་བཟོ་ཡོདཔ་ད་འགོ་དཔོན་ཅིག་གིས་སླབ་མི་ནང་སྤྱ་བཟུང་བའི་སྐབས་གནོད་སྐྱོན་མི་འབྱུང་ནིའི་དོན་ལས་དྲན་པ་བཏོན་ཏེ་ར་འབད་ཡི་ཟེར་ཨིན་མས། ཕོ་གསར་གྱི་འོང་ས་ག་ཏེ་ལས་ཨིན་ན། སྡོད་ས་ག་ཏེ་ཨིན་ན། འཛོམས་ས་ག་ཏེ་ཨིན་ན། ཨ་ནི་ཚུ་བཟོ་བཞག་པའི་སྒང་ལས་ཀྲིག་ཀྲི་ཀྲིག་ཀྲི་སྦེ་ཨ་ནཱ་གཟིགས་འགྱོཝ་མས་ལགས་ཁོང་ར། ཨ་ནི་སྦེ་ནང་ན་ལུ་ང་བཅས་ཀྱིས་ཨ་ནི་ད་ཨ་ནི་ཤིང་འབྲས་དང་ཚོད་བསྲེ་ཨ་ནི་རིགས་རྣམ་པ་སྣ་ཚོགས་སྦེ་ཨ་ནི་སྦེ་བཙུགས་བཞག་འབད་དོ་པ། ཏེ་ཨ་ནི་ནང་ན་ལུ་ཀྲིག་ཀྲི་ཀྲིག་ཀྲི་སྦེ་ཏེ་གཟིགས་འགྱོཝ་མས་ལགས། ཨ་ནི་ཁོང་ནང་ན་གཟིགས་ཅིན་ཡིབ་ཅིག་ལྔ་དྲུག་དེ་ཅིག་ཨ་ནི་སྦེ་གཟིགས་པའི་སྒང་ལས་དེ་ལས་ཡར་ལས་བསྡམས་བཞག་སྦེ། འགོ་དཔོན་ཚུ་གིས་སྤྱ་ཚུ་ས་གནས་ག་ཏེ་ལུ་བསྐྱལ་ཡོདཔ་ཨིན་ན་སླབ་མ་བཏུབ་རུང་ཁོང་གིས་བཤད་མི་ནང་སྤྱ་ཚུ་ཤོག་ཐེངས་བསྒྲིལ་ཏེ་ཉེན་སྲུང་ཡོད་པའི་ས་གནས་ཚུ་ནང་བསྐྱལ་ཡི་ཟེར་ཨིན་མས། ཏེ་རྫོང་ཁག་གི་འགོ་དཔོན་ཚུ་གིས་རྫོང་གི་ས་གོ་ནང་སྤྱ་160་དེ་ཅིག་ཡོདཔ་སྦེ་ཐོ་བཀོད་འབད་ཡོད་རུང་ཁོང་གིས་སྤྱ་40་ལྷགཔ་ཅིག་ལས་བརྒལ་ས་གནས་གཞན་ཁར་བསྐྱལ་མ་ཚུགས་པས། དེ་ལས་སྤྱ་གཞན་མི་ཚུ་འདྲོག་གི་དང་མཐོང་ས་མེདཔ་སྦེ་ཡར་སོ་ནུག་ཟེར་བཤད་ཅི། རྫོང་ཁག་བདག་སྐྱོང་གིས་ས་གནས་ཀྱི་མི་སེར་ཚུ་ལུ་སྤྱ་ཚུ་ལུ་བཞེས་སྒོ་བྱིན་མ་ད་ཟེར་གོ་བརྡ་ཡང་སྤེལ་ཡོདཔ་ལས་ཁོང་གིས་འབད་བ་ཅིན་དེ་གིས་ཡང་ཕན་ཐོགས་ཐོགསཔ་འོང་ཟེར་ཨིན་མས། ང་བཅས་ཀྱིས་ནཱ་ལས་འདི་ཡིབ་ཅིག་ཀི་ལོ་མི་ཊར་100་200་ལྷགཔ་ཅིག་ང་བཅས་ཀྱི་ས་གོ་ནང་ལུ་ར་བསྐྱལ་ཡི་ཟེར་ཞུ་ནི། འདི་ནང་ལུ་ཡང་ད་རུང་ག་རི་ལམ་ནང་ལས་ཨ་ནི་སྦེ་ཐེམ་ཐེ་ཁ་སྦེ་བཀོ་མ་བཞག་ལགས། ག་ཏེ་དྲག་དྲག་ང་བཅས་ཀྱི་གནོད་པ་འདི་ང་བཅས་ར་འདི་ར་བཅད་རེ་ཡོད་པ་ལགས། ཏེ་གནོད་པ་འབྱུང་ཟེར་མི་འདི་སྨོ་ལགས། ང་བཅས་ར་ནཱ་འབྱུངམ་དང་གཞན་ཁ་ལས་འབྱུང་ཟེར་མི་འདི་ཨ་ནི་འདི་སེམས་ཁར་བཞག་འབད་ནི་འདི་དེ་ལས་ཏེ་ ཚལ་མ་ནང་ན་ར་གཟིགས་ལགས། ཡུདཔ་ཅིག་ཀི་ལོ་མི་ཊར་4-5་དེ་ཅིག་གི་ས་གོ་ནང་ར། ནཱ་ལུ་ང་བཅས་ལྷ་ཁང་འདི་ཚུ་ནང་ལས་ཕར་དེ་ལས་ཏེ་ང་བཅས་རྒྱུ་ལུ་འདི་ཚུ་གི་ཏེ་ཁྱིམ་ནང་ལས་ཕར་ཨ་ཙི་ཅིག་སྒོ་འདི་ཐང་ཤོར་ཏེ་ཐང་སྟེ་ཤོར་ཏེ་གི་འབད་རུང་ཡང་དེ་ལས་ཁོང་གི་ནང་ན་འཛུལ། དེ་ལས་ཅ་ལ་འདི་ཚུ་ག་ཧེ་སྦེ་ཨ་ནི་སྦེ་ག་ར་བཀོ་སྦེ་ཨ་ནི་སྦེ་འབད་འབད་ནི་དེ་གིས་ཏེ་ཉེན་ཁ་སྦོམ་སྦེ་ར་སྡོད་ཡི། དེ་རེ་བཟུམ་ཅིག་འབད་བ་ཅིན་ཏེ་གནམ་མེད་ས་མེད་སྐྱིད་ཏོང་ཏོ་སྦེ་ལེགས་ཤོམ་སྦེ་ཡོད་ཟེར་ནི་མས་ལགས། ཨ་ནི་སྦེ་འབད་ནི་དེ་གིས་ཏེ་ནཱ་ལུ་ཨ་ཙི་ཅིག་གཙང་སྦྲ་ར་འབད་རུང་ཡང་ཏེ་གཙང་སྦྲ་གནམ་མེད་ས་མེད་ལྡན་ཏོག་ཏོ་སྦེ། ལས་རིམ་འདི་ལས་བརྟེན་རྫོང་ཁག་རྐྱངམ་ཅིག་གིས་མ་དོ་བར་སྦོ་ལོགས་ཁ་ལུ་སྡོད་མི་མི་སེར་དང་ཚོང་པ་ཚུ་ལུ་ཡང་ཕན་ཐོགས་ནུག། अन्त मान्छे सपिङमा आउँछ, मान्छे आउँदा बाँदर त्यस्तो སྐྱ་ཚུ་གིས་ཚོང་ཉོ་མི་ཚུ་དང་གཅིག་ཁར་ཚོང་ཁང་ནང་ན་འཛུལ་འོང་མས། དེ་འབདཝ་ལས་ཚོང་ཉོ་མི་ཚུ་ནང་ན་བཙུགས་ཞིནམ་ལས་སྐྱ་ཚུ་འཛུལ་མ་བཅུག་ནིའི་དོན་ལུ་དེ་འཕྲོ་ལས་སྒོ་བསྡམ་དགོ། ད་རེས་སྐྱ་ཚུ་མེད་ནི་དེ་གིས་ལེ་ཤ་གིས་དྲག་པས། अहिले सजिलो छ सर, अहिले त बाँदर नभएर त सजिलो छ। ད་རེས་སྐབས་ཅིག་སྐྱའི་དཀའ་ངལ་འདི་སེལ་ཚུགས་ཏེ་ར་འབད་རུང་དེ་ཁར་སྡོད་མི་མི་དང་འགོ་དཔོན་ཚུ་སྐྱ་འདི་ཚུ་ལོག་སྟེ་མི་ཐོན་ག་མནོ་ཚ་གྱང་ལངམ་ལང་ས་ཡོདཔ་ཨིན་མས། ནཱ་ལས་ཕར་ཡོད་པའི་མི་ངོམ་ཚུ་གིས་སླབ་དོ་བཟུམ་འབད་བ་ཅིན་ད་རེས་ནངས་པ་ཡང་ཏེ་ད་རྫོང་གི་ཁ་རས་མཁོ་ཆས་དང་དེ་བཟུམ་སྦེ་ར་ནགས་ཚལ་ཚུ་ནང་ལས་ཕར་སྐྱ་ཚུ་ཐོན་ནི་ཡོད་རུང་ཏེ་ཧེ་མ་བཟུམ་སྦེ་རྫོང་གི་ས་གོ་ནང་ལུ་འོང་ནི་མེད་ཟེར་བཤདཔ་ཨིན་པས། དེ་བཟུམ་སྦེ་ར་རྫོང་ཁག་བདག་སྐྱོང་ནང་ལས་འགོ་དཔོན་ཚུ་གིས་བཀོད་དོ་བཟུམ་འབད་བ་ཅིན་ཏེ་སྐྱེ་ལྡན་རིགས་སྣ་དང་རང་བཞིན་གནས་སྟངས་ལུ་གནོད་པ་ག་ནི་ཡང་མེདཔ་མ་ཚད་གཞན་མི་སེམས་ཅན་ཚུ་གིས་ཡང་གནོདཔ་བཀལ་ནི་མེད་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲོང་གསར་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། ཨ་རྟག་འབད་བ་ཅིན་ཕུན་ཚོགས་གླིང་ཁྲོམ་སྡེ་དང་ཨ་མ་ཆུ་ཟམ་གྱི་བར་ན་ལུ་ས་གནས་འཆམ་ཀོ་ན་ཟེར་ས་ལུ་གཞུང་ལམ་དང་ཏེ་སྣུམ་འཁོར་ཚུ་བཙག་འཐུ་མ་ཚུགསཔ་སྦེ་རྒྱུན་འགྲུལ་འཐབ་དོ་ཡོདཔ་ཨིན་རུང་ཏེ་ད་རེས་ལམ་ཚུ་མེདཔ་ཐལ་ཏེ་ཡོདཔ་ལས་སྣུམ་འཁོར་སྦོམ་ཚུ་མ་གཏོགས་ཆུང་ཀུ་ཚུ་མ་ཐལ་བར་འདུག། དེ་གིས་སྦེ་ད་རེས་དབང་འཛིན་ཚུ་གིས་སྣུམ་འཁོར་ཆུང་བ་ཚུ་ཁ་བསྒྱུར་བཏང་དགོཔ་ཐོན་ཏེ་ཡོད་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་ས་སྣུམ་བླུགས་སའི་ཉེ་འདབས་ལས་ཕར་སྣུམ་འཁོར་སྦོམ་ཚུ་ཧ་ཀ་ཧོ་ཀ་ནང་འཛུལ་ཏེ་འགྱོ་ས་མཐོང་ཚུགས་དོ་ཡོདཔ་མ་ཚད་སྣུམ་འཁོར་ཆུང་བ་ཚུ་ཧོ་ཀ་སྦོམ་སྦེ་ཐོན་ཏེ་ཡོདཔ་ལས་རྒྱུན་འགྲུལ་འཐབ་མ་ཚུགས་པར་འདུག། དེ་གུ་ཆརཔ་རྐྱབ་པའི་སྒང་ལས་ཧོ་ཀ་ཚུ་ནང་ཆུ་འཁྱིལ་ཏེ་སྣུམ་འཁོར་བཏང་མི་ཚུ་ལུ་གདོང་ལེན་བྱུང་དོ་ཡོདཔ་ཨིན་མས། ཏེ་ས་གནས་ནང་སྡོད་མི་ཚུ་གིས་སླབ་མི་ནང་ལམ་འདི་གཞུང་ལམ་ཅིག་ཨིན་རུང་གནས་སྟངས་འདི་སོ་ནམ་ཞིང་ལམ་བ་ཅོག་འཐདཔ་ཐལ་སོ་ཡི་ཟེར་བཤད་ཅི། ཕུན་ཚོགས་གླིང་གི་ལམ་གྱི་སྐོར་ལས་ཀྱི་གནས་སྟངས་འདི་ད་དེ་སྦེ་ཞུ་སྟེ་ཁུངས་མིན་ནུག་ཟེར་ད་ལགས། ག་ཅི་སྦེ་ཟེར་བ་ཅིན་རོགས་ཊིཀ་ཊོཀ་གི་ནང་ཕར་འབད་རུང་ད་ང་བཅས་ར་སོ་ཤལ་མི་ཌི་ཡ་གི་ནང་ཕར་འདི་ག་ར་ཐོན་ཐོན་ས་ར་ཨིན་མས་ལགས། ད་ག་རི་ཆུང་ཀུ་འདི་ཚུ་འདི་ནཱ་ང་བཅས་ཏུར་ས་ལུ་འོང་སྟེ་གི་སྦེ་ད་ཁུངས་ར་མིན་ནུག་ཟེར། ག་རི་མར་ལས་ཡར་བཅད་བཅད་ཚུ་ག་ར་བརྡུང་སྟེ་གི་སྦེ་ཏེ་ད་ག་རི་ལམ་ཁ་ལ་ལུ་ག་རི་ལ་ལུ་མར་ལམ་ཁ་ལུ་ཤཊ་ཌའུན་འགྱོ་ས་ང་གིས་མཇལ་ཡི་ལགས། ཐད་ཀར་དུ་ང་བཅས་ར་ག་ལུ་ཞུ་ནི་ཨིན་ན་ལས་ཁུངས་ག་གིས་སྦེ་བདག་འཛིན་འབད་ནི་ཨིན་ན་ཏེ་ཐད་ཀར་དུ་ང་བཅས་ཀྱིས་ཧ་མ་གོ་ཞུ་ནི་ལགས། ལོ་ཨ་རྟག་ར་ཨེབ་རི་ཡར་གྱི་པོརོབ་ལེམ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་མ་པ་ཁོང་གི་ཁ་ཐུག་ལས་ཁྲིད་ཁྲིད་སྐབས་ཨ་ནི་སེལ་ནི་འདི་སེལ་བྱིན་མས་ལགས། ཏེ་སེལ་བྱིནམ་ད་ལུ་ང་བཅས་ག་རི་འདི་ཚུ་ཨ་ཕ་ལས་སྦེ་མར་ཆུ་མཐའ་མ་ལས་སྦེ་ཌའི་ཝརཊ་འབད་བཏང་མས་པ་ལགས། ང་བཅས་ག་རི་ཆུང་ཀུ་ལུ་ཏེ་པོརོབ་ལེམ་འདུག་ལོ། མེ་རོ་ང་བཅས་ད་ almost all the every monsoon season ང་བཅས་འདི་ག་རི་ཆུང་ཀུ་འདི་ཚུ་པུ་ར་རེ་མས་པ། ཏེ་ almost all the clearing ཡང་ཨེམ་ཅིག་འགྱོ་བ་མེད་པས། Every year same སྦེ་ར་པོརོབ་ལེམ་ཐོན་མས། Just minor maintenance ཨེམ་ཅིག་འབད་མས་ལགས། ཨ་ཙི་རེ་ཕིལ་ཨཔ་འབད་བཞག་ཨ་ནི་ཙམ་ཅིག་འབད་མས་ལགས། Protection wall ཏེ་gabion wall འདི་ཚུ་ཨ་ཙི་ཙི་འབད་བ་ཅིན་ཊར་ནིང་བཟུམ་འདུག་ལགས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་འགོ་དཔོན་ཚུ་གིས་སླབ་མི་ནང་ལམ་སེལ་ནིའི་ལཱ་འདི་ཆ་འཇོག་འབད་དེ་ཡོད་པའི་བཟོ་བཀོད་དང་འཁྲིལ་ཏེ་ར་སེལ་ཡོདཔ་མ་ཚད་ལཱ་འབད་བའི་སྐབས་ལུ་ཡང་ལྟ་རྟོག་དམ་དམ་སྦེ་ར་འབད་ཡི་ཟེར་ཨིན་མས། ཨིན་རུང་ཁོང་གིས་འབད་བ་ཅིན་ལམ་འདི་དང་སྣུམ་འཁོར་སྦོམ་ཚུ་མ་ཆད་པར་ར་འགྱོ་མི་ལུ་བརྟེན་ཏེ་ཨིནམ་འོང་ནི་མས་ཟེར་བཤད་ཅི། དེ་དང་གཅིག་ཁར་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་ཁྲོམ་སྡེ་གིས་ལམ་འདི་གནམ་བྱཱར་ཆརཔ་རྐྱབ་ནི་གི་དུས་ཚོད་མཇུག་བསྡུ་བའི་ཤུལ་ཉམས་བཅོས་འབད་ནི་གི་འཆར་གཞི་ཡོདཔ་ཨིན་མས། ཨར་བི་པི་དང་གཅིག་ཁར་དེ་ལས་ཌི་ཨོ་ཨར་དང་གཅིག་ཁར་ང་བཅས་ག་ར་ཊིམ་འདི་འགྱོ་བ་དེ་རྐྱབ་ཞིནམ་ལས་མར་ལས་བཏང་ནི་སྦེ་ལགས། ཨ་ནི་འབདཝ་ད་གནམ་བྱཱར་གྱི་ཨ་ནི་ལགས་དུས་ཚོད་འདི་མཇུག་བསྡུ་ཞིནམ་དེ་ལས་འབད་ནི་ནཱ་གིས་ག་ཅི་ག་ཅི་འབད་དགོ་མི་ཚུ་ག་ར་རྐྱབ་ཞིནམ་ལས་འབད་ནི་དེ་ཁྲོམ་སྡེ་གིས་ག་ར་རྩིས་ལེན། ཏེ་མ་དངུལ་ར་འབད་རུང་ཁྲོམ་སྡེ་གིས་ར་འདི་ཅིག་ཨ་ཙི་ཡང་ཅིན་བཙུགས་ནི་ཡང་ཅིན་ཏེ་ཌི་ཨོ་ཨར་ནང་ལས་བཏོན་ནི་སྦེ་ཨིན་ལགས། ཌོསི་ནང་ལས་ལགས། དེ་དང་གཅིག་ཁར་གཞུང་ལམ་གྱི་ས་གནས་ལེ་ཤ་ཅིག་ནང་ལུ་ཡང་ཆརཔ་རྐྱབ་པའི་སྐབས་ཆུ་དང་ར་རོ་ཚུ་གིས་གང་དོ་ཡོདཔ་ཨིན་མས། ཏེ་ལམ་གྱི་གནས་སྟངས་ལུ་བརྟེན་སྣུམ་འཁོར་བཏང་ནི་ལུ་ལཱ་ཁག་རྐྱབ་དོ་ཡོདཔ་མ་ཚད་རྒྱུན་འགྲུལ་འཐབ་མི་ཚུ་ལུ་ཉེན་ཁ་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2025འི་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་བེཌ་མིན་ཊོན་འགྲན་བསྡུར་ནང་ལས་འབྲུག་པའི་སྡེ་ཚན་གྱིས་མི་ངོ་རྐྱང་གི་དབྱེ་ཁག་ནང་ལས་ཟངས་ཀྱི་རྟགས་མ་དགུ་དང་སྡེ་ཚན་གྱི་དབྱེ་ཁག་ནང་ལས་གསུམ་ཐོབ་ཡོདཔ་ཨིན་མས། འགྲན་བསྡུར་འདི་ཡང་ཐིམ་ཕུག་ལུ་སྦེ་འགོ་དང་པ་འགོ་འདྲེན་འཐབ་ཡོདཔ་ད་འདི་ནང་ལུ་འབྲུག་དང་བལ་པོ་དེ་ལས་པ་ཀི་སི་ཐན་དང་སི་རི་ལང་ཀ་ལས་ན་གཞོན་ལུས་རྩལཔ་60ལྷགཔ་ཅིག་གིས་དོ་འགྲན་འབད་ནུག། ལས་རིམ་འདི་ཡང་སྐྱེས་ལོ་15དང་17དེ་ལས་23མན་ཆད་ཀྱི་དབྱེ་ཁག་སྦེ་འགོ་འདྲེན་འཐབ་ཡོདཔ་ད་དེ་ནང་ལས་རྒྱལ་ཁ་མང་ཤོས་ར་སི་རི་ལང་ཀ་གིས་ཐོབ་ནུག། ཏེ་བདུན་ཕྲག་གཅིག་གི་རིང་འགོ་འདྲེན་འཐབ་མི་འགྲན་བསྡུར་འདི་ཁ་ཙ་མཇུག་བསྡུ་ཡོདཔ་ཨིན་མས། ཐའི་ལེནཌ་ལུ་འགོ་འདྲེན་འཐབ་པའི་བསྒང་ཡོད་མི་ལྷོ་ཨེ་ཤི་ཡན་གཟུགས་སྟོབས་དང་གཟུགས་གཞི་གི་འགྲན་བསྡུར་ནང་ལུ་འབྲུག་པའི་གི་ལུས་རྩལཔ་ཟླ་བ་བཀྲ་ཤིས་ཀྱིས་དྲག་ཤོས་ལྔ་ནང་ལུ་ཚུད་མ་ཚུགས་པས། དེ་ཡང་ད་ཅི་ཉིནམ་རྒྱལ་ཁབ་དགུ་ནང་ལས་ཏེ་ལུས་རྩལཔ་14གི་བར་ན་ཕོ་སྐྱེས་ཀྱི་གཟུགས་གཞི་འགྲན་བསྡུར་ནང་ལུ་ཟླ་བ་བཀྲ་ཤིས་ཀྱིས་དྲག་ཤོས་ལྔ་ནང་ལུ་གོ་སྐབས་ཐོབ་མ་ཚུགས་པས་མས། དབྱེ་ཁག་དེ་ནང་ལུ་གསེར་གྱི་རྟགས་མ་འདི་པ་ཀི་སི་ཐན་དང་དངུལ་དང་ཟངས་ཀྱི་རྟགས་མ་འདི་ཏེ་ཐའི་ལེནཌ་གིས་ཐོབ་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་ལུ་གྲལ་ཁར་གཏོགས་མི་འབྲུག་པའི་གི་ལུས་རྩལཔ་བསོད་ནམས་ཕུན་ཚོགས་དང་ཟླ་བ་བཀྲ་ཤིས་ཀྱིས་འགྲན་བསྡུར་འདི་མཇུག་བསྡུ་སྟེ་ཡོད་རུང་ཨོ་རྒྱན་པདྨ་གིས་དབྱེ་ཁག་གཉིས་དང་བཙན་བྱོལ་གྱི་ནང་པ་གཟུགས་གཞི་གི་འགྲན་བསྡུར་ནང་ལུ་དོ་འགྲན་འབད་ནི་སྦེ་ཡོདཔ་ལས་ཁོང་གཉིས་ཀྱིས་རྒྱལ་ཁ་ཐོབ་ཚུགས་པའི་གི་རེ་བ་འདུག། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་7པའི་གི་ཚེས་1གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་དྲོ་པ་ཆུ་ཚོད་9དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་གི་ཚེས་2གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་རིག་གནས་ཡིག་རྩིས་ལྷབ་ནི་དེ་ལས་སྡོད་གནས་སྤོ་ནི་དང་ལེགས་པའི་གི་རྟེན་འབྲེལ་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་འབད་འོང་ཟེར་ན། རང་ཟླ་7པའི་ཚེས་1ལས་7ཚུན་རང་བྱུང་འོད་གསལ་ཆོས་གླིང་གྲྭ་ཚང་གི་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་རྒྱལ་ཁབ་ཐམས་ཅད་བདེ་སྐྱིད་འབྱུང་ཐབས་དང་ལྷག་པར་རང་རེ་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་དབུ་ཁྲིད་དམ་པ་དཔལ་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་རྣམས་དང་བློན་འབངས་ཡོངས་བདེ་སྐྱིད་འབྱུང་ཐབས་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕྱག་ལཱ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཐོག་དགེ་འདུན་པ་ཞལ་གྲངས་85ལྷག་ཙམ་གྱིས་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ཐེངས་བཞི་པ་འདི་ལྷག་གནང་ནི་དང་ཚེས་8ལུ་ཚོགས་འཁོར་བསྐོར་ནི་དེ་ལས་ཚེས་9དང་10ལུ་ཆོས་འཁོར་བསྐོར་གནང་སྟེ་གྲོལ་གནང་ནི་ཟེར་ཨིན་མས། དེའི་སྐབས་ལུ་དད་ཅན་གྱི་སྦྱིན་བདག་ཚུ་གིས་གསོལ་ཚོགས་དང་གསོལ་ཇ་ཚུ་དྲང་འདོད་ཡོད་པ་ཅིན་17671544གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་26ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་12ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4531381་17682164་དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་གནམ་གྲུ་ཐང་གི་ལས་འགུལ་འོག་ལུ་ཚུད་མི་བསམ་གཏན་གླིང་ས་ཁོངས་ཀྱི་གཞུང་ལམ་འདི་སྤྱི་ཟླ་8པའི་སྤྱི་ཚེས་28ལས་རྒྱུན་འགྲུལ་འཐབ་མ་བཅུག་པར་སྒོ་བསྡམས་བཞག་ནི་ཟེར་མས། དེ་བཟུམ་སྦེ་མི་སེར་ཚུ་གི་དོན་ལུ་དགེ་ལེགས་ཕུག་དང་གསར་སྤང་གི་གཞུང་ལམ་དང་པའི་ཐ་ཆུ་ལས་ཀོབ་ཅི་གི་ལམ་དང་དེའི་ཚད་ལས་ར་རྒྱུན་འགྲུལ་འཐབ་བཅུག་འོང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་21ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིན་མ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིན་མ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་130000དང་ཝཊསི་ཨེཔ་གི་ཐོག་ལས་17131300དང་ www.drukair.com དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་ཡིག་ཚང་མཁོ་ཆས་Data Center Equipment དང་Network and Security Infrastructure ཚུ་གི་རིན་བསྡུར་ནང་ལུ་ཐུམ་ཚན་དང་པ་བཞི་པ་དྲུག་པ་དང་བདུན་པའི་ནང་ལུ་འགྱུར་བཅོས་ཡོདཔ་ལས་འབྲེལ་ཡོད་རིན་བསྡུར་པ་ཚུ་གིས་ཐུགས་ཁར་བསྣམས་གནང་ཟེར་མས། གཞན་མི་ཁ་གསལ་འགན་ལེན་ཚུ་གུ་འགྱུར་བཅོས་ཚུ་ག་ནི་ཡང་མེད་རུང་འགྱུར་བཅོས་ཡོད་མི་ཚུ་རིན་བསྡུར་གྱི་ནང་ལུ་དགོས་མཁོ་ཅན་གྱི་གནད་དོན་སྦེ་གནས་འོང་ཟེར་མས། དུས་མཐུན་འབད་དེ་ཡོད་པའི་རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་གོང་ཞུ་འབད་དེ་ཡོད་པའི་GIS དང་ཡང་ན་GSLI དེ་ལས་སྒེར་གྱི་འཚོ་རྟེན་མ་དངུལ་PPF གི་འཐུས་མི་ཚུ་གིས་རང་སོའི་GIS དང་GSLI དེ་ལས་PPF གི་ཁེ་ཕན་ཐོབ་ལམ་ཚུ་མ་ལེན་པར་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་རང་སོའི་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་འབྲེལ་བ་འཐབ་ཐོག་ལས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་མགྲོན་སྐད་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་མགྲོན་སྐད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་སྤྱིར་རྒྱལ་ཁབ་ནང་རྐྱེན་ངན་བར་ཆད་དང་ནད་ཡམས་མུ་གེ་ཚུ་ཞི་ཐབས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་ཡོངས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ནི་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཕྱག་ལཱ་ཚུ་ཚུལ་བཞིན་སྒྲུབ་ཐབས་ལུ་དམིགས་ཏེ་རང་ཟླ་7པའི་གནམ་གང་ལས་རང་ཟླ་8པའི་ཚེས་8ཚུན་ཉིན་གྲངས་10གི་རིང་ལུ་པད་གླིང་སྤྲུལ་སྐུ་དབུ་བཞུགས་ཀྱི་ཐོག་ལས་ལོ་ལྟར་སྒྲོལ་མ་ས་ཡ་ཆེན་མོ་བསགས་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཨིན་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ལུ་སྤྱི་ཟླ་8པའི་སྤྱི་ཚེས་27གྱི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་བང་ཐོག་མ་ག་ཅི་འབད་འོང་ག་ག་གིས་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ལྟ་མི་ཏེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་དེ་ནང་ལས་ལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་སྒེར་སྡེ་ནང་ལཱ་འབད་མི་འདི་ཚུ་འདི་གཞུང་གཡོག་ནང་ལཱ་འབད་མི་གོ་སྐབས་ག་ནི་ཡང་མིན་འདུག་སྟེ། གོ་སྐབས་ཟེར་རུང་རང་བེངཀ་ནང་འགྱོ་རེ་ཀོཌ་ཨོ་པཱན་འབད་སེམས་འབད་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་ NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ནོ། NPPF གི་པི་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་ NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 7711 0272 or visit our office located at Chubachu, Thimphu. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་དགུ་པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་ procurement.bbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་དཔྱད་དང་གློག་དང་འབྲེལ་བའི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་དགུ་པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་ procurement.bbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་ཨིན་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་ཨིན་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་ཨིན་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་འདི་ཨིན་པ་ཅིན་ད་རེས་དུས་ཀྱི་འགྱུར་བ་དང་བསྟུན་འབདཝ་ད་ལུ་ང་བཅས་ར་མི་སྡེ་གི་ནང་ལུ་སྟབས་མ་བདེཝ་ཅིག་སེམས་ཁམས་དང་འབྲེལ་བའི་གི་གནད་དོན་འདི་ཨིན་པས་ཟེར་ཞུ་ནི་ཨིན་ལགས། དཔྱེ་འབད་བ་ཅིན་སྤྱི་ལོ་2019ལུ་སེམས་ཁམས་དང་འབྲེལ་བའི་གི་གནད་དོན་སྙན་ཞུ་འབད་མི་འདི་ཨིན་པ་ཅིན་ཡོདཔ་ཅིག་སྟོང་ཕྲག་དྲུག་དེ་ཅིག་འདུག། ད་རེས་2023མཇུག་བསྡུ་ཁམས་ཅིག་ཁར་ལུ་ན་ཧིང་2023དེ་ཅིག་ཁར་ཨིན་པ་ཅིན་སྟོང་ཕྲག་13དེ་ཅིག་གུ་བཤདཔ་ཨིན་པས་ཟེར། ཏེ་ཕྱོགས་གཅིག་ཁ་ཐུག་ལས་གཞུང་གི་ཁ་ཐུག་ལས་གཞུང་མིན་ལས་ཚོགས་ཚུ་གི་ཁ་ཐུག་ལས་གོ་བརྡ་རེ་སྤྲོད་སྦེ་འདི་ཚུ་ཐོ་བཀོད་འབདཝ་ལས་བརྟེན་ཏེ་གིས་སྦེ་སྙན་ཞུ་འབདཝ་ལས་བརྟེན་ཏེ་གིས་སྦེ་ཡར་སེང་འགྱོ་དོ་ཟེར། ལོགས་གཅིག་ཁ་ལས་མི་སྡེ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་འདི་ཡར་སེང་འགྱོ་འབདཝ་ད་ཚ་གྱང་ལང་དགོ་པའི་གི་གཞི་ཅིག་ཨིན་པས་ཟེར་ཞུ་ནི་ལགས། མ་གཞི་ དེ་སྟབས་མ་བདེཝ་དེ་ཚུ་སེལ་ནི་གི་དོན་ལུ་གཞུང་དང་གཞུང་མིན་ལས་ཚོགས་གཙུག་སྡེ་ཁག་ལེ་ཤ་ཅིག་ར་ཡོད་ཟེར། ཨིན་དེ་གིས་སྦེ་འབད་རུང་གཙུག་སྡེ་ཁག་གིས་འགན་ཁུར་ག་ཅི་བཞེས་དོ་ག་ཞབས་ཏོག་ག་ཅི་ཕུལ་དོ་ག་མི་སྡེ་གིས་ཧིང་སངས་ས་སྦེ་མཁྱེན་ཚུགས་པར་ད་རེས་ལཱ་ཁག་ས་ཅིག་སྦེ་མཐོངམ་ཨིན་པས་ཟེར། གནད་དོན་འདི་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་པདྨ་ལྟེ་བ་གི་འགོ་འཛིན་དྲག་ཤོས་བདེ་མཆོག་དབངམོ་ནཱ་བཞུགས་ཏེ་གིས་སྦེ་ཡོད་ཟེར། ད་རེས་དྲག་ཤོས་ཀྱིས་དུས་ཚོད་བཏོན་ང་བཅས་ནཱ་བྱོན་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ལགས། ད་དང་པ་ར་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ལོགས་གཅིག་ཁ་ཐུག་ལས་ལེགས་ཤོམ་ཨིན་པའི་གི་རྟགས་མཚན་ཅིག་ཨིན་པས་ཟེར། ཐོ་བཀོད་འབད་མི་ལེ་ཤ་ཐོན། སྙན་ཞུ་འབད་མི་ལེ་ཤ་ཐོན་འབདཝ་ད་ལོགས་གཅིག་ཁ་ཐུག་ལས་གྱངས་ཁ་འདི་ལོག་ལྟབ་སྦེ་ཡར་སེང་འགྱོ་འབདཝ་ད་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་ཡང་འགྱོཝ་ཨིན་པས་ཟེར། དྲག་ཤོས་ཀྱིས་འདི་ག་དེ་སྦེ་གཟིགསཔ་མས་ག་ཟེར་ལགས། ལགས། ད་རེས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ལྟ་ཐངས་འདི་ལྟ་བ་ཅིན་ཏེ་ང་བཅས་ར་གྱངས་ཁ་ཡར་འགྱོ་སྟེ་གིས་འབད་རུང་ར་རྩ་བ་ག་ཅི་ལྟ་དགོ་པས་ཟེར་བ་ཅིན་སེམས་ཁམས་ཀྱི་ནད་གཞི་མེདཔ་མེན་མས་པ་ལགས། འདུག་པ་ལགས་ང་བཅས་ཀྱི་མི་སྡེ་ནང་ལུ། དེ་འབདཝ་ལུ་ད་རེས་ང་བཅས་ར་མི་དབང་རྒྱལ་བཙུན་གྱི་དབུ་ཁྲིད་པའི་འོག་ལུ་ཏེ་ང་བཅས་ར་གིས་གཙུག་སྡེ་ཅིག་གཞི་བཙུགས་གནང་འབདཝ་ད་ལུ་དང་པ་གོ་བ་བརྡ་སྤྲོད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནི་བཟུམ་སྦེ་ཨིན་སྨ་རེ། ཨ་ནི་བཟུམ་སྦེ་ན་བ་ཅིན་ཏེ་ཨ་ནི་འདི་སེམས་ཁམས་ཀྱི་ནད་གཞི་ཨིན་ཟེར་སྨོ་ལགས། བཀག་ཐབས་ཀྱི་ལས་རིམ་ག་དེ་སྦེ་ཡོདཔ་ཨིན་ན་ཨ་ནི་འདི་ཚུ་གི་གོ་བ་བརྡ་སྤྲོད་ཕུལ། གཉིས་པ་ཞབས་ཏོག་ལུ་གཟིགས་པ་ཅིན་ལགས། ཞབས་ཏོག་ལུ་གཟིགས་པ་ཅིན་སྔོན་མ་འབད་བ་ཅིན་སེམས་ཁམས་ཀྱི་ནད་གཞི་ཟེར་བ་ཅིན་ཞབས་ཏོག་འདི་ང་བཅས་ར་རྒྱལ་ཡོངས་སྨན་ཁང་ནང་ཐིམ་ཕུག་གི་རྒྱལ་ཡོངས་སྨན་ཁང་ནང་ལས་བརྒལ་ཏེ་གཞན་ཁ་ནང་ལས་ཕར་གཞན་ས་གོ་ནང་ལས་ཕར་མི་ཐོབ་མི་ཚུགས་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ད་གྱངས་ཁ་ལས་ཡར་དྲག་འགྱོ་མི་འདི་ཏེ་ཅིག་སང་ད་རེས་སེམས་ཁམས་ཀྱི་ནད་གཞི་ཡོད་མི་གི་མི་ངོམ་ཅིག་འབད་བ་ཅིན་ཕྱི་མི་གི་སྐུ་ན་བཙུགས་མ་བཞག་པར་སྦེ་ཝའི་སེམས་ཁམས་ཀྱི་ནད་གཞི་དང་བསྟུན་ཏེ་གིས་སྨན་བཅོས་དང་བཟློག་ཐབས་འདུག་སྨ་རེ་ཟེར། ག་ར་གིས་ཏེ་ཨིང་སྐད་ནང་འབད་བ་ཅིན་ཧེལཐ་སི་ཀིང་བི་ཧེ་བི་ཡར་ཨ་ནི་བཟུམ་སྦེ་ཏེ་བསྐྱེད་དེ་གིས་སྦེ་གདོང་ཁར་ཐོན་འོངམ་ད་ལུ་ཏེ་གྱངས་ཁ་ཡར་འགྱོཝ་མས་ཟེར་མནོཝ་མས་ལགས། ད་ང་བཅས་ར་ཨིང་སྐད་ནང་འབད་བ་ཅིན་ད་རུང་རྒྱལ་ཁབ་ག་ཏེ་ར་བལྟ་རུང་ར་ལགས། ད་ང་བཅས་ཀྱི་ཞབས་ཏོག་འདི་འགོ་བཙུགས་པའི་གི་ཉིནམ་ནང་ལས་འབད་བ་ཅིན་ཏེ་ད་གྱངས་ཁ་འདི་ཡར་ཡར་སྦེ་ར་འགྱོ་འོང་ལགས། དེ་ལས་ང་བཅས་ཀྱིས་བཀག་ཐབས་ཀྱི་ལས་རིམ་འདི་ཚུ་ལེགས་ཤོམ་སྦེ་འབད་ཞིནམ་ལས་དེ་ལས་ཏེ་གྱངས་ཁ་འདི་མར་འབབ་ནི་འགོ་བཙུགས་འོང་ཟེར་ཞུ་ནི་སྦེ་ཨིན་ལགས། ད་རེས་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཡར་འཛེགས་པའི་གི་ས་གོ་ནང་ཡོད་ཟེར་ཞུ་ནི་སྦེ་ཨིན། མང་ཤོས་ཅིག་གིས་སེམས་ཁམས་ཀྱི་ནད་གཞི་འདི་ལུ་བཅོས་ཁ་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཞབས་ཏོག་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་ཀྱིས་ག་དེ་དྲག་དྲག་ཅིག་གོ་བ་བརྡ་སྤྲོད་ཅིག་ཕུལ་ཚུགས། ཞབས་ཏོག་འདི་ལེགས་ཤོམ་སྦེ་ཕུལ་ཚུགས། ཞབས་ཏོག་འདི་ག་དེ་ཁྱབ་སྦེ་ཕུལ་ཚུགས་པའི་སྒང་ལས་ཏེ་གྱངས་ཁ་འདི་ཨ་ཙི་ཡར་ཡར་འགྱོ་འོང་ལགས། དེ་ལས་ཏེ་གྱངས་ཁ་འདི་མར་མར་སྦེ་ཐོན་འོང་ཟེར་ཞུ་ནི་སྦེ་ཨིན། ལགས། ཅིག་མ་གཞི་སེམས་ཁམས་དང་འབྲེལ་བའི་གི་གནད་དོན་འདི་ཚུ་ང་བཅས་ར་གི་རྒྱལ་ཁབ་ནང་གནམ་མེད་ས་མེད་དར་ཁྱབ་འགྱོ་ཡི་ག་ཟེར་བ་ཅིན་མ་འགྱོ་བཟུམ་སྦེ། མ་འགྱོ་ཟེར་བ་ཅིན་ལོ་རྒྱུས་འདི་ཧེ་མ་ལས་སླབ། དེ་ཚུ་བཟློག་ཐབས་དང་སྔོན་འགོག་གི་ཐབས་ལམ་ཚུ་ཡང་གསོ་བའི་ཁ་ཐུག་ལས་གཞུང་གི་ཁ་ཐུག་ལས་དེ་ལས་གཞུང་མིན་ལས་ཚོགས་ཀྱི་ཁ་ཐུག་ལས་ཧེ་མ་ལས་སྒྲིག་སྟེ་གི་སྦེ་ར་ཡོད་ཟེར། ད་རེས་གཙུག་སྡེ་ཅིག་གི་འགོ་འཛིན་སྦེ་ཕྱག་ལཱ་གནང་། དེ་ལས་ཕྱག་གི་ནང་སེམས་ཁམས་དང་འབྲེལ་བའི་གི་དེ་ཚུ་སྔོན་འགོག་འབད་ནི་གི་འགན་ཁུར་ཅིག་བཞེསཔ་ད་ལུ་གནས་སྟངས་འདི་གཟིགསཔ་ད་ལུ་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་གཟིགསཔ་མས་ག་ཟེར། ལགས། ཚ་གྱང་ལང་དགོ་པའི་གཞི་འདི་ད་ཅི་ནཱ་གོང་ལུ་ནཱ་གིས་ཞུ་དོ་བཟུམ་སྦེ་ཨིན་ལགས། སྔོན་མ་1000་གུ་ལས་ལོ་5་གི་ནང་འཁོད་ནང་ལུ་13000། ད་ལོ་5་གི་ནང་འཁོད་ནང་ལུ་ག་དེམ་ཅིག་འགྱོ་འོང་ག་འདི་ཏེ་ད་གྱངས་ཁ་བལྟ་བ་ཅིན་ཏེ་ང་བཅས་ར་ཚ་གྱང་ལང་དགོཔ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལུ་ད་བྷུ་ཊཱན་ད་ང་བཅས་ར་འབྲུག་རྒྱལ་ཁབ་འདི་རྐྱངམ་ཅིག་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་འཛམ་གླིང་ནང་ལུ་གཟིགས་པ་ཅིན་སེམས་ཁམས་ཀྱི་ནད་གཞི་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་སེམས་ཁམས་ཀྱི་ནད་གཞི་འདི་དུས་རེ་རེ་སྦེ་འཆར་གཞི་མ་བཏུབ་བཏུབ་སྦེ་སྒྲིག་སྟེ་གི་ཏེ་ག་ཏེ་མེད་ཟེར་ཞུ་ནི་སྦེ་ཨིན་ལགས། དཔེ་འབད་བ་ཅིན་ད་རེས་ང་བཅས་ར་གསོ་བའི་གི་ཕྱག་ལཱ་ག་ཅི་ར་གནང་རུང་ཏེ་WHO World Health Organization འཛམ་གླིང་གི་གསོ་བའི་གི་ཚོགས་པ་སྨོ་ལགས། ཨ་ནི་གི་རི་པོརཊ་འདི་ཚུ་ཡང་གཟིགས་པ་ཅིན་ཏེ་འདི་ནང་ལུ་ང་བཅས་ཀྱི་འཛམ་གླིང་ནང་ལུ་སེམས་ཁམས་ཀྱི་ནད་གཞི་འདི་ག་དེ་ཅིག་ཡར་ཡར་འགྱོ་རུང་ར་ཞབས་ཏོག་འདི་ནི་ལེགས་ཤོམ་སྦེ་སྤུས་ཚད་དང་ལྡནམ་སྦེ་ག་ར་ཆ་ཚངམ་སྦེ་སྤྲོད་མ་ཚུགས་པས་ཟེར་མི་འདི་ཏེ་གསལ་རི་རི་སྦེ་བཀོད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་གོ་ལོ་བཱལ་རི་པོརཊ་ནང་ལུ་འཛམ་གླིང་གི་སེམས་ཁམས་ཀྱི་རི་པོརཊ་ནང་ལུ་ལགས། ཨ་ནི་ནང་ལུ་དུས་རེ་རེ་སྦེ་ཁྲིད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ལུང་ཕྱོགས་ནང་ལུ་ད་རུང་རྒྱལ་ཁབ་མང་ཤོས་ཅིག་གིས་ད་ལྟོ་སེམས་ཁམས་ཀྱི་ནད་གཞི་འདི་ལུ་ཏེ་གནམ་མེད་ས་མེད་བརྩོན་ཤུགས་བསྐྱེད་དེ་གི་སྦེ་ཏེ་གནམ་མེད་ས་མེད་ཕྱག་ལཱ་སྦོམ་སྦེ་གནང་གནངམ་རྒྱལ་ཁབ་གནམ་མེད་ས་མེད་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་སླབ་མེན་རུང་འཛམ་གླིང་གི་རི་པོརཊ་གཟིགས་པ་ཅིན་འདི་ནང་ལུ་གསལ་རི་རི་སྦེ་ཡོད་ལགས། ད་ད་རེས་ང་བཅས་ར་གི་ལུང་ཕྱོགས་ཀྱི་South East Asia གི་ལུང་ཕྱོགས་ནང་ལུ་འབད་བ་ཅིན་ཏེ་ང་བཅས་ར་WHO World Health Organization འཛམ་གླིང་གི་ཚོགས་པ་འདི་གིས་ག་ཅི་འབད་ནུག་ཟེར་བ་ཅིན་ད་རེས་སེམས་ཁམས་ཀྱི་ནད་གཞི་འདི་གནམ་མེད་ས་མེད་ཁག་ཆེ་ཟེར་འབད་ནི་འདི་གིས་དམིགས་བསལ་གྱི་ལས་རིམ་ཅིག་སྒྲིག་སྟེ་གི་སྦེ་ར་ཏེ་སེམས་ཁམས་ཀྱི་ནད་གཞི་འདི་ལུ་ཞབས་ཏོག་ལས་འབད་རུང་འདྲ་འཆར་གཞི་ལས་འབད་རུང་འདྲ་ ཁྲིམས་དང་དབང་འཛིན་ལས་འབད་རུང་ད་དྲང་ནི་སྒྲིང་སྒྲི་བཟོ་དགོ་པས་ཟེར་བའི་གི་ཏེ་འཆར་གཞི་དང་ལས་སྣ་འདི་ཚུ་མང་ཤོས་ཅིག་བརྩམས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། འཛམ་གླིང་གསོ་བའི་ཚོགས་པ་གི་སྙན་ཞུ་ལུ་གཞི་བཟུང་ད་རེས་མི་དབང་རྒྱལ་བཙུན་གྱི་དབུ་ཁྲིད་བཟང་པོའི་གི་འོག་ལུ་སྐྱབས་འཛིན་གྱི་འོག་ལུ་ད་རེས་པདྨ་ལྟེ་བ་གཞི་བཙུགས་གནང་སྟེ་གི་སྦེ་ད་རེས་ཀྱི་ལྟོ་བ་ལོ་དག་ཅིག་འགྱོཝ་ཨིན་པས་ཟེར། ད་རེས་འགོ་འཛིན་ནཱ་གིས་གནང་འབདཝ་ད་མི་ཚུ་གིས་དང་པ་ར་ཨ་ནི་ཅིག་མཁྱེན་ཚུགས་པ་ཅིན་ཁེ་ཕན་ཅིག་མི་འབྱུང་ག་ཟེར་མནོཝ་མས་ལགས། པདྨ་ལྟེ་བའི་གི་དམིགས་ཡུལ་ཅིག་པདྨ་ལྟེ་བའི་གི་འཆར་སྣང་ཅིག་ག་ཅི་ཨིན་ན་ཅིག་མཁྱེན་ཚུགས་པ་ཅིན་གཙུག་སྡེ་ཁག་དང་མགུ་འཐོམ་ནི་གི་ཉེན་ཁ་ཅིག་མི་མཐོང་པས་ཟེར། ལགས་ལགས། ལགས་ལགས། ཕུན་ཚོགས་བཀའ་དྲིན་ཆེ་ལགས། ཨ་ནི་མང་ཤོས་ཅིག་གིས་ད་ང་བཅས་ར་པདྨ་ལྟེ་བ་ཟེརཝ་ད་ལུ་ཝའི་གཞུང་མིན་གྱི་ཚོགས་པ་ཅིག་ཨིན་ན་སྨོ། གཞུང་གི་ཚོགས་པ་ཅིག་ཨིན་ན་སྨོ། ག་ཏེ་ལས་འོང་མི་ཚོགས་པ་ཅིག་ཨིན་ན་ཟེར་རྒྱགས་ཚད་ཅིག་ཐོན་ནི་འདུག་ལགས། མང་ཤོས་ཀྱིས་ང་བཅས་གཞུང་མིན་གྱི་ཚོགས་པ་མེན་ག་ཟེར། ཨིང་སྐད་ནང་འབད་བ་ཅིན་CSO ཨིན་ན་ཟེར་སྨོ་ལགས། ཏེ་ཡང་སྒེར་གྱི་ཡིག་ཚང་ཅིག་ཨིན་ན་ཟེར། ཡང་གཞུང་གི་ཡིག་ཚང་ཅིག་ཨིན་ན་ཟེར་རྒྱགས་ཚད་ཨ་ནི་སྦེ་དྲི་བ་བཀོད་མི་འདུག་ཟེར་ཞུ་ནི་སྦེ་ཨིན། ཏེ་ད་རེས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་པདྨ་ལྟེ་བ་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་ཏེ་འདི་དང་བསྟུན་ཏེ་གི་སྦེ་ཏེ་ང་བཅས་ར་ལྷན་རྒྱས་གཞུང་ཚོགས་ཀྱིས་སྦེ་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གཞུང་མིན་ཚོགས་པ་ཡང་མེན། སྒེར་གྱི་ཚོགས་པ་ཡང་མེན། ཏེ་ང་བཅས་ཀྱི་ཚོགས་པ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་དམིགས་གཏད་ངོ་མ་ཅིག་ག་ཅི་བསྐྱེད་ཡི་ཟེར་བ་ཅིན་དམིགས་གཏད་ངོ་མ་ཅིག་ང་བཅས་ར་རྒྱལ་ཁབ་ནང་ལུ་ཏེ་གཞི་བཞག་ས་འདི་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་མས་ལགས། སྨོ་ཤིག་ལགས། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི། ད་ང་བཅས་ཀྱི་ཡར་རྒྱས་ཀྱི་ཕྱག་ལཱ་ག་ཅི་ར་གནང་རུང་ར་ད་ལྟོ་ཚུན་ཚོད་ང་བཅས་ར་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་གུ་གཞི་བཞག་སྟེ་གི་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་སེམས་ཁམས་ཀྱི་ནད་གཞི་འདི་སེམས་སྒྲིང་སྒྲིང་བཟོ་ནི་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་དོན་ངོ་མ་འདི་ཨ་ནི་མས་པ་ལགས། སྨོ་ཤིག་ལགས། ཏེ་སེམས་ཁམས་སྒྲིང་སྒྲིང་མེད། སེམས་སྒྲིང་སྒྲིང་མེད་འབད་བ་ཅིན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ག་དེ་སྦེ་འགྲུབ་ནི་ཏེ་ལགས། ཨིང་སྐད་ནང་འབད་བ་ཅིན་gross national happiness. You cannot have happiness without well-being. སྨོ་ལགས། ཨ་ནི་འབདཝ་ད་ལུ་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་དོན་ངོ་མ་ཅིག་འདི་སེམས་ཁམས་སྒྲིང་སྒྲིང་བཟོ་ནི་འདི་ང་བཅས་ར་མི་སྒྲིང་སྒྲིང་བཟོ་ནི་ལྕོགས་གྲུབ་ཅན་བཟོ་ནི་གི་ནང་དོན་སྦོམ་ཅིག་འབད་ནི་འདི་ཏེ་ང་བཅས་ར་ད་རེས་ཏེ་པདྨ་ལྟེ་བ་གི་ཏེ་དམིགས་གཏད་སྦོམ་ཅིག་ཨ་ནི་ཟེར་ཞུ་ནི་སྦེ་ཨིན་ལགས། མི་སྒྲིང་སྒྲིང་བཟོ་ནི་འདི་དང་མི་གི་སེམས་ཁམས་སྒྲིང་སྒྲིང་བཟོ་ནི་འདི་ལགས། ལགས། ནཱ་དྲག་ཤོས་ཀྱིས་བཀའ་གནང་དོ་བཟུམ་སྦེ་ར་ཨིན་པས་ཟེར་ལགས། ལཱ་དང་ལས་རིམ་ག་ཅི་ར་འབད་རུང་གཞི་བཞག་ས་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན་པས་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་གཞི་བཞག་སྟེ་གི་སྦེ་ཕྱག་ལཱ་ག་ཅི་ར་གནང་རུང་ཀ་ཆེན་བཞི་གི་གྲལ་ཁར་ལུ་གཅིག་འདི་ང་བཅས་ཁྲིམས་ཀྱི་རིང་ལུགས་འདི་ཨིན་ཟེར། གཞུང་སྐྱོང་ལེགས་ལྡན་འདི། གཞུང་སྐྱོང་ལེགས་ལྡན་འདི་ཁྲིམས་ཀྱི་རིང་ལུགས་ཀྱིས་སྦེ་འཛིན་སྐྱོང་འཐབ་རྒྱུན་སྐྱོང་འཐབ་སྟེ་གི་སྦེ་ཕྱག་ལཱ་གནང་དགོ་པས་ཟེར། ཨ་ནི་འབདཝ་ད་པདྨ་ལྟེ་བ་འདི་ཨིནམ་བཟུམ་ཅིག་འབད་བ་ཅིན་ཁྲིམས་ག་ཅི་གི་འོག་ལུ་སྦེ་འཛིན་སྐྱོང་འཐབ་དོ་ག་ཟེར། ཁྲིམས་དང་ལམ་ལུགས་ག་ཅི་འདི་ལག་ལེན་འཐབ་སྟེ་གི་སྦེ་པདྨ་ལྟེ་བ་འདི་རྒྱུན་སྐྱོང་འབད་དོ་ག་ཟེར་མི་ཅིག་ལགས། ལགས་ལགས། ཨ་ནི་ནང་ལུ་ད་ང་གིས་དབྱེ་བ་གཉིས་སྦེ་ཞུ་གེ་ལགས། གཅིག་འདི་ད་པདྨ་ལྟེ་བ་ཁོ་ར་གི་གཙུག་སྡེ་གི་ཁྲིམས་འདི་ལགས་སྨོ་ཤིག་ལགས། ཨ་ནི་གཙུག་སྡེ་གི་ཁྲིམས་འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ད་གཙུག་སྡེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་ཨིན་ལགས། འདི་དང་འདྲཝ་སྦེ་ཏེ་ལྷན་རྒྱས་གཞུང་ཚོགས་ཀྱིས་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་པདྨ་ལྟེ་བ་གི་ཕྱག་ལཱ་གུ་ལྷོདཔ་ད་ལུ་ཏེ་ཁྲིམས་རྒྱལ་ཁབ་ནང་ཁྲིམས་མེདཔ་མེན་ལགས། ཁྲིམས་ཡོད་ལགས། སེམས་ཁམས་ཀྱི་ནད་གཞི་གི་ཁྲིམས་མེན་པར་དེ་འབདཝ་ལུ་ང་བཅས་ཀྱིས་ཕྱག་ལཱ་གནངམ་ད་ལུ་ག་ཅི་འབད་དོ་ཟེར་བ་ཅིན་ད་རེས་ཨིང་སྐད་ནང་འབད་བ་ཅིན་ཨ་ལུ་གི་རྒྱབ་སྐྱོར་སྨོ་ལགས། Child Protection ཟེར་སླབ་མས་ལགས་ཨིང་སྐད་ནང་འབད་བ་ཅིན། ཨ་ནི་བཟུམ་དང་འབྲེལ་བ་ཡོད་མི་གི་ཨམ་སྲུ་དང་འབྲེལ་བ་ཡོད་མི་གི་ཏེ་Convention on the Rights of Children དེ་ལས་Convention on Elimination of Violence Against Women ཨ་ནི་འདི་ཚུ་ག་ར་ཁྲིམས་འདི་ང་བཅས་ར་རྒྱལ་ཁབ་ནང་ལུ་ཨ་ནི་ཞབས་ཏོག་གི་དོན་ལས་ཀྱི་ཁྲིམས་འདི་ཚུ་འདི་ག་ར་ཆ་ཚང་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨམ་སྲུ་དང་འབྲེལ་བའི་གི་གནད་དོན་གཟིགས་མི་གཞུང་དང་གཞུང་མིན་ལས་ཚོགས་གཅིག་གཉིས་ཅིག་ཧེ་མ་ལས་ཡོད་སྨོ་ལགས། དེ་བཟུམ་སྦེ་ཨ་ལུ་གི་ཐོབ་དབང་བདག་འཛིན་འབད་མི་ཡོད་འབདཝ་ད་ལུ་མི་ཚུ་གིས་མགུ་འཐོམ་སི་སི་ཅིག་མི་འགྱོ་ག་ཟེར་གྱི་དོགས་པ་རེ་ཆགསཔ་ཨིན་པས་ཟེར། ཨ་ནི་འབདཝ་ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ཨིན་པས། དེ་ལས་རི་ནིའུ་ཨིན་པས། དེ་ལས་NCWC རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས། ཨ་ནི་བཟུམ་དང་གཅིག་ཁར་ལུ་མཉམ་འབྲེལ་ཅིག་ག་དེ་སྦེ་གནང་དོ་ག་ཟེར་པདྨ་ལྟེ་བ་གིས་ཕྱག་ལཱ་གནངམ་ད། ལགས་ལགས། ང་བཅས་ལུ་གཙུག་སྡེ་འདི་འགོ་བཙུགསཔ་ད་ལུ་བཀའ་འདི་ག་དེ་སྦེ་ཕེབས་ཅི་ཟེར་བ་ཅིན་ཏེ་ང་བཅས་ག་ཅི་ར་ལཱ་འདི་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་དགོ་ཟེར། རོགས་ཀྱིས་གཞན་གྱིས་འབད་མི་འདི་ཚུ་ཏེ་ཨིང་སྐད་ནང་འབད་ཌུབ་ལི་ཀེ་ཤཱན་སྨོ་ལགས། ད་ཕ་གི་སེམས་འདི་འབད་ནི་མེདཔ་ཅིག་འདི་བཟོ་ནི་གི་འདི་འགན་ཁུར་སྦོམ་ཅིག་ང་བཅས་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་གཅིག་འདི་ང་བཅས་པདྨ་ལྟེ་བ་གི་དམིགས་གཏད་ངོ་མ་ཅིག་འདི་ཞབས་ཏོག་གུ་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་དབང་འཛིན་ཡང་མེན། We are not a regulator. ལགས། ང་བཅས་ཁྲིམས་ཡང་མི་བཟོ། ང་བཅས་སྲིད་བྱུས་ཡང་མི་བཟོ་ལགས། ང་བཅས་པོ་ལི་སི་སྲིད་བྱུས་མི་འབད། ལགས། ང་བཅས་དབང་འཛིན་གྱི་ཕྱག་ལཱ་རེ་གུ་ལེ་ཤཱན་མི་འབད། ང་བཅས་འཆར་གཞི་ག་ཅི་སླབ་ཨིན་ན་སྲིད་བྱུས་འདི་ཚུ་ལགས། མི་བཟོ། ཁྲིམས་མི་བཟོ་ལགས། ལགས། ང་བཅས་འདི་འགན་ཁུར་ང་བཅས་མེན་ཟེར་ཞུ་ནི་སྦེ་ཨིན། ང་བཅས་ཀྱི་དམིགས་གཏད་ངོ་མ་འདི་ར་མི་སེར་གྱི་ཞབས་ཏོག་འདི་ཨིན་ལགས། མི་སེར་གྱི་ཞབས་ཏོག་འདི་ཨིན་ལགས། སོ་སར་བིསི་ཨིན་ཟེར་ཞུ་ནི་སྦེ་ཨིན་ལགས། སར་བིསི་འདི་གུ་ཏེ་ང་བཅས་ཀྱི་བརྩོན་ཤུགས་ངོ་མ་ཅིག་ར་ཏེ་ཞབས་ཏོག་འདི་ཕུལ་ནི་འདི་གུ་ཨིན་ལགས། ད་ཨ་ནི་ཞབས་ཏོག་ཕུལཝ་ད་ལུ་ཏེ་ལ་ལུ་གཞུང་མིན་ཚོགས་པ་ད་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་ལཱ་འབད་ནི་གི་གཅིག། གཉིས་པ་ཁོང་གིས་འབད་མི་འདི་ང་བཅས་ཀྱིས་མི་འབད། ང་བཅས་ཀྱིས་འབད་མི་འདི་ཁོང་གིས་འབད་ནི་མེན་ལགས། དཔེ་སྦེ་ཞུ་བ་ཅིན་ང་བཅས་ར་ཨ་ལུ་ཨིན་མས་ལགས། དེ་ཅིག་སྦེ་ཨ་ལུ་ཅིག་ང་བཅས་ཀྱིས་མར་བ་ཛར་བཀོ་བཞག། ཨ་ནི་འབད་བ་ཅིན་པྲོ་ཊེག་ཤཱན་སར་བི་སེས་ཨ་ལུ་གི་འདི་ང་བཅས་ཀྱིས་འབདཝ་ཨིན་ལགས། དེ་འཕྲོ་ལས་ད་ཨ་ལུ་འདི་ལུ་ཨའི་ཨ་པ་ཕམ་ཨ་ནི་ཨིན་ཊི་གེ་རེ་ཤཱན་ཟེར་སླབ་མས་སྨོ་ལགས། ཨ་ནི་འདི་ཚུ་འབད་དགོ་པ་ཅིན་ང་བཅས་ཀྱིས་འབདཝ་ཨིན་ལགས། ད་དེ་འབདཝ་ལུ་ཨ་ལུ་འདི་རོགས་ལམ་འགྱོ་ཚུགས་པས་སི་ཀུལ་ནང་དགོ་པས་ཟེར་བ་ཅིན་ཏེ་ང་བཅས་གཞུང་མིན་ཚོགས་པ་དཔེར་ན་དཔེ་སྦེ་ཞུ་བ་ཅིན་རིན་ཡུ་ཕྱག་ལཱ་ལེགས་ཤོམ་གནང་དོ་ལགས། ཨ་ནི་འདི་ཚུ་དང་གཅིག་ཁར་སྦེ་ང་བཅས་ཀྱིས་ཁོང་ལུ་སྤྲོདཔ་ཨིན་ལགས། ཁོང་ལུ་སྤྲོད་དེ་གིས་སྦེ་ཁོང་གིས་བདག་འཛིན་འབདཝ་ཨིན་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་དེ་ཅིག་སྦེ་ཨ་ཌོབ་ཤཱན་ཨ་ནི་ཨ་ལུ་བཀོ་བཞག་མི་འདི་ཕམ་བུ་ཚབ་སྦེ་གསོ་ནི་འབད་ནི་འབད་བ་ཅིན་ཏེ་ཨ་ནི་བུ་ཚབ་འདི་ཁྲིམས་དང་འབྲེལ་བ་ཡོད་ནི་འདི་གིས་ཏེ་ང་བཅས་ཀྱིས་སྦེ་ཁོང་ལུ་འབདཝ་ཨིན་ལགས། ང་བཅས་ཀྱིས་སྦེ་ཕར་ཨ་ཌོབ་ཤཱན་འདི་ཕེ་སི་ལི་ཊེཊ་འབདཝ་ཨིན་ལགས། འོང་ལགས། ད་དབང་འཛིན་NCWC དབང་འཛིན་ཨིན་ལགས། དབང་འཛིན་འབདཝ་ད་ལུ་རོགས་ཁོང་ར་དབང་འཛིན་དང་འབྲེལ་བ་ཡོད་མི་གི་འགན་ཁུར་དང་འགན་འཁྲི་འདི་ཁོང་ལུ་ཡོད་ལགས། ད་དབང་འཛིན་དཔེར་ན་འབད་བ་ཅིན་རོགས་རེ་གུ་ལེ་ཤཱན་རེ་གུ་ལེ་ཤཱན་འདི་ཚུ་བཟོ་ནི་གི་ཨ་ནི་འདི་ཚུ་གི་དབང་ཚད་འདི་ག་ར་རོགས་དབང་འཛིན་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། རེ་གུ་ལེ་ཤཱན་ང་བཅས་ཀྱིས་བཟོ་ནི་མེད་ལགས། ང་བཅས་ཀྱིས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཞབས་ཏོག་འདི་གུ་རྐྱངམ་ཅིག་ཨིན་ཟེར་ཞུ་དོ་ལགས། ལགས། མ་པ་ནཱ་དྲག་ཤོས་ཀྱི་ཞབས་ཏོག་གི་རིམ་པ་ཁག་དབྱེ་སྟེ་གིས་སྦེ་དག་པ་ཅིག་གསུངམ་ཨིན་པས་ཟེར་ཨིན་རུང་ད་ལས་རིམ་གཟིགས་མི་ཚུ་གིས་མཁྱེན་ནི་གི་དོན་ལུ་ད་ཅི་ང་གོང་ལས་ཞུ་མི་གི་གཞུང་དང་གཞུང་མིན་ལས་ཚོགས་ཚུ་དང་པདྨ་ལྟེ་བའི་གི་འགན་ཁུར་ཕྱག་འགན་འདི་མ་འདྲཝ་ཅིག་ཨ་ནི་ཡོད་ཟེར་བ་ཅིན་ག་ཅི་གསུང་ནི་སྨོ་ཟེར། ལགས་ལགས། ད་ལྟོ་ང་བཅས་པདྨ་ལྟེ་བ་གིས་ག་ཅི་མཛད་དོ་ཟེར་བ་ཅིན་ད་ང་བཅས་ར་གིས་ལཱ་འབདཝ་ད་ལུ་ལགས། ང་བཅས་ཀྱིས་འདི་ད་ཡར་ལས་རྐྱངམ་ཅིག་བཤམས་བཞག་ནི་མེན་པར་ག་ར་ཆ་ཚང་སྦེ་ཚང་དགོ་པས་ལགས། ཨིང་སྐད་ནང་འབད་བ་ཅིན་ཨི་ཀོ་སིསི་ཊེམ་འདི་ཀམ་པི་ལིཊ་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་དཔེ་སྦེ་ཞུ་བ་ཅིན་ང་བཅས་ཀྱི་ནང་ལུ་ཕྱག་ལཱ་གནངམ་ད་ལུ་ང་བཅས་ཀྱིས་གྲུབ་འབྲས་བཞི་གུ་གཞི་བཞག་སྟེ་གིས་སྦེ་ད་ཕོར་པི་ལརསི་ཟེར་སླབ་ཨིན་ལགས། ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་འདི་ང་བཅས་ར་གི་རྒྱལ་ཁབ་འདི་མ་དངུལ་ལས་འབད་རུང་གནམ་མེད་ས་མེད་མེད་ལགས། ད་ཨ་ནི་འབདཝ་ད་ཨིང་སྐད་ནང་འབད་བ་ཅིན་ཨཔ་སི་ཊིམ་ཨིན་ཊར་ཝེན་ཤཱན་ཟེར་བཀག་ཐབས་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། སེམས་ཁམས་ཀྱི་ནད་གཞི་ར་འབད་རུང་འདྲ་ནད་གཞི་ག་ཅི་ར་འབད་རུང་འདྲ་ང་བཅས་ཀྱིས་བཀག་ཚུགས་པ་ཅིན་བཀག་ཐབས་འདི་ལུ་ཕན་པ་སྦོམ་ཡོད་ལགས། ག་ཅི་སྨོ་ཟེར་བ་ཅིན་སྨན་བཅོས་ཀྱི་གུ་ལྷོད་པའི་སྒང་ལས་གནམ་མེད་ས་མེད་འགྲོ་ས་ར་འབད་རུང་མངམ་མི་སྟོབས་ལས་འབད་རུང་མངམ་དགོ་པས་ལགས། ཨ་ནི་འབད་ནི་འདི་གིས་བཀག་ཐབས་འདི་ལགས། དང་པ་འདི་ང་བཅས་ཀྱིས་བཀག་ཐབས་གུ་གནམ་མེད་ས་མེད་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་བཀག་ཐབས་ཟེརཝ་ད་ལུ་དཔེར་ན་ད་སྨྱོ་རྫས་ཀྱི་སྦེ་ཞུ་བ་ཅིན་ཏེ་སྨྱོ་རྫས་ལག་ལེན་འཐབ་ད་མི་ལུ་སྟབས་མ་བདེཝ་ག་དེ་སྦེ་བྱུངམ་ཨིན་ན་གོ་བ་བརྡ་སྤྲོད་སྤྲོད་ནི་འདི་མི་སེར་ལུ་མི་སྡེ་ནང་ལུ་དེ་ལས་ང་བཅས་ར་གི་སློབ་གྲྭ་འདི་ཚུ་ནང་ལས་ཕར་གོ་བ་བརྡ་སྤྲོད་སྤྲོད་ནི་འདི་ལགས། བཀག་ཐབས་འདི་ལགས། སོ་ཨ་ནི་འབདཝ་ད་ལུ་པི་རི་ཝེན་ཤཱན་ཨེནཌ་ཨེཌ་ཝོ་ཀེ་སི་ལགས་ཕརསཊ་འདི་ལགས། དེ་ལས་གཉིས་པ་འདི་ད་བཀག་ཐབས་འབད་མ་ཚུགས་པ་ཅིན་སེ་ཀེནཌ་འདི་ཨིང་སྐད་ནང་འབད་བ་ཅིན་རིསི་པོནསི་ཟེར་སླབ་མས་སྨོ་ལགས། རིསི་པོནསི་འཕྲལ་གྱི་ཞབས་ཏོག་འདི་ག་དེ་སྦེ་ཕུལ་ན། ད་འཕྲལ་གྱི་ཞབས་ཏོག་ད་ཅི་གོང་ལུ་ཞུ་དོ་བཟུམ་སྦེ་ཨ་ལུ་ཅིག་ཨ་ནི་སྦེ་བཏབ། ད་ང་བཅས་ཀྱིས་ཝའི་ཨ་ལུ་རང་གི་ཨ་ལུ་བདག་འཛིན་འབད་དགོ། རང་གི་ཨ་ལུ་ལྕོགས་གྲུབ་བཟོ་དགོ། རང་གི་ཨ་ལུ་སི་ཀུལ་ནང་བཙུགས་དགོ་ཟེར་སླབ་འོང་པ་སྨོ་ཤིག་ལགས། ད་དེ་ཅིག་སྦེ་ཨ་ལུ་འདི་བདག་འཛིན་མ་འབད་བཀོ་བཞག་པ་ཅིན་ཏེ་ཨི་མི་ཌི་ཡེཊ་རིསི་པོནསི་ལགས། ཨ་ནི་འདི་ཏེ་ང་བཅས་ཀྱིས་ཨ་ལུ་འདི་སྟབས་མ་བདེ་བའི་ས་གོ་ནང་ལས་བཏོན་ཞིནམ་ལས་ཏེ་སྟབས་བདེ་ཏོག་ཏོ་བཟོ་ནི་འདི་གི་འགན་ཁུར་འདི་ཏེ་ཨ་ནི་འཕྲལ་གྱི་ཞབས་ཏོག་ཕུལ་མི་གི་སྡེ་ཚན་འདི་གུ་ཕོགཔ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་སྡེ་ཚན་འདི་གིས་འབག་འོང་ཞིནམ་ལས་དེ་ལས་ཐརཌ་འདི་ལགས། གསུམ་པམ་འདི་ཏེ་ང་བཅས་ཀྱི་སྨན་བཅོས་དང་རི་ཧེ་བི་ལི་ཊེ་ཤཱན་ལགས། སྨན་བཅོས་དང་རི་ཧེ་བི་ལི་ཊེ་ཤཱན། Treatment and Rehabilitation Services ཟེར་ཨ་ནི་ཡོད། ཨ་ནི་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཊི་རིཊ་མེནཊ་དང་རི་ཧེ་བི་ལི་ཊེ་ཤཱན་ཟེརཝ་ད་ལུ་མང་ཤོས་ཀྱིས་མི་ངོམ་གཟིགས་བཞུགས་མི་མང་ཤོས་ཀྱིས་མཁྱེན་ལགས། ད་རེས་ང་བཅས་ར་མི་དབང་རྒྱལ་བཙུན་མཆོག་གིས་སྦེ་ཏེ་ང་བཅས་ར་60 bedded སེམས་ཁམས་ཀྱི་ནད་གཞི་གི་སྨན་ཁང་ག་ལུ་ཡང་སེམས་མ་ཤོར་བའི་སྨན་ཁང་སྦོམ་ཅིག་ཏེ་ང་བཅས་ར་ནཱ་ད་རེས་ཐིམ་ཕུག་ལུ་འགོ་བཙུགས་ཏེ་གིས་སྦེ་ད་སང་ཕོད་དེ་ཅིག་ལས་གྲུབ་འོང་ལགས། ད་ཨ་ནི་ནང་ལུ་ང་བཅས་ར་ཨ་ལུ་གི་མཁས་མཆོག་ཨ་ལུ་སེམས་ཁམས་ཀྱི་ཨ་ལུ་གི་མཁས་མཆོག་དེ་ལས་སེམས་ཁམས་ཀྱི་མཁས་མཆོག་འདི་ཚུ་བཙུགས་ཞིནམ་ལས་ཏེ་སེམས་ཁམས་ཀྱི་ནད་གཞི་འདི་མ་བཏུབ་བཏུབ་སྦེ་བཅོ་ཁ་རྐྱབ་ནི་གི་ཏེ་འཆར་གཞི་བརྩམས་ཏེ་གིས་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་དང་འདྲཝ་སྦེ་འབད་བ་ཅིན་ཏེ་མྱོས་རྫས་འདི་ང་བཅས་ར་རྒྱལ་ཁབ་ཀྱི་ཚ་གྱང་སྦོམ་ཅིག་མྱོས་རྫས་འདི་ཨིན་ལགས། མྱོས་རྫས་དང་ན་གཞོན་གྱི་ན་གཞོན་ཡར་དྲག་འགྱོ་ནི་གི་ཚ་གྱང་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ཡོད་ལགས། ཨ་ནི་འབདཝ་ད་ལུ་ཏེ་ད་རེས་བཟུམ་ཅིག་འབད་བ་ཅིན་དོ་རུང་ང་བཅས་ར་མི་དབང་རྒྱལ་བཙུན་མཆོག་གིས་སྦེ་ཏེ་མི་ངོམ་ཧ་ལམ་200་དེ་ཅིག་ཤོང་མི་གི་ཏེ་ང་བཅས་ར་ཨིང་སྐད་ནང་འབདན་རི་ཧེབ་ཟེར་སླབ་མས་ལགས། ལམ་སྟོན་སྟོན་ནི་གི་གཙུག་སྡེ་ཅིག་ཏེ་ང་བཅས་ཐིམ་ཕུག་ལུ་གཞི་བཙུགས་ཏེ་གིས་སྦེ་ད་མགྱོགས་པ་ར་འབད་ཚུགས་པ་ཅིན་ད་ནངས་པ་གནངས་ཚེ་གི་ཟླཝ་ནང་ར་ཏེ་ང་བཅས་ཀྱིས་སྒོ་འབྱེད་སྟོན་འབྱེད་འབད་ནི་གི་འཆར་གཞི་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་འདི་ད་སྨན་བཅོས་འདི་དང་རི་ཧེབ་འདི་ལགས། རི་ཧེ་བི་ལི་ཊེ་ཤཱན་འདི་ལགས། ད་ཨ་ནི་ནང་ལུ་སྡོད་ནི་མེན་མས་ལགས། དོ་རུང་ཅིག་ཡོད་ལགས། ད་ལཱསཊ་འདི་ག་ཅི་སྨོ་ཟེར་བ་ཅིན་ཏེ་འཕྲོ་མཐུད་དེ་གི་ཞབས་ཏོག་ཟེར་མི་ཅིག་ཡོད་པས་ལགས། ཏེ་ཨིང་སྐད་ནང་འབད་བ་ཅིན་ཏེ་Reintegration and Aftercare Services ཟེར་ལགས། ད་ལྟོ་ང་བཅས་མྱོས་རྫས་ཀྱི་ག་ར་གི་ཁྱིམ་ནང་མང་ཤོས་ཅིག་གི་ཁྱིམ་ནང་འོང་ལགས། ཨ་ལུ་མྱོས་རྫས་ལག་ལེན་འཐབ་ག་ཅི་འབད་ན་མ་ཤེས། དོ་རུང་རི་ཧེབ་འབད། དོ་རུང་རི་ཧེབ་ནང་ལས་དོ་རུང་མྱོས་རྫས་ལག་ལེན་འཐབ། ཨ་ནི་སྦེ་ར་འགྱོ་མི་ཡོད་ལགས། ཨ་ནི་འཁོར་བ་ནང་ར་སྡོད་མི་ཅག་ཟེར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་འདི་འདི་ཝའི་ཨ་ནི་འཁོར་བ་ནང་ར་ལུས་མི་ཉོག་ག་སྨོ། ག་ཅི་ཅིག་འབད་དགོ་པ་ཅིན་ང་བཅས་ཀྱིས་ད་ན་གཞོན་ར་འབད་རུང་ད་མྱོས་རྫས་ལག་ལེན་འཐབ་མི་འདི་ཚུ་ལྕོགས་གྲུབ་ཅན་བཟོ་དགོ་པས་ཟེར་ནི་འདི་གིས་ཏེ་ང་བཅས་ཀྱིས་རི་ཨིན་ཊི་གི་རེ་ཤཱན་གྱི་པོ་རོ་གརམ་འདི་འགོ་བཙུགས་ཏེ་གིས་སྦེ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཁོང་ར་ཨ་ལུ་འདི་ཚུ་ད་སྨན་བཅོས་འདི་རི་ཧེབ་འདི་སྨན་བཅོས་འདི་འབད་ཚརཝ་ཅིག་དེ་ལས་འདི་ནང་ལུ་ལྕོགས་གྲུབ་ཅན་བཟོ་ནི་སྦེ་སི་ཀི་ལིང་པོ་རོ་གརམ་སྨོ་ལགས། འདི་ནང་ལུ་སི་ཀུལ་འགྱོ་དགོ་པ་ཅིན་སི་ཀུལ་གྱི་ཕེ་སི་ལི་ཊི་ཨ་ནི་འདི་ཚུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ནི་སྦེ། སོ་ཨ་ནི་འབདཝ་ད་ཏེ་ང་བཅས་ཀྱི་ཞབས་ཏོག་འདི་མང་ཤོས་ཏེ་ཨ་ནི་བཞི་ནང་ཨིན་ཟེར་ཞུ་ནི་སྦེ་ཨིན་ལགས། ད་རོགས་གཞན་གཞུང་མིན་དང་ཨ་ད་གཞན་ཚོགས་པ་འདི་ཚུ་འབད་བ་ཅིན་མང་ཤོས་ཅིག་གིས་འདི་ནང་ལུ་འདི་གི་ཨེ་རི་ཡ་ནང་ར་ཏེ་ཕྱག་ལཱ་ག་ར་ཆ་ཚང་སྦེ་གནང་མི་འདི་ད་ལྟོ་ང་བཅས་རྒྱལ་ཁབ་ནང་པདྨ་ལྟེ་བ་ལས་བརྒལ་ཏེ་གཞན་ག་ཡང་མེད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ཞབས་ཏོག་གི་དབྱེ་བ་ལས་བཅོས་སོང་པ་ཅིན་ཞབས་ཏོག་ལེ་ཤ་གནང་མི་ཨིན་པས་ཟེར། ལ་ལུ་ཅིག་གིས་ད་ཕར་ཁྲིམས་སྲུང་འགག་སྡེ་ལས་ཐོབ་སྟེ་ཟེར། ལ་ལུ་གིས་ཨམ་སྲུ་དང་ཨ་ལུ་ལྷན་ཚོགས་ལས་ཐོབ་སྟེ། ལ་ལུ་རི་ནིའུ་ལས་ཐོབ་སྟེ། ལ་ལུ་པདྨ་ལྟེ་བ་ལས་ཐོབ་སྟེ་ཟེར། འགན་ཁུར་ཨ་ནི་སྦེ་བགོ་བཀྲམ་སྦེ་ཁ་དབྱེ་འགྱོཝ་ད་ལུ་མགུ་འཐོམ་པའི་གི་གཞི་ཅིག་སྦེ་མི་གཟིགས་པས་ག་ཟེར། གཅིག་འདི་ཨ་ནི་ཨིན་ལགས། གཅིག་འདི་ད་ཞབས་ཏོག་ཨ་ནི་བཟུམ་ཡོད་ཡོད་ཟེར་ང་བཅས་ར་གིས་གོ་བརྡ་སྤེལ་ད་པ་ཧ་ཟེར་རྒྱུ་མིན་འདུག། མི་གི་འབྲེལ་བ་འཐབ་ཐངས་ཀྱི་རིམ་པ་ཅིག་ཞབས་ཏོག་འདི་སྤྱོད་དགོ་པ་ཅིན་འབྲེལ་བ་འཐབ་ཐངས་ཀྱི་ལམ་ཅིག་ག་དེ་སྦེ་ཡོད་ག་ཟེར། ཨ་ནི་ནི་ལགས། ལགས་ལགས། དང་པ་ར་མི་མགུ་མི་འཐོམ་མས་ག་ཨ་ནི་ཅིག་ལགས། ད་ཞབས་ཏོག་གུ་ལྷོད་པའི་སྒང་ལས་ང་བཅས་ར་གཞུང་མིན་ཚོགས་པ་ཨིན་རུང་གཞུང་གི་ལས་སྡེ་ཨིན་རུང་འདྲ། གཞུང་མིན་གྱི་ལས་སྡེ་ཨིན་རུང་འདྲ། སྒེར་ཨིན་རུང་འདྲ། ཏེ་ང་བཅས་ར་ཞབས་ཏོག་འདི་ར་ཕུལ་ཚུགས་པ་ཅིན་ག་ཏེ་ལས་ཐོབ་རུང་སྟབས་མ་བདེཝ་ཅིག་སྦོམ་སྦེ་མི་མཇལ་ལགས། སྨོ་ཤིག་ལགས། ད་དཔེར་ན་ང་ར་བཟུམ་ཅིག་སྦེ་སེམས་ཁམས་ཀྱི་ནད་གཞི་ཡོད། ད་ང་ཡང་ཝའི་རི་ནིའུ་ནང་འགྱོ། རི་ནིའུ་ནང་ལས་ད་དཔེར་ན་གཞུང་མིན་ཚོགས་པ་ཅིག་ནང་འགྱོ། གཞུང་མིན་ཚོགས་པ་གིས་ང་ལུ་ཞབས་ཏོག་འདི་ལེགས་ཤོམ་སྦེ་བྱིན་ད་པ་ཅིན་དེ་ནང་ལུ་ད་པདྨ་ལྟེ་བ་ནང་ར་འགྱོ་སྦེ་དེ་ཞབས་ཏོག་འདི་ལེན་དགོ་ག་ཟེར་བ་ཅིན་མི་དགོ་ཟེར་ཞུ་ནི་སྦེ་ཨིན་ལགས། ག་ཏེ་ལས་ལེན་ད་རུང་བཏུབ་ལགས། ད་ང་བཅས་ཀྱི་དམིགས་གཏད་འདི་ཞབས་ཏོག་འདི་ཐོབ་དགོ་ཟེར་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་པདྨ་ལྟེ་བ་གིས་ཏེ་ག་ཏེ་དྲག་དྲག་ཅིག་ང་བཅས་ར་གཞུང་མིན་ཚོགས་པ་ར་འབད་རུང་འདྲ། སྒེར་ར་འབད་རུང་འདྲ། ང་བཅས་ར་གཞུང་གི་གཙུག་སྡེ་ར་འབད་རུང་འདྲ། ག་ཏེ་དྲག་དྲག་ཅིག་ཏེ་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་གནམ་མེད་ས་མེད་དམིགས་གཏད་སྦོམ་ཅིག་སྦེ་བརྩོན་ཤུགས་བསྐྱེད་པས་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་འདི་ཏེ་མ་པ་རང་རང་གི་ལྟ་སྟངས་ཀྱི་ཨ་ནི་ཅིག་འགྱོ་ནི་མས་ལགས། ད་གཉིས་པ་འདི་ང་བཅས་ར་ཨིང་སྐད་ནང་འབད་བ་ཅིན་ཏེ་ག་ཅི་ར་འབད་རུང་མ་པ་མཉམ་འབྲེལ་གྱི་ཐོག་ལས་ར་འབད་དགོ་པས་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་མཉམ་འབྲེལ་གྱི་ཐོག་ལས་འབད་དགོ་པ་ཅིན་འདི་དང་བསྟུན་བསྟུན་གྱི་ལམ་སྟོན་ཅིག་དགོ་པས། ད་དཔེ་བཟུམ་ཅིག་སྦེ་ཞུ་བ་ཅིན་ད་རིས་ང་བཅས་ར་ད་ང་བཅས་ར་འགག་སྡེ་དང་འཁྲིལ་ཁར་ཨིན་མས་ལགས་སྨོ་ལགས། ད་དེ་ཅིག་སྦེ་འགག་སྡེ་ནང་ལུ་འགག་སྡེ་ནང་ལས་ང་བཅས་ཀྱི་ད་ཨ་ལུ་ལུ་ རྐྱེན་སྦོམ་སྦེ་བྱུང་སྟེ་གི་སྦེ་འབད་བ་ཅིན་ང་བཅས་ལུ་དེ་འཕྲོ་ལས་ཡི་གུ་ལྷོདཔ་ཨིན་ལགས། ཡི་གུ་ལྷོདཔ་ཅིག་ར་ང་བཅས་ཀྱིས་དེ་འཕྲོ་ལས་ཏེ་ཀའུན་སི་ལིང་སར་བི་སེས་འདི་ཚུ་ཏེ་མར་བཏངམ་ཨིན་ལགས། ཀའུན་སི་ལིང་སར་བི་སེས་འདི་ཚུ་དེ་ལས་ཕར་ཨ་པོའིནཊ་མེནཊ་བཟོ་དགོ་རུང་ག་ར་ང་བཅས་ཀྱིས་ཨ་ནི་སྦེ་འབད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་དང་འགག་སྡེ་གི་བར་ན་གི་ཕྱག་ལཱ་གནང་ཐངས་ཀྱི་ཏེ་ལམ་སྟོན་འདི་དང་སྒྲིག་གཞི་འདི་འདི་ནང་ར་ཡོད་ལགས། ང་བཅས་དང་གཞུང་མིན་ཚོགས་པ་གི་བར་ན་གི་ལམ་སྟོན་འདི་དེ་སྦེ་ར་ཡོད་ལགས། དཔེ་སྦེ་ཞུ་བ་ཅིན་ང་བཅས་ལུ་ད་ཨམ་སྲུ་སྟབས་མ་བདེཝ་ཅིག་ཐོན། ཨ་ནི་འབད་བ་ཅིན་ཏེ་ང་བཅས་ཀྱིས་འབད་རུང་གཞུང་མིན་ཚོགས་པ་ལ་ལུ་ཨམ་སྲུ་དང་འབྲེལ་བ་ཡོད་མི་གི་གཞུང་མིན་ཚོགས་པ་འདི་ཚུ་ནང་ང་བཅས་ཀྱི་ཨམ་སྲུ་འདི་ང་བཅས་ནང་འོང་པ་ཅིན་ཏེ་ང་བཅས་ཀྱི་ཐོག་ལས་སྦེ་ཀའུན་སི་ལིང་སར་བིས་ཞབས་ཏོག་འདི་ག་ར་ཚུད་ཚར་ཞིནམ་ལས་ད་འདི་ནང་ལུ་ཤེལ་ཊར་དགོ་པས་ཟེར་བ་ཅིན་ཏེ་ང་བཅས་ཀྱི་གཞུང་མིན་ཚོགས་པ་ནང་ལུ་བཏང་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ནང་ལུ་ཏེ་ངེ་གི་གཙུག་སྡེ་ཨ་ནི་ཨིན། ངེ་གི་དབང་ཚད་ཨ་ནི་ཨིན། ངེ་གི་ཐོབ་ལམ་ཨ་ནི་སྦེ་ཨིན་ཟེར་བ་ཅིན་ཏེ་ང་བཅས་ཀྱིས་ཞབས་ཏོག་ཕུལ་མི་བདེན་ལགས། ད་ཨ་ནི་འབད་ནི་འདི་གིས་ང་བཅས་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ་ལགས་མི་རྗེ། ད་ལྟོ་གི་ནམ་ཅིག་སྦེ་བར་མཚམས་ཅིག་ལེན་སྦེ་གནས་ཚུལ་མཇུག་བསྡུ་ཞིནམ་ལས་ལོག་འཕྲོ་མཐུད་དེ་ཕུལ་དགོ་ནི་མས་ཟེར། ད་འཆར་གཞི་གི་རིམ་པ་ལས་འབད་རུང་ལས་རིམ་གྱི་རིམ་པ་ཞབས་ཏོག་འབྲེལ་བ་འཐབ་ཐངས་འདི་ཚུ་ཡང་མ་བཏུབ་བཏུབ་སྦེ་འདུག་ཟེར། ད་འདི་ཚུ་ག་དེ་སྦེ་སྒྲུབ་ནི་ཨིན་ན་གུ་ད་མར་གྲོས་བསྡུར་དྲི་ལན་འབད་དེ་གི་སྦེ་ཕུལ་གེ། ད་ལྟོ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ད་ལྟོ། ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་སྔོན་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་ཧང་ཐོག་མ་ག་ཅི་འབད་འོང་ག་ག་གིས་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ལྟ་མི་ཏེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་དོན་ལས་ལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་སྒེར་སྡེ་ནང་ལཱ་འབད་མི་འདི་ཚུ་འདི་གཞུང་གཡོག་ནང་ལཱ་འབད་མི་གོ་སྐབས་ག་ནི་མིན་འདུག་སྟེ། གོ་སྐབས་ཟེར་རུང་བེངཀ་ནང་འགྱོ་རེ་ཀོཌ་ཨོ་པཱན་འབད་སེམས་འབད་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་ཐོག་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པི་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨེམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77110272 or visit our office located at Chubachu, Thimphu. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurement.bbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གསར་ཆས་དང་གློག་དང་འབྲེལ་བའི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurement.bbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་7པའི་ཚེས་1ལས་7ཚུན་རང་བྱུང་འོད་གསལ་ཆོས་གླིང་གྲྭ་ཚང་གི་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་རྒྱལ་ཁབ་ཐམས་ཅད་བདེ་སྐྱིད་འབྱུང་ཐབས་དང་ལྷག་པར་རང་རེ་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་དབུ་ཁྲིད་དམ་པ་དཔལ་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་རྣམས་དང་བློན་འབངས་ཡོངས་བདེ་སྐྱིད་འབྱུང་ཐབས་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕྱག་ལཱ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཐོག་དགེ་འདུན་པ་ཞལ་གྲངས་85ལྷག་ཙམ་གྱིས་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ཐེངས་བཞི་པ་འདི་ལྷག་གནང་ནི་དང་ཚེས་8ལུ་ཚོགས་འཁོར་བསྐོར་ནི་དེ་ལས་ཚེས་9དང་10ལུ་ཆོས་འཁོར་བསྐོར་གནང་སྟེ་གྲོལ་གནང་ནི་ཟེར་ཨིན་མས། དེའི་སྐབས་ལུ་དད་ཅན་གྱི་སྦྱིན་བདག་ཚུ་གིས་གསོལ་ཚོགས་དང་གསོལ་ཇ་ཚུ་དྲང་འདོད་ཡོད་པ་ཅིན་17671544གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་26ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་12ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་གནམ་གྲུ་ཐང་གི་ལས་འགུལ་འོག་ལུ་ཚུད་མི་བསམ་གཏན་གླིང་ས་ཁོངས་ཀྱི་གཞུང་ལམ་འདི་སྤྱི་ཟླ་8པའི་སྤྱི་ཚེས་28ལས་རྒྱུན་འགྲུལ་འཐབ་མ་བཅུག་པར་སྒོ་བསྡམས་བཞག་ནི་ཟེར་མས། དེ་བཟུམ་སྦེ་མི་སེར་ཚུ་གི་དོན་ལུ་དགེ་ལེགས་ཕུག་དང་གསར་སྤང་གི་གཞུང་ལམ་དང་པའི་ཏ་ཆུ་ལས་ཀོབ་ཅི་གི་ལམ་དང་དེའི་ཚད་ལས་ར་རྒྱུན་འགྲུལ་འཐབ་བཅུག་འོང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་21ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་1300དང་ཝཊསི་ཨེཔ་གི་ཐོག་ལས་17131300དང་www.drukair.com དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་ཡིག་ཚང་མཁོ་ཆས་ Data Center Equipment དང་Network and Security Infrastructure ཚུ་གི་རིན་བསྡུར་ནང་ལུ་ཐུམ་ཚན་དང་པ་བཞི་པ་དྲུག་པ་དང་བདུན་པའི་ནང་ལུ་འགྱུར་བཅོས་ཡོདཔ་ལས་འབྲེལ་ཡོད་རིན་བསྡུར་པ་ཚུ་གིས་ཐུགས་ཁར་བསྣམས་གནང་ཟེར་མས། གཞན་མི་ཁ་ཚིག་འགན་ལེན་ཚུ་གུ་འགྱུར་བཅོས་ཚུ་ག་ནི་ཡང་མེད་རུང་འགྱུར་བཅོས་ཡོད་མི་ཚུ་རིན་བསྡུར་གྱི་ནང་ལུ་དགོས་མཁོ་ཅན་གྱི་གནད་དོན་སྦེ་གནས་འོང་ཟེར་མས། དུས་མཐུན་འབད་དེ་ཡོད་པའི་རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་གོང་ཞུ་འབད་དེ་ཡོད་པའི་GIS་དང་ཡང་ན་GSLI་དེ་ལས་སྒེར་གྱི་འཚོ་རྟེན་མ་དངུལ་PPF་གི་འཐུས་མི་ཚུ་གིས་རང་སོའི་GIS་དང་GSLI་དེ་ལས་PPF་གི་ཁེ་ཕན་ཐོབ་ལམ་ཚུ་མ་ལེན་པར་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་རང་སོའི་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་འབྲེལ་བ་འཐབ་ཐོག་ལས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་མགྲོན་སྐྱེལ་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་མགྲོན་སྐྱེལ་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9་པའི་སྤྱི་ཚེས་9་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600་དང་ཡང་ན་procurementbbs.bt@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་སྤྱིར་རྒྱལ་ཁབ་ནང་རྐྱེན་ངན་བར་ཆད་དང་ནད་ཡམས་མུ་གེ་ཚུ་ཞི་ཐབས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་ཡོངས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ནི་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཕྱག་ལཱ་ཚུ་ཚུལ་བཞིན་སྒྲུབ་ཐབས་ལུ་དམིགས་ཏེ་རང་ཟླ་7་པའི་གནམ་གང་ལས་རང་ཟླ་8་པའི་ཚེས་8་ཚུན་ཉིན་གྲངས་10་གྱི་རིང་ལུ་པད་གླིང་སྤྲུལ་སྐུ་དབུ་བཞུགས་ཀྱི་ཐོག་ལས་ལོ་ལྟར་སྒྲོལམ་ས་ཡ་ཆེན་མོ་བསགས་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་དང་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཨིན་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ལུ་སྤྱི་ཟླ་8་པའི་སྤྱི་ཚེས་27་གྱི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25་གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025་དང་2026་ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9་པའི་སྤྱི་ཚེས་5་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་གྲགས་ཀྱིས་སྤྱི་ལོ་1649་ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ལུ་ཁྲིམས་འགལ་གྱི་ཐོག་ལས་སྒོ་ཁྱི་ནང་འདྲེན་འབད་མི་ཐོན་དོ་ཡོདཔ་ལས་དེ་གིས་མི་མང་ཚུ་གི་འཕྲོད་བསྟེན་དང་ཉེན་སྲུང་གི་ཐད་ཁར་ལུ་ཉེན་ཁ་འདུག་ཟེར་ཨིན་མས། སྤྱི་ལོ་2025འི་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་བེཌ་མིན་ཊོན་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་ཟངས་ཀྱི་རྟགས་མ་12ཐོབ་ནུག། རྒྱལ་ཁབ་ནང་ལུ་ཁྲིམས་འགལ་གྱི་ཐོག་ལས་སྒོ་ཁྱི་ནང་འདྲེན་འབད་མི་ཐོན་དོ་ཡོདཔ་ལས་དབང་འཛིན་ཚུ་གིས་དེ་བཟུམ་གྱི་བྱ་ངན་འབད་མི་དེ་གིས་མི་མང་གི་འཚོ་བའི་འཕྲོད་བསྟེན་དང་སེམས་ཅན་ཚུ་གི་ཞི་བདེ་དེ་ལས་རྒྱལ་ཡོངས་སྐྱེ་ལྡན་ཉེན་སྲུང་ལུ་ཉེན་ཁ་འདུག་ཟེར་ཨིན་མས། ཏེ་ན་ཧིང་ལས་ཚུར་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཁྲིམས་སྲུང་འགག་སྡེ་དང་མཉམ་འབྲེལ་འབད་དེ་ཕུན་ཚོགས་གླིང་གི་ས་མཚམས་ཁ་ལས་རོ་ཁྱི་ཕྱུ་གུ་13ནག་ཚོང་འཐབ་མི་ཐོན་ཏེ་ཡོདཔ་སྦེ་བདའ་ཚུགས་ནུག། འཕྲལ་ཁམས་ཅིག་ཁར་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཁྲིམས་འགལ་གྱི་ཐོག་ལས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་སྒོ་ཁྱི་ནང་འདྲེན་འཐབ་མི་དེ་ཡར་སེང་སོང་སྟེ་ཡོདཔ་སྦེ་ཧ་གོ་བའི་ཤུལ་མི་མང་ལུ་གསལ་བསྒྲགས་ཅིག་འབད་ནུག། དེ་ཡང་གསལ་བསྒྲགས་དེ་ནང་མི་མང་གི་ཁ་ཐུག་ལས་སྒོ་ཁྱི་ཚུ་ནང་འདྲེན་མ་འབད་བའི་ཧེ་མ་ལམ་ལུགས་དང་སྒྲིག་གཞི་ཚུ་ལུ་གནས་དགོཔ་སྦེ་བཀོད་དེ་ཡོདཔ་ཨིན་མས། ཏེ་སྒོ་ནོར་གྱི་བཅའ་ཡིག་དང་སྒྲིག་གཞི་2017ཅན་མ་དང་ཁྲིམས་དང་གནང་བ་མེད་པར་སེམས་ཅན་ཚུ་ནང་འདྲེན་འབད་བ་ཅིན་དེ་གི་ཉེས་བྱ་ཁྲོམ་ཁ་གི་སེམས་ཅན་གྱི་གནས་སྒོ་དང་བསྟུན་ལོག་ལྟབ་ཕོག་ནི་ཨིནམ་སྦེ་བཀོད་ནུག། དེ་དང་གཅིག་ཁར་སེམས་ཅན་བཟུང་མི་ཚུ་ཟུར་བཞག་ཁང་ནང་བཞག་པའི་ཤུལ་སེམས་ཅན་དེ་ལུ་ནད་གཞི་མེད་པ་ཅིན་མི་མང་ལུ་རིན་བསྡུར་འབད་དེ་དེ་ནང་ལས་ཐོབ་པའི་མ་དངུལ་ཚུ་གཞུང་གི་འོང་འབབ་ནང་བཙུགས་དགོཔ་ཨིན་མས། ཏེ་དབང་འཛིན་ཚུ་གིས་རྒྱ་གར་ལས་ཁྲིམས་འགལ་གྱི་ཐོག་ལས་རོ་ཁྱི་ཕྱུ་གུ་ཚུ་ནང་འདྲེན་འབད་མི་ལེ་ཤ་ཅིག་ར་བདའ་ཟུན་ཏེ་ཡོདཔ་ད་རོ་ཁྱི་ཚུ་ཡང་སྣུམ་འཁོར་དང་ཅ་ལ་ཚུ་ནང་ཡིབ་འབག་འོངམ་མས་ཟེར་བཤད་ཅི། དེ་ཡང་ན་ཧིང་མི་གཅིག་གིས་གླ་འཁོར་ཅིག་ནང་རོ་ཁྱི་ཕྱུ་གུ་12ཡིབ་འབག་འོངམ་སྦེ་བློན་ཆེན་དེའི་འགན་སྲུང་ནང་ལས་བདའ་ཟུན་ནུག། རོ་ཁྱི་ཚུ་ཡང་རིགས་སོ་སོ་སྦེ་ཡོད་མི་ཨིནམ་ད་མི་ངོམ་དེ་ལུ་ཉེས་བྱ་དངུལ་ཀྲམ་12000བཀལ་ཡོདཔ་ཨིན་མས། དེ་ལས་རོ་ཁྱི་ཚུ་རིན་བསྡུར་མ་འབད་བའི་ཧེ་མ་སྤ་རོ་ལུ་ཟུར་བཞག་ཁང་ནང་བཞགཔ་ཨིན་པས། དེ་བཟུམ་སྦེ་ཧེ་མའི་བདུན་ཕྲག་ནང་ལུ་ཡང་ཕུན་ཚོགས་གླིང་ས་མཚམས་སྒོ་ར་ནང་ལས་གོལ་ཌེན་རི་ཊི་ཝར་ཟེར་མི་རོ་ཁྱི་གི་རིགས་ཅིག་འབག་འོང་ཡོདཔ་སྦེ་བདའ་ཟུན་ནུག། དེ་འབདཝ་ལས་ཁྲིམས་འགལ་གྱི་ཐོག་ལས་རོ་ཁྱི་འབག་འོང་མི་དེ་ལུ་ཉེས་བྱ་དངུལ་ཀྲམ་14000བཀལ་ཡོདཔ་མ་ཚད་རོ་ཁྱི་དེ་ད་ལྟོ་ཟུར་བཞག་ཁང་ནང་བཞག་ཡི་ཟེར་ཨིན་མས། ཏེ་དབང་འཛིན་གྱིས་བཀོད་མི་ནང་ཡོངས་འབྲེལ་གྱི་ཐོག་ལས་ཚོང་འབྲེལ་འཐབ་མི་ཚུ་འཚོལ་ཐོབ་པར་ལཱ་ཁག་འདུག་ཟེར་ཨིནམ་ད་དེ་ཡང་ཁོང་ཚོང་འབྲེལ་འཐབ་མི་མང་ཤོས་ཅིག་ར་ས་མཚམས་ཕར་ཁ་སྦེ་ལཱ་འབདཝ་མས་ཟེར་བཤད་ཅི། ས་མཚམས་ཁ་ལུ་མང་ཤོས་ཅིག་ཏེ་དེ་ཕྲ་ལས་འགེབས་སྲུང་ཁ་ལུ་བདག་མ་བཟུང་མི་གི་དཀའ་ངལ་འདི་ཏེ་མ་པ་མི་མང་ག་ར་གིས་གཟིགས་ས་དང་མཁྱེན་ས་ཨིན་པས་ལགས། ཏེ་འགེབས་སྲུང་གི་ས་གོ་འདི་ཨ་ཙི་ཅིག་དོག་སུ་སྦེ་ཡོདཔ་འབད་ནི་དེ་གིས་དེ་ལས་བརྟེན་ཏེ་ཨིན་མས་པ་ལགས། ཏེ་འདི་ནང་ལས་འོང་མི་གི་ག་རི་དང་མི་འདི་ཚུ་བརྒྱ་ཆ་ལས་བརྒྱ་ཆ་འདི་ཏེ་རོགས་རྒྱལ་གཞུང་འབྲུག་གི་ག་ཏེ་གི་ཁ་ཐུག་ལས་འབད་རུང་ཡང་འདི་ཚུ་ཏེ་ཅེཀ་རྐྱབ་ནི་སྨོ་ལགས། འདི་ཚུ་རོ་ཁྱི་འདི་ཚུ་འབག་སྟེ་ག་མེད་པར་ག་བལྟ་ནི་ནང་ལུ་ཨ་ཙི་ཅིག་དཀའ་ངལ་གདོང་ལེན་སྦོམ་སྦེ་ར་འདུག་ལགས། ད་རུང་ཁོ་གིས་སླབ་མི་ནང་གནང་བ་ཞུ་ནི་གི་དོན་ལུ་བྱ་རིམ་འཇམ་ཏོང་ཏོ་ཡོད་ཟེར་ཨིནམ་ད་དེ་ཡང་ཡིག་ཆ་ཚུ་དབང་འཛིན་ལུ་དོན་གཅོད་འབད་ནི་གི་དོན་ལུ་བཙུགས་པའི་ཤུལ་ཆོག་ཐམ་བྱིན་དོ་ཟེར་ཨིནམ་ད་ནང་འདྲེན་འབད་མི་སེམས་ཅན་ག་ར་ཉིནམ་15གི་རིང་ཟུར་བཞག་ཁང་ནང་བཞག་དགོ་ཟེར་ཨིན་མས། དེ་ལས་སེམས་ཅན་དེ་ཟུར་བཞག་ཁང་ནང་ལས་མ་བཏང་པའི་ཧེ་མ་སྨན་བཅོས་དང་སྨན་ཁབ་ཚུ་རྐྱབ་དགོཔ་ཨིན་མས། ཏེ་ད་རེས་ནངས་པ་ནང་འདྲེན་འབད་མི་ཚུ་གིས་ཞུ་ཡིག་བཙུགས་པའི་སྐབས་ཏེ་དངུལ་ཀྲམ་100ལས་300གི་བར་ན་སྤྲོད་དགོཔ་ཨིན་མས། དེ་བཟུམ་སྦེ་རོ་ཁྱི་ཚུ་ཚོང་འབྲེལ་གྱི་དོན་ལུ་ཨིན་པ་ཅིན་རོ་ཁྱི་རེ་ལུ་ཟུར་བཞག་ཁང་ནང་བཞག་བཞག་པའི་འཐུས་དངུལ་ཀྲམ་500རེ་སྤྲོད་དགོ་ཟེར་བཤད་ཅི། ཨིན་རུང་རོ་ཁྱི་དེ་རང་གི་དོན་ལུ་ཨིན་པ་ཅིན་ཟུར་བཞག་ནི་དེ་རང་གི་ཁྱིམ་ནང་བཞག་ཆོག་རུང་འགོ་དཔོན་ཚུ་གིས་ལྟ་རྟོག་འབད་འོང་ཟེར་ཨིན་མས། ཁྲིམས་འགལ་གྱི་ཐོག་ལས་རོ་ཁྱི་ནང་འདྲེན་འཐབ་མི་དེ་བཀག་ཆ་འབད་ནི་གི་དོན་ལས་སྒོ་ནོར་ལས་ཁུངས་ཀྱིས་སྒོ་ནོར་སྨན་ཁང་ནང་རྒེད་འོག་སྒོ་ནོར་རྒྱ་སྐྱེད་ལྟེ་བ་ཆ་མཉམ་ནང་ལུ་རོ་ཁྱི་ཚུ་ཐོ་བཀོད་དང་ཞབས་ཏོག་མ་བྱིན་པའི་ཧེ་མ་རོ་ཁྱི་ཚུ་གི་ཁ་གསལ་བྲིས་ཏེ་དམ་དམ་སྦེ་དོན་གཅོད་འབད་དགོ་པའི་བཀོད་རྒྱ་ཅིག་བཏང་ནུག། དེ་དང་གཅིག་ཁར་འཛམ་གླིང་སེམས་ཅན་འཕྲོད་བསྟེན་ཚོགས་པ་ནང་ལས་དྲུང་འཚོ་ཀུན་ལེགས་རྡོ་རྗེ་གིས་སླབ་མི་ནང་ཁྲིམས་འགལ་གྱི་ཐོག་ལས་རོ་ཁྱི་ནང་འདྲེན་འབད་མི་དེ་གིས་རྒྱལ་ཁབ་ནང་རོ་ཁྱི་གི་གྱངས་ཁ་ཚད་འཛིན་དང་ཆོས་ཉིད་བཀག་ཐབས་ཀྱི་ལས་རིམ་གྲུབ་འབྲས་དེ་ལུ་ཐོ་ཕོག་འོང་ཟེར་ཨིན་མས། ཕྱི་རྒྱལ་ཁབ་ལས་རོ་ཁྱི་ཨིན་རུང་འདྲ་བྱི་ལི་ཨིན་རུང་འདྲ་ཨ་ནི་ང་བཅས་ཀྱིས་ཁྲིམས་ར་མ་མཐུནམ་ཁྲིམས་ར་མ་མཐུནམ་འབག་འོང་པ་ཅིན་ནི་ལུ་ང་བཅས་ལུ་གནམ་མེད་ས་མེད་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དང་པ་ཅིག་ལུ་ང་བཅས་ར་གི་ཁོང་རའི་སེམས་ཅན་གྱི་ཕན་བདེ་ལུ་ཡང་གནོད་པས་ལགས། ནི་ལུ་ཡང་ཐོ་ཕོག་ཟེར་ཞུ་ནི་ལགས། གཉིས་པ་ཟེརཝ་ད་ང་བཅས་ར་གི་མི་མང་འཕྲོད་བསྟེན་ཡོདཔ་ལགས། ང་བཅས་ལུ་མར་ནད་འབག་འོང་ནི་གི་ལགས། ད་རུང་ཁོ་གིས་ནང་འདྲེན་འབད་མི་རོ་ཁྱི་ཕྱུ་གུ་ཚུ་སྨན་ཁབ་རྐྱབ་ནི་དང་མའི་ཀྲོ་ཅིབ་བཙུགས་དགོཔ་མ་ཚད་ཆོས་ཉིད་མེད་པའི་བརྟག་དཔྱད་ཀྱི་གྲུབ་འབྲས་ཚུ་ཐོན་དགོ་ཟེར་ཨིན་མས། དེ་བཟུམ་སྦེ་རོ་ཁྱི་ཚུ་སྨན་ཁབ་རྐྱབ་སྟེ་ནང་འདྲེན་མ་འབད་བའི་ཧེ་མ་ཉུང་ཤོས་ར་བདུན་ཕྲག་གསུམ་སྒུག་དགོ་ཟེར་ཨིན་མས། ཏེ་རྒྱལ་ཡོངས་སྒོ་ནོར་སྨན་ཁང་དང་འཁྲིལ་བ་ཅིན་ད་རེས་འབྲུག་རྒྱལ་ཁབ་ནང་ལུ་རོ་ཁྱི་40000ལྷགཔ་ཅིག་ཡོད་ཟེར་ཨིན་མས། བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་ལྟོ་ཚུན་ཚོད་ཀྲོང་གསར་རྫོང་ནང་ལུ་སྤྱ་ཚུ་གིས་གནམ་མ་མཐོང་པར་ཡོད་མི་དེ་སེལ་ཚུགས་ཏེ་ཡོདཔ་ཨིན་མས། ཏེ་ན་ཧིང་ཚུན་ཚོད་ར་རྫོང་གི་ནང་ན་ལུ་སྤྱ་ཚུ་ཐོན་ཏེ་མེ་རྐྱེན་ཤོར་ནི་གི་ཉེན་ཁ་ཚུ་ཡང་བྱུང་ཡོདཔ་མ་ཚད་རྫོང་མཇལ་བར་འོང་མི་དང་རབ་སྡེ་གི་དགེ་སློང་ཚུ་དེ་ལས་རྫོང་ཁག་བདག་སྐྱོང་གི་འགོ་དཔོན་ཚུ་ཡང་ཤི་གསོན་ཏེ་སྡོད་ནུག། དཀའ་ངལ་དེ་སེལ་ནི་གི་དོན་ལུ་དབང་འཛིན་ཚུ་གིས་ཐབས་ཤེས་སྣ་ཚོགས་བཏོན་ཏེ་ར་འབད་རུང་ལཱ་ཁག་མ་ཚུགས་པར་མཐའ་མཇུག་ཁར་ལུ་སྤྱ་ཚུ་ས་གནས་གཞན་ཁར་ལུ་བསྐྱལ་ནི་སྦེ་ཐག་བཅད་ནུག། ཏེ་ད་རེས་རྫོང་གི་ས་གོ་ནང་ལུ་སྤྱ་ཚུ་མཐོང་ས་མེདཔ་ལས་སྐྱིད་ཏོང་ཏོ་སྦེ་ཡོདཔ་ཨིན་མས། ཧེ་མ་སྤྱ་ཚུ་རྫོང་གི་སྦོ་ལོགས་ཁར་ཡོད་པའི་ནགས་ཚལ་ནང་ལས་ཐོན་ཏེ་སྒོ་ཅུང་ཚུ་ནང་ལས་སྦེ་རྫོང་ནང་འཛུལ་ཏེ་རྫོང་གི་ས་གོ་དེ་ཡང་སྤྱ་ཡི་ཚང་བཟུམ་སྦེ་ར་ཐོན་ཡོདཔ་ཨིན་མས། ཏེ་རྫོང་ཁག་བདག་སྐྱོང་གིས་སྤྱ་ཚུ་བཀག་ནི་གི་དོན་ལུ་རྫོང་གི་མཐའ་འཁོར་ཏེ་གློག་མེ་ར་བ་དང་ལྕགས་ཀྱི་ར་བ་ཚུ་བསྒོར་ཡོད་རུང་ཐབས་ལམ་དེ་ཚུ་གིས་ལཱ་ཁག་མ་ཚུགས་པས། ནཱ་ལས་ཕར་ཡོད་པའི་མི་ཚུ་གིས་སླབ་དོ་བཟུམ་འབད་བ་ཅིན་ཧེ་མ་སྤྱ་ཚུ་གིས་ཏེ་རྫོང་ནང་ལས་ཕར་འཛུལ་ཏེ་གི་སྦེ་གནོདཔ་བཀལ་མི་དེ་ཕར་བཞག་སྟེ་རྫོང་གི་ཕྱི་ཁར་ཡོད་པའི་གི་སྣུམ་འཁོར་བཞག་སའི་ས་གོ་ཚུ་ནང་ལས་ཕར་ཡང་སྣུམ་འཁོར་གྱི་སྒོ་དང་སྒོ་དྲིལ་ཚུ་ལེགས་ཤོམ་སྦེ་མ་བསྡམ་པར་བཞག་སྟེ་ཡོདཔ་འདྲཝ་ཅིག་འབད་བ་ཅིན་དེ་ཚུ་ཡང་ཕྱེ་སྟེ་གི་སྦེ་ནང་ན་ལས་ཅ་ལ་ཚུ་བཏོན་འབག་འགྱོ་ནི་ཡོད་ཟེར་ཨིན་པས། རྫོང་ཁག་བདག་སྐྱོང་གིས་གནས་སྟངས་འདི་ལེགས་ཤོམ་སྦེ་དབྱེ་ཞིབ་འབད་ཞིནམ་ལས་གཞེས་ཧིང་ལོ་ཕྱེད་དེ་ཅིག་ལས་སྤྱ་ཚུ་ས་གནས་གཞན་ཁར་བསྐྱལ་ནི་འགོ་བཙུགས་ནུག། ཏེ་སྤྱ་ག་ར་ས་གནས་གཞན་ཁར་བསྐྱལ་ཚར་ཚར་ཟླཝ་དྲུག་དེ་ཅིག་འགོར་ནུག། འགོ་དཔོན་ཚུ་གིས་སྤྱ་ཚུ་བཟུང་ནིའི་དོན་ལུ་ལྕགས་སྐུད་འདྲ་མིན་གྱི་སྒྲོམ་ཚུ་བཟོ་ཡོདཔ་ད་འགོ་དཔོན་ཅིག་གིས་སླབ་མི་ནང་སྤྱ་བཟུང་བའི་སྐབས་གནོད་སྐྱོན་མི་འབྱུང་ནིའི་དོན་ལས་དྲན་པ་བཏོན་ཏེ་ར་འབད་ཡི་ཟེར་ཨིན་མས། ཕོ་གསར་གྱི་འོང་ས་ག་ཏེ་ལས་ཨིན་ན། སྡོད་ས་ག་ཏེ་ཨིན་ན། འཛོམས་ས་ག་ཏེ་ཨིན་ན། ཨ་ནི་ཚུ་བཟོ་བཞག་པའི་སྒང་ལས་ཀྲིག་ཀྲི་ཀྲིག་ཀྲི་སྦེ་ཨ་ནཱ་གཟིགས་འགྱོཝ་མས་ལགས་ཁོང་ར། ཨ་ནི་སྦེ་ནང་ན་ལུ་ང་བཅས་ཀྱིས་ཨ་ནི་ད་ཨ་ནི་ཤིང་འབྲས་དང་ཚོད་བསྲེ་ཨ་ནི་རིགས་རྣམ་པ་སྣ་ཚོགས་སྦེ་ཨ་ནི་སྦེ་བཙུགས་བཞག་འབད་དོ་པ། ཏེ་ཨ་ནི་ནང་ན་ལུ་ཀྲིག་ཀྲི་ཀྲིག་ཀྲི་སྦེ་ཏེ་གཟིགས་འགྱོཝ་མས་ལགས། ཨ་ནི་ཁོང་ནང་ན་གཟིགས་པ་ཅིན་ཡིབ་ཅིག་ལྔ་དྲུག་དེ་ཅིག་ཨ་ནི་སྦེ་གཟིགས་པའི་སྒང་ལས་དེ་ལས་ཡར་ལས་བསྡམས་བཞག་སྦེ། འགོ་དཔོན་ཚུ་གིས་སྤྱ་ཚུ་ས་གནས་ག་ཏེ་ལུ་བསྐྱལ་ཡོདཔ་ཨིན་ན་སླབ་མ་བཏུབ་རུང་ཁོང་གིས་བཤད་མི་ནང་སྤྱ་ཚུ་ཤོག་ཐེངས་བསྒྲིགས་ཏེ་ཉེན་སྲུང་ཡོད་པའི་ས་གནས་ཚུ་ནང་བསྐྱལ་ཡི་ཟེར་ཨིན་མས། ཏེ་རྫོང་ཁག་གི་འགོ་དཔོན་ཚུ་གིས་རྫོང་གི་ས་གོ་ནང་སྤྱ་160་དེ་ཅིག་ཡོདཔ་སྦེ་ཐོ་བཀོད་འབད་ཡོད་རུང་ཁོང་གིས་སྤྱ་40་ལྷགཔ་ཅིག་ལས་བརྒལ་ས་གནས་གཞན་ཁར་བསྐྱལ་མ་ཚུགས་པས། དེ་ལས་སྤྱ་གཞན་མི་ཚུ་འགྲུལ་བསྐྱོད་དང་མཐོང་ས་མེདཔ་སྦེ་ཡར་སོང་ནུག་ཟེར་བཤད་ཅི། རྫོང་ཁག་བདག་སྐྱོང་གིས་ས་གནས་ཀྱི་མི་སེར་ཚུ་ལུ་སྤྱ་ཚུ་ལུ་བཞེས་སྒོ་བྱིན་མ་ད་ཟེར་གོ་བརྡ་ཡང་སྤེལ་ཡོདཔ་ལས་ཁོང་གིས་འབད་བ་ཅིན་དེ་གིས་ཡང་ཕན་ཐོགས་ཐོབ་འོང་ཟེར་ཨིན་མས། ང་བཅས་ཀྱིས་ནཱ་ལས་འདི་ཡིབ་ཅིག་ཀི་ལོ་མི་ཊར་100་200་ལྷགཔ་ཅིག་ང་བཅས་ཀྱི་ས་གོ་ནང་ལུ་ར་བསྐྱལ་ཡི་ཟེར་ཞུ་ནི། འདི་ནང་ལུ་ཡང་ད་རུང་ག་རི་ལམ་ནང་ལས་ཨ་ནི་སྦེ་ཐེམ་ཐེ་ཁ་སྦེ་བཀོ་མ་བཞག་ལགས། ག་ཏེ་དྲག་དྲག་ང་བཅས་ཀྱི་གནོད་པ་འདི་ང་བཅས་ར་འདི་ར་དཔྱད་རེ་ཡོད་པ་ལགས། ཏེ་གནོད་པ་འབྱུང་ཟེར་མི་འདི་སྨོ་ལགས། ང་བཅས་ར་ནཱ་འབྱུངམ་དང་གཞན་ཁ་ལས་འབྱུང་ཟེར་མི་འདི་ཨ་ནི་འདི་སེམས་ཁར་བཞག་འབད་ནི་འདི་དེ་ལས་ཏེ་ཚང་མ་ནང་ན་ར་གཟིགས་ལགས། ཡིབ་ཅིག་ཀི་ལོ་མི་ཊར་4་5་དེ་ཅིག་གི་ས་གོ་ནང་ར། ནཱ་ལུ་ང་བཅས་ལྷ་ཁང་འདི་ཚུ་ནང་ལས་ཕར་དེ་ལས་ཏེ་ང་བཅས་རྒྱུ་ལ་འདི་ཚུ་གི་ཏེ་ཁྱིམ་ནང་ལས་ཕར་ཏེ་ཨ་ཙི་ཅིག་སྒོ་འདི་ཐང་ཤོར་ཏེ་ཐང་སྟེ་ཤོར་ཏེ་གི་འབད་རུང་ཡང་དེ་ལས་ཁོང་གིས་ནང་ན་འཛུལ། དེ་ལས་ཅ་ལ་འདི་ཚུ་ག་ཧེ་སྦེ་ཨ་ནི་སྦེ་ག་ར་བཀོ་སྦེ་ཨ་ནི་སྦེ་འབད་ནི་འདི་གིས་ཏེ་ཉེན་ཁ་སྦོམ་སྦེ་ར་སྡོད་ཡི། དེ་རེ་བཟུམ་ཅིག་འབད་བ་ཅིན་ཏེ་གནམ་མེད་ས་མེད་སྐྱིད་ཏོང་ཏོ་སྦེ་ལེགས་ཤོམ་སྦེ་ཡོད་ཟེར་ནི་མེད་ལགས། ཨ་ནི་སྦེ་འབད་ནི་འདི་གིས་ཏེ་ནཱ་ལུ་ཨ་ཙི་ཅིག་གཙང་སྦྲ་ར་འབད་རུང་ཡང་ཏེ་གཙང་སྦྲ་གནམ་མེད་ས་མེད་ལྡན་ཏོག་ཏོ་སྦེ། ལས་རིམ་འདི་ལས་བརྟེན་རྫོང་ཁག་རྐྱངམ་གཅིག་གིས་མ་དོ་བར་སྦོ་ལོགས་ཁ་ལུ་སྡོད་མི་མི་སེར་དང་ཚོང་པ་ཚུ་ལུ་ཡང་ཕན་ཐོགས་ནུག། अन्त मान्छे सपिङमा आउँछ, मान्छे आउँदा बाँदर त्यस्तो। སྤྱ་ཚུ་གིས་ཚོང་ཉོ་མི་ཚུ་དང་གཅིག་ཁར་ཚོང་ཁང་ནང་ན་འཛུལ་འོང་མས། དེ་འབདཝ་ལས་ཚོང་ཉོ་མི་ཚུ་ནང་ན་བཙུགས་ཞིནམ་ལས་སྤྱ་ཚུ་འཛུལ་མ་བཅུག་ནིའི་དོན་ལུ་དེ་འཕྲོ་ལས་སྒོ་བསྡམ་དགོ། ད་རེས་སྤྱ་ཚུ་མེད་ནི་དེ་གིས་ལེ་ཤ་གིས་དྲག་པས། अहिले सजिलो छ छोरा, त बाँदर नभएर त सजिलो छ। ད་རེས་སྐབས་ཅིག་སྤྱ་ཡི་དཀའ་ངལ་འདི་སེལ་ཚུགས་ཏེ་ར་འབད་རུང་དེ་ཁར་སྡོད་མི་མི་དང་འགོ་དཔོན་ཚུ་སྤྱ་འདི་ཚུ་ལོག་སྟེ་མི་ཐོན་ག་མནོ་ཚ་གྱང་ལམ་ལང་ས་ཡོདཔ་ཨིན་མས། ནཱ་ལས་ཕར་ཡོད་པའི་མི་ངོམ་ཚུ་གིས་སླབ་དོ་བཟུམ་འབད་བ་ཅིན་ད་རེས་ནངས་པ་ཡང་ཏེ་ད་རྫོང་གི་ཁ་རས་ཁོ་ཆ་དང་དེ་བཟུམ་སྦེ་ར་ནགས་ཚལ་ཚུ་ནང་ལས་ཕར་སྤྱ་ཚུ་ཐོན་ནི་ཡོད་རུང་ཏེ་ཧེ་མ་བཟུམ་སྦེ་རྫོང་གི་ས་གོ་ནང་ལུ་འོང་ནི་མེད་ཟེར་བཤདཔ་ཨིན་པས། དེ་བཟུམ་སྦེ་ར་རྫོང་ཁག་བདག་སྐྱོང་ནང་ལས་འགོ་དཔོན་ཚུ་གིས་བཀོད་དོ་བཟུམ་འབད་བ་ཅིན་ཏེ་སྐྱེ་ལྡན་རིགས་སྣ་དང་རང་བཞིན་གནས་སྟངས་ལུ་གནོད་པ་ག་ནི་ཡང་མེདཔ་མ་ཚད་གཞན་མི་སེམས་ཅན་ཚུ་གིས་ཡང་གནོདཔ་བཀལ་ནི་མེད་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲོང་གསར་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། ཨ་རྟག་འབད་བ་ཅིན་ཕུན་ཚོགས་གླིང་ཁྲོམ་སྡེ་དང་ཨ་མོ་ཆུ་ཟམ་གྱི་བར་ན་ལུ་ས་གནས་འཆམ་ཁུ་ནག་ཟེར་ས་ལུ་གཞུང་ལམ་བདའ་སྟེ་སྣུམ་འཁོར་ཚུ་བཙག་འཐུ་མ་ཚུགས་པར་རྒྱུན་འགྲུལ་འཐབ་དོ་ཡོད་རུང་ཏེ་ད་རེས་ལམ་ཚུ་མེདཔ་ཐལ་ཏེ་ཡོདཔ་ལས་སྣུམ་འཁོར་སྦོམ་ཚུ་མ་གཏོགས་ཆུང་ཀུ་ཚུ་མ་ཐལ་བར་འདུག། དེ་གིས་སྦེ་ད་རེས་དབང་འཛིན་ཚུ་གིས་སྣུམ་འཁོར་ཆུང་བ་ཚུ་ཁ་བསྒྱུར་བཏང་དགོཔ་ཐོན་ཏེ་ཡོདཔ་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་ས་སྣུམ་བླུགས་སའི་ཉེ་འདབས་ལས་ཕར་སྣུམ་འཁོར་སྦོམ་ཚུ་ཧ་ཀ་ཧོ་ཀ་ནང་འཛུལ་ཏེ་འགྱོ་ས་མཐོང་ཚུགས་དོ་ཡོདཔ་མ་ཚད་སྣུམ་འཁོར་ཆུང་བ་ཚུ་ཧོ་ཀ་སྦོམ་སྦེ་ཐོན་ཏེ་ཡོདཔ་ལས་རྒྱུན་འགྲུལ་འཐབ་མ་ཚུགས་པར་འདུག། དེ་གུ་ཆརཔ་རྐྱབ་པའི་སྒང་ལས་ཧོ་ཀ་ཚུ་ནང་ཆུ་འཁྱིལ་ཏེ་སྣུམ་འཁོར་བཏང་མི་ཚུ་ལུ་གདོང་ལེན་བྱུང་དོ་ཡོདཔ་ཨིན་མས། ཏེ་ས་གནས་ནང་སྡོད་མི་ཚུ་གིས་སླབ་མི་ནང་ལམ་འདི་གཞུང་ལམ་ཅིག་ཨིན་རུང་གནས་སྟངས་འདི་སོ་ནམ་ཞིང་ལམ་བ་ཅོག་འདྲ་ཐལ་སོ་ཡི་ཟེར་བཤད་ཅི། ཕུན་ཚོགས་གླིང་གི་ལམ་གྱི་སྐོར་ལས་ཀྱི་གནས་སྟངས་འདི་ད་དེ་སྦེ་ཞུ་སྟེ་ཁུངས་མིན་ནུག་ཟེར་ད་ལགས། ག་ཅི་སྦེ་ཟེར་བ་ཅིན་རོགས་ཊིཀ་ཊོཀ་གི་ནང་ཕར་འབད་རུང་ད་ང་བཅས་ར་སོ་ཤལ་མི་ཌི་ཡ་གི་ནང་ཕར་འདི་ག་ར་ཐོན་ཐོན་ས་ར་ཨིན་མས་ལགས། ད་ག་རི་ཆུང་ཀུ་འདི་ཚུ་འདི་ནཱ་ང་བཅས་ཏུར་ཚ་ལུ་འོང་སྟེ་གི་སྦེ་ད་ཁུངས་ར་མིན་ནུག་ཟེར། ག་རི་མར་ལས་ཡར་བཅད་བཅད་ཚུ་ག་ར་བརྡུང་སྟེ་གི་སྦེ་ཏེ་ད་ག་རི་ལམ་ཁ་ལ་ལུ་ག་རི་ལ་ལུ་མར་ལམ་ཁ་ལུ་ཤཊ་ཌའུན་འགྱོ་ས་ང་གིས་མཇལ་ཡི་ལགས། ཐད་ཀར་དུ་ང་བཅས་ར་ག་ལུ་ཞུ་ནི་ཨིན་ན་ལས་ཁུངས་ག་གིས་སྦེ་བདག་འཛིན་འབད་ནི་ཨིན་ན་ཏེ་ཐད་ཀར་དུ་ང་བཅས་ཀྱིས་ཧ་མ་གོ་ཟེར་ཞུ་ནི་ལགས། ལོ་ལྟར་ཨེ་བི་རི་ཡར་གྱི་པོརོབ་ལེམ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་མ་པ་ཁོང་གི་ཁ་ཐུག་ལས་ཁྲིད་ཁྲིད་སྐབས་ཨ་ནི་སེལ་ནི་འདི་སེལ་བྱིན་མས་ལགས། ཏེ་སེལ་བྱིནམ་ད་ལུ་ང་བཅས་ག་རི་འདི་ཚུ་ཨ་ཕ་ལས་སྦེ་མར་ཆུ་མཐའ་མ་ལས་སྦེ་ཌའི་ཝརཊ་འབད་བཏང་མས་པ་ལགས། ང་བཅས་ག་རི་ཆུང་ཀུ་ལུ་ཏེ་པོརོབ་ལེམ་འདུག་ལོ་མེ་རམ། ང་བཅས་ད་ almost all the every monsoon season ང་བཅས་འདི་ག་རི་མར་ག་རི་ཆུང་ཀུ་འདི་ཚུ་པུ་ར་རེ་མས་པ། ཏེ་ almost all the clearing ཨམ་ཅིག་འགྱོ་བ་མེད་པས། Every year same སྦེ་ར་པོརོབ་ལེམ་ཐོན་མས། Just minor maintenance ཨམ་ཅིག་འབད་མས་ལགས། ཨ་ཙི་ཕིལ་ཨཔ་འབད་བཞག་ཨ་ནི་ཙམ་ཅིག་འབད་མས་ལགས། Protection wall ཏེ་gabion wall འདི་ཚུ་ཨ་ཙི་ཙི་འབད་བ་ཅིན་ད་ནི་བཟུམ་འདུག་ལགས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་འགོ་དཔོན་ཚུ་གིས་སླབ་མི་ནང་ལམ་སེལ་ནིའི་ལཱ་འདི་ཆ་འཇོག་འབད་དེ་ཡོད་པའི་བཟོ་བཀོད་དང་འཁྲིལ་ཏེ་ར་སེལ་ཡོདཔ་མ་ཚད་ལཱ་འབད་བའི་སྐབས་ལུ་ཡང་ལྟ་རྟོག་དམ་དམ་སྦེ་ར་འབད་ཡི་ཟེར་ཨིན་མས། ཨིན་རུང་ཁོང་གིས་འབད་བ་ཅིན་ལམ་འདི་དང་སྣུམ་འཁོར་སྦོམ་ཚུ་མ་ཆད་པར་ར་འགྱོ་མི་ལུ་བརྟེན་ཏེ་ཨིནམ་འོང་ནི་མས་ཟེར་བཤད་ཅི། དེ་དང་གཅིག་ཁར་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་ཁྲོམ་སྡེ་གིས་ལམ་འདི་གནམ་བྱཱར་ཆརཔ་རྐྱབ་ནི་གི་དུས་ཚོད་མཇུག་བསྡུ་བའི་ཤུལ་ཉམས་བཅོས་འབད་ནི་གི་འཆར་གཞི་ཡོདཔ་ཨིན་མས། ཨར་བི་པི་དང་གཅིག་ཁར་དེ་ལས་ཌི་ཨོ་ཨར་དང་གཅིག་ཁར་ང་བཅས་ག་ར་ཊིམ་འདི་འགྱོ་བ་དེ་རྐྱབ་ཞིནམ་ལས་མར་ལས་བཏང་ནི་སྦེ་ལགས། ཨ་ནི་འབདཝ་ད་གནམ་བྱཱར་གྱི་ཨ་ནི་ལགས་དུས་ཚོད་འདི་མཇུག་བསྡུ་ཞིནམ་དེ་ལས་འབད་ནི་ནཱ་གིས་ག་ཅི་ག་ཅི་འབད་དགོ་མི་ཚུ་ག་ར་རྐྱབ་ཞིནམ་ལས་འབད་ནི་དེ་ཁྲོམ་སྡེ་གིས་ག་ར་རྩིས་ལེན། ཏེ་མ་དངུལ་ར་འབད་རུང་ཁྲོམ་སྡེ་གིས་ར་འདི་ཅིག་ཨ་ཙི་ཡང་ཅིན་བཙུགས་ནི་ཡང་ཅིན་ཏེ་ཌི་ཨོ་ཨར་ནང་ལས་བཏོན་ནི་སྦེ་ཨིན་ལགས། ཌོསི་ནང་ལས་ལགས། དེ་དང་གཅིག་ཁར་གཞུང་ལམ་གྱི་ས་གནས་ལེ་ཤ་ཅིག་ནང་ལུ་ཡང་ཆརཔ་རྐྱབ་པའི་སྐབས་ཆུ་དང་ར་རོ་ཚུ་གིས་གང་དོ་ཡོདཔ་ཨིན་མས། ཏེ་ལམ་གྱི་གནས་སྟངས་ལུ་བརྟེན་སྣུམ་འཁོར་བཏང་ནི་ལུ་ལཱ་ཁག་རྐྱབ་དོ་ཡོདཔ་མ་ཚད་འགྲོ་འགྲུལ་འཐབ་མི་ཚུ་ལུ་ཉེན་ཁ་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་སྦང་ཡུལ་གཡུས་ཚན་ནང་ལུ་བལ་གྱི་ལཱ་འབད་མི་སྡེ་ཚན་འདི་ལུ་གནས་སྐབས་ཀྱི་འབག་སྒོ་ཅིག་ཡོད་མི་འདི་མེདཔ་ཐལ་བའི་གི་ཤུལ་ལཱ་འབད་ས་གི་མཐུན་རྐྱེན་ལེགས་ཤོམ་ཅིག་མེད་པར་ལཱ་ཁག་རྐྱབ་དོ་ཡོདཔ་ཨིན་མས། ཨིན་རུང་ད་རེས་རྒྱལ་མཚན་ཐག་རིང་སློབ་སྡེ་གིས་རྒྱབ་སྐྱོར་འབད་དེ་ཏེ་ལཱ་འབད་ས་གི་ལྟེ་བ་གསརཔ་ཅིག་རྐྱབ་ཡོདཔ་ལས་སྡེ་ཚན་འདི་ལུ་ཕན་ཐོགས་ནི་མས་ཟེར་བཤད་ཅི། ཨ་ནི་འདི་རྒྱལ་མཚན་ཐག་རིང་སློབ་སྡེ་གིས་གདོང་མེ་རྒེད་འོག་ནང་རྐྱབ་ཡོད་མི་ལྟེ་བ་གསརཔ་འདི་ཨིན་མས། ལྟེ་བ་འདི་ལས་བརྟེན་བལ་གྱི་ཐོན་སྐྱེད་ཚུ་ཡར་དྲག་བཏང་སྟེ་སྡེ་ཚན་འདི་ལུ་ཕན་སྦོམ་སྦེ་ར་ཐོགས་ནི་ཨིནམ་སྦེ་བཤད་ཅི། སྡེ་ཚན་འདི་ནང་འཐུས་མི་19ཡོདཔ་ད་ཁོང་ཆ་ཁྱབ་ཀྱིས་འབད་རུང་ད་ལས་ཕར་ལཱ་རྩ་འགེངས་ཏེ་འབད་ནི་མནོ་བསམ་ཡོད་ཟེར་ཨིན་མས། ད་འདི་ནང་ཨར་ཊི་ཨེ་གིས་སྦེ་ཁྱིམ་རྐྱབ་བྱིན་ནི་འདི་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན། ད་འདི་ནངས་པ་ལས་འགོ་བཙུགས་ཏེ་ང་བཅས་ལཱ་འབད་ནི་གི་ལཱ་འབད་སྦེ་པྲོ་ཌག་ཡང་ལེགས་ཤོམ་སྦེ་ཡར་ད་རོགས་ཨོ་ཌར་བྱིན་ཏེ་ཡར་ད་ང་བཅས་ཀྱིས་བསྐྱལ་ཚུགསཔ་སྦེ་འབད་ནི་སྦེ་ཁས་བླངས་ཡི་ཟེར་ཞུ་ནི་སྦེ་ལགས། ལྟེ་བ་གསརཔ་ཅིག་རྐྱབ་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། འཐུས་མི་མང་ཤོས་ཅིག་གིས་ར་བལ་གྱི་ལཱ་ལུ་དང་འདོད་བསྐྱེད་ས་མཐོངམ་མས། ཏེ་ལཱ་ཚུ་ཡང་སྟབས་བདེ་ཏོག་ཏོ་སྦེ་འབད་ཚུགས་ནི་ཨིན་མས། སྡེ་ཚན་འདི་གིས་སྤྱི་ལོ་2021ལས་23ཚུན་ལཱ་འབད་ནིའི་དོན་ལུ་གནས་སྐབས་ཀྱི་འབག་སྒོ་ཅིག་ལག་ལེན་འཐབ་སྡོད་ནུག། ཏེ་འབག་སྒོ་འདི་མེདཔ་ཐལ་བའི་ཤུལ་ལུ་ལོག་བཅོ་ཁ་རྐྱབ་ནིའི་དོན་ལུ་སྡེ་ཚན་འདི་ལུ་མ་དངུལ་ལངམ་སྦེ་མེདཔ་ལས་འཕྲུལ་ཆས་ཚུ་ཡང་གཡོག་བཀོལ་མ་ཚུགས་པར་ལུས་སོཔ་ཨིན་མས། ཨིན་རུང་སྡེ་ཚན་གྱི་འཐུས་མི་ཚུ་གིས་རང་སོའི་ཁྱིམ་ནང་སྦེ་བལ་གྱི་ལཱ་འདི་འབད་དེ་ར་སྡོད་ཡོདཔ་སྦེ་བཤད་ཅི། ཧེ་མ་ཡོད་པའི་ལྟེ་བ་འདི་འབག་སྒོ་ཅིག་ཨིན། ཏེ་འབག་སྒོ་འདི་ནང་ཐལཝ་ཡོདཔ་ལས་ལཱ་འབདཝ་ད་དཀའ་ངལ་ལེ་ཤ་ཅིག་ར་ཐོན་ཡི། ད་རུང་མི་ཡང་ཨ་ཙི་ཅིག་ལས་བརྒལ་མ་ཤོངམ་ལས་ང་བཅས་མང་ཤོས་ཅིག་ར་ཕྱི་ཁར་ཉིམ་ནང་ལཱ་འབད་དགོ། དེ་འབདཝ་ལས་འཐུས་མི་ལེ་ཤ་ཅིག་གིས་ར་ལཱ་འདི་ལུ་སྤྲོ་བ་ཞན་པའི་གནས་སྟངས་ཡང་བྱུང་ཡི། ང་བཅས་ཨ་ནི་ཨམ་སྲུ་ང་གིས་སྦེ་བསགས་བཞག་མི་ཏི་རུ་གི་ཁྱིམ་རྐྱབ་བཞག་མི་འདི་རམ་འགྱོ་མི་ཤིང་འདི་ལག་ལེན་འཐབ་མ་ཚུགས་ལགས། ཅིག་ཨ་ནི་པྲོ་ཌག་འདི་ཚུ་ཡར་ལས་ཨོ་ཌར་བྱིན་མི་འདི་ཚུ་ཡང་ལོ་གཉིས་དང་གཅིག་འདི་ང་བཅས་ཨ་ནི་དུས་ཚོད་ཁར་བྱིན་མ་ཚུགས། ཀ་པིལ་འདི་ད་ལྟོ་ཡང་ཨ་ནི་སི་ཊོག་ནང་ཡོད་ཟེར་ཞུ་ནི་སྦེ་ཨིན་ལགས། རྒྱལ་འཛིན་ཐག་རིང་སློབ་སྡེ་གིས་ལྟེ་བ་འདི་རྐྱབ་ནིའི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་གཅིག་དང་འབུམ་བརྒྱད་ལྷགཔ་ཅིག་བཏང་ཡོདཔ་ད་དེ་ནང་འཕྲུལ་རིག་གི་རྒྱབ་སྐྱོར་འདི་རྫོང་ཁག་དང་རྒེད་འོག་བདག་སྐྱོང་གིས་འབད་ཡོདཔ་ཨིན་མས། ཏེ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་གཞི་བཙུགས་འབད་མི་མི་སྡེ་ལས་ཚོགས་ཅིག་ཨིན་མི་རྒྱལ་འཛིན་ཐག་རིང་སློབ་སྡེ་འདི་ལས་བརྟེན་རྒྱལ་ཁབ་ནང་ཐག་རིང་གི་ལམ་སྲོལ་ཚུ་ཉམས་སྲུང་འབད་ནི་ལུ་ཕན་ཐོགས་ཏེ་ར་ཡོདཔ་ཨིན། སྙིང་དང་ཉེ་བར་འཚེ་བར་ཀུན་བྱེད་ནས། འདོད་དོན་འགྲུབ་པའི་བསམ་དོན་ཡིད་བཞིན་འགྲུབ། བཀྲ་ཤིས་བདེ་ལེགས་ཕུལ། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། སྤྱི་ལོ་2025འི་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་བེཌ་མིན་ཊོན་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་མི་ངོ་རྐྱང་གི་དབྱེ་ཁག་ནང་ལས་ཟངས་ཀྱི་རྟགས་མ་དགུ་དང་སྡེ་ཚན་གྱི་དབྱེ་ཁག་ནང་ལས་གསུམ་ཐོབ་ཡོདཔ་ཨིན་མས། འགྲན་བསྡུར་འདི་ཡང་ཐིམ་ཕུག་ལུ་སྦེ་འགོ་དང་པ་འགོ་འདྲེན་འཐབ་ཡོདཔ་ད་འདི་ནང་ལུ་འབྲུག་དང་བལ་པོ་དེ་ལས་པ་ཀི་སི་ཐན་དང་སི་རི་ལང་ཀ་ལས་ན་གཞོན་ལུས་རྩལཔ་60ལྷགཔ་ཅིག་གིས་དོ་འགྲན་འབད་ནུག། ལས་རིམ་འདི་ཡང་སྐྱེས་ལོ་15དང་17་དེ་ལས་23མན་ཆད་ཀྱི་དབྱེ་ཁག་སྦེ་འགོ་འདྲེན་འཐབ་ཡོདཔ་ད་དེ་ནང་ལས་རྒྱལ་ཁ་མང་ཤོས་ར་སི་རི་ལང་ཀ་གིས་ཐོབ་ནུག། ཏེ་བདུན་ཕྲག་གཅིག་གི་རིང་འགོ་འདྲེན་འཐབ་མི་འགྲན་བསྡུར་འདི་ཁ་ཙ་མཇུག་བསྡུ་ཡོདཔ་ཨིན་མས། ཐའི་ལེནཌ་ལུ་འགོ་འདྲེན་འཐབ་པའི་བསྒང་ཡོད་མི་ལྷོ་ཨེ་ཤི་ཡན་ཏེ་གཟུགས་སྟོབས་དང་གཟུགས་གཞི་གི་འགྲན་བསྡུར་ནང་ལུ་འབྲུག་པའི་གི་ལུས་རྩལཔ་ཟླ་བ་བཀྲ་ཤིས་ཀྱིས་དྲག་ཤོས་ལྔ་ནང་ལུ་ཚུད་མ་ཚུགས་པས། དེ་ཡང་ད་ཅི་ཉིནམ་རྒྱལ་ཁབ་དགུ་ནང་ལས་ལུས་རྩལཔ་14གི་བར་ན་ཕོ་སྐྱེས་ཀྱི་གཟུགས་གཞི་འགྲན་བསྡུར་ནང་ལུ་ཟླ་བ་བཀྲ་ཤིས་ཀྱིས་དྲག་ཤོས་ལྔ་ནང་ལུ་གོ་སྐབས་ཐོབ་མ་ཚུགས་པས་མས། དབྱེ་ཁག་འདི་ནང་ལུ་གསེར་གྱི་རྟགས་མ་འདི་པ་ཀི་སི་ཐན་དང་དངུལ་དང་ཟངས་ཀྱི་རྟགས་མ་ཚུ་ཐའི་ལེནཌ་གིས་ཐོབ་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་ལུ་གྲལ་ཁར་གཏོགས་མི་འབྲུག་པའི་གི་ལུས་རྩལཔ་བསོད་ནམས་ཕུན་ཚོགས་དང་ཏེ་ཟླ་བ་བཀྲ་ཤིས་ཀྱི་འགྲན་བསྡུར་འདི་མཇུག་བསྡུ་སྟེ་ཡོད་རུང་ཨོ་རྒྱན་པདྨ་གིས་དབྱེ་ཁག་གཉིས་དང་བཙན་བྱོལ་གྱི་ནང་པ་གཟུགས་གཞི་འགྲན་བསྡུར་ནང་ལུ་དོ་འགྲན་འབད་ནི་སྦེ་ཡོདཔ་ལས་ཁོང་གཉིས་ཀྱིས་རྒྱལ་ཁ་ཐོབ་པའི་གི་རེ་བ་འདུག། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། རྒྱལ་ཁབ་ནང་ལུ་ཁྲིམས་འགལ་གྱི་ཐོག་ལས་སྒོ་ཁྱི་ནང་འདྲེན་འབད་མི་ཐོན་དོ་ཡོདཔ་ལས་དེ་གིས་མི་མང་གསོ་བའི་འཕྲོད་བསྟེན་དང་ཉེན་སྲུང་གི་ཐད་ཁར་ལུ་ཉེན་ཁ་འདུག་ཟེར་ཨིན་མས། སྤྱི་ལོ་2025འི་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་བེཌ་མིན་ཊོན་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་ཟངས་ཀྱི་རྟགས་མ་12ཐོབ་ནུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་7པའི་གི་ཚེས་1་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་མི་ཁར་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་ཏེ་དྲོ་པ་ཆུ་ཚོད་9དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་གི་ཚེས་2་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ལེགས་པའི་གི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། རང་ཟླ་7པའི་ཚེས་1ལས་7ཚུན་རང་བྱུང་འོད་གསལ་ཆོས་གླིང་གྲྭ་ཚང་གི་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་རྒྱལ་ཁབ་ཐམས་ཅད་བདེ་སྐྱིད་འབྱུང་ཐབས་དང་ལྷག་པར་རང་རེ་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་དབུ་ཁྲིད་དམ་པ་དཔལ་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་རྣམས་དང་བློན་འབངས་ཡོངས་བདེ་སྐྱིད་འབྱུང་ཐབས་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕྱག་ལཱ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཐོག་དགེ་འདུན་པ་ཞལ་གྲངས་85ལྷག་ཙམ་གྱིས་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ཐེངས་བཞི་པ་འདི་ལྷག་གནང་ནི་དང་ཚེས་8ལུ་ ལུ་ཚོགས་འཁོར་བསྐོར་ནི་དེ་ལས་ཚེས་9དང་10ལུ་ཆོས་འཁོར་བསྐོར་གནང་སྟེ་གྲོལ་གནང་ནི་ཟེར་ཨིན་མས། དེའི་སྐབས་ལུ་དད་ཅན་གྱི་སྦྱིན་བདག་ཚུ་གིས་གསོལ་ཚོགས་དང་གསོལ་ཇ་ཚུ་དྲངས་ཏེ་ཡོད་པ་ཅིན་17671544གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་26ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་12ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138་དང་17682164་དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་གནམ་གྲུ་ཐང་གི་ལས་འགུལ་འོག་ལུ་ཚུད་མི་བསམ་གཏན་གླིང་ས་ཁོངས་ཀྱི་གཞུང་ལམ་འདི་སྤྱི་ཟླ་8པའི་སྤྱི་ཚེས་28ལས་རྒྱུན་འགྲུལ་འཐབ་མ་བཅུག་པར་སྒོ་བསྡམས་བཞག་ནི་ཟེར་མས། དེ་བཟུམ་སྦེ་མི་སེར་ཚུ་གི་དོན་ལུ་དགེ་ལེགས་ཕུག་དང་གསར་སྤང་གི་གཞུང་ལམ་དང་པའི་ཐ་ཆུ་ལས་ཀོབ་ཅི་གི་ལམ་དང་དེའི་ཚེ་ལས་ར་རྒྱུན་འགྲུལ་འཐབ་བཅུག་འོང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་21ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3དང་སྐར་མ་21ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་1300དང་ཝཊསི་ཨེཔ་གི་ཐོག་ལས་17131300དང་ www.drukair.com དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་ཡིག་ཚང་མཁོ་ཆས་ Data Center Equipment དང་ Network and Security Infrastructure ཚུ་གི་རིན་བསྡུར་ནང་ལུ་ཐུམ་ཚན་དང་པ་བཞི་པ་དྲུག་པ་དང་བདུན་པའི་ནང་ལུ་འགྱུར་བཅོས་ཡོདཔ་ལས་འབྲེལ་ཡོད་རིན་བསྡུར་པ་ཚུ་གིས་ཐུགས་ཁར་བསྣམས་གནང་ཟེར་མས། གཞན་མི་ཁ་གསལ་འགན་ལེན་ཚུ་གུ་འགྱུར་བཅོས་ཚུ་ག་ནི་ཡང་མེད་རུང་འགྱུར་བཅོས་ཡོད་མི་ཚུ་རིན་བསྡུར་གྱི་ནང་ལུ་དགོས་མཁོ་ཅན་གྱི་གནད་དོན་སྦེ་གནས་འོང་ཟེར་མས། དུས་མཐུན་འབད་དེ་ཡོད་པའི་རིན་བསྡུར་ཡིག་ཆ་ཚུ་ www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་གོང་ཞུ་འབད་དེ་ཡོད་པའི་ཇི་ཨའི་ཨེསི་དང་ཡང་ན་ཇི་ཨེསི་ཨེལ་ཨའི་དེ་ལས་སྒེར་གྱི་འཚོ་རྟེན་མ་དངུལ་པི་པི་ཨེཕ་གི་འཐུས་མི་ཚུ་གིས་རང་སོའི་ཇི་ཨའི་ཨེསི་དང་ཇི་ཨེསི་ཨེལ་ཨའི་དེ་ལས་པི་པི་ཨེཕ་གི་ཁེ་ཕན་ཐོབ་ལམ་ཚུ་མ་ལེན་པར་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་རང་སོའི་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་འབྲེལ་བ་འཐབ་ཐོག་ལས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་མགྲོན་སྐྱེལ་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་མགྲོན་སྐྱེལ་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་9་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་སྤྱིར་རྒྱལ་ཁབ་ནང་རྐྱེན་ངན་བར་ཆད་དང་ནད་ཡམས་མུ་གེ་ཚུ་ཞི་ཐབས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་ཡོངས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ནི་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཕྱག་ལཱ་ཚུ་ཚུལ་བཞིན་སྒྲུབ་ཐབས་ལུ་དམིགས་ཏེ་རང་ཟླ་7པའི་གནམ་གང་ལས་རང་ཟླ་8པའི་ཚེས་8ཚུན་ཉིན་གྲངས་10གི་རིང་ལུ་པད་གླིང་སྤྲུལ་སྐུ་དབུ་བཞུགས་ཀྱི་ཐོག་ལས་ལོ་ལྟར་སྒྲོལ་མ་ས་ཡ་ཆེན་མོ་བསགས་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཨིན་མས། ཁ་ཚིག་འགན་ཡིག་ཚུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ལུ་སྤྱི་ཟླ་8པའི་སྤྱི་ཚེས་27གྱི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 3226000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་པདྨ་ལྟེ་བའི་འགོ་འཛིན་དྲག་ཤོས་བདེ་མཆོག་དབངམོ་དང་གཅིག་ཁར་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་གུ་དྲི་ལན་ཅིག་འབད་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ད་དྲག་ཤོས་ཀྱི་དུས་ཚོད་བཏོན་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅི་ང་བཅས་ར་འཆར་གཞི་13པའི་གི་ནང་ལུ་གསོ་བའི་ལྷན་ཁག་གི་ཁ་ཐུག་ལས་ལས་རིམ་དང་འཆར་གཞི་འདི་དེམ་ཅིག་ག་ཅི་འོང་སྨོ་ཟེར་བ་ཅིན་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཧེལ་ཐི་འབྲུག་ཡུལ་གྱི་ལས་རིམ་ཟེར་མི་ཅིག་འོངམ་ཨིན་པས་ཟེར། དེ་གི་དམིགས་གཏད་སྦོམ་ཅིག་ག་ཅི་འདུག་ཟེར་བ་ཅིན་ད་རེས་ང་བཅས་ར་སེམས་ཁམས་འཕྲོད་བསྟེན་གྱི་གནས་ཚད་དེ་གནས་རིམ་འདི་ཨིན་པ་ཅིན་བརྒྱ་ཆ་20ཨིན་པས་ཟེར། འཆར་གཞི་13པ་མཇུག་བསྡུཝ་ད་ལུ་ཡོདཔ་ཅིག་བརྒྱ་ཆ་90དེ་ཅིག་གུ་བཀལ་ནི་གི་དམིགས་གཏད་བསྐྱེདཔ་ཨིན་པས་ཟེར། ད་དམིགས་གཏད་དེ་སྒྲུབ་ནི་གི་དོན་ལུ་འབྲེལ་བ་ཡོད་པའི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་དེ་པདྨ་ལྟེ་བ་སྦེ་མཇལཝ་མས་ཟེར། ཨ་ནི་འབདཝ་ད་པདྨ་ལྟེ་བའི་གི་ཁ་ཐུག་ལས་དམིགས་གཏད་དེ་སྒྲུབ་ནི་གི་དོན་ལུ་འཆར་གཞི་དང་ལས་རིམ་དམིགས་བསལ་གྱི་འཆར་གཞི་དང་ལས་རིམ་ཅིག་ག་ཅི་སྒྲིག་དོ་ག་ཟེར་ག་ཅི་འོང་དོ་ག་ཟེར་ལགས། ལགས་ལགས་ལགས། ནཱ་གིས་གསུང་དོ་བཟུམ་སྦེ་ང་བཅས་ར་འཆར་གཞི་13པའི་ནང་ལུ་ལས་རིམ་སྦོམ་ཅིག་ཏེ་ཨིང་སྐད་ནང་འབད་བ་ཅིན་ཏེ་ང་བཅས་ར་ཧེལ་ཐི་འབྲུག་ཡུལ་ཟེར་སྨོ་ལགས། ཏེ་ང་བཅས་ར་འབྲུག་ཡུལ་འདི་འབྲུག་རྒྱལ་ཁབ་འདི་ཏེ་ང་བཅས་ར་ནད་གཞི་མེདཔ་ཙམ་ཅིག་མེན་པར་དེ་འབདཝ་ལུ་སེམས་ཁམས་ཡང་སྒྲིང་སྒྲིང་བཟོ་ནི་གི་ཏེ་དམིགས་གཏད་སྦོམ་སྦེ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་པདྨ་ལྟེ་བ་འདི་ད་ཨ་ནི་དམིགས་གཏད་སྒྲུབ་ནི་གི་དོན་ལས་ད་འགན་ཁུར་འདི་ད་ག་ར་རང་རྐྱང་སྦེ་ཏེ་པདྨ་ལྟེ་བ་གུ་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ཕྱག་ལཱ་དང་ལས་རིམ་ལས་ག་ཅི་ར་གནང་སྟེ་གི་འབད་རུང་ར་ཏེ་ང་བཅས་ར་མཉམ་འབྲེལ་གྱི་ཐོག་ལས་གནང་ནི་འདི་གནམ་མེད་ས་མེད་ཁག་ཆེ། ད་སེམས་ཁམས་ཀྱི་ནད་གཞི་ཟེརཝ་ད་ལུ་ནད་གཞི་འདི་སེམས་ཁམས་ཀྱི་སྦེ་སེམས་ཁམས་འདི་གཟུགས་ནང་འབད་ནི་འདི་གིས་ཏེ་ང་བཅས་ར་འདི་ནང་ཏེ་ཉིད་ལས་ང་བཅས་ར་གསོ་བའི་ལྷན་ཁག་དང་གཅིག་ཁར་ཏེ་ང་བཅས་ཀྱིས་ད་ལྟོ་འཆར་གཞི་ར་འབད་རུང་འདྲ་ལས་སྣ་ར་འབད་རུང་འདྲ་ལས་སྣ་མང་ཤོས་ཅིག་ག་ཅི་ར་བརྩམས་ཏེ་འབད་རུང་ར་ཏེ་པདྨ་ལྟེ་བ་གི་ལས་སྣ་འདི་ཨ་ནཱ་ཨིན་གོ། གསོ་བའི་ལྷན་ཁག་གི་ལས་སྣ་འདི་ཨ་ནཱ་ཨིན་གོ་ཟེར་སོ་སོ་སྦེ་མེན་པར་ཏེ་འདི་ནང་ལུ་མཉམ་འབྲེལ་གྱི་ཐོག་ལས་ཏེ་ང་བཅས་ཀྱིས་པདྨ་ལྟེ་བ་གི་ཧོངས་ལས་ཨ་ནེ་སྦེ་འབད་དོ། ཏེ་གསོ་བའི་གི་ཧོངས་ལས་རྒྱབ་སྐྱོར་མ་ཐོབ་ཐོབ་སྦེ་གནང་། ང་བཅས་ཀྱིས་གསོ་བའི་ལྷན་ཁག་ལུ་རྒྱབ་སྐྱོར་མ་ཐོབ་ཐོབ་སྦེ་གནང་སྦེ་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་སེམས་ཁམས་ཀྱི་ནད་གཞི་ཟེར་བའི་སྒང་ལས་ད་འདི་ནང་ལུ་ང་བཅས་ར་མི་ངོམ་ག་ར་གིས་འགན་ཁུར་འབག་ནི་གི་གོ་སྐབས་སྦོམ་སྦེ་མཇལཝ་མས་ལགས། མི་སྡེ་ནང་ལུ་ལེགས་ཤོམ་འགྱོ་དགོ་པ་ཅིན་མི་སྡེ་གི་འགན་ཁུར་ཅིག་འབག་དགོ་པས། ང་བཅས་ར་ས་གནས་གཞུང་གི་འགན་ཁུར་ཅིག་འབག་དགོ་པས། འདི་དང་འདྲ་བའི་གི་ཏེ་ང་བཅས་ར་མང་ཤོས་ཅིག་སེམས་ཁམས་ཀྱི་ནད་གཞི་ད་ལྟོ་མང་ཤོས་ཅིག་ང་བཅས་ར་སློབ་གྲྭ་འདི་ཚུ་ནང་ཡོད་ལགས། ད་ཨ་ནི་འབདཝ་ད་ང་བཅས་ར་ཤེས་རིག་ལྷན་ཁག་འདྲཝ་ཅིག་ཤེས་རིག་ལྷན་ཁག་གིས་འགན་ཁུར་འབག་དགོཔ་སྦོམ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་ལྟོ་ལམ་སྟོན་ག་དེ་སྦེ་ཡོད་ཟེར་བ་ཅིན་དང་པ་ར་འདི་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་ཀ་ཆེན་བཞི་ནང་ལས་ཀ་ཆེན་དང་པ་འདི་ཏེ་བཀག་ཐབས་ཀྱི་ལས་རིམ་ཨིན་ལགས། ད་བཀག་ཐབས་ཀྱི་ལས་རིམ་འདི་ལུ་མི་སྡེ་ནང་ལུ་བཀག་ཐབས་ཀྱི་ལས་རིམ་བརྩམ་པ་ཅིན་ཏེ་ང་བཅས་ར་ས་གནས་གཞུང་དང་གཅིག་ཁར་ཕྱག་ལཱ་གནང་ནི་གི། སློབ་གྲྭ་ནང་ལས་ཕར་འབད་བ་ཅིན་ཏེ་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ཕྱག་ལཱ་གནང་ནི་གི། སྨན་ཁང་ནང་ལུ་སྦེ་འབད་བ་ཅིན་ཏེ་གསོ་བའི་ལྷན་ཁག་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ནི་གི། ཏེ་ལས་རིམ་འདི་ཚུ་མང་ཤོས་ཅིག་བརྩམས་ཏེ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ང་དཔེ་སྦེ་ཅིག་ཞུ་བ་ཅིན་ད་ལྟོ་ང་བཅས་ག་ཅི་བརྩམས་དོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ད་དངུལ་རྩིས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས་ཟེར་བ་ཅིན་ཁྱད་ཆོས་ཅིག་ཡོད་ག་ཟེར་ཨིན་ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་ད་ནངས་པ་དངུལ་རྩིས་ཀྱི་སྐོར་ལས་ གོ་བ་བརྡ་སྤྲོད་ཅིག་སྤྲོད་དགོ་པས། ག་ལས་ཁྱད་ཆོས་ཅིག་སྟོན་ཟེར་བ་ཅིན་ཆ་ཚང་སྦེ་ཚང་མི་གི་ཁྱད་ཆོས་མེད་ཟེར་ཞུ་ནི་སྦེ་ཨིན་ལགས་རྒྱལ་ཁབ་ནང་། ཏེ་ད་ལྟོ་ཚུན་ཚོད་ལ་ལུ་གིས་ཡར་ཨིན་ལོ་ལ་ལུ་གིས་མར་ཨིན་ལོ་ལ་ལུ་གིས་ཕར་ཨིན་ལོ་ཟེར་ཨ་ནི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་གོ་བ་བརྡ་སྤྲོད་འདི་སྤྲོད་དགོ་པ་ཅིན་ཆ་ཚང་སྦེ་སྤུས་ཚད་དང་ལྡནམ་སྦེ་གོ་བ་བརྡ་སྤྲོད་སྤྲོད་དགོ་པ་ཅིན་འདི་ནང་ལུ་དངོས་རྫས་འདི་གིས་གཟུགས་ཁ་ལུ་གཟུགས་ཁམས་ལུ་ག་དེ་སྦེ་རྐྱེན་མེདཔ་བཏངམ་ཨིན་ན། གཉིས་པ་མི་སྡེ་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། གསུམ་པ་བཟའ་ཚང་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། བཞི་པ་ཁྲིམས་ཀྱི་ཧོངས་ལས་ག་ཅི་ཡོདཔ་ཨིན་ན། དེ་ཅིག་སྦེ་ཁྲིམས་ལས་འགལ་བ་ཅིན་འདི་དང་འཁྲིལ་ཁ་གི་འགན་འཁྲི་འདི་ག་དེ་སྦེ་ཡོདཔ་ཨིན་ན། ཨ་ནི་ལྔ་འདི་མི་སེར་ལུ་གོ་བ་བརྡ་སྤྲོད་ག་ར་སྤྲོད་ནི་འདི་ལེགས་ཤོམ་སྦེ་གསལ་རི་རི་སྦེ་སྤྲོད་ནི་གི་ད་ལྟོ་ང་བཅས་ཀྱིས་ལས་རིམ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་བའི་སྒང་ལས་ད་ལས་རིམ་བརྩམ་དགོ་པ་ཅིན་ད་ཨ་ནི་ག་ར་ཆ་ཚང་སྦེ་ཀི་དེབ་ཅིག་ལགས། བཟོ་དགོ་པས་ལགས། ད་ཨ་ནི་ཀི་དེབ་འདི་བརྩམ་ད་པ་ཅིན་ཏེ་ག་འགྱོ་རུང་འགྱོ་ལགས། རྡོ་རྗེ་འགྱོ་རུང་འགྱོ། པདྨ་འགྱོ་རུང་འགྱོ། སངས་རྒྱས་འགྱོ་རུང་འགྱོ། ཨ་ནི་ཀི་དེབ་འདི་དང་འཁྲིལ་ཏེ་གིས་སྦེ་གོ་བ་བརྡ་སྤྲོད་སྤྲོད་ནི་ལགས། ད་དཔེར་ན་འགྱོ་ཨའི་ག་ཅི་སླབ་དྲག་ག་ཟེར་མེན་མས། དང་པ་ཨ་ནི་སླབ་དགོ་གོ། གཉིས་པ་ཨ་ནི་སླབ་དགོ་གོ། གསུམ་པ་ཨ་ནི་སླབ་དགོ་ཟེར་ག་ར་བཤད་དེ་སྦེ་ཚར་ཚང་སྦེ་གོ་བ་བརྡ་སྤྲོད་སྤྲོད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལ་ཡི་ལགས། གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ད་ང་བཅས་ར་གི་རེ་སི་པོནསི་འདི་མས་ལགས། ད་ཁག་ཆེན་གཉིས་པ་འདི་ཁག་ཆེན་གཉིས་པ་གུ་འབད་བ་ཅིན་ག་དེ་དྲག་དྲག་ཅིག་ཏེ་ང་བཅས་ཀྱིས་ད་མཉམ་འབྲེལ་གྱི་ཐོག་ལས་ཁྲིམས་སྲུང་འགག་སྡེ་དང་གཅིག་ཁར་ཕྱག་ལཱ་གནང་ནི། མི་སྡེ་ལེགས་ཚོགས་འདི་ཚུ་དང་གཅིག་ཁར་ཕྱག་ལཱ་གནང་ནི་གི་ཏེ་འདི་ནང་ལུ་ཞབས་ཏོག་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ག་དེ་དྲག་དྲག་ཕུལ་ཚུགསཔ་སྦེ་ལགས། སྔོན་མ་བཟུམ་ཅིག་དཔེ་སྦེ་ཞུ་བ་ཅིན་སྔོན་མ་བཟུམ་ཅིག་འབད་བ་ཅིན་སྟབས་མ་བདེཝ་ཅིག་ད་ཨ་ལུ་འདྲཝ་ཅིག་ད་སྟབས་མ་བདེཝ་ཐོན་འབད་བ་ཅིན་ང་བཅས་ལུ་དེ་འཕྲོ་ལས་ད་རི་པོརཊ་ཟེར་སླབ་མས་སྨོ་ལགས། སྙན་ཞུ་འདི་དེ་འཕྲོ་ལས་མི་ལྷོད་ལགས། ཧབ་ཏ་གཅིག་ཧབ་ཏ་གཉིས་ཨ་ནི་སྦེ་འགོར་ཡི་ལགས། ད་རེས་བཟུམ་ཅིག་འབད་བ་ཅིན་ང་བཅས་ར་ཀོ་བིཌ་ཀྱི་སྐབས་ལུ་བཟུམ་སྦེ་ལགས། ང་བཅས་ཀོ་བིཌ་ཀྱི་སྐབས་ལུ་ཀོ་བིཌ་ཀྱི་ནད་གཞི་འདི་ཐོན་ཅིན་དེ་འཕྲོ་ལས་གནས་ཚུལ་ཐོབ་འབད་དོ་བ་ལགས་སྨོ། ག་པོ་ཟི་ཊིབ་ཨིན་ན་ག་ནེ་གེ་ཊིབ་ཨིན་ན། ཨ་ནི་བཟུམ་སྦེ་ད་རེས་ཨ་ལུ་ལུ་ཨམ་སྲུ་ལུ་སྟབས་མ་བདེཝ་རྒྱལ་ཁབ་ནང་ལུ་ག་ཏེ་ར་འབད་རུང་ར་ལགས། རང་སྲོག་རང་གཅེས་མི་ཡོད་རུང་ར་སེམས་ཁམས་ཀྱི་ནད་གཞི་ཡོད་རུང་ར་དེ་ཅིག་སྦེ་སྟབས་མ་བདེཝ་སྦོམ་སྦེ་ཨ་ལུ་གི་སྲུང་སྐྱོབ་ཀྱི་སྟབས་མ་བདེཝ་སྦོམ་སྦེ་ཐོན་སོང་པ་ཅིན་དེ་འཕྲོ་ལས་ར་སྙན་ཞུ་འདི་དེ་འཕྲོ་ལས་ར་ང་བཅས་ལུ་ཐོབ་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ང་བཅས་ལུ་ཐོབ་ཅིན་ཏེ་དེ་འཕྲོ་ལས་ང་བཅས་ཀྱིས་ཞབས་ཏོག་འདི་ཕུལ་ཚུགསཔ་སྦེ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་བལྟ་འབདཝ་ད་ལུ་ཡུདཔ་ཅིག་གྷན་ཊ་5གི་ནང་འཁོད་ནང་ལུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ཚུགས་པའི་གི་ཏེ་དཔའ་ཉམས་ཨ་ནི་བསྐྱེད་དམིགས་ཏེ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། འོང་། ལགས་བཀའ་དྲིན་ཆེ་ལགས། གཅིག་འདི་ད་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་དཀའ་ངལ་འདུག་ཟེར། དཀའ་ངལ་འདི་སེལ་དགོ་པ་ཅིན་གཅིག་འདི་ལམ་སྟོན་འབད་དགོ་པས། བསླབ་བྱ་བྱིན་དགོ་པས། ད་ལྟོ་ང་བཅས་ར་གི་རྒྱལ་ཁབ་ནང་ལུ་འདི་ཚུ་བལྟ་འབད་བ་ཅིན་དཀའ་ངལ་གྱི་ཐད་ཁར་ལུ་བལྟ་བ་ཅིན་ཡོདཔ་ཅིག་ད་ཅི་གོང་ལས་ང་བཅས་ངོ་སྤྲོད་ནང་ལུ་གསུང་གྲོས་བྱུང་དོ་བཟུམ་སྦེ་ཨིན་ལགས། ཡོདཔ་ཅིག་བརྒྱ་ཆ་ལས་100སྦེ་ལོག་ལྟབ་ཡར་སོ་ནུག་ཟེར། དེ་ལས་འགྱོ་བའི་ནང་ལས་ཡང་གཅིག་འདི་ང་བཅས་ར་སེམས་འཚབ་འཚུབ་འབད་མི་སེམས་སྐྱོ་སྣང་ལང་མི་དེ་ལས་འཚབ་འཚུབ་འབད་དེ་གིས་སྦེ་ཚ་གྱང་ལང་མི་ཌི་པི་རེ་ཤཱན་ཟེར་སླབ་མི་ཨེང་ཛའི་ཊི་ཟེར་སླབ་མི་ཨ་ནི་ཚུ་གུ་དུམ་བརྒྱ་ཆ་ལས་བཅད་སོང་པ་ཅིན་55དེ་ཅིག་གི་རྩིས་ཡར་སེང་ཡར་སོ་ནུག་ཟེར། ཨིནམ་ད་ལུ་ལོགས་གཅིག་ཁ་ལས་ཁོང་ལུ་དགོ་མི་འདི་བསླབ་སྟོན་དང་བསླབ་བྱ་ལམ་སྟོན་འདི་ཚུ་འབད་རུང་ང་བཅས་རྒྱལ་ཁབ་ནང་སེམས་ཁམས་མཁས་མཆོག་འདི་ལྔ་བ་གིས་མིན་འདུག་ཟེར། གཅིག་འདི་ལུང་བསྟན་ཕུ་སྨན་ཁང་ནང་ཨིན་པས་ལགས། བཞི་འདི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་འབདཝ་ད་ལྔ་ཆ་ར་ཐིམ་ཕུག་ལུ་ཨིན་པས། དཀའ་ངལ་ཐོན་མི་རྫོང་ཁག་ཐེམ་ཐེ་ཁ་ལས་ཕར་འདུག་ཟེར། ལོགས་གཅིག་ཁ་ལས་གསོ་བའི་བསླབ་སྟོན་པ་ར་ཁལ་གཅིག་དེ་ཅིག་བ་གིས་མིན་འདུག། རྫོང་ཁག་ལ་ལུ་ཅིག་ནི་འདི་གཅིག་ཡང་མེད་པའི་གི་ལོ་རྒྱུས་འདུག་ལགས། ཨ་ནི་འབདཝ་ད་ལུ་དཀའ་ངལ་འདི་སེལ་ཚུགས་སེལ་ནི་གི་དོན་ལུ་མཁས་མཆོག་འདི་ཡོད་ར་མིན་འདུག་ཟེར། ད་ཅི་ནཱ་དྲག་ཤོས་ཀྱིས་གསུང་དོ་བཟུམ་སྦེ་ར་ཨིན་པས་ལགས། ཨིནམ་ད་ལུ་ད་པདྨ་ལྟེ་བ་གི་ཁ་ཐུག་ལས་རྫོང་ཁག་20ནང་ལུ་དཀའ་ངལ་འདི་སེལ་ནི་གི་དོན་ལུ་བཅའ་སྒྲིག་ཅིག་ག་ཅི་རྐྱབ་དོ་ག་ཟེར། གནས་སྐབས་ཅིག་ག་ཅི་སྟོན་དོ་ག་ཟེར། ཨ་ནི་བཟུམ་མའི་གི་ཞབས་ཏོག་དགོ་མི་ཐེམ་ཐེ་ཁ་ལས་ཕར་ཐོན་ནི་ཨིན་པས་ཟེར། དེ་ཅིག་ཐུགས་བཞེད་ག་དེ་སྦེ་གནང་དོ། ལགས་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 བཀའ་དྲིན་ཆེ་ལགས། ད་མ་པ་མང་ཤོས་ཅིག་ཞུ་མི་གིས་ཡང་ང་བཅས་ར་མེདཔ་འདི་ག་ར་ང་བཅས་ར་འབྲུག་རྒྱལ་ཁབ་དང་གཅིག་ཁར་ཨིནམ་དེ་མེན་ན་ཟེར་བའི་གི་ལགས། ཐུགས་བསམ་ཡང་བཞེས་ཏེ་ཞུ་འོང་ཟེར་ཞུ་ནི་སྦེ། ད་ང་བཅས་ར་སེམས་ཁམས་ཀྱི་ནད་གཞི་གུ་ལྷོད་པའི་སྒང་ལས་འདི་དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་འཛམ་གླིང་གི་གནས་སྟངས་ར་སེམས་ཁམས་ཀྱི་ནད་གཞི་འདི་གུ་ལྷོད་པའི་སྒང་ལས་ཨ་ཙི་སྐྱོ་དྲགས་ཅིག་སྦེ་ཡོད་ཟེར་ཞུ་ནི་སྦེ་ཨིན། འཛམ་གླིང་ནང་ལུ་ར། ད་དཔེ་སྦེ་ཞུ་བ་ཅིན་ང་བཅས་ར་ལུང་ཕྱོགས་ནང་ལུ་ལགས། ང་བཅས་ར་གི་ལུང་ཕྱོགས་ནང་ལུ་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་སེམས་ཁམས་ཀྱི་མཁས་མཆོག་འདི་མི་འབུམ་གཉིས་ལུ་མཁས་མཆོག་གཅིག་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལུང་ཕྱོགས་ནང་ལུ་ལགས། ཨིང་སྐད་ནང་འབད་བ་ཅིན་རེ་ཤིའོ་ཟེར་སླབ་མས་ལགས། 1 is to 200,000 ལགས། སྨོ་ཤིག་ལགས། སོ་ང་བཅས་ལུང་ཕྱོགས་ཀྱི་གནས་སྟངས་ཅིག་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་ལགས་ང་བཅས་ར་ནཱ་སའི་ཀི་ཡ་ཊིསཊ་སྨོ་ལགས། ཌོག་ཊར་ཅོན་ཅོ་ལོ་ནུ་རོ་ལ་ལོ་ཌོག་ཊར་ཨུ་ཡན་ལོ་ཟེར་མི་འདི་ཚུ་མི་བུ་དོ་གཅིག་ལུ་ཏེ་ང་བཅས་ར་མི་འབུམ་གཉིས་ལུ་ཏེ་མཁས་མཆོག་གཅིག་གི་གནས་སྟངས་ནང་ཡོད་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ང་བཅས་ར་ནད་གཞི་ཀོ་བིཌ་ཐོནམ་ད་འབདན་ཏེ་འཛམ་གླིང་གི་ཨ་ཙི་ཅིག་ཨ་ནི་ལེན་ནུག་ལགས། ག་ཅི་སླབ་ཨིན་ན་ཨ་ཙི་རི་ཡ་ལའིཛ་འབད་ནུག་ལགས་སྨོ། ད་སེམས་ཁམས་ཀྱི་ནད་གཞི་འདི་ཁག་ཆེ་མས། ཝའི་ཨ་ནི་བལྟ་དགོ་པས་ཟེར། དེ་ཚུན་ཚོད་ཀྱི་བར་ན་ཏེ་སེམས་ཁམས་ཀྱི་ནད་གཞི་འདི་ང་བཅས་ཨིང་སྐད་ནང་འབད་བ་ཅིན་ཕོར་གོ་ཊན་ཨ་ཇེན་ཌ་ལགས། ད་ནད་གཞི་གཞན་མ་ལེ་རི་ཡ་ཊི་བི་ཨ་ནི་འདི་ཚུ་མ་གཏོགས་ཅིག་སེམས་ཁམས་ཀྱི་ནད་གཞི་འདི་སེམས་ཁམས་ཀྱི་ནད་གཞི་ནད་གཞི་སྦེ་མ་བརྩི་བར་ཡོད་ལགས། ལ་ལུ་གི་ས་གོ་ནང་ལས་ཕར། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་འབྲུག་རྒྱལ་ཁབ་འདི་དེ་ནང་ལྷོདཔ་ད་གནམ་མེད་ས་མེད་སྐྱོ་དྲགས་ཅིག་འདི་མེན་ཟེར་ཞུ་ནི་སྦེ་ཨིན་ལགས། གཉིས་པ་འདི་ཏེ་ང་བཅས་ར་ནཱ་གིས་གསུང་དོ་བཟུམ་སྦེ་ཨིན་ལགས། མཁས་མཆོག་གནམ་མེད་ས་མེད་མེད་ལགས། དེ་འབདཝ་ལུ་ང་བཅས་ལུ་ཐབས་ལམ་སྟོན་ནི་འདི་ཁག་ཆེ་བས་ལགས། ད་ང་བཅས་ར་རྒྱལ་ཁབ་ནང་འདི་ཏེ་ཧེ་མ་རྒྱལཔོ་རིམ་བྱོན་གྱི་བཀའ་དྲིན་ལས་ཏེ་ང་བཅས་ར་ཨིང་སྐད་ནང་འབདན་པ་རའི་མ་རི་ཧེལཐ་ཀེར་སིས་ཊམ་ཟེར་ག་ར་ས་གོ་ག་ར་ནང་ལས་ཕར་གཡུས་ཚན་ག་མང་ཤོས་ཅིག་ནང་ལས་ཕར་ང་བཅས་ར་གི་ད་ཧེ་མ་འབད་བ་ཅིན་BHU་ཟེར་ད་རེས་འབད་བ་ཅིན་PHC་ཟེར་པ་རའི་མ་རི་ཧེལཐ་ཀེར་སེན་ཊར་ཟེར་ཨ་མི་ནང་ལུ་སྨན་ཨ་ལུ་གི་ཁབ་རྐྱབ་ས་ཨ་ནི་ག་ར་ང་བཅས་ཀྱི་ད་ལྟོ་ཨིང་སྐད་ནང་འབད་བ་ཅིན་ཨེག་སེ་སི་བཱལ་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ལུ་ཡར་ལུ་མཁས་མཆོག་གནམ་མེད་ས་མེད་མེད་ནི་འདི་གིས་མར་འདི་ང་བཅས་ཀྱི་གསོ་བའི་གི་ལས་བྱེདཔ་ཁྱབ་སྟེ་གི་སྦེ་ཡོད་པ་ལགས་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་ཨ་ནི་གསོ་བའི་ལས་བྱེདཔ་འདི་ཚུ་ལུ་སེམས་ཁམས་ཀྱི་ཡོན་ཏན་ཅིག་བྱིན་ཞིནམ་ལས་སྦེ་ཁོང་གིས་ཁྱོད་ལུ་སེམས་ཁམས་ཀྱི་ནད་གཞི་འདུག་ག་མིན་འདུག་ག། ཡོད་པ་ཅིན་ག་བཟུམ་ཅིག་འདུག་ཡོདཔ་ཨིན་ན། ཨ་ནི་ཨིང་སྐད་ནང་འབད་བ་ཅིན་ཏེ་ཨེ་སེསི་མེནཊ་ཟེར་སྨོ་ལགས། ཨེ་སེསི་མེནཊ་འབད་ནི་གི་ཏེ་ཨ་ནི་འདི་ཚུ་ང་བཅས་ཀྱིས་སྦྱོང་བརྡར་བྱིན་ཏེ་གི་སྦེ་ཡོད་ལགས། ད་རུང་ང་བཅས་ཀྱི་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ནང་ལས་ཏེ་ང་བཅས་ར་མེ་འོ་རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་ཅིག་ཏེ་དང་པ་ར་ང་བཅས་ཀྱི་གནས་སྟངས་འདི་ཧ་གོ་དགོ་པས། སེམས་ཁམས་ཀྱི་ནད་གཞི་འདི་ག་དེམ་ཅིག་འདུག་ག། ག་ཏེ་ས་གོ་ནང་ལས་ཕར་འདུག་ག། ཨ་ནི་ཧ་གོ་དགོ་པས་ཟེར་ནི་འདི་གིས་ང་བཅས་ཀྱི་མར་འོག་ལུ་གསོ་བའི་གི་ལས་བྱེདཔ་HA་ནཱ་བུ་ག་ར་གིས་མཁྱེན་ལགས། གཟིགས་བཞུགས་མི་འདི་ཚུ་གིས་HA་ཡོད་པ་ལགས། རང་རང་གི་གཡུས་སྒོ་ནང་ལས་ཕར་རང་རང་གི་ས་གོ་ནང་ལས་ཕར་HA་འདི་ཚུ་ཨ་ནི་HA་ཧ་ལམ་60་དེ་ཅིག་ལུ་ང་བཅས་ཀྱིས་ཨ་ནི་ལས་བྱེད་ཡོན་ཏན་འདི་བྱིན་ཚར་ཡི་ལགས། སེམས་ཁམས་ཀྱི་ནད་གཞི་ཝ་དེ་ཅིག་སྦེ་མི་ཅིག་འོངམ་ཝའི་གནམ་མེད་ས་མེད་མགུ་ཏོ་ནང་འདྲེས་མ་ཚུགས་ཟེར། སྨན་ག་ཅི་ཟ་རུང་མི་དྲག་པས་ཟེར་བ་ཅིན་ཝའི་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་དབྱེ་ཞིབ་འབད་ནི་གི་ལགས། ཨ་ནི་ཡོན་ཏན་འདི་ཏེ་ང་བཅས་ཀྱིས་སྤྲོད་ཚར་ཡི་ལགས། ད་ད་རེས་ཀྱི་ལོ་གཉིས་ཀྱི་ནང་འཁོད་ནང་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་གསོ་བའི་གི་ལས་བྱེདཔ་ཡོད་ཚད་ཅིག་ལུ་ཨ་ནི་གི་ཡོན་ཏན་འདི་ཕུལ་ནི་ལགས་ཧེ་མ་ར། ད་ཨ་ནི་གི་ཝའི་ཡང་མགུ་ཏོ་འདི་དྲག་ནི་ར་མིན་ནུག། སེམས་ཁམས་ཀྱི་ནད་གཞི་ཅིག་འོང་ནི་མས་ཟེར་བ་ཅིན་དེ་ལས་ཡར་བཏང་གེ་ནི་ཟེར་སྒང་ལས་ང་བཅས་ཀྱི་རྫོང་ཁག་གི་སྨན་ཁང་ནང་ལུ་ལགས། རྫོང་ཁག་གི་སྨན་ཁང་ནང་ལུ་ཏེ་ད་ཅི་ནཱ་ལས་གོང་ལས་ཞུ་དོ་བཟུམ་སྦེ་ཀི་ལི་ནི་ཀཱལ་ཀའུན་སི་ལར་ལགས། ཀི་ལི་ནི་ཀཱལ་ཀའུན་སི་ལར་ཟེར་མི་འདི་ཚུ་སྦྱོང་བརྡར་འདི་ང་བཅས་ར་ནཱ་KGUMS་ནང་ལུ་འབད་དོ་ལགས། ཨ་ནི་འདི་ཚུ་པོསཊ་འབད་དེ་གི་ཡོད་པས་ལགས། ཨིན་མས་ག་ལགས། ད་ཨ་ནི་འདི་ཚུ་གིས་ཝའི་ཁྱོད་ཀྱི་ནད་གཞི་འདི་ཏེ་ཨ་ནི་ཨིན་མས་ཟེར་མི་ཅིག་ལགས། ད་ཅི་ནཱ་གསུངས་ཏེ་ཌི་པི་རེ་ཤཱན་ཨིན་མས་ཨེན་ཛའི་ཊི་ཨིན་པས་ཟེར། ཨ་ནི་སྦེ། ད་ཨ་ནི་གི་སྨན་བཅོས་འདི་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་དེ་ལས་ཁོང་གིས་སྦེ་དབྱེ་ཞིབ་འབད་ཞིནམ་ལས་ཏེ་ཡར་སའི་ཀི་ཡ་ཊིསཊ་ལུ་རི་ཕར་འབད་འབད་ལགས། ཨ་ནི་ཨིན་ལགས། ད་ང་བཅས་ཀྱིས་ག་ར་ཡར་སའི་ཀི་ཡ་ཊིསཊ་འདི་ལུ་མཁས་མཆོག་འདི་ལུ་བཏང་སྡོད་པ་ཅིན་ཏེ་ང་བཅས་ཀྱིས་མི་བདག་འཛིན་འབད་མི་ཚུགས་ལགས། ནཱ་གིས་གསུང་དོ་བཟུམ་སྦེ་གནམ་མེད་ས་མེད་ལ་ལུ་ལུ་འདི་ཕར་ལས་ནཱ་འོང་ནི་གི་དཀའ་ངལ་འོང་ལགས། སྨོ་ཤིག་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་མར་པ་རའི་མ་རི་ལེ་ཝེལ་ནང་འདི་ང་བཅས་ར་གི་གསོ་བའི་གི་ལས་བྱེདཔ་འདི་ཚུ་ལུ་ཡོན་ཏན་ཐེབས་སྤྲོད་དེ་གིས་སྦེ་ཏེ་ཞབས་ཏོག་འདི་ཨ་ནི་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཡོན་ཏན་འདི་ཐེབས་ཕུལཝ་ད་ལུ་ད་ལ་ལུ་གིས་ད་ང་བཅས་ར་ནཱ་རྒྱལ་ཁབ་ནང་འབདཝ་འདྲས་སྨོ་སྦྱོང་བརྡར་ག་ཏེ་འབདཝ་ཨིན་ན་ཟེར་ཐུགས་བསམ་བཞེས་བཞུགས་ལགས། ད་ཨ་ནི་འབདཝ་ད་ལུ་ང་བཅས་ཨ་ནི་ཡོན་ཏན་ཐེབས་འདི་ག་ཏེ་ལུ་ཕུལ་དོ་ཟེར་བ་ཅིན་ད་ང་བཅས་ར་རྒྱ་གར་གཞུང་གི་གཡུས་ཁ་ལུ་ཨིན་སི་ཊི་ཊིའུཊ་ནིམ་ཧེནསི་ཟེར་མི་ཅིག་ཡོད་ལགས། ནིའུ་རོ་སའེནསི་ཨིན་སི་ཊི་ཊིའུཊ་ལགས། ད་ཨ་ནི་འདི་ང་བཅས་ར་འཛམ་གླིང་ཚོགས་པ་གིས་ལགས། འཛམ་གླིང་གི་ཚོགས་པ་WHO་གི་རེ་ཀོག་ནའིཛ་ཨིན་སི་ཊི་ཊིའུཊ་ཨ་ནི་ནང་ལུ་ནིམ་ཧེནསི་ནང་ལུ་སྦེ་ཏེ་ང་བཅས་ཀྱིས་ཏེ་ཨ་ནི་ཞབས་ཏོག་འདི་ཕུལ་དོ་ལགས། ད་ནཱ་ལས་ཕར་ལོ་གཉིས་ཀྱི་ནང་འཁོད་ནང་ང་བཅས་ཀྱི་དམིགས་གཏད་འདི་འབད་བ་ཅིན་ཏེ་མར་པ་རའི་མ་རི་ཧེལཐ་ཀེར་ང་བཅས་ར་གི་HA་ག་ཏེ་ར་འབད་རུང་འདྲ་ལགས། ལུ་ན་ན་སག་སྟེང་ག་ཏེ་འབད་རུང་ར་མར་གྱི་HA་འདི་ཚུ་གིས་ང་བཅས་ར་སེམས་ཁམས་ཀྱི་ནད་གཞི་གི་དབྱེ་ཞིབ་འདི་ལེགས་ཤོམ་སྦེ་འབད་ཚུགས་པའི་གི་ཏེ་ལྕོགས་གྲུབ་བཟོ་ནི་གི་དམིགས་གཏད་འདི་ཨ་ནི་གུ་བཞག་སྟེ་གིས་སྦེ་ཏེ་ད་ལྟོ་ཕྱག་ལཱ་གནང་མི་གང་ཡོད་ཟེར་ཞུ་ནི་སྦེ་ཨིན། ལགས་སོ། གཅིག་འདི་ནཱ་དྲག་ཤོས་ཀྱིས་དེ་སྦེ་ར་གསུངམ་ཨིན་པས་ལགས། འཛམ་གླིང་ར་ད་ལྟོ་ཙམ་ཅིག་གཉིད་སོངམ་མས་ཟེར་སེམས་ཁམས་ཀྱི་ནད་གཞི་ཟེར་མི་འདི། ད་ང་བཅས་ར་གིས་བལྟ་སྟེ་འབད་རུང་སེམས་སྐྱོ་མི་ལོ་ཧ་གེ་ལང་མི་ལོ་ཟེར་མི་ཚུ་འདི་འདི་ད་ར་གི་རང་བཞིན་ཅིག་ཨིན་ཟེར་མནོ་བསམ་བཏངམ་ཨིན་པས་ཟེར། ཨ་ནི་འབདཝ་ད་ད་རེས་མི་སྡེ་ནང་ལུ་ང་བཅས་ འབྲུག་རྒྱལ་ཁབ་ཀྱི་རྫོང་ཁག་20ཟེརཝ་འབད་ནི་མིན་འདུག། རྒེད་འོག་205ཟེརཝ་འབད་ནི་མིན་འདུག། དེ་ཚུ་ནང་ལས་ཕར་འགྱོ་གཟིགས་སྐོར་རེ་གནང་གསུང་གྲོས་རེ་གནང་ནི་གི་གོ་སྐབས་ཐོབ་དོ། ད་ང་བཅས་ཀྱི་ཚ་གྱང་ལང་མི་འདྲཝ་དེ་ལས་སེམས་སྐྱོ་མི་འདྲཝ་དེ་ཚུ་མི་ཚུ་གིས་འདི་སེམས་ཁམས་ཀྱི་ནད་གཞི་ཨིན་ཟེར་བའི་གི་ངོས་ལེན་རེ་གནང་ནི་འདུག་ག་ལགས། ད་མ་པ་སེམས་ཁམས་ཀྱི་ནད་གཞི་འདི་ང་བཅས་ར་བལྟ་བ་ཅིན་ཨིང་སྐད་ནང་འབད་བ་ཅིན་ཨ་ནི་སི་པེག་ཊྲམ་ཟེར་སྨོ་ལགས། སི་ཀེལ་བཟུམ་ཅིག་སྦེ་འབད་བ་ཅིན་ཨ་ནི་པེན་བཟུམ་ཅིག་འབད་བ་ཅིན་ཏེ་སེམས་ཁམས་ཀྱི་ནད་གཞི་འདི་ག་ར་ཨ་ནི་ནང་ཁོངས་ནང་ཚུད་ནི་མས་པ་ལགས། གཅིག་འདི་གནམ་མེད་ས་མེད་སེམས་དགའ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་མི་འདི་དང་ཏེ་ཨ་ནི་འདི་མལ་ཆ་ནང་ལས་ར་རོགས་མ་ཚུགས་པའི་གི་སེམས་ཁམས་ཀྱི་ནད་གཞི་ཡོད་པ་ལགས། སྨོ་ལགས། ལ་ལུ་ཅ་ལ་ཆོས་ལོག་སྦེ་ཕམ་གྱིས་བདག་འཛིན་འབད་མ་ཚུགས། ཁྱིམ་ནང་བཟའ་ཚང་གིས་བདག་འཛིན་འབད་མ་ཚུགས་མི་ཨ་ནི། ད་ཨ་ནི་སྦུག་ན་གི་འདི་ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་སྦུག་ན་སྡོད་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་ནང་ལུ་རྩ་བ་ར་ཧེ་མ་ར་ཝའེ་ཨ་ནི་འདི་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་ལགས། ད་ཨ་ནི་ག་ར་ལུ་སྨན་བཅོས་དགོ་ག་ཟེར་བ་ཅིན་མི་དགོ་པ་ལགས། སྨོ་ལགས། ཏེ་སྨན་གྱི་རིགས་རྣམས་སྨན་ལས་བརྟེན་ཏེ་གི་བཅོ་ཁ་འབད་ཚུགས་མི་འདི་ཨ་ནཱ་ལུ་ལགས། སྨོ་ལགས། མ་པ་ལས་ར་ཅ་ལ་ཆོས་ལོག་ཐལ་མི་ཨ་ནི་སྨན་གྱི་བཅོ་ཁ་འབད་ནི་གི་མས་ག་ལགས། ཨ་ནི་ནང་ཁོངས་ནང་འདི་ཝའེ་ཁྱད་མེད་སྨ་རེ། བཏུབ། ཁྱད་མེད། ཁྱོད་ཚ་གྱང་མ་ལང་སྨ་རེ་ཟེར་སླབ་མི་ཅིག་ཐོན་རུང་འདི་གིས་གནམ་མེད་ས་མེད་ཕན་པ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་མས་ག་ལགས། ད་ཨ་ནཱ་འདི་ག་ནི་འབད་མི་དགོ་པས་ཏེ་སྨོ་ལགས། བི་ཀོཛ་ཨ་ནཱ་འདི་རུང་ཀོན་ཊེནཊ་མེད་པ་ཏེ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་འབདཝ་ད་ལུ་ཏེ་བསླབ་བྱ་བྱིན་ཐངས་འདི་མ་འདྲཝ་མ་འདྲཝ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་བསླབ་བྱ་འདི་ཏེ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཀ་རི་ཀུ་ལམ་ཟེར། ད་ཨ་ནི་ཌི་ཛའིན་འབད་ཞིནམ་ལས་ཏེ་རུང་མཁས་མཆོག་འདི་ཚུ་ལུ་ཡོན་ཏན་འདི་ཨ་ནི་སྤྲོད་དེ་གི་སྦེ་ཡོད་པས་ལགས། ད་དཔེ་འབད་བ་ཅིན་ད་རེས་ཤེས་རིག་ལྷན་ཁག་གིས་རུང་ཕྱག་ལཱ་སྦོམ་སྦེ་མཛད་དོ་ལགས། ཀའུན་སི་ལར་འདི་ཚུ་ལགས། ཨ་ནི་འདི་ཚུ་ནང་ལུ་སློབ་གྲྭ་ནང་ལུ་ཝའེ་ཨ་ལུ་འདི་སྟབས་བདེཝ་མ་བདེཝ་ཅིག་ཐོན་འབད་བ་ཅིན་ཝའེ་དེ་ནང་ལུ་རིསཀ་ཅིག་མིན་ནུག་ག་སྨོ་ཟེར། ཉེན་ཁ་ཅིག་མིན་ནུག་ག་སྨོ་ཟེར། རང་སྲོག་རང་སྲོག་བཅད་ནི་གི་ཉེན་ཁ་ཅིག་མིན་ནུག་ག་སྨོ་ཟེར་མི་གི་ཨ་ནི་གི་སློབ་དཔོན་འདི་ལུ་ཨ་ནི་ཡོན་ཏན་འདི་བྱིན་དགོ་པས་པ་ལགས། ད་ནི་གི་ཨིན་མས་ག་ལགས། ད་སི་ཀུལ་ནང་ལུ་སློབ་གྲྭ་ནང་ལུ་ཨ་ལུ་ཅིག་འོང་ག་ནི་མེད། ཀོ་ལོ་ཡང་མ་སླབ། ཁུ་སིམ་སིམ་སྦེ་སྡོད། མིག་ཏོ་ཡང་ཡར་མ་བལྟ། ཨ་ནི་སྦེ་སྡོད་པ་ཅིན་སློབ་དཔོན་འདི་གིས་ཚ་གྱང་བཞེས་དགོ་ཟེར་ཨིན་ལགས། ཝའེ་ཨ་ནཱ་ལུ་འདི་སྟབས་མ་བདེཝ་ཅིག་ཐོན་སོང་མེན་ན་ཟེར་མི་ཅིག་སྨོ་ལགས། ཨ་ནི་བལྟ་ནི་གི་དོན་ལས་ད་ང་བཅས་ར་འབད་བ་ཅིན་ཊེ་ཕིག་ལའིཊ་བཟུམ་སྦེ་སྨོ་ལགས། ག་ཅི་ན་ཨ་ནི་གི་སྦྱོང་བརྡར་འདི་བྱིན་དགོ་པས་པ་ལགས། ཏེ་ཨ་ནི་རུང་མ་པ་ཤེས་རིག་ལྷན་ཁག་གིས་གནམ་མེད་ས་མེད་འཆར་གཞི་སྦོམ་སྦེ་བརྩམས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ལགས། གཅིག་འདི་ང་བཅས་ར་ཞབས་ཏོག་འདི་ཐེམ་ཐད་ཁ་ལས་ཕར་ཕུལ་དགོ་པ་ཅིན་མ་གཞི་གསོ་བའི་གི་ལས་བྱེདཔ་འདི་ཚུ་སྦྱོང་བརྡར་གནང་དོ་ཟེར་དྲག་ཤོས་ཀྱིས་འདི་གསུངས་དེས་ལགས། ཨིན་རུང་ལ་ལུ་ཅིག་ནང་ལུ་གཞུང་མིན་ལས་ཚོགས་འབད་རུང་གཙུག་སྡེ་ཁག་འབད་རུང་གཞུང་འབད་རུང་ལ་ལུ་ཅིག་ནང་ལུ་མི་མང་གི་ཞབས་ཏོག་འདི་མ་བཏུབ་བཏུབ་སྦེ་ཕུལ་ནི་གི་དོན་ལུ་རྫོང་ཁག་གི་གནས་ཚད་ཁ་ལས་ཕར་ངོ་ཚབ་རེ་བཏོན། རྒེད་འོག་གི་གནས་ཚད་ཕར་ལས་ངོ་ཚབ་རེ་བཏོན། ངོ་ཚབ་ཚུ་གིས་མཉམ་འབྲེལ་འབད་དེ་གི་སྦེ་ཕྱག་ལཱ་གནང་མི་ལེ་ཤ་འདུག་ལགས། ཨ་ནི་འབདཝ་ད་པདྨ་ལྟེ་བ་གི་ཁ་ཐུག་ལས་ཨ་ནི་བཟུམ་མའི་གི་ཐབས་ཤེས་རེ་བཏོན་དོ་ག་ཟེར། ལགས་ལགས་ལགས། ད་ང་བཅས་ཀྱི་ཧོངས་ལས་འབད་བ་ཅིན་ཏེ་ང་བཅས་ལུ་ད་རུང་ང་བཅས་ར་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ལས་ར་ལོ་གཉིས་དེ་ཅིག་ཡར་སོ་ཡི་ལགས། འགོ་བཙུགས་ཏེ་གི་ད་གནམ་མེད་ས་མེད་གཙུག་སྡེ་རྙིངམ་མེན་ལགས། ང་བཅས་ར་ལོ་གཉིས་ད་ང་བཅས་ར་གཙུག་སྡེ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་ཐུགས་ལས་འཁྲུངས་འཁྲུངས་མི་གི་གཙུག་སྡེ་ཅིག་འབདཝ་ད་ལུ་འདི་ནང་ལུ་དང་པ་ར་རུང་བཀའ་འདི་ཏེ་ང་བཅས་ག་དེ་དྲག་དྲག་ཅིག་གནམ་མེད་ས་མེད་མི་མ་མང་མང་གྱངས་ཁ་མ་མང་མང་དེ་འབདཝ་ལཱ་འདི་ག་དེ་དྲག་དྲག་ཅིག་སྤུས་ཚད་ལྡན་ལྡན་སྦེ་འབད་དེ་འབདཝ་གྱངས་ཁ་གནམ་མེད་ས་མེད་མ་མང་ཟེར་སྨོ་ལགས། ཏེ་ང་བཅས་ཀྱི་ཧོངས་ལས་འདི་ག་དེ་དྲག་དྲག་ང་བཅས་བསམ་བཟུམ་སྦེ་ཨིན་ལགས། ད་ང་བཅས་ར་གི་ངོ་ཚབ་བཏོན། ང་བཅས་པདྨ་ལྟེ་བ་གི་ངོ་ཚབ་ཨིན་ཟེར་རྫོང་ཁག་རེ་རེ་ནང་རྫོང་ཁག་20ནང་ལགས། རྒེད་འོག་205ནང་དེ་སྦེ་བཏོན་ནི་མེན་མས། ང་བཅས་ཀྱི་ཧོངས་ལས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ག་དེ་དྲག་དྲག་ཅིག་མཉམ་འབྲེལ་གྱི་ཐོག་ལས་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་ལགས། ད་ཅི་ཞུ་དོ་བཟུམ་སྦེ་ཨིན་ལགས། གསོ་བ་ལྷན་ཁག་གིས་འབད་བ་ཅིན་ཏེ་ང་བཅས་ར་ཝའི་སེམས་ཁམས་ཀྱི་ནད་གཞི་འདི་ནད་གཞི་ཅིག་ཨིན་སྨ་རེ་ཟེར་སྨོ་ལགས། ཞབས་ཏོག་བྱིནམ་ད་གཅིག་ཁར་བྱིན་དགོ་ཟེར། ཨིང་སྐད་ནང་འབད་བ་ཅིན་ཨིན་ཊི་གེ་རེ་ཊེཌ་སྨོ། ཨ་ནི་བྱིན་ནི་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ང་བཅས་ག་དེ་དྲག་དྲག་ཅིག་གསོ་བའི་ལྷན་ཁག་དང་གཅིག་ཁར་མས་ལགས། ཏེ་ང་བཅས་ཀྱིས་ངོ་ཚབ་བཙུགས་ཏེ་སྡོད་པ་ཅིན་ཏེ་ང་བཅས་ཀྱིས་བཙུགས་མི་ཚར་ལགས། ཕྲང་ཞུ་གེ། ད་ཨ་ནི་འབདཝ་ད་ལུ་ད་ཤེས་རིག་ལྷན་ཁག་ནང་ལུ་ད་དེ་ཅིག་སྦེ་སི་ཀུལས་ནང་ལུ་སྟབས་མ་བདེཝ་ཐོན་པ་ཅིན་སྨོ་ལགས། ད་རང་སྲོག་རང་གཅེས་བཅད་མི་མང་ཤོས་ཅིག་ང་བཅས་ར་སློབ་གྲྭ་ནང་ཡོད་ལགས། ད་ཨ་ནི་འབདཝ་ད་ལུ་ཝའི་སློབ་གྲྭ་ནང་ལུ་འབད་དགོཔ་འདུག་སྨ་རེ་ཟེར། དེ་ནང་ལུ་མཁས་མཆོག་ཡར་འབག་འོང་དགོ་པས་ཟེར། ཕྱི་ཁ་ལས་མཁས་མཆོག་འབག་འོང་ན་ཟེར། ང་བཅས་ཀྱིས་ག་དེམ་ཅིག་རྒྱབ་སྐྱོར་འབད་ཚུགས་ཚུགས་ཅིག་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ཞིནམ་ལས་དེ་ནང་ལུ་ཝའི་འདི་སེམས་ཁམས་ཀྱི་ནད་གཞི་སེམས་ཁམས་ཀྱི་ནད་གཞི་ལས་བརྟེན་ཏེ་གི་འབྱུང་མི་གི་སྟབས་མ་བདེཝ་ཅིག་མས་པ་ལགས། ཨ་ནི་ག་དེ་སྦེ་སེལཝ་དྲག་ག། བསྟུན་གྲོས་སྦུག་ལུ་བཙུགས་ཏེ་གི་སྦེ་སེལ་ནི་མ་གཏོགས་ཅིག་ཏེ་ང་བཅས་ར་གི་ངོ་ཚབ་བཏོན་འབད་བ་ཅིན་ཏེ་ང་བཅས་ཡུདཔ་ཅིག་ཁ་ལས་གསོ་བའི་ལྷན་ཁག་ཤེས་རིག་ལྷན་ཁག་ག་ཡང་ང་བཅས་ཡང་ཡོད་ལགས། ཨ་ནི་ང་བཅས་ཀྱི་ཨ་ནི་འཆར་གཞི་མེད་ཟེར་ཞུ་ནི་སྦེ་ཨིན་ལགས། ཐེམ་ཐེ་ཁ་ལས་ཕར་ངོ་ཚབ་མེད་ཟེར། ཞབས་ཏོག་འདི་རྣམ་པ་སྣ་ཚོགས་ཡོད་ཟེར་ལགས། ཞབས་ཏོག་འདི་ག་དེ་དྲག་དྲག་ཅིག་ལེགས་ཤོམ་སྦེ་ཕུལ། སྨོ་ལགས། ཏེ་ཨ་ནེ་སྦེ་བལྟ་བ་ཅིན་གྱངས་ཁ་ལས་བལྟ་བ་ཅིན་ང་བཅས་ར་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་ལགས། གནམ་མེད་ས་མེད་ཐེམ་ཐད་ཀར་ལས་ཕར་ངོ་ཚ་ཕུལ་ཨ་ནི་བཞག་དགོ་པའི་གི་གནས་སྟངས་ར་མེན་པ་ལགས། སྨོ་ལགས། མི་འབུམ་བདུན་དེ་ཅིག་ལས་བརྒལ་མིན་འདུག་ལགས། དེ་ནང་ལས་སྟབས་མ་བདེ་མི་བརྒྱ་ཆ་ལས་འབད་བ་ཅིན་བརྒྱ་ཆ་གཅིག་ཡང་མེད་ལགས་ད་ལྟོ། སྨོ། ཨ་ནི་འབད་བའི་སྒང་ལས་འདི་མི་གི་མི་སྟོབས་ར་གནམ་མེད་ས་མེད་མེད་པ་ལགས། ད་ཨ་ནི་འབད་ནི་འདི་གིས་ཐེམ་ཐད་ཀར་ལས་ཕར་འགྱོ་ནི་གི་གནམ་མེད་ས་མེད་ང་གིས་འབད་བ་ཅིན་ཨ་ནི་མི་མཇལ་ཟེར་ཞུ་ནི་སྦེ་ཨིན། ཐབས་ཤེས་ཅིག་སྦེ་མི་མཇལ་ཟེར། བཀའ་དྲིན་ཆེ་ལགས། བཀའ་དྲིན་ཆེ། གཅིག་འདི་གཙུག་སྡེ་འདི་ད་རེས་གཞི་བཙུགས་གནང་སྟེ་གི་སྦེ་ལོ་གཉིས་དེ་ཅིག་འབད་མ་འགྱོ་ཡི་ཟེར་ལགས། དམིགས་གཏད་དང་དམིགས་ཡུལ་འདི་གནམ་མེད་ས་མེད་སྦོམ་འདུག། འཆར་སྣང་སྦོམ་འདུག་ཟེར། འདི་ཚུ་སྒྲུབ་དགོ་པ་ཅིན་ད་རེས་གཙུག་སྡེ་གསརཔ་སྦེ་ཕྱག་ལཱ་གནང་། ཞབས་ཏོག་གི་དབྱེ་བ་ལེ་ཤ་ཡོད་པས། ཞབས་ཏོག་རྣམ་པ་སྣ་ཚོགས་འདི་ནང་ཡོད་པས། འབདཝ་ད་ཞབས་ཏོག་ཕུལ་བའི་གི་རིམ་པ་ནང་འབད་རུང་ཕྱག་ལཱ་གནང་ཐངས་ཀྱི་རིམ་པ་ནང་འབད་རུང་དཀའ་ངལ་དང་སྟབས་མ་བདེཝ་གདོང་ལེན་རེ་ག་ནི་ཡང་མི་འབྱུང་པས་ག་ཟེར། ལགས་ལགས་ལགས། ད་དཀའ་ངལ་མེད་གདོང་ལེན་མེད་ཟེར་སླབ་པ་ཅིན་ཤོབ་ཨིན་ལགས། དཀའ་ངལ་ཡང་འོང་གདོང་ལེན་ཡང་འོང་ལགས། དེ་འབདཝ་ལུ་ང་བཅས་ལུ་ག་ཅི་ཡོད་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ལགས། མང་ཤོས་ཅིག་སེམས་ཁམས་ཀྱི་ནད་གཞི་ཨིན་མས་ཟེར་ད་ཕྱག་ལཱ་ཆོས་ལུགས་ཀྱི་ནད་གཞི་ཨིན་མས། སེམས་ཁམས་ཀྱི་ནད་གཞི་ཟེར་བའི་སྒང་ལས་ད་ཅི་ང་སླབ་དོ་བཟུམ་སྦེ་ག་གིས་གནམ་མེད་ས་མེད་ཅིག་ཡ་འབད་མ་བཏུབ། འཆར་གཞི་ལེགས་ཤོམ་སྦེ་བརྩམ་མ་ཚུགས། ཨ་ནེ་སྦེ་བཞག་བཞག་པའི་གི་རྒྱལ་ཁབ་དཔེ་སྟོན་པ་ཅིན་སྟོན་ནི་མི་ཚར་ལགས། ལྕགས་ཚེ་ཡོད་ལགས། ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱིས་སླབ་སླབ་པའི་བློ་མེན། འཛམ་གླིང་གི་ཡིག་ཆ་འདི་ཚུ་གཟིགས་པ་ཅིན་ཏེ་གསོ་བའི་གི་སེམས་ཁམས་ཀྱི་འབྲེལ་བ་ཡོད་མི་གི་ཞབས་ཏོག་འདི་ག་ཏེ་ཡོདཔ་ཨིན་ན་ཧིང་སངས་ས་སྦེ་བཀོད་དེ་གི་ཡོད་ལགས། ང་བཅས་ར་འབྲུག་རྒྱལ་ཁབ་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་མནོཝ་མས་ལགས། གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་མ་ཐོནམ་ཅིག་ལས་ར་ཏེ་རུང་མེའོ་ང་དང་མེའོ་རྒྱལ་བཙུན་གྱིས་ཏེ་རུང་ཐུགས་ཁ་ལུ་ཝའི་སེམས་ཁམས་ཀྱི་ནད་གཞི་འདི་ག་ཅི་ཅིག་འབད་དགོ་པས་སྨ་རེ་ཟེར་འདི་བྱུང་སྨོ་ལགས། དེ་ལས་འདི་ནང་ལས་ཏེ་ང་བཅས་ར་གཙུག་སྡེ་འདི་འཁྲུངས་འབདཝ་ད་ལུ་ཏེ་ང་བཅས་ར་འདི་གནམ་མེད་ས་མེད་ཨ་ནི་རའིཊ་ཊའིམ་ཨིན་མས་ལགས། ཏེ་ཕྱི་རྒྱལ་ཁབ་ནང་ལས་ཕར་འགྱོཝ་ད་མང་ཤོས་ཅིག་ད་སེམས་ཁམས་ཀྱི་ནད་གཞི་ཟེར་ག་ར་འདི་དང་འདྲ་བའི་གི་ཆ་ར་ཕྱོགས་རིས་དང་གི་སྟབས་མ་བདེཝ་ཡོད་སྨོ་ལགས། ཌིསི་ཀི་མི་ནེ་ཤཱན་ཟེར་སླབ་མས། ཨ་ནི་གི་སྟབས་མ་བདེཝ་ཡོད། འབདཝ་ད་ང་བཅས་ར་ནཱ་འདི་ཁྲི་ཐོག་ཁ་ལུ་བཞུགས་པའི་གི་མེའོ་རྒྱལ་བཙུན་གྱིས་ཝའི་སྙིང་རྗེ་གི་ཐོག་ལས་ཝའི་སེམས་ཁམས་ཀྱི་ནད་གཞི་ཡོད་མི་འདི་ཚུ་ལུ་ཞབས་ཏོག་དགོ་པས་ཟེར་རྒྱབ་སྐྱོར་འབད་དགོ་པས་ཟེར་གདོང་ཁར་ཐོན་ཏེ་འོངམ་ད་ཏེ་འཛམ་གླིང་ནང་མང་ཤོས་ཅིག་གནམ་མེད་ས་མེད་ཧ་ལསཔ་མས་ལགས། ག་ཅི་སླབ་སྨོ་ཟེར་བ་ཅིན་ཁྱེད་ལུ་འདི་ཧར་མེ་ཇེསི་ཊི་གི་སི་ཊུ་ཝརཌ་ཤིཔ་ལི་ཌར་ཤིཔ་ལམ་སྟོན་མེའོ་རྒྱལ་བཙུན་མཆོག་གིས་གནང་ནི་འདི་གིས་ང་བཅས་ལུ་འདི་ཏེ་ཧ་ལམ་ཅིག་ཏེ་ག་ཅི་ར་འབད་རུང་ལེགས་ཤོམ་འགྱོ་མི་འདི་ཨ་ནི་མེན་ག་ཟེར་མནོཝ་མས་ལགས། ཏེ་རྒྱལ་བཙུན་མོ་ར་གི་བྱིན་རླབས་ཨ་ནི་མེན་ག་ཟེར་མནོཝ་མས་ལགས། ད་ཨ་རྟག་ར་ཕྱག་ལཱ་རེ་འབད་ཨ་ནི་འབད་འབདཝ་ད་སྟབས་བདེཝ་མ་བདེཝ་འདི་ཏེ་འདི་གཙུག་སྡེ་ག་ཅི་ནང་འབད་རུང་འདི་ཐོན་ཏེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ད་ཨོ་ཝར་ཨོལ་བི་ཞཱན་ཨོ་ཝར་ཨོལ་ལི་ཌར་ཤིཔ་ཨོ་ཝར་ཨོལ་སི་ཊུ་ཝརཌ་ཤིཔ་འདི་ཏེ་ད་རིས་མེའོ་རྒྱལ་བཙུན་མཆོག་གིས་ཟེར་ནི་འདི་གིས་ཏེ་ང་བཅས་ལུ་འདི་ཨ་ཙི་ཙི་ད་ལྟོ་གནམ་མེད་ས་མེད་སྦོམ་སྟབས་མ་བདེཝ་སྦོམ་ད་མ་པ་ལས་འབད་མ་ཚུགས་པའི་གི་འདི་ད་ལྟོ་ང་གིས་མཐོང་ཡང་མི་མཐོང་མས་ཟེར་ཞུ་ནི། ལགས། མི་དབང་རྒྱལ་བཙུན་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གི་གཙུག་སྡེ་ཅིག་འབདཝ་ད་བྱ་བ་ལམ་འགྲོ་ཚུ་ལེགས་ཤོམ་སྦེ་ར་འགྱོ་དོ་ཟེར་ཏེ་བཀའ་གནངམ་ཨིན་པས། བཀའ་དྲིན་ཆེ་ལགས། ད་ཅི་འདི་དྲག་ཤོས་ཁྱོད་ར་ཧེ་མ་གསོ་བའི་བློན་པོ་སྦེ་བཞུགས་ཅི་ལགས། ད་རེས་སེམས་ཁམས་འཕྲོད་བསྟེན་གྱི་སྔོན་འགོག་འབད་ནི་བཀག་ཐབས་བྱེད་ནི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་གི་འགོ་འཛིན་སྦེ་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་སྟབས་མ་བདེཝ་གནད་དོན་འདི་ཚུ་མར་ཕབ་རྐྱབ་གེ་ཟེར་བའི་གི་བཀའ་སློབ་དང་ལམ་སྟོན་རེ་ཡོད་པ་ཅིན་ང་སྐར་མ་གཅིག་གཉིས་ཅིག་གོ་སྐབས་ཕུལ་གེ་ཟེར། ལགས་ལགས། ལགས་ལགས། ང་གི་ཧོངས་ལས་འདི་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་གཟུགས་ཀྱི་ནད་གཞི་འདི་དང་སེམས་ཁམས་ཀྱི་ནད་གཞི་འདི་དབྱེ་བ་མ་ཕྱེ་བར་སྦེ་ལགས། གཅིག་ཁར་སྦེ་འགྱོ་ནི་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་གཟུགས་ཁར་ནད་གཞི་ཡོད་པ་ཅིན་སེམས་མི་དགའ་བས་ལགས། སྨོ་ལགས། ད་རིས་ང་ཀེན་སར་ཐོབ་ཅི་ཟེར་སླབ་ད་པ་ཅིན་ང་དྲོ་པ་ལོང་དགོ་མི་མནོ་འོང་ལགས། ད་ཨ་ནི་འབདཝ་ད་ལུ་ཀེན་སར་གྱི་སྨན་བཅོས་འདི་འབདཝ་ད་ལུ་སེམས་ཁམས་ཀྱི་སྨན་བཅོས་འདི་གཅིག་ཁར་གཅིག་ཁར་སྦེ་འགྱོ་ནི་ཡོདཔ་ཅིག་ལགས། ཨ་ནི་ད་ཨིང་སྐད་ནང་འབད་བ་ཅིན་ང་བཅས་ར་integration of mental health into health services། ཨ་ནི་འདི་གནམ་མེད་ས་མེད་དཔེ་ལེགས་ཤོམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ། རྒྱལ་ཁབ་གཞན་ཁར་འབད་བ་ཅིན་ཨ་མེ་རི་ཀ་འདྲཝ་ཅིག་ལོ་ཏེ་རྒྱལ་ཁབ་ཡར་རྒྱས་འགྱོ་འགྱོཝ་གི་རྒྱལ་ཁབ་ནང་འབད་བ་ཅིན་དེ་སྦེ་མེད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནཱ་ཡོད། ང་བཅས་ར་གི་གསོ་བའི་གི་ཞབས་ཏོག་འདི་ཨ་ནཱ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ལུ་ད་རིས་འབྲུག་རྒྱལ་ཁབ་འདི་ཆུང་ཀུ་ཅིག་སྦེ་དཔེ་བཟངམ་ཅིག་སྟོན་དགོ་པ་ཅིན་ཏེ་ང་བཅས་ར་ཨ་ནི་ཨིན་ཊི་གི་རེ་ཤཱན་འདི་ལགས། ཨ་ནི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ཏེ་གསོ་བའི་ལྷན་ཁག་དང་གཅིག་ཁར་རྐྱངམ་ཅིག་མེན་པར་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ག་ཅི་སྨོ་ཟེར་བ་ཅིན་མར་ལས་ཡར་སེམས་འདི་སྒྲིང་སྒྲིང་བཟོ་དགོ་པ་ཅིན་མར་ལས་ར་འགོ་བཙུགས་དགོ་པས་ལགས། ཨ་ལུ་འདི་ཆུང་ཀུ་ཅིག་སྒང་ལས་ཁྱད་མེད་སྨ་རེ། མར་བོ་ཏོ་རི་ཡར་སོང་པ་ཨ་ལོ་ཁྱད་མེད་ཡར་ལོང་ཤིག་ལམ་འགྱོ་ཤིག་ཟེར་སྨོ་ཤིག་ལགས། ཨ་ནི་འདི་ང་བཅས་མར་ཆུང་ཀུ་སྒང་ལས་འགོ་བཙུགས་དགོ་པས་མེན་ན་ཏེ་ལགས། ད་ཨ་ནི་ཅིག་ང་བཅས་ཀྱིས་ཨ་ལུ་ཆུང་ཀུ་འདི་ཚུ་ལུ་ཨ་ནི་ཅིག་བྱིན་མ་ཚུགས་པ་ཅིན་དེ་ལས་མར་སྦོ་ཏོ་རེ་སོར་བ་ཅིན་སྦོ་ཏོ་རེ་འདི་ར་སྡོད་འོང་ལགས། འོང་ལགས། ཨ་ནི་འབདཝ་ད་ལུ་མར་ལས་ཆུང་ཀུ་སྒང་ལས་ར་སྦོ་ཏོ་རེ་སོར་བ་ཅིན་ཁྱད་མེད་མས་ཨ་ལོ། ཡར་ལོང་ཤིག། འགྱོ་ཤིག། གདོང་ཁར་ཐོན་ཤིག་ཟེར། ཨ་ནི་གའི་ཌེནསི་འདི་ང་བཅས་ཀྱིས་བྱིན་ནི་གི་འབདཝ་ད་ལུ་ད་འཆར་གཞི་འདི་ང་བཅས་ཀྱིས་བརྩམས། ལཱ་འབདཝ་ད་ལུ་ཏེ་ང་བཅས་གཙུག་སྡེ་མ་འདྲཝ་མ་འདྲཝ་དང་གཅིག་ཁར་ད་འདི་གཞུང་མིན་ཚོགས་པ་འབད་རུང་འདྲ་སྒེར་འབད་རུང་འདྲ་ང་བཅས་ར་གཞུང་གི་ལྷན་ཁག་འདི་ཚུ་འབད་རུང་འདྲ་དབང་འཛིན་འབད་རུང་འདྲ་ག་ཅི་ར་འབད་རུང་ར་ང་བཅས་ར་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་པ་ཅིན་ཏེ་དཔེ་གནམ་མེད་ས་མེད་ལེགས་ཤོམ་བཟང་པོ་སྟོན་ནི་གི་ཏེ་གོ་སྐབས་སྦོམ་སྦེ་མཇལཝ་མས་ཟེར་ཞུ་ནི་ལགས་འབྲུག་རྒྱལ་ཁབ་ལུ། ལགས། ལགས། ག་ར་ལགཔ་གཅིག་ཁར་མཐུད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་དཀའ་ངལ་འདི་སེལ་ཚུགས་ཟེར་མཇུག་གི་བཀའ་འདི་གནང་མི་བཀའ་དྲིན་ཆེ་ལགས། པདྨ་ལྟེ་བའི་གི་ཁ་ཐུག་ལས་འཆར་གཞི་ལས་རིམ་ནཱ་ལས་ཕར་གོ་བརྡ་གི་ལས་རིམ་ནཱ་ལས་ཕར་མཉམ་འབྲེལ་གྱི་ལས་རིམ་ཚུ་ལེ་ཤ་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ལགས། དེ་ཚུ་འགྲུབ་མི་ཚུགས་ཟེར་ཏེ་ང་ར་འདི་དོགས་པ་ཅིག་གིས་བཅད་མི་ལགས། དམ་ཅན་མི་དབང་རྒྱལ་བཙུན་གྱི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གཙུག་སྡེ་ཅིག་ཨིན་པས། དྲག་ཤོས་ཁྱོད་ར་བཟུམ་ཅིག་འབད་རུང་འདི་ནང་ལས་བསགས་ཏེ་གིས་སྦེ་ཕྱག་ལཱ་གནང་མི་ཅིག་འབདཝ་ད་དེ་ཚུ་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར། བཀའ་དྲིན་ཆེ་ལགས། ད་རིས་དུས་ཚོད་བཏོན་བྱོན། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་བང་སྟོང་མ་ག་ཅི་འབད་འོང་ག་ག་གིས་ཡང་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ལྟ་མི་ཏེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་བསྟུན་ནི་ལས་ལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨའོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞི་ཡོངས་ནང་ལཱ་འབད་མི་གོ་སྐབས་ག་ནི་མིན་འདུག་སྟེ། གོ་སྐབས་ཟེར་རུང་བེངཀ་ནང་འགྱོ་རེ་ཀོཌ་ཨོ་པཱན་འབད་ཟེར་མི་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པི་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨེམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 02 72 or visit our office located at Chubachu, Thimphu. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000དང་ཡང་ན་procurement.bbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གསར་ཆས་དང་གློག་དང་འབྲེལ་བའི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000དང་ཡང་ན་procurement.bbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ། ཨེ་ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ཟེར་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་གླ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེར་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝའེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སྲུང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝའེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་ བརྟེན་ཅི་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ཁྲིམས་འགལ་གྱི་ཐོག་ལས་སྒོ་ཁྱི་ནང་འདྲེན་འབད་མི་ཐོན་དོ་ཡོདཔ་ལས་དེ་གིས་མི་མང་ཚུ་གི་འཕྲོད་བསྟེན་དང་ཉེན་སྲུང་གི་ཐད་ཁར་ལུ་ཉེན་ཁ་འདུག་ཟེར་ཨིན་མས། གནས་སྐབས་ཅིག་ཞབས་ཏོག་བཀག་ཆ་འབད་མི་ཤེས་རིག་གྲོས་མཐུན་ལས་སྡེ་གསུམ་གྱི་གསལ་བསྒྲགས་དེ་གི་རྒྱབ་ཁུངས་ཁ་གསལ་སྦེ་འཁྱོལ་དགོ་པའི་གི་སྐོར་ལས་དང་ཁོང་གི་ཁ་ཐུག་ལས་གནད་དོན་འདི་མཐོ་གཏུགས་ཞུ་ནི་གི་འཆར་གཞི་ཡོད་ཟེར་ཨིན་མས། སྤྱི་ལོ་2025འི་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་བེཌ་མིན་ཊོན་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་ཟངས་ཀྱི་རྟགས་མ་12ཐོབ་ནུག། བོད་ཀྱི་གནས་ཚུལ་ཁ་གསལ་སྦེ་ཞུ་གེ། རྒྱལ་ཁབ་ནང་ལུ་ཁྲིམས་འགལ་གྱི་ཐོག་ལས་སྒོ་ཁྱི་ནང་འདྲེན་འབད་མི་ཐོན་དོ་ཡོདཔ་ལས་དབང་འཛིན་ཚུ་གིས་དེ་བཟུམ་གྱི་བྱ་ངན་འབད་མི་དེ་གིས་མི་མང་གི་སྲོག་གི་འཕྲོད་བསྟེན་དང་སེམས་ཅན་ཚུ་གི་ཞི་བདེ་དེ་ལས་རྒྱལ་ཡོངས་ཀྱི་སྐྱེ་ལྡན་ཉེན་སྲུང་ལུ་ཉེན་ཁ་འདུག་ཟེར་ཨིན་མས། དེ་ན་ཧིང་ལས་ཚུར་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཁྲིམས་སྲུང་འགག་སྡེ་དང་མཉམ་འབྲེལ་འབད་དེ་ཕུན་ཚོགས་གླིང་གི་ས་མཚམས་ཁ་ལས་རོ་ཁྱི་ཕྱུ་གུ་13ནག་ཚོང་འཐབ་མི་ཐོན་ཏེ་ཡོདཔ་སྦེ་བདའ་ཚུགས་ནུག། འཕྲལ་ཁམས་ཅིག་ཁར་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཁྲིམས་འགལ་གྱི་ཐོག་ལས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་སྒོ་ཁྱི་ནང་འདྲེན་འཐབ་མི་དེ་ཡར་སེང་སོང་སྟེ་ཡོདཔ་སྦེ་ཧ་གོ་བའི་ཤུལ་མི་མང་ལུ་གསལ་བསྒྲགས་ཅིག་འབད་ནུག། དེ་ཡང་གསལ་བསྒྲགས་དེ་ནང་མི་མང་གི་ཁ་ཐུག་ལས་སྒོ་ཁྱི་ཚུ་ནང་འདྲེན་མ་འབད་བའི་ཧེ་མ་ལམ་ལུགས་དང་སྒྲིག་གཞི་ཚུ་ལུ་གནས་དགོཔ་སྦེ་འཁོད་དེ་ཡོདཔ་ཨིན་མས། ཏེ་སྒོ་ནོར་གྱི་བཅའ་ཡིག་དང་སྒྲིག་གཞི་2017ཅན་མ་དང་ཁྲིམས་དང་གནང་བ་མེད་པར་སེམས་ཅན་ཚུ་ནང་འདྲེན་འབད་བ་ཅིན་དེ་གི་ཉེས་བྱ་ཁྲོམ་ཁ་གི་སེམས་ཅན་གྱི་གནས་སྒོ་དང་བསྟུན་ལོག་ལྟབ་ཕོག་ནི་ཨིནམ་སྦེ་བཀོད་ནུག། དེ་དང་གཅིག་ཁར་སེམས་ཅན་བཟུང་མི་ཚུ་ཟུར་བཞག་ཁང་ནང་བཞག་པའི་ཤུལ་སེམས་ཅན་དེ་ལུ་ནད་གཞི་མེད་པ་ཅིན་མི་མང་ལུ་རིན་བསྡུར་འབད་དེ་དེ་ནང་ལས་ཐོབ་པའི་མ་དངུལ་ཚུ་གཞུང་གི་འོང་འབབ་ནང་བཙུགས་དགོཔ་ཨིན་མས། ཏེ་དབང་འཛིན་ཚུ་གིས་རྒྱ་གར་ལས་ཁྲིམས་འགལ་གྱི་ཐོག་ལས་རོ་ཁྱི་ཕྱུ་གུ་ཚུ་ནང་འདྲེན་འབད་མི་ལེ་ཤ་ཅིག་ར་བདའ་ཟུན་ཏེ་ཡོདཔ་ད་རོ་ཁྱི་ཚུ་ཡང་སྣུམ་འཁོར་དང་ཅ་ལ་ཚུ་ནང་ཡིབ་འབག་འོངམ་མས་ཟེར་བཤད་ཅི། དེ་ཡང་ན་ཧིང་མི་གཅིག་གིས་གླ་འཁོར་ཅིག་ནང་རོ་ཁྱི་ཕྱུ་གུ་12ཡིབ་འབག་འོངམ་སྦེ་བློན་ཆེན་དེའི་འགན་སྲུང་ནང་ལས་བདའ་ཟུན་ནུག། རོ་ཁྱི་ཚུ་ཡང་རིགས་སོ་སོ་སྦེ་ཡོད་མི་ཨིནམ་ད་མི་ངོམ་དེ་ལུ་ཉེས་བྱ་དངུལ་ཀྲམ་12000བཀལ་ཡོདཔ་ཨིན་མས། དེ་ལས་རོ་ཁྱི་ཚུ་རིན་བསྡུར་མ་འབད་བའི་ཧེ་མ་སྤ་རོ་ལུ་ཟུར་བཞག་ཁང་ནང་བཞགཔ་ཨིན་པས། དེ་བཟུམ་སྦེ་ཧེ་མའི་བདུན་ཕྲག་ནང་ལུ་ཡང་ཕུན་ཚོགས་གླིང་ས་མཚམས་སྒོ་ར་ནང་ལས་གོལ་ཌེན་རི་ཊི་ཝར་ཟེར་མི་རོ་ཁྱི་གི་རིགས་ཅིག་འབག་འོང་ཡོདཔ་སྦེ་བདའ་ཟུན་ནུག། དེ་འབདཝ་ལས་ཁྲིམས་འགལ་གྱི་ཐོག་ལས་རོ་ཁྱི་འབག་འོང་མི་དེ་ལུ་ཉེས་བྱ་དངུལ་ཀྲམ་14000བཀལ་ཡོདཔ་མ་ཚད་རོ་ཁྱི་དེ་ད་ལྟོ་ཟུར་བཞག་ཁང་ནང་བཞག་ཡི་ཟེར་ཨིན་མས། ཏེ་དབང་འཛིན་གྱིས་བཀོད་མི་ནང་ཡོངས་འབྲེལ་གྱི་ཐོག་ལས་ཚོང་འབྲེལ་འཐབ་མི་ཚུ་འཚོལ་ཐོབ་པར་ལཱ་ཁག་འདུག་ཟེར་ཨིནམ་ད་དེ་ཡང་ཁོང་ཚོང་འབྲེལ་འཐབ་མི་མང་ཤོས་ཅིག་ར་ས་མཚམས་ཕར་ཁ་སྦེ་ལཱ་འབདཝ་མས་ཟེར་བཤད་ཅི། ས་མཚམས་ཁ་ལུ་མང་ཤོས་ཅིག་ཏེ་དེ་ཕྲ་ལས་སྒེར་ཚོང་ཁ་ལུ་བདག་མ་བཟུང་མི་གི་དཀའ་ངལ་འདི་ཏེ་མ་པ་མི་མང་ག་ར་གིས་གཟིགས་ས་དང་མཁྱེན་ས་ཨིན་པས་ལགས། ཏེ་སྒེར་ཚོང་གི་ས་གོ་འདི་ཨ་ཙི་ཅིག་དོ་ཚུགས་སྦེ་ཡོད་པས་ནི་དེ་གིས་དེ་ལས་བརྟེན་ཏེ་ཨིན་མས་ལགས། ཏེ་འདི་ནང་ལས་འོང་མི་གི་ག་རི་དང་མི་འདི་ཚུ་བརྒྱ་ཆ་ལས་བརྒྱ་ཆ་འདི་ཏེ་རོགས་རྒྱལ་གཞུང་འབྲུག་གི་ག་ཏེ་གི་ཁ་ཐུག་ལས་འབད་རུང་ཡང་འདི་ཚུ་ཏེ་ཅེཀ་རྐྱབ་ནི་སྨོ་ལགས། འདི་ཚུ་རོ་ཁྱི་འདི་ཚུ་འབག་སྟེ་ག་མེད་པར་ག་བལྟ་ནི་ནང་ལུ་ཨ་ཙི་ཅིག་དཀའ་ངལ་གདོང་ལེན་སྦོམ་སྦེ་ར་འདུག་ལགས། ད་རུང་ཁོ་གིས་སླབ་མི་ནང་གནང་བ་ཞུ་ནི་གི་དོན་ལུ་བྱ་རིམ་འཇམ་ཏོང་ཏོ་ཡོད་ཟེར་ཨིནམ་ད་དེ་ཡང་ཡིག་ཆ་ཚུ་དབང་འཛིན་ལུ་དོན་གཅོད་འབད་ནི་གི་དོན་ལུ་བཙུགས་པའི་ཤུལ་ཆོག་ཐམ་བྱིན་དོ་ཟེར་ཨིནམ་ད་ནང་འདྲེན་འབད་མི་སེམས་ཅན་ག་ར་ཉིནམ་15གི་རིང་ཟུར་བཞག་ཁང་ནང་བཞག་དགོ་ཟེར་ཨིན་མས། དེ་ལས་སེམས་ཅན་དེ་ཟུར་བཞག་ཁང་ནང་ལས་མ་བཏང་པའི་ཧེ་མ་སྨན་བཅོས་དང་སྨན་ཁབ་ཚུ་རྐྱབ་དགོཔ་ཨིན་མས། ཏེ་ད་རེས་ནངས་པ་ནང་འདྲེན་འབད་མི་ཚུ་གིས་ཞུ་ཡིག་བཙུགས་པའི་སྐབས་ཏེ་དངུལ་ཀྲམ་100ལས་300གི་བར་ན་སྤྲོད་དགོཔ་ཨིན་མས། དེ་བཟུམ་སྦེ་རོ་ཁྱི་ཚུ་ཚོང་འབྲེལ་གྱི་དོན་ལུ་ཨིན་པ་ཅིན་རོ་ཁྱི་རེ་ལུ་ཟུར་བཞག་ཁང་ནང་བཞག་བཞག་པའི་འཐུས་དངུལ་ཀྲམ་500རེ་སྤྲོད་དགོ་ཟེར་བཤད་ཅི། ཨིན་རུང་རོ་ཁྱི་དེ་རང་གི་དོན་ལུ་ཨིན་པ་ཅིན་ཟུར་བཞག་ནི་དེ་རང་གི་ཁྱིམ་ནང་བཞག་ཆོག་རུང་འགོ་དཔོན་ཚུ་གིས་ལྟ་རྟོག་འབད་འོང་ཟེར་ཨིན་མས། ཁྲིམས་འགལ་གྱི་ཐོག་ལས་རོ་ཁྱི་ནང་འདྲེན་འཐབ་མི་འདི་བཀག་ཆ་འབད་ནི་གི་དོན་ལས་སྒོ་ནོར་ལས་ཁུངས་ཀྱིས་སྒོ་ནོར་སྨན་ཁང་ནང་རྒེད་འོག་སྒོ་ནོར་རྒྱ་སྐྱེད་ལྟེ་བ་ཆ་མཉམ་ནང་ལུ་རོ་ཁྱི་ཚུ་ཐོ་བཀོད་དང་ཞབས་ཏོག་མ་བྱིན་པའི་ཧེ་མ་རོ་ཁྱི་ཚུ་གི་ཁ་གསལ་བྲིས་ཏེ་དམ་དམ་སྦེ་དོན་གཅོད་འབད་དགོ་པའི་བཀོད་རྒྱ་ཅིག་བཏང་ནུག། དེ་དང་གཅིག་ཁར་འཛམ་གླིང་སེམས་ཅན་འཕྲོད་བསྟེན་ཚོགས་པ་ནང་ལས་དྲུང་འཚོ་ཀུན་ལེགས་རྡོ་རྗེ་གིས་སླབ་མི་ནང་ཁྲིམས་འགལ་གྱི་ཐོག་ལས་རོ་ཁྱི་ནང་འདྲེན་འབད་མི་དེ་གིས་རྒྱལ་ཁབ་ནང་རོ་ཁྱི་གི་གྱངས་ཁ་ཚད་འཛིན་དང་ཁྱི་ནད་བཀག་ཐབས་ཀྱི་ལས་རིམ་གྲུབ་འབྲས་འདི་ལུ་ཐོ་ཕོག་འོང་ཟེར་ཨིན་མས། ཕྱི་རྒྱལ་ཁབ་ལས་རོ་ཁྱི་ཨིན་རུང་འདྲ་བྱི་ལི་ཨིན་རུང་འདྲ་ཨ་ནི་ང་བཅས་ཀྱིས་ཁྲིམས་ར་མ་མཐུནམ་ཁྲིམས་ར་མ་མཐུནམ་འབག་འོང་པ་ཅིན་ནི་ལུ་ང་བཅས་ལུ་གནམ་མེད་ས་མེད་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དང་པ་ཅིག་ལུ་ང་བཅས་ར་གི་ཁོང་རའི་སེམས་ཅན་གྱི་ཕན་བདེ་ལུ་ཡང་གནོད་པས་ལགས། ནི་ལུ་ཡང་ཐོ་ཕོག་ཟེར་ཞུ་ནི་ལགས། གཉིས་པ་ཟེརཝ་ད་ང་བཅས་ར་གི་མི་མང་འཕྲོད་བསྟེན་ཡོད་པ་ལགས། ང་བཅས་ལུ་མར་ནད་འབག་འོང་ནི་གི་ལགས། ད་རུང་ཁོ་གིས་ནང་འདྲེན་འབད་མི་རོ་ཁྱི་ཕྱུ་གུ་ཚུ་སྨན་ཁབ་རྐྱབ་ནི་དང་མའི་ཀྲོ་ཅིབ་བཙུགས་དགོཔ་མ་ཚད་ཁྱི་ནད་མེད་པའི་བརྟག་དཔྱད་ཀྱི་གྲུབ་འབྲས་ཚུ་ཐོན་དགོ་ཟེར་ཨིན་མས། དེ་བཟུམ་སྦེ་རོ་ཁྱི་ཚུ་སྨན་ཁབ་རྐྱབ་སྟེ་ནང་འདྲེན་མ་འབད་བའི་ཧེ་མ་ཉུང་ཤོས་ར་བདུན་ཕྲག་གསུམ་སྒུག་དགོ་ཟེར་ཨིན་མས། ཏེ་རྒྱལ་ཡོངས་སྒོ་ནོར་སྨན་ཁང་དང་འཁྲིལ་བ་ཅིན་ད་རེས་འབྲུག་རྒྱལ་ཁབ་ནང་ལུ་རོ་ཁྱི་40000་ལྷགཔ་ཅིག་ཡོད་ཟེར་ཨིན་མས། བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་ལྟོ་ཚུན་ཚོད་ཀྲོང་གསར་རྫོང་ནང་ལུ་སྤྱ་ཚུ་གིས་གནམ་མ་མཐོངམ་ཡོད་མི་འདི་སེལ་ཚུགས་ཏེ་ཡོདཔ་ཨིན་མས། ཏེ་ན་ཧིང་ཚུན་ཚོད་ར་རྫོང་གི་ནང་ན་ལུ་སྤྱ་ཚུ་ཐོན་ཏེ་མེ་རྐྱེན་ཤོར་ནི་གི་ཉེན་ཁ་ཚུ་ཡང་བྱུང་ཡོདཔ་མ་ཚད་རྫོང་མཇལ་བར་འོང་མི་དང་ཏེ་རབ་སྡེ་གི་དགེ་སློང་ཚུ་དེ་ལས་རྫོང་ཁག་བདག་སྐྱོང་གི་འགོ་དཔོན་ཚུ་ཡང་ཞེ་སུན་ཏེ་སྡོད་ནུག། དཀའ་ངལ་འདི་སེལ་ནི་གི་དོན་ལུ་དབང་འཛིན་ཚུ་གིས་ཐབས་ཤེས་སྣ་ཚོགས་བཏོན་ཏེ་འབད་རུང་ལཱ་ཁག་མ་ཚུགས་པར་མཐའ་མཇུག་ཁར་ལུ་སྤྱ་ཚུ་ས་གནས་གཞན་ཁར་ལུ་བསྐྱལ་ནི་སྦེ་ཐག་བཅད་ནུག། ཏེ་ད་རེས་རྫོང་གི་ས་གོ་ནང་ལུ་སྤྱ་ཚུ་མཐོང་ས་མེདཔ་ལས་སྐྱིད་ཏོང་ཏོ་སྦེ་ཡོདཔ་ཨིན་མས། ཧེ་མ་སྤྱ་ཚུ་རྫོང་གི་སྦོ་ལོགས་ཁར་ཡོད་པའི་ནགས་ཚལ་ནང་ལས་ཐོན་ཏེ་སྒོ་ཅུང་ཚུ་ནང་ལས་སྦེ་རྫོང་ནང་འཛུལ་ཏེ་རྫོང་གི་ས་གོ་འདི་ཡང་སྤྱ་ཡི་ཚང་བཟུམ་སྦེ་ར་ཐོན་ཡོདཔ་ཨིན་མས། ཏེ་རྫོང་ཁག་བདག་སྐྱོང་གིས་སྤྱ་ཚུ་བཀག་ནི་གི་དོན་ལུ་རྫོང་གི་མཐའ་འཁོར་ཏེ་གློག་མེ་ར་བ་དང་ལྕགས་ཀྱི་ར་བ་ཚུ་བསྒོར་ཡོད་རུང་ཐབས་ལམ་འདི་ཚུ་གིས་ལཱ་ཁག་མ་ཚུགས་པས། ནཱ་ལས་ཕར་ཡོད་པའི་མི་ཚུ་གིས་སླབ་དོ་བཟུམ་འབད་བ་ཅིན་ཧེ་མ་སྤྱ་ཚུ་གིས་ཏེ་རྫོང་ནང་ལས་ཕར་འཛུལ་ཏེ་གི་སྦེ་གནོདཔ་བཀལ་མི་འདི་ཕར་བཞག་སྟེ་རྫོང་གི་ཕྱི་ཁར་ཡོད་པའི་གི་སྣུམ་འཁོར་བཞག་སའི་ས་གོ་ཚུ་ནང་ལས་ཕར་ཡང་སྣུམ་འཁོར་གྱི་སྒོ་དང་སྒོ་རི་ཚུ་ལེགས་ཤོམ་སྦེ་མ་བསྡམ་པར་བཞག་སྟེ་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་ཡང་ཕྱེ་སྟེ་གི་སྦེ་ནང་ན་ལས་ཅ་ལ་ཚུ་བཏོན་འབག་འགྱོ་ནི་ཡོད་ཟེར་ཨིན་པས། རྫོང་ཁག་བདག་སྐྱོང་གིས་གནས་སྟངས་འདི་ལེགས་ཤོམ་སྦེ་དབྱེ་ཞིབ་འབད་ཞིནམ་ལས་གཞེས་ཧིང་ལོ་ཕྱེད་དེ་ཅིག་ལས་སྤྱ་ཚུ་ས་གནས་གཞན་ཁར་བསྐྱལ་ནི་འགོ་བཙུགས་ནུག། ཏེ་སྤྱ་ག་ར་ས་གནས་གཞན་ཁར་བསྐྱལ་ཚར་ཚར་ཟླཝ་དྲུག་དེ་ཅིག་འགོར་ནུག། འགོ་དཔོན་ཚུ་གིས་སྤྱ་ཚུ་བཟུང་ནིའི་དོན་ལུ་ལྕགས་སྐུད་འདྲ་མིན་གྱི་སྒྲོམ་ཚུ་བཟོ་ཡོདཔ་ད་འགོ་དཔོན་གཅིག་གིས་སླབ་མི་ནང་སྤྱ་བཟུང་བའི་སྐབས་གནོད་སྐྱོན་མི་འབྱུང་ནིའི་དོན་ལས་དྲན་པ་བཏོན་ཏེ་ར་འབད་ཡི་ཟེར་ཨིན་མས། ཕོ་གསར་གྱི་འོང་ས་ག་ཏེ་ལས་ཨིན་ན། སྡོད་ས་ག་ཏེ་ཨིན་ན། འཛོམས་ས་ག་ཏེ་ཨིན་ན། ཨ་ནི་ཚུ་བཟོ་བཞག་པའི་སྒང་ལས་ཀྲིག་ཀྲི་ཀྲིག་ཀྲི་སྦེ་ཨ་ནཱ་གཟིགས་འགྱོཝ་མས་ལགས་ཁོང་ར། ཨ་ནི་སྦེ་ནང་ན་ལུ་ང་བཅས་ཀྱིས་ཨ་ནི་ད་ཨ་ནི་ཤིང་འབྲས་དང་ཚོད་བསྲེ་ཨ་ནི་རིགས་རྣམ་པ་སྣ་ཚོགས་སྦེ་ཨ་ནི་སྦེ་བཙུགས་བཞག་པས་དོ་པ། ཏེ་ཨ་ནི་ནང་ན་ལུ་ཀྲིག་ཀྲི་ཀྲིག་ཀྲི་སྦེ་ཏེ་གཟིགས་འགྱོཝ་མས་ལགས། ཨ་ནི་ཁོང་ནང་ན་གཟིགས་ཅིན་ཡིབ་ཅིག་ལྔ་དྲུག་དེ་ཅིག་ཨ་ནི་སྦེ་གཟིགས་པའི་སྒང་ལས་དེ་ལས་ཡར་ལས་བསྡམས་བཞག་པས། འགོ་དཔོན་ཚུ་གིས་སྤྱ་ཚུ་ས་གནས་ག་ཏེ་ལུ་བསྐྱལ་ཡོདཔ་ཨིན་ན་སླབ་མ་བཏུབ་རུང་ཁོང་གིས་བཤད་མི་ནང་སྤྱ་ཚུ་ཤོག་ཐེངས་བསྒྲིལ་ཏེ་ཉེན་སྲུང་ཡོད་པའི་ས་གནས་ཚུ་ནང་བསྐྱལ་ཡི་ཟེར་ཨིན་མས། ཏེ་རྫོང་ཁག་གི་འགོ་དཔོན་ཚུ་གིས་རྫོང་གི་ས་གོ་ནང་སྤྱ་160་དེ་ཅིག་ཡོདཔ་སྦེ་ཐོ་བཀོད་འབད་ཡོད་རུང་ཁོང་གིས་སྤྱ་40་ལྷགཔ་ཅིག་ལས་བརྒལ་ས་གནས་གཞན་ཁར་བསྐྱལ་མ་ཚུགས་པས། དེ་ལས་སྤྱ་གཞན་མི་ཚུ་འགྲུལ་བསྐྱོད་དང་མཐོང་ས་མེདཔ་སྦེ་ཡར་སོ་ནུག་ཟེར་བཤད་ཅི། རྫོང་ཁག་བདག་སྐྱོང་གིས་ས་གནས་ཀྱི་མི་སེར་ཚུ་ལུ་སྤྱ་ཚུ་ལུ་བཞེས་སྒོ་བྱིན་མ་ད་ཟེར་གོ་བརྡ་ཡང་སྤེལ་ཡོདཔ་ལས་ཁོང་གིས་འབད་བ་ཅིན་དེ་གིས་ཡང་ཕན་ཐོགས་ཐོགསཔ་འོང་ཟེར་ཨིན་མས། ང་བཅས་ཀྱིས་ནཱ་ལས་འདི་ཡིབ་ཅིག་ཀི་ལོ་མི་ཊར་100་200་ལྷགཔ་ཅིག་ང་བཅས་ཀྱི་ས་གོ་ནང་ལུ་ར་བསྐྱལ་ཡི་ཟེར་ཞུ་ནི། འདི་ནང་ལུ་ཡང་ད་རུང་ག་རི་ལམ་ནང་ལས་ཨ་ནི་སྦེ་ཐེམ་ཐེ་ཁ་སྦེ་བཀོ་མ་བཞག་ལགས། ག་དེ་དྲག་དྲག་ང་བཅས་ཀྱིས་གནོད་པ་འདི་ང་བཅས་ར་འདི་ར་དཔྱེ་རེ་ཡོད་པ་ལགས། ཏེ་གནོད་པ་འབྱུང་ཟེར་མི་འདི་སྨོ་ལགས། ང་བཅས་ར་ནཱ་འབྱུངམ་དང་གཞན་ཁ་ལས་འབྱུང་ཟེར་མི་འདི་ཨ་ནི་འདི་སེམས་ཁར་བཞག་འབད་ནི་འདི་དེ་ལས་ཏེ་ཚལ་མ་ནང་ན་ར་གཟིགས་ལགས། ཡིབ་ཅིག་ཀི་ལོ་མི་ཊར་4-5་དེ་ཅིག་གི་ས་གོ་ནང་ར། ནཱ་ལུ་ང་བཅས་ལྷ་ཁང་འདི་ཚུ་ནང་ལས་ཕར་དེ་ལས་ཏེ་ང་བཅས་རྒྱུ་ལུ་འདི་ཚུ་གི་ཏེ་ཁྱིམ་ནང་ལས་ཕར་ཨ་ཙི་ཅིག་སྒོ་འདི་ཐང་ཤོར་ཏེ་ཐང་སྟེ་ཤོར་ཏེ་གི་འབད་རུང་ཡང་དེ་ལས་ཁོང་གི་ནང་ན་འཛུལ། དེ་ལས་ཅ་ལ་འདི་ཚུ་ག་ཧེ་སྦེ་ཨ་ནི་སྦེ་ག་ར་བཀོ་སྦེ་ཨ་ནི་སྦེ་འབད་ནི་འདི་གིས་ཏེ་ཉེན་ཁ་སྦོམ་སྦེ་ར་སྡོད་ཡི། དེ་ལས་བཟུམ་ཅིག་འབད་བ་ཅིན་ཏེ་གནམ་མེད་ས་མེད་སྐྱིད་ཏོང་ཏོ་སྦེ་ལེགས་ཤོམ་སྦེ་ཡོད་ཟེར་ནི་མེད་ལགས། ཨ་ནི་སྦེ་འབད་ནི་འདི་གིས་ཏེ་ནཱ་ལུ་ཨ་ཙི་ཅིག་གཙང་སྦྲ་ར་འབད་རུང་ཡང་ཏེ་གཙང་སྦྲ་གནམ་མེད་ས་མེད་ལྡན་ཏོག་ཏོ་སྦེ། ལས་རིམ་འདི་ལས་བརྟེན་རྫོང་ཁག་རྐྱངམ་ཅིག་གིས་མ་དོ་བར་སྦོ་ལོགས་ཁ་ལུ་སྡོད་མི་མི་སེར་དང་ཚོང་པ་ཚུ་ལུ་ཡང་ཕན་ཐོགས་ནུག། अन्त मान्छे सपिङमा आउँछ, मान्छे आउँदा बाँदर त्यस्तो। སྤྱ་ཚུ་གིས་ཚོང་ཉོ་མི་ཚུ་དང་གཅིག་ཁར་ཚོང་ཁང་ནང་ན་འཛུལ་འོང་མས། དེ་འབདཝ་ལས་ཚོང་ཉོ་མི་ཚུ་ནང་ན་བཙུགས་ཞིནམ་ལས་སྤྱ་ཚུ་འཛུལ་མ་བཅུག་ནིའི་དོན་ལུ་དེ་འཕྲོ་ལས་སྒོ་བསྡམ་དགོ། ད་རེས་སྤྱ་ཚུ་མེད་ནི་དེ་གིས་ལེ་ཤ་གིས་དྲག་པས། अहिले सजिलो छ सर, अहिले त बाँदर नभएर त सजिलो छ। ད་རེས་སྐབས་ཅིག་སྤྱ་ཡི་དཀའ་ངལ་འདི་སེལ་ཚུགས་ཏེ་ར་འབད་རུང་དེ་ཁར་སྡོད་མི་མི་དང་འགོ་དཔོན་ཚུ་སྤྱ་འདི་ཚུ་ལོག་སྟེ་མི་ཐོན་ག་མནོ་ཚ་གྱང་ལངམ་ལང་ས་ཡོདཔ་ཨིན་མས། ནཱ་ལས་ཕར་ཡོད་པའི་མི་ངོམ་ཚུ་གིས་སླབ་དོ་བཟུམ་འབད་བ་ཅིན་ད་རེས་ནངས་པ་ཡང་ཏེ་ད་རྫོང་གི་ཁ་རས་མཁོ་ཆས་དང་དེ་བཟུམ་སྦེ་ར་ནགས་ཚལ་ཚུ་ནང་ལས་ཕར་སྤྲ་ཚུ་ཐོན་ནི་ཡོད་རུང་ཏེ་ཧེ་མ་བཟུམ་སྦེ་རྫོང་གི་ས་གོ་ནང་ལུ་འོང་ནི་མེད་ཟེར་བཤདཔ་ཨིན་པས། དེ་བཟུམ་སྦེ་ར་རྫོང་ཁག་བདག་སྐྱོང་ནང་ལས་འགོ་དཔོན་ཚུ་གིས་བཀོད་དོ་བཟུམ་འབད་བ་ཅིན་ཏེ་སྐྱེ་ལྡན་རིགས་སྣ་དང་རང་བཞིན་གནས་སྟངས་ལུ་གནོད་པ་ག་ནི་ཡང་མེདཔ་མ་ཚད་གཞན་མི་སེམས་ཅན་ཚུ་གིས་ཡང་གནོདཔ་བཀལ་ནི་མེད་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲོང་གསར་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། བུམ་ཐང་གི་ཁྲིམས་སྲུང་འགག་པ་གིས་ཕོ་སྐྱེས་ཅིག་གིས་ཏེ་ཁོ་ར་གི་བུམོ་གསུམ་ལུ་འདོད་སྤྱོད་ཀྱི་གནོད་འཚེ་འབད་ཡོད་པའི་གི་དོགས་པ་ལུ་བཟུང་ཡོདཔ་ཨིན་མས། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་བུམོ་སྦོམ་ཤོས་དེ་ལུ་འདོད་སྤྱོད་འབད་ཡོད་པའི་གི་དོགས་པ་ཡོདཔ་ལས་གསོ་བའི་བརྟག་དཔྱད་ཚུ་འབད་བའི་བསྒང་ར་འདུག། དོ་རུང་གནས་ཚུལ་འབྱུང་ཁུངས་དང་འཁྲིལཝ་ད་དོགས་པ་ཅན་ཨ་པ་དེ་གིས་བུམོ་ཚུ་ལུ་ལགཔ་བཟློག་མི་གི་ཐད་ཁར་ལུ་རྩེདམོ་རྩེ་བའི་སྐབས་ལུ་མ་ཤེས་པར་རེ་རེ་འོང་ཟེར་བཤད་ནུག། ཨིན་རུང་བུམོ་ཆུང་ཚུ་གིས་ཨ་པ་གི་ཚུལ་དང་མ་མཐུན་པའི་དཀྲོགས་ཡོདཔ་ཨིན་མས། ཏེ་འབྲུག་རྒྱང་བསྒྲགས་ཀྱིས་བུམ་ཐང་གི་ཁྲིམས་སྲུང་འགག་སྡེ་དང་འབྲེལ་བ་འཐབ་ནི་གི་དཔའ་བཅམ་ཡོད་རུང་ལན་གསལ་ཅིག་ཐོབ་མ་ཚུགསཔ་ཨིན། ཨ་རྟག་འབད་བ་ཅིན་ཕུན་ཚོགས་གླིང་ཁྲོམ་སྡེ་དང་ཏེ་ཨ་མ་ཆུ་ཟམ་གྱི་བར་ན་ལུ་ས་གནས་བྱམས་ཀུ་ན་ཟེར་ས་ལུ་གཞུང་ལམ་དང་སྣུམ་འཁོར་ཚུ་བཙག་འཐུ་མ་ཚུགསཔ་སྦེ་ཏེ་རྒྱུན་འགྲུལ་འཐབ་དོ་ཡོད་རུང་ད་རེས་ལམ་ཚུ་མེདཔ་ཐལ་ཏེ་ཡོདཔ་ལས་སྣུམ་འཁོར་སྦོམ་ཚུ་མ་གཏོགས་ཆུང་ཀུ་ཚུ་མ་ཐལ་བར་འདུག། དེ་གིས་སྦེ་ད་རེས་དབང་འཛིན་ཚུ་གིས་སྣུམ་འཁོར་ཆུང་བ་ཚུ་ཁ་བསྒྱུར་བཏང་དགོཔ་ཐོན་ཏེ་ཡོདཔ་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་ས་སྣུམ་བླུགས་སའི་ཉེ་འདབས་ལས་ཕར་སྣུམ་འཁོར་སྦོམ་ཚུ་ཧ་ཁ་ཧོ་ཁ་ནང་འཛུལ་ཏེ་འགྱོ་ས་མཐོང་ཚུགས་དོ་ཡོདཔ་མ་ཚད་སྣུམ་འཁོར་ཆུང་བ་ཚུ་ཧོ་ཁ་སྦོམ་སྦེ་ཐོན་ཏེ་ཡོདཔ་ལས་རྒྱུན་འགྲུལ་འཐབ་མ་ཚུགས་པར་འདུག། དེ་གུ་ཆརཔ་རྐྱབ་པའི་སྒང་ལས་ཧོ་ཁ་ཚུ་ནང་ཆུ་འཁྱིལ་ཏེ་སྣུམ་འཁོར་བཏང་མི་ཚུ་ལུ་གདོང་ལེན་བྱུང་དོ་ཡོདཔ་ཨིན་མས། ཏེ་ས་གནས་ནང་སྡོད་མི་ཚུ་གིས་སླབ་མི་ནང་ལམ་འདི་གཞུང་ལམ་ཅིག་ཨིན་རུང་གནས་སྟངས་འདི་སོ་ནམ་ཞིང་ལམ་བ་ཅོག་འཐདཔ་ཐལ་སོ་ཡི་ཟེར་བཤད་ཅི། ཕུན་ཚོགས་གླིང་གི་ལམ་གྱི་སྐོར་ལས་ཀྱི་གནས་སྟངས་འདི་ད་དེ་སྦེ་ཞུ་སྟེ་ཁུངས་མིན་ནུག་ཟེར་ད་ལགས། ག་ཅི་སྦེ་ཟེར་བ་ཅིན་རོགས་ཊིག་ཊོག་གི་ནང་ཕར་འབད་རུང་ད་ང་བཅས་ར་སོ་ཤལ་མི་ཌི་ཡ་གི་ནང་ཕར་འདི་ག་ར་ཐོན་ཐོན་ས་ར་ཨིན་མས་ལགས། ད་ག་རི་ཆུང་ཀུ་འདི་ཚུ་འདི་ནཱ་ང་བཅས་ཏུར་ཚ་ལུ་འོང་སྟེ་གི་སྦེ་ད་ཁུངས་ར་མིན་ནུག་ཟེར། ག་རི་མར་ལས་ཡར་བཅད་བཅད་ཚུ་ག་ར་བརྡུང་སྟེ་གི་སྦེ་ཏེ་ད་ག་རི་ལམ་ཁ་ལ་ལུ་ག་རི་ལ་ལུ་མར་ལམ་ཁ་ལུ་ཤཊ་ཌའུན་འགྱོ་ས་ཡང་ང་གིས་མཇལ་ཡི་ལགས། ཐད་ཀར་དུ་ང་བཅས་ར་ག་ལུ་ཞུ་ནི་ཨིན་ན་ལས་ཁུངས་ག་གིས་སྦེ་བདག་འཛིན་འབད་ནི་ཨིན་ན་ཏེ་ཐད་ཀར་དུ་ང་བཅས་ཀྱིས་ཧ་མ་གོ་ཟེར་ཞུ་ནི་ལགས། ལོ་ཨ་རྟག་ར་ཨེབ་རི་ཡར་གྱི་པོརོབ་ལེམ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་མ་པ་ཁོང་གི་ཁ་ཐུག་ལས་འཕྲལ་འཕྲལ་སྐབས་ཨ་ནི་སེལ་ནི་འདི་སེལ་བྱིན་མས་ལགས། ཏེ་སེལ་བྱིནམ་ད་ལུ་ང་བཅས་ག་རི་འདི་ཚུ་ཨ་ཕ་ལས་སྦེ་མར་ཆུ་མཐའ་མ་ལས་སྦེ་ཌའི་ཝརཊ་འབད་བཏང་མས་པ་ལགས། ང་བཅས་ག་རི་ཆུང་ཀུ་ལུ་ཏེ་པོརོབ་ལེམ་འདུག་ལོ་མེ་རམ། ང་བཅས་ད་ almost all the every monsoon season ང་བཅས་འདི་ག་རི་ཆུང་ཀུ་འདི་ཚུ་པུ་ར་རེ་མས་པ། ཏེ་ almost all the clearing ཨེམ་ཅིག་འགྱོ་བ་མེད་པས། Every year same སྦེ་ར་པོརོབ་ལེམ་ཐོན་མས། Just minor maintenance ཨེམ་ཅིག་འབད་མས་ལགས། ཨ་ཙི་ཕིལ་ཨཔ་འབད་བཞག་ཨ་ནི་ཙམ་ཅིག་འབད་མས་ལགས། Protection wall, the gabion wall འདི་ཚུ་ཨ་ཙི་ཙི་འབད་བ་ཅིན་ད་ནི་བཟུམ་འདུག་ལགས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་འགོ་དཔོན་ཚུ་གིས་སླབ་མི་ནང་ལམ་སེལ་ནིའི་ལཱ་འདི་ཆ་འཇོག་འབད་དེ་ཡོད་པའི་བཟོ་བཀོད་དང་འཁྲིལ་ཏེ་ར་སེལ་ཡོདཔ་མ་ཚད་ལཱ་འབད་བའི་སྐབས་ལུ་ཡང་ལྟ་རྟོག་དམ་དམ་སྦེ་ར་འབད་ཡི་ཟེར་ཨིན་མས། ཨིན་རུང་ཁོང་གིས་འབད་བ་ཅིན་ལམ་འདི་དང་སྣུམ་འཁོར་སྦོམ་ཚུ་མ་ཆད་པར་ར་འགྱོ་མི་ལུ་བརྟེན་ཏེ་ཨིནམ་འོང་ནི་མས་ཟེར་བཤད་ཅི། དེ་དང་གཅིག་ཁར་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་ཁྲོམ་སྡེ་གིས་ལམ་འདི་གནམ་བྱཱར་ཆརཔ་རྐྱབ་ནི་གི་དུས་ཚོད་མཇུག་བསྡུ་བའི་ཤུལ་ཉམས་བཅོས་འབད་ནི་གི་འཆར་གཞི་ཡོདཔ་ཨིན་མས། RBP དང་གཅིག་ཁར་དེ་ལས་ DOR དང་གཅིག་ཁར་ང་བཅས་ག་ར་ཊིམ་འདི་འགྱོ་བ་དེ་རྐྱབ་ཞིནམ་ལས་མར་ལས་བཏང་ནི་སྦེ་ལགས། ཨ་ནི་འབདཝ་ད་གནམ་བྱཱར་གྱི་ཨ་ནི་ལགས་དུས་ཚོད་འདི་མཇུག་བསྡུ་ཞིནམ་དེ་ལས་འབད་ནི་ནཱ་གི་ག་ཅི་ག་ཅི་འབད་དགོ་མི་ཚུ་ག་ར་རྐྱབ་ཞིནམ་ལས་འབད་ནི་དེ་ཁྲོམ་སྡེ་གིས་ག་ར་རྩིས་ལེན། ཏེ་མ་དངུལ་ར་འབད་རུང་ཁྲོམ་སྡེ་གིས་ར་འདི་ཅིག་ཨ་ཙི་ཡང་ཅིན་བཙུགས་ནི་ཡང་ཅིན་ཏེ་ DOR ནང་ལས་བཏོན་ནི་སྦེ་ཨིན་ལགས། ཌོསི་ནང་ལས་ལགས། དེ་དང་གཅིག་ཁར་གཞུང་ལམ་གྱི་ས་གནས་ལེ་ཤ་ཅིག་ནང་ལུ་ཡང་ཆརཔ་རྐྱབ་པའི་སྐབས་ཆུ་དང་ར་རོ་ཚུ་གིས་གང་དོ་ཡོདཔ་ཨིན་མས། ཏེ་ལམ་གྱི་གནས་སྟངས་ལུ་བརྟེན་སྣུམ་འཁོར་བཏང་ནི་ལུ་ལཱ་ཁག་རྐྱབ་དོ་ཡོདཔ་མ་ཚད་རྒྱུན་འགྲུལ་འཐབ་མི་ཚུ་ལུ་ཉེན་ཁ་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་ཁ་ཙ་ཤེས་རིག་གྲོས་བསྟུན་ལས་སྡེ་གསུམ་ཟླཝ་དྲུག་གི་རིང་ཞབས་ཏོག་བྱིན་མ་ཆོག་པའི་གསལ་བསྒྲགས་འབད་ནུག། དེ་ལུ་ཤེས་རིག་གྲོས་བསྟུན་ལས་སྡེ་ཚུ་གིས་གསལ་བསྒྲགས་དེ་གི་རྒྱབ་ཁུངས་ཚུ་ཁ་གསལ་སྦེ་འཁོད་དགོ་པའི་གི་སྐོར་ལས་དང་གནད་དོན་དེ་གུ་ལུ་མཐོ་གཏུགས་ཀྱི་ཞུ་བ་འབད་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་གནས་སྐབས་ཅིག་བཀག་ཆ་འབད་མི་ཤེས་རིག་གྲོས་བསྟུན་ལས་སྡེ་གསུམ་དེ་ཡང་སི་མཱརཊ་དང་ཨེ་ཇུ་ཀེ་ཤཱན་པྲོ་དེ་ལས་མི་ཌལ་པཱཐ་ཚུ་ཨིན་མས། ཏེ་གསལ་བསྒྲགས་དང་འཁྲིལཝ་ད་ཤེས་རིག་གྲོས་བསྟུན་ལས་སྡེ་གསུམ་གནས་སྐབས་ཅིག་གི་རིང་བཀག་ཆ་འབད་དགོ་མི་དེ་ཡང་ལམ་ལུགས་ལུ་མ་གནས་པའི་གི་ལཱ་ལོག་ཅི་ར་འབད་ནི་དེ་གིས་ཨིནམ་སྦེ་བཀོད་ནུག། ཤེས་རིག་གྲོས་མཐུན་ལས་སྡེ་ཚུ་གི་ཞབས་ཏོག་བཀག་ཆ་འདི་ཡང་ཤུལ་མའི་ཟླཝ་གི་སྤྱི་ཚེས་5་ལས་འབད་ནི་ཨིནམ་སྦེ་བཀོད་ནུག། ད་རུང་གསལ་བསྒྲགས་དང་འཁྲིལཝ་ད་བཀག་ཆ་གི་དུས་ཡུན་འདི་གི་ནང་འཁོད་ཞབས་ཏོག་ཚུ་ཡིག་ཚང་ནང་མི་ངོ་མ་སྦེ་འགྱོ་ནི་དང་ཡོངས་འབྲེལ་བརྒྱུད་དེ་ཡང་བྱིན་མི་ཆོག་ཟེར་ཨིན་མས། མི་ཌལ་པཱརྚ་ཤེས་རིག་གྲོས་མཐུན་ལས་སྡེ་དང་འཁྲིལཝ་ད་དབང་འཛིན་གྱིས་དེ་སྦེ་གྲོས་ཐག་བཅད་མི་འདི་ལུ་མཐོ་གཏུགས་ཞུ་ནི་སྦེ་ཡོད་ཟེར་བཤད་ཅི། ཏེ་ལས་སྡེའི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་ཁོང་གིས་མཐོ་གཏུགས་ཞུ་ནི་སྦེ་ཡོད་མི་ལུ་དབང་འཛིན་གྱིས་ངོས་ལེན་འབད་དེ་གྲོས་ཐག་འདི་བསྒྱུར་བཅོས་འབད་བའི་རེ་བ་ཡོད་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་ཧེ་མ་ལས་ཉོགས་བཤད་བཀོད་མི་ཚུ་ཟླཝ་གཉིས་དེ་ཅིག་གི་ཧེ་མ་དུས་ཚོད་བྱིན་ཡོད་མི་གི་ནང་འཁོད་ར་སེལ་ཚར་ཡི་ཟེར་ཨིན་མས། དེ་བཟུམ་སྦེ་སི་མཱརཊ་ཝི་ཤེས་རིག་གྲོས་མཐུན་ལས་སྡེ་དང་འཁྲིལཝ་ད་གནད་དོན་འདི་གི་ཐད་ཁར་དབང་འཛིན་དང་ལས་སྡེ་གི་བར་ན་གོ་བ་བརྡ་ལོག་འགྱོ་ནུག་ཟེར་བཤད་ཅི། དེ་འབདཝ་ལས་ལས་སྡེ་འདི་གིས་སླབ་མི་ནང་བཀག་ཆ་གི་གསལ་བསྒྲགས་འདི་ནང་རྒྱབ་ཁུངས་ཚུ་ཧིང་སངས་ས་སྦེ་དགོཔ་འདུག་ཟེར་ཨིནམ་ད་ད་རེས་ལས་སྡེ་འདི་གིས་ཞབས་ཏོག་ཚུ་བྱིན་ཏེ་ར་སྡོད་འོང་ཟེར་བཤད་ཅི། ཏེ་འཛོལ་བའི་གི་ལཱ་དང་ཁྲིམས་འགལ་གྱི་ལཱ་ཅིག་ག་ནི་འབདཝ་མེད་ཟེར་ཞུ་ནི། ཏེ་འདི་འབདཝ་ལས་ཏེ་ནཱ་བུ་ག་ར་ཐུགས་ཚ་གྱང་མ་བཞེས། ཏེ་བློ་བདེ་བག་ཕབ་སྦེ་བཞུགས་གནང་ཟེར་ལགས། ད་ཁ་ཙ་BQPC ཁ་ཐུག་ལས་ལྷོད་པའི་གི་ཏེ་ཡི་གུ་འདི་གི་ཐད་ཁར་ལྷོདཔ་ད་ལུ་ཏེ་ང་ར་ཡང་སར་པ་རའིཛ་ཨིན་ལགས། ཏེ་འདི་ར་འབད་རུང་ཏེ་ང་བཅས་ར་ལུ་ཉིནམ་10་གྱི་དུས་ཚོད་འདུག། ཏེ་འདི་སྐབས་ད་ལུ་ཏེ་ང་བཅས་ར་ཁ་ཐུག་ལས་ཏེ་འདི་ནང་ལུ་དོགས་སེལ་ཚུ་ག་ར་འབད་དེ་གིས་སྦེ་ཏེ་ཧེ་མ་ག་ཨིནམ་སྦེ་ལེགས་ཤོམ་སྦེ་འགྱོ་འོང་མནོ་བའི་གི་ཏེ་ང་ར་ལུ་ཀོན་ཕི་ཌེནསི་ཡོད། ཏེ་ནཱ་བུ་ཏེ་ག་ར་གིས་ཏེ་ང་བཅས་ལུ་ཀོན་ཕི་ཌེནསི་བསྐྱེད་དེ་ར་བཞུགས་གནང་ཟེར་ཞུ་ནི། དེ་ལས་ཨེ་ཇུ་ཀེ་ཤཱན་པྲོ་ཤེས་རིག་གྲོས་མཐུན་ལས་སྡེ་འདི་གིས་ལམ་ལུགས་ལུ་མ་གནས་པའི་ལཱ་ལོག་ཅི་ར་འབད་ཡོདཔ་ལས་ཞབས་ཏོག་བཀག་ཆ་འབད་ཡོདཔ་སྦེ་བཀོད་ནུག། ཏེ་ལས་སྡེ་འདི་ལུ་སྤྱི་ལོ་2021་ལུ་ཡང་ཞབས་ཏོག་ཚར་གཅིག་བཀག་ཆ་འབད་ཡོདཔ་ད་ན་ཧིང་ལམ་ལུགས་ལུ་གནས་དགོ་པའི་གསལ་བསྒྲགས་ཅིག་ཡང་འབད་ཡོདཔ་ཨིན་མས། དེ་དང་གཅིག་ཁར་ད་རེས་ཞབས་ཏོག་བཀག་ཆ་གི་གསལ་བསྒྲགས་འབད་དགོ་མི་འདི་ཡང་ལས་སྡེ་འདི་གིས་བི་ཟ་གི་གྲུབ་འབྲས་100%་ཐོབ་ཡོདཔ་སྦེ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་བཙུགས་པའི་སྐོར་ལས་མི་ཚུ་གིས་དབང་འཛིན་ལུ་ཉོགས་བཤད་བཀོད་པའི་ཤུལ་ལུ་འབད་ཡོདཔ་ཨིན་མས། ཏེ་གསལ་བསྒྲགས་དང་འཁྲིལ་བ་ཅིན་ལས་སྡེ་འདི་གིས་ལམ་ལུགས་ལུ་མ་གནས་པར་ལས་སྡེའི་མིང་གཏམ་ཡར་དྲག་བཏང་ནི་གི་དོན་ལས་གོ་བ་འཆོལ་འཇུག་སྤེལཝ་མས་ཟེར་ཨིན་མས། གསལ་བསྒྲགས་ནང་བཀོད་མི་ནང་བི་ཟ་གི་གྲུབ་འབྲས་100%་ཐོབ་ཡོད་པའི་སྐོར་ལས་དང་དེ་དང་འདྲ་བའི་ཚིག་ཚུ་བཙུགས་མ་ཆོགཔ་སྦེ་ཨིན་མས། ཏེ་དེ་བཟུམ་མའི་ཚིག་ཚུ་གཞེས་ཧིང་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་གསལ་བསྒྲགས་ཅིག་བཏང་ཡོད་མི་ལས་འགལ་བ་ཨིནམ་སྦེ་བཀོད་ནུག། ལས་སྡེ་འདི་གི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་མི་སྡེ་བརྡ་བརྒྱུད་ཕེསི་བུཀ་གི་དངོས་མཐོང་ལས་རིམ་ནང་གནད་དོན་འདི་མཐོ་གཏུགས་ཞུ་ནི་ཨིན་པའི་སྐོར་ལས་བཤད་ཅི། ག་དེམ་ཅིག་སྦེ་སཱསི་པེནཌ་བཏང་སྟེ་གིས་འབད་དེ་གིས་འབད་ས་ཅིག་ཨིན་རུང་ཡང་ང་བཅས་ཀྱི་ཁོངས་གཏོགས་ལས་གཞུང་དང་གཅིག་ཁར་ལུ་གན་རྒྱ་ཡོད། ཨ་ལོ་ཨ་ནི་འདི་ང་བཅས་ཀྱིས་ཉིནམ་ད་རེས་ལས་འགོ་བཙུགས་ཏེ་རྩིས་ལེན་ཞིནམ་ལས་སཱསི་པེནཌ་བཏང་རུང་འདྲ། བིཛ་ནེསི་གི་རེ་ཇིསི་ཊེ་ཤཱན་འདི་ཚུ་ར་ཤཊ་ཌའུན་བཏང་སྟེ་གིས་འབད་རུང་ཡང་ཨ་ལོ་འདི་ལོག་སྟེ་མཇུག་མ་བསྡུ་ཚུན་ཚོད་ཀྱི་བར་ན་ལུ་ཏེ་འགན་ཁུར་དང་འགན་འཁྲི་འདི་ག་ར་ང་བཅས་ར་ལུ་ཕོག་སྟེ་ཡོད། འདི་ལྟ་བུ་འབད་སྦེ་འགན་ཁུར་དང་འགན་འཁྲི་འབག་ནི་གི་འོས་འབབ་ཡོད། འགན་ཁུར་དང་འགན་འཁྲི་འབག་ནི་གི་དོན་ལས་ང་བཅས་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན། འབྲུག་ཤེས་རིག་གྲོས་མཐུན་ལས་སྡེ་ཚོགས་པའི་ཁྲི་འཛིན་གྱིས་སླབ་མི་ནང་ཤེས་རིག་གྲོས་མཐུན་ལས་སྡེ་ཚུ་གིས་དབང་འཛིན་གྱི་ལམ་ལུགས་ལུ་གནས་དགོཔ་འདི་ཁག་ཆེ་ཟེར་ཨིན་མས། ཏེ་ཚོགས་པ་འདི་སྤྱི་ལོ་2018་ལུ་གཞི་བཙུགས་འབད་ཡོདཔ་ད་ད་རེས་ཤེས་རིག་གྲོས་མཐུན་ལས་སྡེ་70་ཡོད་མི་ག་ར་འཐུས་མི་སྦེ་ཡོདཔ་ཨིན་མས། དེ་དང་གཅིག་ཁར་ང་བཅས་རྒྱང་བསྒྲགས་ཀྱིས་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་ལས་གནད་དོན་འདི་གི་དོན་ལུ་བརྡ་དོན་ཁ་སྐོང་ཐོབ་མ་ཚུགསཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། པདྨ་དགའ་ཚལ་སྦང་ཡུལ་གཡུས་ཚན་ནང་ལུ་བལ་གྱི་ལཱ་འབད་མི་སྡེ་ཚན་འདི་ལུ་གནས་སྐབས་ཀྱི་འབག་སྒོ་ཅིག་ཡོད་མི་འདི་མེདཔ་ཐལ་བའི་གི་ཤུལ་ལཱ་འབད་ས་གི་མཐུན་རྐྱེན་ལེགས་ཤོམ་ཅིག་མེད་པར་ལཱ་ཁག་རྐྱབ་དོ་ཡོདཔ་ཨིན་མས། ཨིན་རུང་ད་རེས་རྒྱལ་འཛིན་ཐག་རིང་སློབ་སྡེ་གིས་རྒྱབ་སྐྱོར་འབད་དེ་ལཱ་འབད་ས་གི་ལྟེ་བ་གསརཔ་ཅིག་རྐྱབ་ཡོདཔ་ལས་སྡེ་ཚན་འདི་ལུ་ཕན་ཐོགས་ནི་མས་ཟེར་བཤད་ཅི། ཨ་ནི་འདི་རྒྱལ་འཛིན་ཐག་རིང་སློབ་སྡེ་གིས་གདོང་མའི་རྒེད་འོག་ནང་རྐྱབ་ཡོད་མི་ལྟེ་བ་གསརཔ་འདི་ཨིན་མས། ལྟེ་བ་འདི་ལས་བརྟེན་བལ་གྱི་ཐོན་སྐྱེད་ཚུ་ཡར་དྲག་བཏང་སྟེ་སྡེ་ཚན་འདི་ལུ་ཕན་སྦོམ་སྦེ་ར་ཐོགས་ནི་ཨིནམ་སྦེ་བཤད་ཅི། སྡེ་ཚན་འདི་ནང་འཐུས་མི་19་ཡོདཔ་ད་ཁོང་ཆ་ཁྱབ་ཀྱིས་འབད་རུང་ད་ལས་ཕར་ལཱ་རྩ་འགེངས་ཏེ་འབད་ནི་མནོ་བསམ་ཡོད་ཟེར་ཨིན་མས། ད་འདི་ནང་RTA་གིས་སྦེ་ཁྱིམ་རྐྱབ་བྱིན་ནི་འདི་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན། ད་འདི་ནངས་པ་ལས་འགོ་བཙུགས་ཏེ་ང་བཅས་ལཱ་འབད་ནི་གི་ལཱ་འབད་སྦེ་པྲོ་ཌག་ཡང་ལེགས་ཤོམ་སྦེ་ཡར་ད་རོགས་ཨོ་ཌར་བྱིན་ད་ཡང་ཡར་ད་ང་བཅས་ཀྱིས་བསྐྱལ་ཚུགསཔ་སྦེ་འབད་ནི་སྦེ་ཁས་བླངས་ཡི་ཟེར་ཞུ་ནི་སྦེ་ལགས། ལྟེ་བ་གསརཔ་ཅིག་རྐྱབ་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། འཐུས་མི་མང་ཤོས་ཅིག་གིས་ར་བལ་གྱི་ལཱ་ལུ་དང་འདོད་བསྐྱེད་ས་མཐོངམ་མས། ཏེ་ལཱ་ཚུ་ཡང་སྟབས་བདེ་ཏོག་ཏོ་སྦེ་འབད་ཚུགས་ནི་ཨིན་མས། སྡེ་ཚན་འདི་གིས་སྤྱི་ལོ་2021་ལས་23་ཚུན་ལཱ་འབད་ནིའི་དོན་ལུ་གནས་སྐབས་ཀྱི་འབག་སྒོ་ཅིག་ལག་ལེན་འཐབ་སྡོད་ནུག། ཏེ་འབག་སྒོ་འདི་མེདཔ་ཐལ་བའི་ཤུལ་ལུ་ལོག་བཅོ་ཁ་རྐྱབ་ནིའི་དོན་ལུ་སྡེ་ཚན་འདི་ལུ་མ་དངུལ་ལངམ་སྦེ་མེདཔ་ལས་འཕྲུལ་ཆས་ཚུ་ཡང་གཡོག་བཀོལ་མ་ཚུགས་པར་ལུས་སོཔ་ཨིན་མས། ཨིན་རུང་སྡེ་ཚན་གྱི་འཐུས་མི་ཚུ་གིས་རང་སོའི་ཁྱིམ་ནང་སྦེ་བལ་གྱི་ལཱ་འདི་འབད་དེ་ར་སྡོད་ཡོདཔ་སྦེ་བཤད་ཅི། ཧེ་མ་ཡོད་པའི་ལྟེ་བ་འདི་འབག་སྒོ་ཅིག་ཨིན། ཏེ་འབག་སྒོ་འདི་ནང་ཐལཝ་ཡོདཔ་ལས་ལཱ་འབདཝ་ད་དཀའ་ངལ་ལེ་ཤ་ཅིག་ར་ཐོན་ཡི། ད་རུང་མི་ཡང་ཨ་ཙི་ཅིག་ལས་བརྒལ་མ་ཤོངམ་ལས་ང་བཅས་མང་ཤོས་ཅིག་ར་ཕྱི་ཁར་ཉིནམ་ནང་ལཱ་འབད་དགོ། དེ་འབདཝ་ལས་འཐུས་མི་ལེ་ཤ་ཅིག་གིས་ར་ལཱ་འདི་ལུ་སྤྲོ་བ་ཞན་པའི་གནས་སྟངས་ཡང་བྱུང་ཡི། ཧེ་མ་ང་བཅས་ཨ་ནི་ཨམ་སྲུ་ང་གིས་སྦེ་བསགས་བཞག་མི་ཏི་རུ་གི་ཁྱིམ་རྐྱབ་བཞག་མི་འདི་རམ་འགྱོ་མི་ཤིན་འདི་ལག་ལེན་འཐབ་མ་ཚུགས་ལགས། ཏེ་ཨ་ནི་པྲོ་ཌག་འདི་ཚུ་ཡར་ལས་ཨོ་ཌར་བྱིན་མི་འདི་ཚུ་ཡང་ལོ་གཉིས་དང་གཅིག་འདི་ང་བཅས་ཨ་ནི་དུས་ཚོད་ཁར་བྱིན་མ་ཚུགས། ཀ་པིལ་འདི་ད་ལྟོ་ཡང་ཨ་ནི་སི་ཊོག་ནང་ཡོད་ཟེར་ཞུ་ནི་སྦེ་ཨིན་ལགས། རྒྱལ་འཛིན་འཐག་རིག་སློབ་སྡེ་གིས་ལྟེ་བ་འདི་རྐྱབ་ནིའི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་གཅིག་དང་འབུམ་བརྒྱད་ལྷགཔ་ཅིག་བཏང་ཡོདཔ་ད་དེ་ནང་འཕྲུལ་རིག་གི་རྒྱབ་སྐྱོར་འདི་རྫོང་ཁག་དང་རྒེད་འོག་བདག་སྐྱོང་གིས་འབད་ཡོདཔ་ཨིན་མས། ཏེ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་གཞི་བཙུགས་འབད་མི་མི་སྡེ་ལས་ཚོགས་ཅིག་ཨིན་མི་རྒྱལ་འཛིན་འཐག་རིག་སློབ་སྡེ་འདི་ལས་བརྟེན་རྒྱལ་ཁབ་ནང་འཐག་རིག་གི་ལམ་སྲོལ་ཚུ་ཉམས་སྲུང་འབད་ནི་ལུ་ཕན་ཐོགས་ཏེ་ར་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཐའི་ལེནཌ་ལུ་འགོ་འདྲེན་འཐབ་པའི་བསྒང་ཡོད་མི་ལྷོ་ཨེ་ཤི་ཡན་གཟུགས་སྟོབས་དང་གཟུགས་གཞི་གི་འགྲན་བསྡུར་ནང་ལུ་འབྲུག་པའི་ལུས་རྩལཔ་ཟླ་བ་བཀྲ་ཤིས་ཀྱིས་དྲག་ཤོས་ལྔ་ནང་ལུ་མ་ཚུད་པས། དེ་ཡང་ད་ཅི་ཉིནམ་རྒྱལ་ཁབ་དགུ་ནང་ལས་ཏེ་ལུས་རྩལཔ་14གི་བར་ན་ཕོ་སྐྱེས་ཀྱི་གཟུགས་གཞི་འགྲན་བསྡུར་ནང་ལུ་ཟླ་བ་བཀྲ་ཤིས་ཀྱིས་དྲག་ཤོས་ལྔ་ནང་ལུ་གོ་སྐབས་ཐོབ་མ་ཚུགས་པས་མས། དབྱེ་ཁག་དེ་ནང་ལུ་གསེར་གྱི་རྟགས་མ་དེ་པ་ཀི་སི་ཐན་དང་དངུལ་དང་ཟངས་ཀྱི་རྟགས་མ་ཚུ་ཐའི་ལེནཌ་གིས་ཐོབ་ཡོདཔ་ཨིན་མས། ཏེ་འགྲན་བསྡུར་དེ་ནང་གྲལ་ཁར་གཏོགས་མི་འབྲུག་པའི་གི་ལུས་རྩལཔ་བསོད་ནམས་ཕུན་ཚོགས་དང་ཟླ་བ་བཀྲ་ཤིས་ཀྱིས་འགྲན་བསྡུར་དེ་མཇུག་བསྡུ་སྟེ་ཡོད་རུང་ཨོ་རྒྱན་པདྨ་གིས་དབྱེ་ཁག་གཉིས་དང་བཙན་བྱོལ་གྱི་ནང་པ་གཟུགས་གཞི་འགྲན་བསྡུར་ནང་ལུ་དོ་འགྲན་འབད་ནི་སྦེ་ཡོདཔ་ལས་ཁོང་གཉིས་ཀྱིས་རྒྱལ་ཁ་ཐོབ་ཚུགས་པའི་གི་རེ་བ་འདུག། སྤྱི་ལོ་2025འི་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་བེཌ་མིན་ཊོན་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་མི་ངོ་རྐྱང་གི་དབྱེ་ཁག་ནང་ལས་ཟངས་ཀྱི་རྟགས་མ་དགུ་དང་སྡེ་ཚན་གྱི་དབྱེ་ཁག་ནང་ལས་གསུམ་ཐོབ་ཡོདཔ་ཨིན་མས། འགྲན་བསྡུར་དེ་ཡང་ཐིམ་ཕུག་ལུ་སྦེ་འགོ་དང་པ་འགོ་འདྲེན་འཐབ་ཡོདཔ་ད་དེ་ནང་ལུ་འབྲུག་དང་བལ་པོ་དེ་ལས་པ་ཀི་སི་ཐན་དང་སི་རི་ལང་ཀ་ལས་ན་གཞོན་ལུས་རྩལཔ་60ལྷགཔ་ཅིག་གིས་དོ་འགྲན་འབད་ནུག། ལས་རིམ་དེ་ཡང་སྐྱེས་ལོ་15དང་17དེ་ལས་23མན་ཆད་ཀྱི་དབྱེ་ཁག་སྦེ་འགོ་འདྲེན་འཐབ་ཡོདཔ་ད་དེ་ནང་ལས་རྒྱལ་ཁ་མང་ཤོས་ར་སི་རི་ལང་ཀ་གིས་ཐོབ་ཡོདཔ་ཨིན་མས། ཏེ་བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་མི་འགྲན་བསྡུར་དེ་ཁ་ཙ་མཇུག་བསྡུ་ཡོདཔ་ཨིན་མས། གནས་ཚུལ་ཞུ་ཚརཝ་ད་ཕྱེད་ཀ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། རྒྱལ་ཁབ་ནང་ལུ་ཁྲིམས་འགལ་གྱི་ཐོག་ལས་སྒོ་ཁྱི་ནང་འདྲེན་འབད་མི་ཐོན་དོ་ཡོདཔ་ལས་དེ་གིས་མི་མང་གསོ་བའི་འཕྲོད་བསྟེན་དང་ཉེན་སྲུང་གི་ཐད་ཁར་ལུ་ཉེན་ཁ་འདུག་ཟེར་ཨིན་མས། གནས་སྐབས་ཅིག་ཞབས་ཏོག་བཀག་ཆ་འབད་མི་ཤེས་རིག་གྲོས་མཐུན་ལས་སྡེ་གསུམ་གྱིས་གསལ་བསྒྲགས་འདི་གི་རྒྱབ་ཁུངས་ཁ་གསལ་སྦེ་འཁྱོལ་དགོ་པའི་གི་སྐོར་ལས་དང་ཁོང་གི་ཁ་ཐུག་ལས་གནད་དོན་འདི་མཐོ་གཏུགས་ཞུ་ནི་གི་འཆར་གཞི་ཡོད་ཟེར་ཨིན་མས། སྤྱི་ལོ་2025འི་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་བེཌ་མིན་ཊོན་འགྲན་བསྡུར་ནང་ལས་འབྲུག་པའི་སྡེ་ཚན་གྱིས་ཟངས་ཀྱི་རྟགས་མ་12ཐོབ་ནུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འོ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་ཧང་སྟོང་མ་ག་ཅི་འབད་འོང་ག་ག་གིས་ཡང་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་བལྟ་མི་ཏེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་ཏེ་ནཱ་ལས་བལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞིས་འོག་ནང་ལཱ་འབད་མི་གོ་སྐབས་ག་ནི་ཡང་མིན་འདུག་སྟེ། གོ་སྐབས་ཟེར་རུང་བེངཀ་ནང་འགྱོ་རེ་ཀོན་ཨོ་པཱན་འབད་སེམས་འབད་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད། རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་ NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པི་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨེམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རོགས་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 7711 0272 or visit our office located at Chubachu, Thimphu. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་དཔྱད་དང་གློག་དང་འབྲེལ་བའི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་326000དང་ཡང་ན་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགས་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བདེ་སྐྱིད་ལྷ་འཛོམས་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་ལེགས་པའི་ཚེ་རིང་དབང་མོ་གིས་སྐུ་གཟུགས་བཟང་པོ་ཞུ་གེ། བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ལུ་ཝེ་ཊི་ནམ་གྱི་སྲིད་འཛིན་དང་སྲིད་འཛིན་གྱི་ཨམ་གྱིས་གཞུང་འབྲེལ་གྱི་བསུ་བ་མཛད་གནང་ཡོདཔ་ཨིན། རྒྱལ་ཁབ་ནང་ལྟ་བཤལ་ཡར་དྲག་གཏང་ནི་གི་དོན་ལས་Regenerative Tourism ཟེར་མི་ལྟ་བཤལ་གྱི་ཐབས་ལམ་ཅིག་སྒོ་འབྱེད་འབད་དེ་འདུག། ཐིམ་ཕུག་གི་ཨའི་དང་ཨ་ལུའི་སྨན་ཁང་ནང་ད་རིམ་བཞིན་དུ་ཨ་ལུ་སྐྱེ་བའི་སྐབས་ཁྲག་ལེ་ཤ་སྦེ་ཐོན་མི་གི་གནད་དོན་བཞི་དང་ལྔ་དེ་རེ་ཐོན་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཝེ་ཊི་ནམ་ལུ་གཟིགས་སྐོར་གནང་མི་དང་འབྲེལ་ཝེ་ཊི་ནམ་རྒྱལ་ཁབ་གཞི་བཙུགས་མཛད་མི་སྲིད་འཛིན་ཧོ་ཅི་མིན་དང་དམག་རྐྱབ་པའི་སྐབས་རྒྱལ་ཁབ་ཀྱི་དོན་ལུ་རང་གི་སྲོག་ཡང་བློས་བཏང་ཡོད་མི་ཚུ་ལུ་ཀིརྟི་ཕུལ་གནང་ནུག། ཏེ་མི་དབང་རྒྱལ་བཙུན་རྣམས་ལུ་ཝེ་ཊི་ནམ་གྱི་སྲིད་འཛིན་དང་སྲིད་འཛིན་གྱི་ཨམ་གྱིས་གཞུང་འབྲེལ་གྱི་བསུ་བ་མཛད་གནང་ནུག། མི་དབང་རྒྱལ་བཙུན་རྣམས་ཀྱིས་Monument to Heroes and Martyrs ཟེར་མི་དྲན་རྟེན་ཡོད་སར་བྱོན་ཏེ་ཝེཊ་ནམ་ལུ་དམག་གི་སྐབས་ཚེ་འདས་སོང་མི་ཚུ་དང་རྒྱལ་ཁབ་ནང་ཞི་འགྱུར་གྱི་དོན་ལུ་འགོ་ཁྲིད་འབད་མི་ཧོ་ཅི་མིན་མོ་ཟི་ལིཡམ་ལུ་གུས་བཏུད་ཕུལ་གནང་ནུག། དེ་ཁར་མི་དབང་རྒྱལ་བཙུན་རྣམས་ཀྱིས་ཕྱག་ཞུ་སྟེ་འབྲུག་པའི་འཐུས་མི་སྡེ་ཚན་འདི་ཡོདཔ་ད་མི་དབང་རྒྱལ་བཙུན་རྣམས་ཀྱིས་ཝེཊ་ནམ་གྱི་རྒྱལ་ཁབ་ལུ་གུས་བཏུད་སྦེ་ས་གོ་གཉིས་ཆ་རའི་ནང་མེ་ཏོག་གི་ཕྲེང་བ་ཕུལ་གནང་ནུག། དེ་གི་ཤུལ་ལས་སྲིད་འཛིན་གྱི་ཕོ་བྲང་ནང་སྦེ་མི་དབང་རྒྱལ་བཙུན་རྣམས་ལུ་སྲིད་འཛིན་ལུ་ཨོང་ཀོང་དང་སྲིད་འཛིན་གྱི་ཨམ་གྱིས་དྲག་པོའི་བརྟུལ་ཞུགས་དང་བཅསཔ་སྦེ་གཞུང་འབྲེལ་གྱི་བསུ་བ་ཕུལ་གནང་ནུག། མི་དབང་མངའ་བདག་རིན་པོ་ཆེ་གིས་ཕྱག་ཞུ་སྟེ་འབྲུག་པའི་འཐུས་མི་སྡེ་ཚན་འདི་གིས་ཝེཊ་ནམ་གྱི་སྲིད་འཛིན་དང་གཅིག་ཁར་ཞལ་འཛོམས་ཅིག་གནང་ནུག། དེ་ལས་མི་དབང་མངའ་བདག་རིན་པོ་ཆེ་དང་ཝེཊ་ནམ་གྱི་སྲིད་འཛིན་གཉིས་ཀྱི་སྐུ་མདུན་ལུ་སྦེ་འབྲུག་གཞུང་དང་ཝེཊ་ནམ་གཞུང་གི་བར་ན་མཐུན་ལམ་དང་མཁའ་འགྲུལ་གྱི་ཞབས་ཏོག་ཡར་དྲག་གཏང་ནི་གི་དོན་ལས་གོ་བརྡའི་ཆིངས་ཡིག་གཉིས་གུ་མཚན་རྟགས་བཀོད་ཡོདཔ་ཨིན་མས། དེ་དང་གཅིག་ཁར་མི་དབང་རྒྱལ་བཙུན་མཆོག་དང་ཝེཊ་ནམ་གྱི་སྲིད་འཛིན་གྱི་ཨམ་གཉིས་ཧ་ནོའི་ལུ་ནང་པའི་ལྷ་ཁང་རྙིང་ཤོས་ཅིག་ཨིན་མི་ཀྲང་ཀོག་པ་ཏོ་ཀ་ལུ་བྱོན་ཡོདཔ་ཨིན་མས། མི་དབང་རྒྱལ་བཙུན་མཆོག་དང་སྲིད་འཛིན་གྱི་ཨམ་གཉིས་ལྷ་ཁང་དེ་གི་བླམ་ཏེག་ཐ་ཉ་གིས་ཕེབས་བསུ་ཞུ་ཞིནམ་ལས་ལྷ་ཁང་ནང་སྤོས་དང་ཐུགས་སྨོན་ཚུ་ཕུལ་གནང་ནུག། དེ་ལས་ཕྱི་རུ་ཁམས་མི་དབང་མངའ་བདག་རིན་པོ་ཆེ་གིས་ཝེཊ་ནམ་གྱི་ཀོ་མིའུ་ནིསཊ་པར་ཊི་གི་ཡོངས་ཁྱབ་དྲུང་ཆེན་ཏོ་ལམ་དང་བློན་ཆེན་ཧྥ་མིན་ཅིང་དེ་ལས་རྒྱལ་ཡོངས་ཚོགས་སྡེའི་ཁྲི་འཛིན་ཚུ་དང་ཕྱད་གནང་ནུག། ཏེ་ཕྱི་རུ་སྲིད་འཛིན་དང་སྲིད་འཛིན་གྱི་ཨམ་གྱིས་མི་དབང་རྒྱལ་བཙུན་རྣམས་ལུ་ཚོགས་ཐེངས་ཅིག་འགོ་འདྲེན་འཐབ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་སྨད་དབང་རྒེད་འོག་ནང་རྒྱལ་ཁབ་ནང་ཉིན་རེ་གི་གློག་མེ་ལས་འགུལ་སྦོམ་ཤོས་ཅིག་ཨིན་མི་བྱམས་སྦྱིན་ཉིན་རེ་གི་གློག་མེ་ལས་འགུལ་འདི་སྤྱི་ཟླ་འདི་གི་སྤྱི་ཚེས་16ལས་རྐྱབ་ནི་འགོ་བཙུགས་ཡོདཔ་ཨིན་མས། ཏེ་གློག་ཤུགས་མེ་ག་ཝཊ་པིག་120འབད་མི་ལས་འགུལ་འདི་གིས་ནུས་ཤུགས་ཡར་དྲག་གཏང་ནི་དང་སླར་འབྱུང་ནུས་ཤུགས་ཀྱི་དམིགས་ཡུལ་སྒྲུབ་ནི་ནང་ཕན་ཐོགས་ནི་ཨིན་མས། ལས་འགུལ་རྐྱབ་ནི་གི་ས་ལང་རྟེན་འབྲེལ་འདི་ཡང་བློན་ཆེན་གྱིས་ཚིག་གནང་ཡོདཔ་ད་ལས་འགུལ་འདི་ཧེ་མ་ཤེས་རིག་གྲོང་ཁྱེར་གྱི་དོན་ལས་བསལ་ཡོད་མི་ལམ་འདི་བདའ་སྟེ་འགྱོ་སའི་ས་གོ་ཅིག་ནང་རྐྱབ་ནི་ཨིན་མས། The Hilt Rigsar Consortium ཟེར་མི་མཉམ་འབྲེལ་ལས་སྡེ་གིས་རྐྱབ་ནི་ཨིན་མི་ལས་འགུལ་འདི་སང་ཕོད་མཇུག་བསྡུ་དགོ་ནི་ཨིན་མས། ལས་འགུལ་འདི་གིས་ཁྱིམ་གུང་པ་60000མ་ལངམ་ཅིག་ལུ་གློག་མེ་བཀྲམ་ཚུགས་ནི་ཨིན་མས། ཏེ་ལས་འགུལ་འདི་གིས་སྤྱི་ལོ་2040ལས་འབྲུག་ལུ་གློག་ཤུགས་མེ་ག་ཝཊ་25000བཏོན་ནི་སྦེ་ཡོད་མི་གི་དམིགས་ཡུལ་འགྲུབ་ནི་ནང་ལྷན་ཐབས་འབྱུང་ནི་ཨིན་མས། སྟོང་ཕྲག་ལྔ་འདི་ཧ་ལམ་ལ་ལུ་རྐྱབ་ཚར་ཡི་ལ་ལུ་རྐྱབ་པའི་སྒང་ཡོད་ཟེར་ཞུ་ནི། ཁ་སྐོང་ལོ་15གི་ནང་འཁོད་ནང་ལུ་ང་བཅས་ཀྱི་ནུས་ཤུགས་མེ་ག་ཝཊ་20000འདི་ཁ་སྐོང་རྐྱབ་དགོ་ཟེར་ཞུ་ནི། དེ་གི་ནང་ལས་མེ་ག་ཝཊ་5000འདི་ཉིན་འབྲེལ་གྱི་གློག་ཤུགས་བཏོན་ནི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རེས་ཀྱི་འདི་ང་བཅས་ཀྱི་བྱམས་སྦྱིན་གྱི་གློག་མེ་འདི་ལས་འགུལ་འདི་ད་རེས་འགོ་བཙུགས་ལོ་ཕྱེད་དང་གཉིས་ནང་ལུ་མཇུག་བསྡུ། མཇུག་མ་བསྡུ་བའི་སྒང་ལས་ར་གཅིག་ཤུལ་གཉིས་ཤུལ་སྦེ་ང་བཅས་ཉིན་འབྲེལ་གྱི་ཐོག་ལས་གོ་སྐབས་དེ་ལེན་ནི་ཨིནམ་ལས་ང་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཞུ་ནི། ཏེ་ལས་འགུལ་འདི་ཡང་ས་ཆ་ཨེ་ཀར་400མ་ལངམ་ཅིག་ནང་འགྲོ་སོང་དངུལ་ཀྲམ་ཐེར་འབུམ་བཞི་དང་ས་ཡ་700དེ་ཅིག་བཏང་སྟེ་རྐྱབ་ནི་ཨིན་མས། དེ་ཡང་མ་དངུལ་བརྒྱ་ཆ་50འདི་ཡུ་རོབ་གཅིག་བསྡོམས་ཚོགས་པའི་མ་རྩ་གཞི་བཙུགས་དངུལ་ཁང་གི་གློག་མེ་དང་ཉིན་འབྲེལ་གློག་ཤུགས་ཀྱི་མཐུན་རྐྱེན་འོག་ལུ་སྐྱེད་ཕབ་ཆ་གི་སྐྱིན་འགྲུལ་བྱིན་ནི་ཨིན་མས། དེ་ལས་གཞན་མི་ལྷག་ལུས་ཚུ་འབྲུག་སླར་འབྱུང་གློག་མེ་ལས་འཛིན་གྱིས་བཏང་ནི་ཨིན་མས། བྱམས་སྦྱིན་རྐྱངམ་ཅིག་མེན་པར་ཏེ་ཞིང་ཁ་ལས་ཕར་ད་བཀྲ་ཤིས་སྒང་ལྷུན་རྩེ་མོང་སྒར་དེ་ལས་བུམ་ཐང་ཀྲོང་གསར་དབང་འདུས་རྫོང་ཁག་ཐེམ་ཐེ་ཁ་ལས་ཕར་འདི་བཟུམ་མའི་གི་ཉིན་འབྲེལ་གྱི་བཏོན་མི་གི་གློག་མེ་གི་ལས་འགུལ་ལེ་ཤ་བཙུགས་ནི། ད་རུང་དྲག་ཤོས་ཀྱིས་གསུངས་མི་ནང་ལས་འགུལ་འདི་གིས་ཆར་ཆུ་དཀོན་པའི་དུས་ཚོད་ཁར་གློག་མེ་བཀྲམ་ཚུགས་ནི་གིས་མ་དོ་བར་མི་སྡེ་ལུ་ཡང་འཁོར་ལམ་ཡར་དྲག་བཏང་ནི་དང་ཆུ་བཀྲམ་ནི་ནང་ཡང་ཕན་ཐོགས་འོང་ཟེར་ཨིན་མས། ཏེ་ལས་འགུལ་འདི་གིས་སླར་འབྱུང་ནུས་ཤུགས་ཀྱི་དམིགས་ཡུལ་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལྟ་བཤལ་ཡར་དྲག་བཏང་ནི་གི་དོན་ལས་རི་ཇེ་ནེ་རེ་ཊིབ་ཊུ་རི་ཛིམ་ཟེར་མི་ལྟ་བཤལ་གྱི་ཐབས་ལམ་འདི་སྤ་རོ་དུང་དཀར་རྫོང་ནང་སྦེ་སྒོ་འབྱེད་འབད་ཡོདཔ་ཨིན། ཏེ་ཐབས་ལམ་འདི་གིས་གནོད་པ་མར་ཕབ་འབད་ནི་ལུ་གཙོ་རིམ་བཟུང་ནི་དང་རང་བཞིན་གནས་སྟངས་ཉམས་གསོ་འབད་ནི་དེ་ལས་མི་སྡེ་སྒྲིང་སྒྲིང་སྦེ་བཟོ་ནི་དང་ལྟ་བཤལཔ་ཚུ་གི་བར་ན་མཉམ་འབྲེལ་ལེགས་ཤོམ་བཟོ་ནི་ཨིན་མས། ཐབས་ལམ་འདི་གིས་སྦེ་ས་ཆའི་གནས་སྟངས་ཚུ་ཉམས་གསོ་འབད་ནི་དང་མི་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ནི་ལུ་ཕན་ཐོགས་ནི་ཨིནམ་མ་ཚད་ལྟ་བཤལཔ་ཚུ་འབྲུག་ལུ་འོངམ་ད་བ་ཕྱདཔ་ད་ལོག་འགྱོ་བའི་སྐབས་གནས་སྟངས་ལེགས་ཤོམ་སྦེ་བཟོ་ཚུགས་ནི་ཨིན་མས། ད་རུང་ཐབས་ལམ་འདི་གིས་ལྟ་བཤལ་གྱི་ཁ་ཐུག་ལས་མི་སྡེ་ལེགས་ཤོམ་སྦེ་བཟོ་ནི་དང་ལམ་ལུགས་སྲོལ་ཉམས་གསོ་འབད་ནི་དེ་ལས་མཐའ་འཁོར་གནས་སྟངས་ཡར་དྲག་གཏང་དགོཔ་སྦེ་ཨིན་མས། Gradually, we then have shifted from, you know, doing ང་བཅས་ཀྱིས་གནས་སྟངས་ལེགས་ཤོམ་བཟོ་ནི་གི་དོན་ལུ་གནོད་པ་དང་བཙོག་རླུང་ཉུང་སུ་བཏོན་ནི་དང་ཆུ་ཉུང་སུ་སྦེ་སྤྱོད་ནི་གི་མནོ་བསམ་བཏང་ནི་འགོ་བཙུགས་ཡི། དེ་ཡང་ང་བཅས་ཀྱིས་ས་གནས་དང་གནས་སྟངས་མེདཔ་ཐལ་མི་ཚུ་ཡར་དྲག་བཏང་ནི་དང་མཐའ་འཁོར་དང་མི་སྡེའི་གནས་སྟངས་ཡར་དྲག་བཏང་ནི་ལུ་གཙོ་རིམ་བཟུང་དགོཔ་ཨིན། Focusing on the environment, but also on the social conditions. ཏེ་འབྲུག་པའི་འགོ་དཔོན་ཚུ་གིས་སླབ་མི་ནང་ཐབས་ལམ་གསརཔ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལམ་སྟོན་དང་འཁྲིལ་ཏེ་འདུག་ཟེར་ཨིན་མས། ད་རུང་འགོ་དཔོན་ཚུ་དང་འཁྲིལཝ་ད་ལྟ་བཤལ་ལས་དཔལ་འབྱོར་གྱི་ཁེ་ཕན་གྱིས་མ་དོ་བར་མི་དང་མཐའ་འཁོར་གཉིས་ཆ་ར་ཡར་དྲག་བཏང་ནི་དང་ཞི་བདེ་ཡོདཔ་སྦེ་བཟོ་ནི་ལུ་རྒྱབ་སྐྱོར་འབད་དགོཔ་འདུག་ཟེར་བཤད་ཅི། ད་གཞི་འཛོམས་ཚོགས་ཞིནམ་ལས་ང་བཅས་ཀྱི་ད་རེ་བ་ཅིག་འདི་ག་དེ་སྦེ་ཨིན་ཟེར་བ་ཅིན་དེ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ད་རྒྱལ་སྡེ་ནང་ལུ་ལྟ་བཤལ་ནང་ཕྱག་ཞུ་མི་འདི་ཚུ་གིས་གནས་སྐབས་གསརཔ་རེ་བཏོན་རུང་ཕྱི་རྒྱལ་ཁབ་ཀྱི་མི་འདི་ཚུ་ནཱ་ཡོད་པ་ལགས། དེ་ནང་ལུ་ཁོང་ཁྱད་ཆོས་ཨིན་པས། ཁོང་ལུ་ཁོང་དང་ཁ་སླབ་སྟེ་གིས་སྦེ་ད་ཁོང་གནས་སྐབས་གསརཔ་འདི་ང་བཅས་འབྲུག་རྒྱལ་ཁབ་ལུ་དམིགས་ཡུལ་ང་བཅས་ཀྱི་ལྟ་བཤལ་གྱི་དམིགས་ཡུལ་སྒྲུབ་ཐབས་ད་རི་ཇེ་ནེ་རེཊ་ཟེར་ཧའི་ཝེ་ལུ་ཟེར་ད་གནོད་པ་མ་པ་ལས་མེདཔ་སྦེ་ད་ཕན་པ་འདི་གནམ་མེད་ས་མེད་ལེགས་ཤོམ་ལེ་ཤ་ཡོདཔ་སྦེ་དེ་ནང་ལུ་དམིགས་ཏེ་གིས་སྦེ་ང་བཅས་ནཱ་རྒྱལ་སྡེ་ནང་གི་ཕྱག་ཞུ་མི་འདི་ཚུ་གིས་ད་གནས་སྐབས་གསརཔ་བཏོན་ཏེ་གིས་སྦེ་ག་དེ་སྦེ་འབད་ཚུགས་ག་ད་ང་བཅས་ནཱ་མཇལ་འཛོམས་ཚོགས་དགོ་མི་འདི་དམིགས་ཡུལ་ཅིག་འདི་ཨིན་ཞུ་ནི། ད་ལྟོ་ང་བཅས་ལྷན་ཁག་གི་ཧོངས་ལས་འཆར་གཞི་ཨམ་བཟུམ་སྦེ་Bhutan Integrated Tourism Master Plan ཟེར་མི་ཅིག་འཆར་གཞི་བརྩམས་ཏེ་གིས་ང་བཅས་ཨ་ནི་ལྟ་བཤལ་གྱི་དོན་ལས་ད་ཨ་ནཱ་ལུ་གཙོ་ཆེ་འདི་སྔོན་མ་གི་high value low volume གི་ཨེ་པོརོ་ཆི་འདི་གཞི་བཞག་ཞིན་ན་ཨ་ནཱ་ལས་ཀྱི་ལྟ་སྟངས་འདི་གིས་སྦེ་ཧེང་སྐལ་ང་བཅས་ག་དེ་སྦེ་ཡར་དྲག་བཏང་ནི་གི་རི་ཇེ་ནེ་རེ་ཊིབ་ཊུ་རི་ཛིམ་གུ་ང་བཅས་ཀྱིས་གཙོ་བཏོན་ནི་གི་དེ་སྦེ་འཆར་གཞི་བརྩམས་ཏེ་གིས། ཏེ་ཤུལ་མའི་ཉིནམ་གཉིས་ཀྱི་རིང་གྲོས་འཛོམས་ནང་གྲལ་ཁར་གཏོགས་མི་ཚུ་གིས་ནགས་རླུང་ལག་ལེན་འཐབ་ཐངས་ཚུ་བརྟག་ཞིབ་འབད་ནི་དང་མཐའ་འཁོར་སྔོ་ལྗང་དང་ལྡནམ་སྦེ་བཟོ་ནི་དེ་ལས་ཡུན་བརྟན་གྱི་བརྒྱུད་འབྲེལ་ཡར་དྲག་བཏང་ནི་གི་དོན་ཚན་ཚུ་གུ་གྲོས་བསྡུར་འབད་ནི་ཨིན་མས། དེ་དང་གཅིག་ཁར་གྲོས་འཛོམས་འདི་གིས་སྦེ་ལྟ་བཤལ་ལས་ཁུངས་དང་འབྲུག་གི་ལྟ་བཤལ་དད་ལྡན་ཚོགས་པ་གིས་རྒྱལ་ཁབ་ནང་ལྟ་བཤལ་དང་འབྲེལ་བའི་ཉམས་སྲུང་དང་ཡུན་བརྟན་གྱི་གནས་སྟངས་ཚུ་བསྒྱུར་བཅོས་འབད་ནི་གི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། ད་ཅི་གནས་ཚུལ་གྱི་ཞིབ་འཇུག་ཅིག་དང་འཁྲིལཝ་ད་འབྲུག་མི་མང་ཤོས་ཅིག་གིས་ར་བརྡ་དོན་ཚུ་མི་སྡེ་བརྡ་བརྒྱུད་ཚུ་བརྒྱུད་དེ་ཐོབ་དོ་ཡོདཔ་ཨིན་མས། ཨིན་རུང་བརྡ་དོན་དང་གནས་ཚུལ་དེ་ཚུ་ཏན་ཏན་ཨིན་ན་མེན་ན་གི་ཐད་ཁར་དོགས་པ་ཆགས་དོ་ཡོདཔ་ཨིན་མས། དེ་གིས་སྦེ་ཞིབ་འཇུག་དང་འཁྲིལ་བ་ཅིན་མི་ཚུ་གིས་བློ་གཏད་ཚུགས་པའི་བརྡ་དོན་ཚུ་ཐོབ་ནི་གི་དོན་ལུ་ཧེ་མ་ལས་ཡོད་པའི་རྒྱང་མཐོང་དང་གསར་ཤོག་ཚུ་ར་བལྟ་དོ་ཡོདཔ་སྦེ་བཀོད་ནུག། ཏེ་རྒྱལ་ཁབ་ནང་དེ་བཟུམ་གྱི་ཞིབ་འཇུག་འགོ་འདྲེན་འཐབ་མི་དེ་ད་རེས་འགོ་དང་པ་ཨིན་མས། ཞིབ་འཇུག་དང་འཁྲིལཝ་ད་བརྡ་དོན་ཚུ་མི་སྡེ་བརྡ་བརྒྱུད་ནང་ལས་ཕར་མགྱོགས་སུ་སྦེ་ཐོབ་དོ་ཡོདཔ་ལས་མི་མང་ཤོས་ཀྱིས་ར་མི་སྡེ་བརྡ་བརྒྱུད་དེ་ལག་ལེན་འཐབ་དོ་ཡོདཔ་ཨིན་མས། དེ་ཡང་བརྒྱུད་འཕྲིན་དང་ཡོངས་འབྲེལ་གྱི་མཐུན་རྐྱེན་ཚུ་ས་གོ་ག་ཏེ་ལུ་ཡང་ཁྱབ་སྟེ་ཡོདཔ་ལས་མི་སྡེ་བརྡ་བརྒྱུད་ནང་ལས་གནས་ཚུལ་དང་སྤྲོ་བའི་ལས་རིམ་ཚུ་བལྟ་ཚུགས་ནི་དེ་གིས་ཨིན་མས། ད་རེས་རྒྱལ་ཁབ་ནང་འགོ་དང་པ་བཟོ་ཡོད་མི་རྒྱལ་ཡོངས་ས་ཁམས་རིག་པའི་གནས་སྡུད་ལམ་ལུགས་འདི་སྒོ་འབྱེད་འབད་ནུག། ཨིན་རུང་འབྲུག་རྒྱང་བསྒྲགས་ལས་འཛིན་དང་གཞན་མི་གསར་ཤོག་ལས་སྡེ་ཚུ་ཧེ་མ་ལས་གཞི་བཙུགས་འབད་ཡོད་པའི་གུ་རྒྱལ་ཁབ་ནང་ཁག་ཆེ་བའི་ལས་སྡེ་ཚུ་འབདཝ་ལས་མི་ཚུ་གིས་བརྡ་དོན་གྱི་དོན་ལུ་ལས་སྡེ་དེ་ཚུ་ལུ་ར་བློ་གཏད་དོ་ཡོདཔ་སྦེ་བཀོད་ནུག། ད་ད་རེས་ནངས་པ་འདི་ང་བཅས་ཀྱི་ད་མི་སྡེ་བརྡ་བརྒྱུད་འདི་གནམ་མེད་ས་མེད་ཤུགས་ཆེ་ཡར་སོ་ནུག་ལགས། ད་ཨ་ནི་འདི་ང་བཅས་ཀྱི་ད་གནས་ཚུལ་གསར་ཤོག་ཏེ་རྒྱང་བསྒྲགས་ད་ཨ་ནི་ཚུ་འདི་ད་ཡུདཔ་ཅིག་ལས་ཡལ་འགྱོ་ནི་གི་གུ་ཧེ་དོ་བཟུམ་སྦེ་ཚོརཝ་མས། ཨིན་རུང་ད་གནས་ཚུལ་གྱི་འབྱུང་ཁུངས་ནང་ག་ཅི་ར་འབད་རུང་ཁོང་གིས་མི་སྡེ་བརྡ་བརྒྱུད་ནང་ཐོན་མི་དང་ད་ལྟོ་ང་བཅས་ཀྱི་གསར་ཤོག་དང་རྒྱང་མཐོང་ནང་ཐོན་མི་འདི་ཚུ་ལུ་འདི་མ་པ་ར་མང་ཤོས་ར་བློ་གཏད་ཡིད་ཆེས་འདི་ཨ་ནཱ་འདུག་ཟེར་ཞུ་ནི་ལགས། བརྡ་བརྒྱུད་ཚུ་དང་ཕྱདཔ་ད་ལུ་མི་སྡེ་གི་བརྡ་བརྒྱུད་འདི་ཁྱབ་ཆེ་སུ་ཅིག་སྦེ་ཐོནམ་མས་པ་ལགས། ཨིན་རུང་ཡང་ད་མི་སྡེ་བརྡ་བརྒྱུད་འདི་ང་བཅས་འབྲུག་པའི་མི་ཚུ་གི་བློ་གཏད་དང་ཡིད་ཆེས་ཨ་ཙི་ཅིག་ཉུང་སུ་ཅིག་སྦེ་མས་ལགས། ཏེ་བློ་གཏད་དང་ཡིད་ཆེས་ཡོད་མི་གི་བརྡ་བརྒྱུད་འདི་ང་བཅས་སྔར་སྲོལ་བརྡ་བརྒྱུད་གསར་ཤོག་དང་ རྒྱང་བསྒྲགས་དང་རྒྱང་མཐོང་ཚུ་ར་ཨིན་མས་པ་ལགས། ད་ཨ་ནི་ཞིབ་འཚོལ་གྱི་སྙན་ཞུ་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཕྱག་ལཱ་ག་ཅི་མཛད་དགོཔ་འདུག་ཟེར་བ་ཅིན་ད་མི་སྡེ་བརྡ་བརྒྱུད་ཀྱི་ནང་ལུ་བློ་གཏད་དང་ཡིད་ཆེས་ཨ་ཙི་ཅིག་ཡར་འཕར་བཏང་མི་གི་གུ་ལུ་སྔར་སྲོལ་གྱི་བརྡ་བརྒྱུད་དེ་ཡར་རྒྱས་བཏང་སྟེ་གིས་སྦེ་འབད་བ་ཅིན་ཟུང་འབྲེལ་སྦེ་ལེགས་ཤོམ་སྦེ་འགྱོ་བཏུབ་མས། ཞིབ་འཇུག་འདི་ནང་རྫོང་ཁག་14ནང་ལས་མི་700དེ་ཅིག་གིས་གྲལ་ཁར་གཏོགས་ནུག། འཛམ་གླིང་འདི་ནང་ར་ལགས་ད་ཏེ་ཨ་ནི་ཌི་ཇི་ཊལ་དང་སོ་ཤལ་མི་ཌི་ཡ་གིས་གནམ་མེད་ས་མེད་ཨིམ་པེཀཊ་འབད་ནི་དེ་གིས་ལགས། ཏེ་ཨ་ནི་གིས་འབདཝ་ད་ཏེ་ང་བཅས་མི་སྡེ་བརྡ་བརྒྱུད་འདི་ཚུ་གི་རེ་ལི་ཝེནསི་ག་དེ་སྦེ་འོང་ག། ཨ་ནི་གི་དོན་ལུ་ཏེ་སར་ཝེ་གི་ཁ་ཐུག་ལས་པབ་ལིཀ་གི་བིའུསི་དང་ཨ་ནི་འདི་ཚུ་སིག་འབད་སྦེ་དེ་ལས་ཨ་ནི་ཡང་ད་ཨ་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ཞིབ་འཇུག་དང་འཁྲིལཝ་ད་འབྲུག་ལུ་བརྡ་བརྒྱུད་ལས་ཁང་ཚུ་ལུ་མི་མང་གི་བློ་གཏད་དང་ཡིད་ཆེས་ཡོདཔ་སྦེ་བཟོ་ནིའི་དོན་ལས་བརྡ་དོན་ཚུ་འཛོལ་བ་མེད་པར་ཏན་ཏན་སྦེ་སྤེལ་ནི་དང་ཆ་གནས་ཡོདཔ་སྦེ་བཟོ་ནི་ལུ་གཙོ་རིམ་བཟུང་དགོཔ་འདུག་ཟེར་ཨིན་མས། ད་རུང་ནང་འཁོད་ཀྱི་ཁ་སྐད་ཚུ་ནང་བརྡ་དོན་སྤེལ་ནི་འདི་ཡར་དྲག་གཏང་དགོ་པའི་ཁར་མི་སྡེ་དང་གྲོང་གསེབ་ཀྱི་ས་གནས་ཚུ་ནང་སྟབས་མ་བདེཝ་ཐོན་དོ་ཡོད་མི་ཚུ་ལུ་ཡང་གཙོ་རིམ་བཟུང་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། སང་ཕོད་སྤྱི་ཟླ་དང་པའི་ནང་ལས་བཙོང་ཁྲལ་གྱི་ཚབ་ལུ་ཅ་ཆས་དང་ཞབས་ཏོག་གི་ཁྲལ་བཀལ་ནི་ཨིནམ་ལས་ད་རེས་སྣུམ་འཁོར་ནང་འདྲེན་གྱི་ཐོབ་སྐལ་ཐོབ་མི་ཚུ་ཐོབ་སྐལ་གྱི་ཁེ་ཕན་སྤྱོད་མི་ཚུགས་ནི་མས་ཟེར་ཚ་གྱང་ལངས་ཏེ་འདུག། ད་རེས་ཐོབ་སྐལ་ཐོབ་མི་གི་ཞི་གཡོགཔ་ཚུ་གིས་སྣུམ་འཁོར་གྱི་གོང་ཚད་དངུལ་ཀྲམ་800,000ཚུན་ཚོད་བཙོང་ཁྲལ་དང་ཅ་དམ་གྱི་ཁྲལ་ཚུ་སྤྲོད་མ་དགོ་པར་ཉོ་ཚུགས་དོ་ཡོདཔ་ཨིན་མས། སྣུམ་འཁོར་ནང་འདྲེན་གྱི་ཐོབ་སྐལ་འདི་གིས་སྣུམ་འཁོར་གྱི་ཤུགས་ཚད་སི་སི་3000ཚུན་ཚོད་འབད་མི་ཚུ་དཔྱ་ཁྲལ་དང་བཙོང་ཁྲལ་ཚུ་བཏབ་མ་དགོ་པར་ཉོ་ཚུགས་དོ་ཡོདཔ་ད་དེ་ཡང་གོང་ཚད་དངུལ་ཀྲམ་800,000ཚུན་ཚོད་ཁྲལ་ཡངས་ཆག་ཡོདཔ་ཨིན་མས། ཨིན་རུང་སང་ཕོད་ལས་འགོ་བཙུགས་སྣུམ་འཁོར་ནང་འདྲེན་གྱི་ཐོབ་ལམ་གུ་ཡང་བཙོང་ཁྲལ་འདི་ཡངས་ཆག་མི་འོང་ནི་ཨིནམ་ལས་ཐོབ་སྐལ་ཡོད་མི་ཚུ་ལུ་ཅ་དམ་ཁྲལ་གྱི་ཁེ་ཕན་རྐྱངམ་ཅིག་འོང་ནི་ཨིན་མས། དེ་སྦེ་ལམ་ལུགས་བསྒྱུར་བཅོས་འབད་མི་འདི་གིས་རྒྱ་གར་ལས་སྣུམ་འཁོར་ནང་འདྲེན་འབད་མི་ཚུ་ལུ་བྱེམ་ཕོག་ནི་ཨིནམ་ད་དེ་ཡང་རྒྱ་གར་ལས་ནང་འདྲེན་འབད་མི་སྣུམ་འཁོར་ཚུ་གུ་ཅ་དམ་གྱི་ཁྲལ་མི་ཕོག་དོ་ཡོདཔ་ལས་ཐོབ་སྐལ་ཡོད་རུང་ཁེ་ཕན་ག་ནི་ཡང་མི་འོང་ནི་ཨིན་མས། ཞི་གཡོགཔ་ལ་ལུ་ཅིག་གིས་མི་ངོ་མ་སྟོན་པར་སྦེ་ང་བཅས་རྒྱང་བསྒྲགས་ལུ་བཤད་མི་ནང་ཧང་སྟོང་མ་སྲིད་བྱུས་ཚུ་བསྒྱུར་བཅོས་འབད་མི་འདི་གིས་ཁོང་ཆ་ཁྱབ་སྣུམ་འཁོར་ཉོ་ནིའི་གྲ་སྒྲིག་མེད་རུང་ཨུ་ཚུགས་རྐྱབ་དོ་བཟུམ་སྦེ་ཚོར་ཡི་ཟེར་བཤད་ཅི། ད་ནངས་པ་གི་ཨ་ནི་ཊེགསི་རི་ཕོརམ་དང་གཅིག་ཁར་སྦེ་ར་ཏེ་ང་བཅས་ནོ་ཊི་ཕི་ཀེ་ཤཱན་ཅིག་ཐོབ་ཅི་པ་ལགས། ད་ཨ་ནི་ནེགསིཊ་ཡར་ཇཱན་ལས་འབད་བ་ཅིན་འདི་ཨ་ནི་ད་བེ་ཧིཀལ་ཀོ་ཊ་འདི་གནམ་མེད་ས་མེད་ཅིག་ཨ་ནི་ཡུསི་ཡང་མེདཔ་བཟུམ་ཅིག་ཡར་སོ་ཡི་པ་ལགས། ཏེ་ཨ་ནི་གིས་འབད་འབད་ཨ་ཙི་ཅིག་སྟབས་མ་བདེ་ཁག་ཁ་ཡར་སོ་ཡི་ལགས་ང་བཅས་ལུ། ཏེ་ད་བེ་ཧིཀལ་ད་སྣུམ་འཁོར་འདི་ཨིམ་པོརཊ་འབད་ཚུགསཔ་འདི་འབད་རུང་མར་ཨིན་ཌི་ཡ་ལས་ཨིན་པས། ཏེ་འདི་ཡང་ད་ཨ་ཙི་ཅིག་བེ་ཧིཀལ་ཀོ་ཊ་གི་འདི་ལུ་འདི་ཁེ་ཕན་ག་ནི་ཡང་མེདཔ་བཟུམ་ཅིག་ཡར་སོ་ཡི་ལགས། Civil servants like me have not even ང་ར་བཟུམ་མའི་ཞི་གཡོགཔ་ཚུ་ལུ་རྒུད་འཐུས་དང་ཡང་ཅིན་ཐོབ་ལམ་གྱི་ཚབ་ལུ་འཐུས་ག་ནི་ཡང་མ་ཐོབ་པའི་ཁར་ཐོབ་ལམ་འདི་བཙོང་ཡང་མི་ཚུགས་པས། དེ་འབདཝ་ལས་ང་བཅས་ལུ་ཁེ་གྱི་མ་བཏུབ་པའི་གནས་སྟངས་ཅིག་སྦེ་ཐོན་ཅི། ང་གིས་འབད་བ་ཅིན་གཞུང་དང་ཡང་ཅིན་དངུལ་རྩིས་ལྷན་ཁག་གིས་ཤུལ་མའི་ལོ་ནང་བསྒྱུར་བཅོས་ག་ཅི་བཟུམ་ར་འོང་ནི་ཨིན་ན་དང་དེ་དང་འདྲཝ་སྦེ་ཐོབ་ལམ་གྱི་ལམ་ལུགས་ཚུ་གི་སྐོར་ལས་དོགས་པ་སེལ་གནང་དགོཔ་འདུག་ཟེར་མནོཝ་མས། ཏེ་ཞི་གཡོགཔ་ཚུ་ལོ་ལྔ་དང་བདུན་གྱི་བར་ན་གོ་གནས་གྲལ་རིམ་ཡར་སེང་ཐོབ་སྟེ་ཐོབ་ལམ་འདི་ཐོབ་ནི་ལུ་སྒུག་དོ་ཡོདཔ་ལས་ཁོང་གི་དོན་ལུ་ཁེ་གྱི་མི་བཏུབ་པས་ཟེར་ཨིན། Almost 5 to 7 years for their promotion and get the quota. སྤྱི་ལོ་2023ཚུན་ཚོད་ཞི་གཡོགཔ་ཚུ་ཁོང་རའི་གོ་གནས་ཀྱི་གྲལ་རིམ་དང་འཁྲིལ་སྣུམ་འཁོར་ནང་འདྲེན་གྱི་ཐོབ་ལམ་ཐོབ་སྦེ་ཡོདཔ་ཨིན། དེ་ལས་འབྲུག་གི་དངུལ་ཕོགས་སྒྲིག་བཀོད་གཞི་བསྒྱུར་བཅའ་ཁྲིམས་2022ཅན་མའི་འོག་ལུ་སྣུམ་འཁོར་ནང་འདྲེན་གྱི་ཐོབ་ལམ་འདི་སྤྱི་ལོ་2023གྱི་སྤྱི་ཟླ་བདུན་པའི་ནང་ལས་མཚམས་འཇོག་འབད་ནུག། ཨིན་རུང་ལྷན་ཁག་གིས་མདང་ཞག་སྤྱི་ཟླ་གཉིས་པའི་ནང་ཐོབ་སྐལ་གྱི་ཐོབ་ལམ་ཡོད་མི་ཞི་གཡོགཔ་ཚུ་ལུ་ཐོབ་སྐལ་འདི་སྤྱི་ཟླ་དྲུག་པའི་ནང་འཁོད་ལེན་དགོ་པའི་གསལ་བསྒྲགས་འབད་ཡོདཔ་ཨིན་མས། ཏེ་ག་དེམ་ཅིག་སྦེ་ཐོབ་སྐལ་འདི་དུས་ཚོད་དེ་གི་ནང་འཁོད་ལེན་མ་ཚུགས་པ་ཅིན་ཆ་མེད་འགྱོ་ནི་ཨིནམ་སྦེ་བཀོད་ནུག། ད་རུང་གསལ་བསྒྲགས་ནང་ལུ་སྣུམ་འཁོར་གྱི་ཐོབ་སྐལ་འདི་ལྷན་ཁག་ལས་ལེན་པའི་ཤུལ་ལོ་བདུན་གྱི་རིང་ལུ་ཆ་གནས་ཡོདཔ་སྦེ་ཨིན་མས། ང་བཅས་རྒྱང་བསྒྲགས་ཀྱིས་དངུལ་རྩིས་ལྷན་ཁག་ལུ་ལན་གསལ་ཅིག་གནང་དགོ་པའི་ཞུ་ཡོད་རུང་ལན་གསལ་ཅིག་ཐོབ་མ་ཚུགསཔ་ཨིན། ཨིན་རུང་ད་རེས་ཀྱི་ཟླཝ་འགོ་བཙུགས་ཁམས་ལུ་ལྷན་ཁག་གིས་མི་ཚུ་ལུ་ཁྲལ་གྱི་གཞི་བསྒྱུར་ཚུ་གི་སྐོར་ལས་མི་མང་གསལ་བསྒྲགས་ཅིག་བཏང་ནུག། གསལ་བསྒྲགས་འདི་ནང་ཁྲལ་གྱི་གཞི་བསྒྱུར་ལས་བརྟེན་ད་རེས་སྣུམ་འཁོར་ནང་འདྲེན་འབདཝ་ད་ཕོག་མི་བཙོང་ཁྲལ་དང་སྔོ་ལྗང་གི་ཁྲལ་ཚུ་ཆ་མེད་བཏང་ཞིནམ་ལས་དེ་གི་ཚབ་ལུ་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་འོང་ཟེར་ཨིན་མས། ད་རུང་གསལ་བསྒྲགས་འདི་ནང་སྣུམ་འཁོར་ནང་འདྲེན་གྱི་ཐོབ་ལམ་གུ་ཅ་དམ་གྱི་ཁྲལ་རྐྱངམ་ཅིག་མི་ཕོག་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཨ་ལུ་སྐྱེ་བའི་སྐབས་ཁྲག་ལེ་ཤ་སྦེ་ཐོན་མི་དེ་གིས་ཨའི་དང་ཨ་ལུ་གཉིས་ཆ་རའི་ཚེ་སྲོག་ལུ་ཉེན་ཁ་ཡོདཔ་ཨིན་མས། ཏེ་ཐིམ་ཕུག་ལུ་ཡོད་པའི་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་ནང་ར་ད་རིམ་བཞིན་དུ་དེ་བཟུམ་གྱི་གནད་དོན་བཞི་དང་ལྔ་དེ་རེ་ཐོན་དོ་ཡོདཔ་ཨིན་མས། དེ་གིས་སྦེ་མཁས་མཆོག་ཚུ་དང་འཁྲིལཝ་ད་ཨ་ལུ་ཆགས་མི་ཨའི་ཚུ་ཉམས་ཚད་ལས་བརྒལ་བལྟ་བ་ཅིན་ཨ་ལུ་སྐྱེ་བའི་སྐབས་ཁྲག་ལེ་ཤ་སྦེ་ཐོན་ནི་དང་གཞན་མི་སྟབས་མ་བདེཝ་ཚུ་ཐོན་ནི་གི་ཉེན་ཁ་ཡོད་ཟེར་བཤད་ཅི། འཛམ་གླིང་གསོ་བའི་ཚོགས་པའི་སྙན་ཞུ་དང་འཁྲིལཝ་ད་ཨམ་སྲུ་ཚུ་ཨ་ལུ་སྐྱེ་བའི་སྐབས་ཚེ་སྲོག་ལུ་བར་ཆད་འབྱུང་མི་གི་གནད་དོན་གཙོ་བོ་ཅིག་ཨ་ལུ་སྐྱེ་བའི་སྐབས་ཁྲག་ལེ་ཤ་སྦེ་ཐོན་མི་དང་ཁྲག་ཤུགས་དང་འབྲེལ་བའི་གནད་དོན་ཚུ་ལས་བརྟེན་ཨིནམ་སྦེ་བཀོད་ནུག། དེ་བཟུམ་སྦེ་འབྲུག་ལུ་ཡང་གསོ་བའི་ལྷན་ཁག་གིས་འདས་པའི་ལོ་ལྔ་གི་ནང་འཁོད་དེ་བཟུམ་མའི་གནད་དོན་དག་པ་ཅིག་ཐོ་བཀོད་འབད་ནུག། ཏེ་དེ་སྦེ་ཁྲག་ལེ་ཤ་སྦེ་ཐོན་འགྱོ་མི་དེ་ཡང་ཉམས་ཚད་ལས་བརྒལ་བཏང་མི་ལས་བརྟེན་ཨིནམ་ད་དྲུང་འཚོ་ཅིག་གིས་འབད་བ་ཅིན་ཨ་ལུ་ཆགས་པའི་སྐབས་ཉམས་ཇི་སྲིད་སྐད་ཅིག་10་ལས་བརྒལ་ཏེ་བལྟ་བཅུག་ནི་མི་འོང་ཟེར་ཨིན་མས། ད་རེས་ནངས་པ་ང་བཅས་ག་ཅི་མཐོང་དོ་ཟེར་བ་ཅིན་ཨའི་འདི་ཚུ་མང་ཤོས་ར་ད་གཟུགས་ཀྱི་ལྗིད་ཚད་གནམ་མེད་ས་མེད་ཚད་ལས་བརྒལ་བརྒལ་བའི་གི་ཨོ་བེ་སི་ཊི་ཟེར་སླབ་ཨིན། ད་ཨ་ནི་གནམ་མེད་ས་མེད་ཉེན་ཁ་སྦོམ་ཨིན། ད་ཨ་ནི་ཨའི་འདི་ཚུ་མང་ཤོས་ར་ཡོད་པའི་སྒང་ལས་ཨ་ནཱ་འདི་ཚུ་ལུ་ད་ཨའི་ཧེ་མ་ག་ནི་མེད་པར་གཟུགས་ཀྱི་ལྗིད་ཚད་རྐྱངམ་ཅིག་སྦོམ་སྦེ་ཡོད་པ་ཅིན་དེ་ལུ་ཁྲག་ཤུགས་ཡང་འོང་ནི་ཉེན་ཁ་ཡོད། ཁོ་ར་མའི་ནད་གཞི་ཡང་ཐོབ་ནི་ཉེན་ཁ་ཡོད། ཨ་ལུ་སྐྱེཝ་ད་ལུ་ཡང་སྐྱེ་མ་ཚུགས་པར་ཨོ་པ་རེ་ཤཱན་རྐྱབ་དགོ། ཏེ་ཨ་ལུ་ཆགས་པའི་སྐབས་ཉམས་ཚད་ལས་བརྒལ་བཏང་མི་དེ་གིས་ཨ་ལུ་མངལ་ཤོར་ནི་དང་གུ་རམ་གྱི་ནད་གཞི་ཐོབ་ནི་ཁྲག་ཤུགས་ཀྱི་ནད་གཞི་ཐོབ་ནི་དང་ཁྲག་གོང་ནི་གི་ཉེན་ཁ་ཚུ་སྦོམ་སྦེ་ཡོདཔ་སྦེ་ཨིན་མས། ད་རུང་ཁོ་གིས་དེ་བཟུམ་མའི་ཉེན་ཁ་མར་ཕབ་འབད་ནི་གི་དོན་ལས་ཨ་ལུ་ཆགས་པའི་སྐབས་དང་སྐྱེ་བའི་ཤུལ་ལུ་སྨན་ཁང་ནང་བརྟག་དཔྱད་འབད་དགོ་པའི་རྒྱབ་སྣོན་འབདཝ་ཨིན་མས། དཀའ་ངལ་ཡོད་མི་ཨའི་འདི་ཧེ་མ་ལས་ངོས་འཛིན་འབད་ནི་གནམ་མེད་ས་མེད་ཁག་ཆེ། ཏེ་ངོས་འཛིན་འབད་ནིའི་དོན་ལུ་གསོ་བའི་ཁ་ཐུག་ལས་གསོ་བའི་ལས་རོགས་པ་འདི་ཚུ་ལུ་སྦྱོང་བརྡར་དང་འདི་ཚུ་ག་ར་སྤྲོད་དེ་སྦེ་གོ་བ་བརྡ་སྤྲོད། དེ་ལས་དེ་མ་ཚད་ཨའི་ཨ་ལུ་སྐྱེ་ནི་འབདཝ་ཅིག་ཀི་ཏབ་ཅིག་ཡོད། ཀི་ཏབ་འདི་Passport to 5 Years Baby གི་ཨིན། དེ་ནང་ལུ་ཨའི་གིས་ག་ཅི་འབད་དགོཔ་ཨིན་ན་གསོ་བའི་ལས་རོགས་ཚུ་གིས་ག་ཅི་འབད་དགོཔ་ཨིན་ན་ག་ར་ཧིང་སངས་ས་བྲིས་ཏེ་ཡོད། ད་རུང་ར་ཁོ་གིས་བཞེས་སྒོ་བཅུད་ཅན་བཟའ་ནི་དང་ལུས་སྦྱོང་ཚུ་ཡང་འབད་དགོ་པའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། དར་དཀར་ན་རྫོང་ཁག་ལྷ་མོའི་རྫིང་ཁ་གི་སྨན་ཁང་ནང་གློག་པར་བཏབ་ནི་དང་ཁྲག་བརྟག་དཔྱད་འབད་ནི་གི་འཕྲུལ་ཆས་ཚུ་མེདཔ་ཐལ་ཏེ་ཡོདཔ་ལས་ལྷ་མོའི་རྫིང་ཁ་དང་ཀརྨ་གླིང་དེ་ལས་ནེ་ཅུ་ལ་རྒེད་འོག་གི་མི་སེར་ཚུ་ཞབས་ཏོག་སྤྱོད་མ་ཚུགས་པར་འདུག། ཏེ་གནད་དོན་འདི་གི་སྐོར་ལས་རྒེད་འོག་འདི་ཚུ་གི་འགོ་ཁྲིདཔ་ཚུ་གིས་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་ཞུ་བ་ཕུལ་མི་དང་བསྟུན་ཞབས་ཏོག་ཚུ་ག་དེ་མགྱོགས་མགྱོགས་སྦེ་ལོག་འཕྲོ་མཐུད་དགོ་པའི་ཞུ་བ་འབད་ནུག། ཉལ་ཁྲི་10་འབད་མི་ལྷ་མོའི་རྫིང་ཁ་སྨན་ཁང་ནང་གློག་པར་བཏབ་ནིའི་འཕྲུལ་ཆས་གཉིས་ཡོདཔ་ད་གཅིག་གིས་སྨན་ཁང་ནང་ར་དང་གཞན་མི་འདི་ཕར་ཚུར་འབག་བཏུབ་སྦེ་ཨིན་མས། ཨིན་རུང་འཕྲུལ་ཆས་གཅིག་སྤྱི་ལོ་2021་ལུ་མེདཔ་ཐལ་ཡོདཔ་ད་གཞན་མི་ཕར་ཚུར་འབག་བཏུབ་མི་འདི་གཞེས་ཧིང་ལོ་མཇུག་བསྡུ་ཁམས་ལུ་མེདཔ་ཐལ་སོངམ་ཨིན་མས། དེ་བཟུམ་སྦེ་སྨན་ཁང་འདི་ནང་ཁྲག་བརྟག་དཔྱད་ཀྱི་དོན་ལུ་ལག་ལེན་འཐབ་མི་འཕྲུལ་ཆས་བའི་ཨོ་ཀེ་མིསི་ཊི་ཨེ་ན་ལའི་ཛར་ཟེར་མི་འདི་ཡང་ན་ཧིང་ལས་ལཱ་འབད་མ་བཏུབ་ཨིན་མས། མ་གཞི་འཕྲུལ་ཆས་འདི་གློ་བུར་གྱི་ལག་ལེན་དོན་ལུ་བཅོ་ཁ་རྐྱབ་ཡོད་རུང་བདུན་ཕྲག་གཉིས་ཀྱི་རྒྱབ་ལས་ལོག་སྟེ་ར་མེདཔ་ཐལ་སོང་ནུག། དེ་ལས་ཚུར་སྨན་ཁང་འདི་ནང་ལས་ནདཔ་ཚུ་ནད་པའི་ཁག་ཆེ་ཧིང་དང་ལམ་གྱི་གནས་སྟངས་དང་བསྟུན་ཕུན་ཚོགས་གླིང་དང་དགེ་ལེགས་ཕུག་དེ་ལས་ཐིམ་ཕུག་ལུ་བཏང་ཡོདཔ་ད་ན་ཧིང་ལོ་གཅིག་ནང་ར་ནདཔ་69་བཏང་ཡོདཔ་ད་དུས་ཅི་ད་ལྟོ་ཚུན་ཚོད་ར་ནདཔ་52་བཏང་ཡོདཔ་ཨིན་མས། ཏེ་ཁ་ཙ་ཁ་ཉིནམ་རྫོང་ཁག་ཚོགས་འདུ་ཚོགས་པའི་སྐབས་རྒེད་འོག་གསུམ་གྱི་མི་སྡེ་འགོ་ཁྲིདཔ་ཚུ་གིས་གློག་པར་བཏབ་ནིའི་འཕྲུལ་ཆས་རྙིངམ་ཚུ་མེདཔ་ཐལ་ཏེ་ཡོདཔ་ལས་འདི་ཚུ་ཚབ་བཙུགས་གནང་ཟེར་ཞུ་ནུག། འདབ་ཀྱི་རྒྱ་གར་རྒྱལ་ཁབ་ནང་ལས་ཕར་ཡང་ཞབས་ཏོག་འདི་ཏེ་ཏི་རུ་སྤྲོད་སྦེ་ཐོབ་པས་ཟེར་ཞུ་ནི་སྦེ་ཨིན། ཨིན་རུང་ཏེ་ཏི་རུ་སྤྲོད་སྦེ་ཐོབ་ད་ལུ་ཏེ་གནམ་བྱཱར་གྱི་སྐབས་སུ་ལུ་ཏེ་གནམ་མེད་ས་མེད་ཆུ་འདི་ཚུ་སྦོམ་སྟེ་ཏེ་ཏེ་ང་བཅས་ར་གི་འགྲོ་འགྲུལ་འབདཝ་ད་ལུ་ར་ཏེ་ཕར་མ་གི་ཀ་ལི་ཀོ་ལ་ཟེར་ས་གི་ཆུ་གིས་མ་པ་ལས་ར་མི་ཐེག་ཟེར་ཞུ་ནི་སྦེ་ཨིན། སོ་ཨ་ནི་བཟུམ་འབདཝ་ད་ལུ་ཏེ་ད་ལྟོ་ཚུན་འདི་ཨ་ནི་བཟུམ་ཅིག་གི་དཀའ་ངལ་འདི་མ་ཐོན། ཨིན་དེ་འབད་ཟེར་ཅི་རུང་མི་གི་སྲོག་གི་ཏེ་ཞབས་ཏོག་ཅིག་ཨིནམ་ལས་བརྟེན་ཏེ་འདི་ཚུ་གིས་ཏེ་རྐྱེན་དང་བར་ཆད་འབྱུང་ནི་གི་ཉེན་ཁ་སྦོམ་སྦེ་ར་འགྱོཝ་མས། ད་མ་དངུལ་གྱི་རྒྱབ་སྐྱོར་དང་རྫོང་ཁག་ཁ་ཐུག་ལས་ང་བཅས་ལུ་ད་རུང་ཨ་ནི་གི་ད་འཕྲུལ་ཆས་འདི་མགྱོགས་པ་ར་ང་བཅས་ག་དེ་དྲག་དྲག་ད་ང་བཅས་ལག་ལེན་འཐབ་ཚུགསཔ་ཅིག་འབད་འགྱོ་ནི་གི་དོན་ལུ་ང་བཅས་ཀྱིས་རྒྱབ་སྐྱོར་གནང་ཚུགས་པ་ཅིན་འདི་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། ཨེགསི་རེ་དང་དེ་ལས་བའི་ཨོ་ཀེ་མིསི་ཊི་གི་ཕར་འཕྲུལ་ཆས་འདི་ཚུ་ག་ར་ང་བཅས་ཀྱིས་ལག་ལེན་འཐབ་མི་ཚུགས་པས་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ལུ་ང་བཅས་ར་ལུ་རྒྱབ་སྐྱོར་འདི་ཏེ་ཁྲིམས་སྒྱུར་རེ་འབད་ར་ང་བཅས་ར་ལུ་རི་ཨེག་ཊི་ཝེ་ཤཱན་གྱི་དོན་ལུ་གནང་ཐབས་ཡོད་པ་ཅིན་དེ་ལས་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། དེ་གནམ་མེད་ས་མེད་ཨར་ཇེནཊ་སྦེ་ཐོནམ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་པ་རའི་ཡོ་རི་ཊའིཛ་སྦེ་ཁྲིད་དེ་འབད་ད་རུང་ར་ཏེ་མི་གི་སྲོག་གི་ཞབས་ཏོག་གི་མས་ལགས། ཟླཝ་དག་པ་ཅིག་གི་ཧེ་མ་གློག་མེ་མཚམས་འཛིན་དབང་འཛིན་དང་འབྲུག་གློག་མེ་ལས་འཛིན་དེ་ལས་འབྲེལ་བ་ཡོད་པའི་ལས་སྡེ་ཚུ་གིས་ཞིབ་དཔྱད་ཁག་མང་རབས་ཅིག་འགོ་འདྲེན་འཐབ་པའི་སྐབས་གློག་ཐག་ཚུ་རྙིངམ་འབདཝ་ལས་གློག་རྒྱུན་དང་གློག་ཤུགས་ཀྱི་ཚད་འདྲན་འདྲ་མེད་མི་ཚུ་བརྩིས་ཏེ་གློག་མེ་དང་འབྲེལ་བའི་སྟབས་མ་བདེཝ་ལེ་ཤ་ཅིག་ར་མཐོང་ནུག། ད་རུང་ཞིབ་དཔྱད་ཀྱི་སྐབས་ཨར་སྡིང་ནང་གློག་ཤུགས་ཀྱི་ཚད་དེ་ཚད་གཞི་ལས་བརྒལ་ཡོདཔ་སྦེ་བཀོད་ནུག། དེ་བཟུམ་སྦེ་རྒྱལ་ཡོངས་གསོ་བའི་ཞབས་ཏོག་ལས་སྡེ་ཚན་ཅིག་གིས་སྨན་ཁང་འདི་ནང་གློག་ཤུགས་དང་འབྲེལ་བའི་འཕྲུལ་ཆས་ཚུ་ལོག་ཅི་ར་མེདཔ་ཐལ་མི་དེ་གློག་མེ་བཀྲམ་སྤེལ་ཏན་ཏན་མེད་མི་དེ་གིས་ཨིནམ་སྦེ་ངོས་འཛིན་འབད་ཡོདཔ་ཨིན་མས། ཞིབ་དཔྱད་ཀྱི་སྙན་ཞུ་ཚུ་གུ་གཞི་བཞག་སྟེ་གློག་མེ་མཚམས་འཛིན་དབང་འཛིན་གྱིས་གློག་ཐག་ཚུ་གསརཔ་བཙུགས་ནི་དང་གློག་ཤུགས་ཀྱི་འདྲ་མཉམ་བཟོ་ནི་དེ་ལས་གློག་པར་བཏབ་ནི་དང་ཁྲག་བརྟག་དཔྱད་ཀྱི་འཕྲུལ་ཆས་ཚུ་གི་དོན་ལས་གློག་མེ་འཕྲུལ་ཨམ་ཊེན་སི་ཕོར་མར་ཅིག་ལོགས་སུ་སྦེ་གཞི་བཙུགས་འབད་དགོཔ་སྦེ་གྲོས་འདེབས་བཀོད་ནུག། ཏེ་རྫོང་ཁག་ཚོགས་འདུ་ཚོགས་པའི་སྐབས་འབྲུག་གློག་མེ་ལས་འཛིན་ལས་ངོ་ཚབ་ཅིག་གིས་གློག་པར་དང་ཁྲག་བརྟག་དཔྱད་ཀྱི་འཕྲུལ་ཆས་ཚུ་གི་དོན་ལུ་འཕྲུལ་ཨམ་ཊེན་སི་ཕོར་མར་ཅིག་ལོགས་སུ་སྦེ་བཙུགས་ནི་ཨིན་ཟེར་ཞུ་ནུག། ཕྱག་ལཱ་གནང་བའི་སྐབས་སུ་ལུ་ཨ་ཙི་ཙི་མིསི་ཀོ་མིའུ་ནི་ཀེ་ཤཱན་ཅིག་མ་འགྱོ་ག་ཟེར་ཨིན་ལགས་ངེའི་བསམ་འཆར། BPCC གི་ཨ་ནི་ད་བོལ་ཊེཇ་སིས་ཊེམ་ག་དེ་སྦེ་ཡོདཔ་ཨིན་ན་མ་གི་གནས་སྟངས་དང་ཨ་ནི་ལས་འཁྲིལ་སྦེ་ད་ཅ་ལ་ཉོ་བའི་གི་ནམ་དུས་ནང་ལུ་ད་ག་ཅི་རོགས་ཡར་རྒྱས་འགྱོ་བའི་རྒྱལ་ཁབ་ནང་འབད་བ་ཅིན་འདི་རོགས་བོལ་ཊེཇ་དང་ཨ་ནི་ཨི་ལེག་ཊི་རིསི་ཊི་གི་ལའིན་འདི་ཚུ་གནམ་མེད་ས་མེད་ལེགས་ཤོམ་ཨིན་ནི་འདི་ཁོང་ཚུ་གི་བོལ་ཊེཇ་སེན་སི་ཊིབ་གནམ་མེད་ས་མེད་ལེགས་སོང་ཨ་ནི་ཝེ་རི་ཨེ་ཤཱན་ལེགས་སོང་མས་པ་ལགས། ང་བཅས་ནང་འདི་ད་ལྟ་IEEE Indian Standard འབད་ནི་འདི་གིས་ང་བཅས་ཀྱི་ནང་ཝེ་རི་ཨེ་ཤཱན་ཨ་ཙི་ཙི་མངམ་འོང་མས་པ་ལགས། ད་རེས་འབྲེལ་བ་ཡོད་པའི་ལས་སྡེ་ཚུ་གིས་སྟབས་མ་བདེཝ་འདི་ཚུ་སེལ་བའི་བར་ན་གློག་པར་དང་ཁྲག་བརྟག་དཔྱད་ཀྱི་ཞབས་ཏོག་དགོ་མི་ནདཔ་ཚུ་ཞབས་ཏོག་ལེན་པར་རྫོང་ཁག་གཞན་ཁར་འགྱོ་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཆུ་ཁ་གི་ས་གནས་གཞུང་གི་འགོ་ཁྲིདཔ་ཚུ་གིས་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་གྲོང་གསེབ་ཚེ་སྲོག་ཉེན་བཅོལ་བཏབ་ནི་ལུ་སྟབས་མ་བདེཝ་ཡོད་པའི་སྐོར་ལས་ཞུ་བ་འབད་དེ་འདུག། དེ་ཡང་ཁོང་འགོ་ཁྲིདཔ་ཚུ་གིས་ཞུ་མི་ནང་ཁྱིམ་གཅིག་གི་ནང་མི་བཟའ་ཚང་ག་ར་ཉེན་བཅོལ་ཚུ་སྟབས་གཅིག་ཁར་སྤྲོད་དགོཔ་སྦེ་ཡོད་མི་དེ་སྟབས་མ་བདེཝ་འདུག་ཟེར་ཨིན་མས། ལོ་ལྟར་མི་རེ་ལས་ཚེ་སྲོག་ཉེན་བཅོལ་དངུལ་ཀྲམ་87ལས་སྟབས་མ་དགོ་རུང་བཟའ་ཚང་ནང་མི་ལེ་ཤ་ཡོད་མི་ཚུ་མ་དངུལ་བསྡུ་ནི་དེ་དཀའ་ངལ་འདུག་ཟེར་ཨིན་མས། དེ་ཡང་བཟའ་ཚང་ནང་མི་ལེ་ཤ་ཡོད་པའི་སྒང་ལས་གཡུས་ཁ་ལུ་སྡོད་མི་དེ་གིས་མ་དངུལ་ལེ་ཤ་སྦེ་བཏབ་དགོཔ་ཐོནམ་མས་ཟེར་ཞུ་ནུག། ག་དེམ་ཅིག་སྦེ་ཉེན་བཅོལ་འདི་མི་ངོམ་རེ་རེ་བཞིན་དུ་སྦེ་བཏབ་བཏུབ་བཟོ་བཏུབ་བཟུམ་ཅིག་འབད་བ་ཅིན་ཉེན་བཅོལ་གྱི་ཟ་ལུ་འདི་མི་ཤོར་ཟེར་ལགས། ད་ལྟོ་ཉེན་བཅོལ་གྱི་ཟ་ལུ་མང་ཤོས་མི་འདི་གཡུས་ཁ་ལུ་ཤོར་ཏེ་ཡོད་ལགས། གཡུས་ཁ་གི་མི་གཞོན་ཡོདཔ་ཅིག་མང་ཤོས་ཁྲོམ་ཁར་བཞུགས་ཏེ་ཡོད་ལགས། བཟའ་ཚང་མི་བདུན་བདུན་བརྒྱད་བརྒྱད་འོང་མི་ང་ལགས་80ལས་གྱངས་ཁ་རྐྱབ་དོ་ལགས། ཏེ་མར་གཡུས་ཁར་བཞུགས་མི་འདི་མི་ཨ་རྒས་རྒས་ཅིག་སྦེ། ཏེ་ཁོང་གི་ཁ་ཐུག་འདི་བལྟ་མ་ཚུགས་པས་འབདཝ་ད། ཨིན་རུང་འབྲུག་རྒྱལ་ཉེན་སྲུང་ལས་འཛིན་ནང་ལས་འགོ་དཔོན་ཚུ་གིས་སླབ་མི་ནང་ཉེན་བཅོལ་བཏབ་ནི་གི་ལམ་ལུགས་འདི་བསྒྱུར་བཅོས་འབད་མི་ཚུགས་ཟེར་ཨིན་མས། དེ་ཡང་བཟའ་ཚང་གཅིག་གི་མི་ག་ར་ཉེན་བཅོལ་ཁོང་ར་གིས་བཏབ་བཏུབ་སྦེ་བཟོ་ནི་འདི་ཡུན་བརྟན་གྱི་ཐབས་ལམ་ཅིག་མེན་པས་ཟེར་ཨིན་མས། འབྲུག་རྒྱལ་ལའིཕ་ཨིན་ཤུ་རེནསི་ཟེར་མི་ཅིག་འགོ་བཙུགས་ཡོད་པ་ལགས། ཉེན་བཅོལ་འདི་འབད་རུང་བཏུབ་མ་འབད་རུང་བཏུབ་སྦེ་ལགས་ཁོང་ར་ལུ་ཕུལ་ཏེ་ཡོད་ལགས། མི་གི་ད་ཉེས་ཐིག་སྐྱོན་འདི་འབྱུང་ནི་ཨིན་ཟེར་བ་ཅིན་འདི་ཉེན་བཅོལ་འབདཝ་མས་པ་ལགས། ཉེན་ཁ་ག་ནི་ཡང་མེད་མི་འདི་ཨིན་པ་ཅིན་ད་ང་འདི་ཉེན་བཅོལ་འདི་མ་འབད་རུང་བཏུབ་ཟེར་ལགས། ཨ་ནི་བཟུམ་སྦེ་ཨེཌ་ཝརསི་སེ་ལེག་ཤཱན་སླབ་མི་འདི་ཉེན་བཅོལ་འབདཝ་ད་གི་གཞི་རྩ་ཅིག་ཨིན་ལགས། དེ་བཟུམ་སྦེ་ཐོན་ཡར་སོང་པ་ཅིན་འདི་ད་ང་བཅས་ཀྱི་རུལ་ཨ་ནི་ཚེ་སྲོག་ཉེན་བཅོལ་འདི་ཡང་ཨ་ནི་ཧེ་མ་གི་འབྲུག་རྒྱལ་གྱི་ཚེ་སྲོག་ཉེན་བཅོལ་བཟུམ་སྦེ་ར་འགྱོ་ནི་ཨིན་པས་པ་ལགས། ཏེ་ཨ་ནི་འབདཝ་ད་ཡུན་བརྟན་གྱི་དོན་ལས་འདི་ང་བཅས་ཀྱིས་འདི་འབད་ར་མི་ཚུགས་ཟེར་ཨིན་པས་ལགས། གནད་དོན་འདི་གི་སྐོར་ལས་དང་ཞག་གི་རྒྱལ་ཡོངས་ཚོགས་སྡེའི་ཚོགས་བཞུགས་ཀྱི་སྐབས་ལུ་ཡང་གསུང་གྲོས་བྱུང་ནུག། ཏེ་རྒྱལ་ཡོངས་ཚོགས་སྡེའི་ཁྲི་འཛིན་གྱིས་ཞུ་མི་ནང་རྒྱལ་ཡོངས་ཚོགས་སྡེ་གི་ཧོངས་ལས་འབྲུག་རྒྱལ་ཉེན་སྲུང་ལས་འཛིན་ལུ་མི་ཚུ་གི་ཁེ་ཕན་ལུ་བལྟ་སྟེ་ལམ་ལུགས་འདི་འཕྲི་སྣོན་འབད་དགོཔ་སྦེ་ཞུ་བ་ཕུལ་ཡི་ཟེར་ཨིན་མས། དང་ཞག་གི་ཚོགས་ཐེངས་ནང་ལུ་ཏེ་ང་བཅས་གཞུང་སྐྱོང་ལས་དོན་ཚོགས་ཆུང་གི་ཁ་ཐུག་ལས་སྦེ་ད་ཨ་ནི་མི་སེར་གྱི་ཚེ་སྲོག་ཉེན་བཅོལ་གྱི་སྐོར་ལས་བསྐྱར་ཞིབ་ཅིག་ཏེ་ཟླ་ངོ་ལྔ་དེ་ཅིག་འབད་དེ་གིས་སྦེ་ཚོགས་ཁང་ནང་ཕུལ་ཡི་ཟེར་ཞུ་ནི་ལགས། ད་ཨ་ནི་ཕུལ་ཚར་བའི་ནང་ལས་ཏེ་དེ་ནང་ལས་ཀྱི་གྲོས་འདེབས་འདི་ཚུ་ཏེ་ང་བཅས་ར་གི་རོགས་ཡིག་ཚང་ལྟེ་བ་ལུ་ཡོདཔ་འབད་བ་ཅིན་ཡིག་ཚང་ལྟེ་བ། གཞུང་ལུ་ཡོདཔ་འབད་བ་ཅིན་གཞུང་ལུ་འབད་རུང་འབདཝ་ད་ང་བཅས་ར་གི་ཧོངས་ལས་ཀྱི་གནད་དོན་ཅིག་ཏེ་ད་རེས་ནཱ་ལུ་གྲོས་གཞི་ཕུལ་དོ་བཟུམ་སྦེ་ཅོག་གཅིགཔ་སྦེ་ར་ཏེ་ང་བཅས་ཀྱི་ཏེ་ང་བཅས་ཚེ་སྲོག་ཉེན་བཅོལ་གྱི་ཡིག་ཚང་ལྟེ་བ་ལུ་ཕུལ་ཡི་ཟེར། ཨིན་རུང་ཁྲི་འཛིན་གྱིས་ད་ལྟོ་གནད་དོན་དེ་གི་ཐད་ཁར་ཐག་བཅད་ཀྱི་གྲུབ་འབྲས་ཅིག་སྟོན་མ་ཚུགས་རུང་སྤྱི་ཚོགས་ཀྱི་རྒྱུན་གྱི་ཚོགས་བཞུགས་ནང་ལུ་གསུང་གྲོས་གནང་ནི་སྦེ་ཡོད་ཟེར་ཞུ་ནུག། དེ་སྒང་ལམ་ལུགས་འདི་བསྒྱུར་བཅོས་འབད་མ་ཚུགས་རུང་གཞན་མི་ཐབས་ལམ་ཚུ་བལྟ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། རང་ཟླ་7པའི་ཚེས་1ལས་7ཚུན་རང་བྱུང་འོད་གསལ་ཆོས་གླིང་གྲྭ་ཚང་གི་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་རྒྱལ་ཁབ་ཐམས་ཅད་བདེ་སྐྱིད་འབྱུང་ཐབས་དང་ལྷག་པར་རང་རེ་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་དབུ་ཁྲིད་དམ་པ་དཔལ་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་རྣམས་དང་བློན་འབངས་ཡོངས་བདེ་སྐྱིད་འབྱུང་ཐབས་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕྱག་ལཱ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཐོག་དགེ་འདུན་པ་ཞལ་གྲངས་85ལྷག་ཙམ་གྱིས་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ཐེངས་བཞི་པ་འདི་ལྷག་གནང་ནི་དང་ཚེས་8ལུ་ ལུ་ཚོགས་འཁོར་བསྐོར་ནི་དེ་ལས་ཚེས་9་དང་10་ལུ་ཆོས་འཁོར་བསྐོར་གནང་སྟེ་གྲོལ་གནང་ནི་ཟེར་ཨིན་མས། དེའི་སྐབས་ལུ་དད་ཅན་གྱི་སྦྱིན་བདག་ཚུ་གིས་གསོལ་ཚོགས་དང་གསོལ་ཇ་ཚུ་དྲང་འདོད་ཡོད་པ་ཅིན་17671544གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025་དང་26་ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་12་ཀྱི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་45351་དང་17682164་དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་གནམ་གྲུ་ཐང་གི་ལས་འགུལ་འོག་ལུ་ཚུད་མི་བསམ་གཏན་གླིང་ས་ཁོངས་ཀྱི་གཞུང་ལམ་འདི་སྤྱི་ཟླ་8་པའི་སྤྱི་ཚེས་28་ལས་རྒྱུན་འགྲུལ་འཐབ་མ་བཅུག་པར་སྒོ་བསྡམས་བཞག་ནི་ཟེར་མས། དེ་བཟུམ་སྦེ་མི་སེར་ཚུ་གི་དོན་ལུ་དགེ་ལེགས་ཕུག་དང་གསར་སྤང་གི་གཞུང་ལམ་དང་པའི་ཏ་ཆུ་ལས་ཀོབ་ཅི་གི་ལམ་དང་དེའི་ཚེ་ལས་ར་རྒྱུན་འགྲུལ་འཐབ་བཅུག་འོང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11་པའི་སྤྱི་ཚེས་21་ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2་དང་སྐར་མ་30་ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3་དང་སྐར་མ་20་ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12་དང་སྐར་མ་25་ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2་དང་སྐར་མ་5་ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་130000་དང་ཝཊསི་ཨེཔ་གི་ཐོག་ལས་17131300་དང་ www.drukair.com་དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025་དང་2026་ལོའི་དོན་ལུ་ཡིག་ཚང་མཁོ་ཆས་ data center equipment དང་ network and security infrastructure ཚུ་གི་རིན་བསྡུར་ནང་ལུ་ཐུམ་ཚན་དང་པ་བཞི་པ་དྲུག་པ་དང་བདུན་པའི་ནང་ལུ་འགྱུར་བཅོས་ཡོདཔ་ལས་འབྲེལ་ཡོད་རིན་བསྡུར་པ་ཚུ་གིས་ཐུགས་ཁར་བསྣམས་གནང་ཟེར་མས། གཞན་མི་ཁ་གསལ་འགན་ལེན་ཚུ་གུ་འགྱུར་བཅོས་ཚུ་ག་ནི་ཡང་མེད་རུང་འགྱུར་བཅོས་ཡོད་མི་ཚུ་རིན་བསྡུར་གྱི་ནང་ལུ་དགོས་མཁོ་ཅན་གྱི་གནད་དོན་སྦེ་གནས་འོང་ཟེར་མས། དུས་མཐུན་འབད་དེ་ཡོད་པའི་རིན་བསྡུར་ཡིག་ཆ་ཚུ་ www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་གོང་ཞུ་འབད་དེ་ཡོད་པའི་ཇི་ཨའི་ཨེསི་དང་ཡང་ན་ཇི་ཨེསི་ཨེལ་ཨའི་དེ་ལས་སྒེར་གྱི་འཚོ་རྟེན་མ་དངུལ་པི་པི་ཨེཕ་གི་འཐུས་མི་ཚུ་གིས་རང་སོའི་ཇི་ཨའི་ཨེསི་དང་ཇི་ཨེསི་ཨེལ་ཨའི་དེ་ལས་པི་པི་ཨེཕ་གི་ཁེ་ཕན་ཐོབ་ལམ་ཚུ་མ་ལེན་པར་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་རང་སོའི་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་འབྲེལ་བ་འཐབ་ཐོག་ལས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་འདྲེན་སྐས་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་འདྲེན་སྐས་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9་པའི་སྤྱི་ཚེས་9་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000་དང་ཡང་ན་ procurement.bbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་སྤྱིར་རྒྱལ་ཁབ་ནང་རྐྱེན་ངན་བར་ཆད་དང་ནད་ཡམས་མུ་གེ་ཚུ་ཞི་ཐབས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་ཡོངས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ནི་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཕྱག་ལཱ་ཚུ་ཚུལ་བཞིན་སྒྲུབ་ཐབས་ལུ་དམིགས་ཏེ་རང་ཟླ་7་པའི་གནམ་གང་ལས་རང་ཟླ་8་པའི་ཚེས་8་ཚུན་ཉིན་གྲངས་10་གྱི་རིང་ལུ་པད་གླིང་སྤྲུལ་སྐུ་དབུ་བཞུགས་ཀྱི་ཐོག་ལས་ལོ་ལྟར་སྒྲོལ་མ་ས་ཡ་ཆེན་མོ་བསགས་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཨིན་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ལུ་སྤྱི་ཟླ་8་པའི་སྤྱི་ཚེས་27་གྱི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25་གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་ འབྱོན་འདོད་ཡོད་མི་ཚུ་གིས་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 3226000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Kuzuzangpo and a very warm welcome to the English news on the BBS. I'm Ishi Gyaltsen. In our top stories, three education consultancies notified of suspension say they seek clarity and plan to appeal authorities' decision. Authorities intercept 13 smuggled pets, warn public against illegal imports amid rising cases. And 12 medals for hosts Bhutan as South Asia Badminton Championships concludes in Thimphu. A man in Bumthang is in custody for allegedly molesting his three daughters. The girls, all minors, are his biological children. According to sources, an alleged rape is suspected involving the eldest daughter, for which a medical examination is underway. Sources said the father claimed the touches were accidental and occurred while playing. However, the girls reported being inappropriately touched by the father. BBS tried to contact the police for information, but they were unavailable. The monkey menace that Trongsa Dzong struggled with for quite some time has now been addressed. Until last year, monkeys kept frequenting the dzong premises, posing risks of disasters such as fire accidents. It was also a nuisance for the visitors, monks and the district administration officials. The authorities resorted to relocating the monkeys after several other measures failed to solve the issue. Today, without any monkeys in sight, the dzong premise has regained the tranquility it once lost. Earlier, monkeys used to appear from nearby forest and enter inside the dzong through windows and other open spaces. The dzong surrounding had almost turned into monkeys' dwelling. The district administration undertook several measures such as installation of electric fencing and barbed wire fencing around the dzong to keep them at bay. But these measures were ineffective. The district administration, after carrying out a thorough study about the issue, began relocating them from mid of 2023. It took them around 6 months to completely relocate the monkeys. Officials used these metal wire mesh boxes to trap the monkeys. And officials say they have handled it with care and in accordance with the principle of Buddhism to ensure no monkey is harmed during the process. ཕོ་གསར་གྱི་འོང་ས་ག་ཏེ་ལས་ཨིན་ན་སྡོད་ས་ག་ཏེ་ཨིན་ན་འཛོམས་ས་ག་ཏེ་ཨིན་ན། We have placed the boxes at the places where monkeys mostly appear and gather. They get trapped easily. We have kept fruits and vegetables inside the trap to attract the monkeys. The trap gets closed as soon as around five to six monkeys got inside it. ཀྲིག་ཀྲི་ཀྲིག་ཀྲི་སྦེ་ཏེ་འཛུལ་འགྱོཝ་མས་ལགས། ཨ་ནི་ཁོང་ནང་ན་འཛུལཝ་ཅིག་ཡིབ་ཅིག་ལྔ་དྲུག་དེ་ཅིག་ཨ་ནི་སྦེ་འཛུལ་བའི་སྒང་ལས་དེ་ལས་ཡར་ལས་བསྡམས་བཞག་སྦེ། While officials declined to name the relocation site, they say the monkeys have been moved in batches to some safe sites. Although district officials' record found that there were around 160 monkeys within the dzong premises, they have been able to relocate only over 40 monkeys. The remaining, they say, disappeared gradually. The district administration also conducted awareness and consultations with local communities, urging them to refrain from feeding. They say this could have also led to the sudden disappearance of most of the monkeys. ང་བཅས་ཀྱིས་ནཱ་ལས་འདི་ཡོདཔ་ཅིག་ཀི་ལོ་མི་ཊར་100་200་ལྷག། We have relocated the monkeys to places which are around 200 kilometers from here. We also did not abandon them carelessly. We have been mindful about the consequences on both monkeys' lives and impact of relocating to other residential areas. We have released them in dense forests around 4 to 5 kilometers from the road points. ཚང་མ་ནང་ན་ར་གཟིགས་ལགས། ཡོདཔ་ཅིག་ཀི་ལོ་མི་ཊར་4་5་དེ་ཅིག་གི་ས་ཁོངས་ནང་ར། ནཱ་ལུ་ང་བཅས་ལྷ་ཁང་འདི་ཚུ་ནང་ལས་ཕར་དེ་ལས་ཏེ་ང་བཅས་རྒྱུ་ལུ་འདི་ཚུ་གི། Monkeys used to enter into temples and monks' residences. They used to enter through windows even if we left them slightly opened. They used to scatter all our belonging inside, posing high risk. However, today it is peaceful here without the monkeys. We can maintain cleanliness now and live in peace even if we leave the windows open. ཨ་ཙི་རེ་དེ་ལས་ཏེ་ད་ལྷ་ཁང་འདི་ཚུ་ཨ་ཙི་རེ་སྒོ་རེ་རེ་ཕྱེ་ལུ་ཁྱིམ་འདི་ཚུ་སྒོ་རེ་རེ་ཕྱེ་ལུ་དེ་གིས་སྦེ་ར་ཨ་ཙི་སེམས་སྐྱིད་ཏོང་ཏོ་ཡོད་ལགས། This initiative has not only benefited the dzong but also the nearby communities. The monkeys were also troublemakers for shopkeepers and residents. अन्त मान्छे सपिङमा आउँछ, मान्छे आउँदा बाँदर त यस्तो आउँछ। Monkeys used to enter my shop along with the customers, so I had to invite customers inside and close the door immediately to avoid monkeys. Things have become better now without the monkeys. अहिले सजिलो छ सर, अहिले त बाँदर नभएर त सजिलो छ। Although the issue has been resolved for the time being, both residents and officials remain concerned that the monkeys may reappear. For Changa Dorji in Trongsa, this is Kinzang Lhaden, BBS News. The three education consultancy and placement firms that were issued suspension notices are seeking clarity and plan to appeal the decision. The firms Smart V, Education Pro and Middle Path have been suspended for 6 months. The Higher Education Quality Council, under the Bhutan Qualifications and Professional Certification Authority, issued the notification yesterday, citing repetitive non-compliance as the reason for the suspension. The suspension will come into effect from the 5th of next month. The notification further states that these firms are strictly prohibited from operating on both physical and digital platforms during the suspension period. The Middle Path Education Consultancy and Placement Firm said that they will appeal the authority's decision. The firm's CEO said he remains hopeful that the authority will accept the appeal and overturn the decision. He added that all previously lodged complaints have been resolved within the given frame time and were closed about 2 months ago. Likewise, the Smart Education Consultancy and Placement Firm claimed there had been a misunderstanding. The firm said it is seeking clarity and resolution, adding that it will continue operating in the meantime. I would like to inform all my clients, my team, and my staffs that Smart Education Consultancy have done nothing wrong. So please don't worry and be calm. With regard to the notification issued from BQPCA, I am surprised as well. However, they have provided us 10 days of appeal period, so during which we will seek necessary clarifications and provide our justifications. And I am very hopeful and I have confidence that things will be normal and we will continue providing our services as usual. Meanwhile, Education Pro has been suspended for repetitive offences and past history of non-compliance. While the firm had been also suspended and notified in 2020 and last year respectively, the current suspension comes after the authority recently received complaints regarding the firm's claims such as 100% visa success rate on its official and social media platforms. The suspension letter states the consultancy's repetitive non-compliance by making such misleading promotional claims. The notification states that it prohibits using the term 100% visa success rate or similar language which violates the Higher Education Quality Council's 2023 notification. The firm's CEO on a Facebook Live session this evening shared that the firm will appeal the decision and assured its clients of its full support. ག་དེམ་ཅིག་སྦེ་སས་པེནཌ་བཏང་སྟེ་གིས་འབད་དེ་གིས་འབད་ས་ཅིག་རུང་ཡང་། Even if suspended, as mentioned, we have an agreement with the government mentioning that we take responsibility of our clients. Even if the firm is suspended or the business is shut down, we are responsible and accountable for the client's study completion, and we are ready for it. འབག་ནི་གི་དོན་ལས་ང་བཅས་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན། Meanwhile, the Association of Bhutan Education Consultancies said the authority has set a right precedent and every firm must comply by the rules and regulations. What it means for Bhutan is that BQPCA has shown that in South Asia, they are the strongest regulatory and compliant body that probably operates in South Asia. This is a very, very strong message to the Australian High Commission, to the Canadian High Commission, to the UK High Commission, to the New Zealand High Commission, and to Germany and other countries that Bhutanese are presently applying to. Because at the end of the day, what they want is to ensure that genuine student applicants are being put forth. He added that the message is clear, ensuring that everyone involved in this industry within Bhutan complies the rules. The beneficiary will be the Bhutanese applicant. Once these countries hear about what BQPCA has done, they will look at Bhutan in a very different light, and they will regard the Bhutanese students not just as probably low risk, but definitely a low risk applicant, which immediately means that your visa processing time will be faster. The evidence that you have to provide as far as documentation will be much less, and the process will be a lot more straightforward. The Association of Bhutan Education Consultancies was formed in 2018, and all 70 education consultancy and placement firms in the country are its member. Meanwhile, BBS has yet to get additional information from the Bhutan Qualifications and Professional Certification Authority. With additional information from Kezang Chophel, this is Devika Pradhan for BBS News. Authorities are stepping up measures against illegal import of pet dogs, warning that such practices pose risks to public health, animal welfare and national biosecurity. Since last year, the Bhutan Food and Drug Authority, in coordination with the police, has intercepted two cases involving 13 smuggled puppies at the Phuentsholing border. The Bhutan Food and Drug Authority recently issued a public notification after noting a rise in the illegal import of pet dogs, many of which were advertised on social media platforms, including TikTok. The notification urges the public to follow all rules and regulations before importing pets. Under Bhutan's Livestock Rules and Regulations 2017, importing animals without a valid permit can result in fines equal to double the market value of the consignment. Intercepted animals are quarantined and, if disease-free, auctioned to the public, with proceeds going to government revenue. Border authorities have intercepted multiple cases of illegally imported puppies from India, often hidden in vehicles or baskets. In July last year, an individual was intercepted with 12 puppies hidden in a taxi at Rinchending Integrated Check Post. The puppies were of various breeds, including Siberian Huskies, Saint Bernard, Golden Retrievers, and Shih Tzu. The importer was fined 120,000 ngultrum, while the animals were quarantined in Paro before being auctioned. More recently, another golden retriever puppy was found concealed in a basket last week at Phuentsholing border gate. The importer was fined 14,000 ngultrum and the puppy remains under quarantine. The authority says tracking down online dealers has been difficult since most operate from across the border. ས་མཚམས་ཁ་ལུ་མང་ཤོས་ཅིག་ཏེ་དེ་འཕྲལ་ལས་སྒེག་སྲུང་ཁ་ལུ་བདག་མ་བཟུང་མི་གི་དཀའ་ངལ་འདི་ཏེ་མ་པ་མི་མང་ག་ར་གིས། People carrying the pet dogs are able to bypass duty personnel mainly because the Phuentsholing border gate is small and congested, making it difficult for police to inspect every incoming vehicle. In addition, numerous illegal entry points at the border facilitate the unlawful import of pets. ཅེཀ་རྐྱབ་ནི་སྨོ་ལགས། འདི་ཚུ་རོ་ཁྱི་འདི་ཚུ་འབག་སྟེ་ག་མེད་པར་བལྟ་ནི་ནང་ལུ་ཨ་ཙི་ཅིག་དཀའ་ངལ་གདོང་ལེན་སྦོམ་སྦེ་ར་འདུག་ལགས། He added that the legal import process is straightforward. Documents are submitted for verification to the authority, a permit is issued, and all imported pets undergo quarantine for 15 days. Animals are clinically observed, tested, and vaccinated before being cleared for entry. Currently, importers have to pay 100 to 300 ngultrum as application fee. For commercial purposes, 500 ngultrum per pet has to be paid as quarantine fee. For personal purposes, quarantine is done at individuals' homes while being monitored by officials. To prevent illegal imports, the Department of Livestock has directed all veterinary hospitals and Gewog Livestock Extension Centers to strictly verify the source and ownership history of pet dogs before registration or providing services. According to Doctor Kinley Dorji, the national focal to the World Organization for Animal Health, illegal pet imports could undermine the progress achieved under Bhutan's nationwide accelerated dog population management and rabies control program. If you bring any dog from outside, there's always a risk, especially from those countries which are having rabies. We call it rabies endemic countries. From those countries, it's quite risky to bring in, because this will not only have impact on animal welfare in the country, because the number of animal will increase, and the pet will increase. Second, it has got a public health risk. He advises that imported puppies should be vaccinated, microchipped, and have lab results confirming rabies immunity to international standards. Puppies should wait at least 3 weeks post-vaccination before import. According to an official from the National Veterinary Hospital, Bhutan currently has more than 40,000 pet dogs. For Tashi Dekar, this is Kipchu for BBS News. The stretch of road between Phuentsholing Thromde and Amochu Bridge, commonly known as Chamkuna, has turned into a traveller's nightmare. What was once a busy lifeline is now battered beyond use, with sections where light vehicles can no longer pass. Authorities have been forced to divert traffic as the wait for major maintenance grows longer and more frustrating. Vehicles getting stuck in deep potholes has become a common sight along the stretch near the STCBL fuel depot. The potholes have grown so large and deep that light vehicles can no longer pass through. The situation worsens when they remain filled with water, turning every drive into a struggle for motorists. Residents say that despite being a highway, the condition is worse than a farm road. ཕུན་ཚོགས་གླིང་གི་ལམ་གྱི་སྐོར་ལས་ཀྱི་གནས་སྟངས་འདི་ད་དེ་སྦེ་ཞུ་སྟེ་ཁུངས་མིན་ནུག་ཟེར་ད་ལགས། ག་ཅི་སྦེ་ཟེར་བ་ཅིན། I think it is of no use talking about the road here. The issue was raised a lot in social media platforms, but nothing has been done. We can hardly travel on this stretch, and every time we drive through this stretch, our vehicles get damaged. We're also confused who is responsible, the Department of Surface Transport or the Thromde office. ལས་ཁུངས་ག་གིས་སྦེ་བདག་འཛིན་འབད་ནི་ཨིན་ན་དེ་ཐད་ཀར་དུ་ང་བཅས་ཀྱིས་ཧ་མ་གོ་ཟེར་ལགས། ལོ་ལྟར་ཨེ་ཝི་རི་ཡར་གྱི་པོརོབ་ལེམ་ཨིན་ཟེར་ཞུ་ནི་ཨིན་ལགས། This problem is nothing new. It happens every year. When the road here gets blocked, vehicles are diverted to routes that are in equally poor condition. We would like to request the relevant authorities to come up with a permanent solution. ང་བཅས་ག་རི་ཆུང་ཀུ་ལུ་ཏེ་པོརོབ་ལེམ་འདུག་ལོ་མེ་རམ། This is very challenging for us who drives light vehicles. Every monsoon, our vehicles get damaged because of this road. The problem occurs every year, but they carry out minor maintenance such as filling up the potholes, which doesn't help. I think it is now time to come up with better maintenance with protection walls and proper drainage. Officials from the Department of Surface Transport said that the road construction was carried out strictly in line with approved designs and was closely monitored during execution. However, they said the rapid deterioration is largely due to the constant movement of heavy vehicles, an impact that was not anticipated during the design stage. The department and the Thromde office are planning to carry out maintenance after the monsoon ends. ཨར་བི་པི་དང་གཅིག་ཁར་དེ་ལས་ཌི་ཨོ་ཨར་དང་གཅིག་ཁར་ང་བཅས་ག་ར་ཊིམ་འདི་འགྱོ་བ་དེ་རྐྱབ་སྟེ་ནཱ་ལས། For now, we have decided to divert the vehicles because we have no other option. But as soon as the monsoon ends, we are going to start major maintenance. Thromde and the department will together do the maintenance. ཡང་ཅིན་བཙུགས་ནི་ཡང་ཅིན་ཏེ་ཌི་ཨོ་ཨར་ནང་ལས་བཏོན་ནི་སྦེ་ཨིན་ལགས། རྡོ་ནང་ལས་ལགས། Meanwhile, several other stretches of the highway are left flooded with water and debris every time it rains. The road has not only become difficult to drive on, but also increasingly risky for commuters. For Kinley Dema in Phuentsholing, Tshering Zam, BBS News. For years, a cotton farmers group at Banyul in Pema Gatshel has struggled without a proper processing unit after their makeshift hut was destroyed. But now, with support from the Royal Textile Academy, The group has a new center, bringing renewed hope for its members. This is the new textile service center in Dongmin Gewog. The center will help improve the quality of cotton yarn and boost the interest of group members. With this new facility, members said they are motivated to work harder and more efficiently. We are happy because we now have a new center with support from the Royal Textile Academy. We will begin our work now. We promise to meet the demands of our customers from here on. ཡ་ད་རོགས་ཨོ་ཌར་བྱིན་ཏེ་ཡ་ད་ང་བཅས་ཀྱིས་བཀལ་ཚུགསཔ་སྦེ་འབད་ནི་སྦེ་ཁས་བླངས་ཡི་ཟེར་ཞུ་ནི་སྦེ་ལགས། Now that our center is ready, we are very happy. Many members are showing interest to start the processing works. It will be convenient. The group had been using a makeshift hut for over 2 years, from 2021 to 2023. Due to budget constraints, they could not repair it, leaving their machines unused until today. Despite this, the members continued processing cotton manually in their homes, though it was difficult and time-consuming. Our old unit was just a hut. During carding, we faced many problems as the place was dusty. The hut could only accommodate a few members, so most of us had to work outside under the sun. Many members started losing interest. The hut, which was built from the savings of five members, was destroyed, and we could not use the processing machine. For 2 years, we failed to supply our products on time, and we still have unsold cotton in stock. The Royal Textile Academy built the new center with a budget of over 1.8 million ngultrum, with technical support from the district and Gewog administrations. The Royal Textile Academy, a civil society organization under the patronage of Her Majesty Gyalyum Sangay Choden Wangchuck, continues to play a vital role in preserving and promoting Bhutan's textile heritage. The 19-member group now look forward to producing better quality yarn, reviving interest among members, and keeping the tradition of cotton weaving alive for years to come. For Thinley Dorji in Pemagatshel, Kezang Chophel, BBS News. Now look at some sports news. Bhutan has secured nine bronze medals in singles and three in team categories during the South Asia Regional Badminton Championships 2025. The week-long event, Bhutan's first ever international badminton championship, concluded yesterday in Thimphu. Over 60 young athletes from Bhutan, Nepal, Pakistan and Sri Lanka competed in under 15, 17 and under 23 categories across singles, doubles and mixed doubles. Sri Lanka was the overall champion. And at the ongoing Asian Bodybuilding and Physique Sports Championships in Thailand, Bhutan's Dawa Tashi missed out on a top five finish. He competed in the men's sports physique up to 170 centimeters this afternoon. Only the top five athletes advanced to the final round. 14 athletes from nine countries took part in this category. Pakistan claimed gold, while Thailand secured both silver and bronze. With this, Sonam Phuntsho and Dawa Tashi have completed their events. However, Bhutan's hopes of winning a medal continues, with Ugyen Pema contesting in two categories and Chencho competing in the men's athletic physique category tomorrow. A reminder of our top stories. Three education consultancies notified of suspension say they seek clarity and plan to appeal authorities' decision. Authorities intercept 13 smuggled pets, warn public against illegal imports amid rising cases. And 12 medals for hosts Bhutan as South Asia Badminton Championships concludes in Thimphu. In the weather forecast from the NCHM, mostly cloudy to cloudy weather with light to moderate rainfall is expected over the country during the next 3 days. A few places in the country are likely to experience thunderstorms with mild wind gusts during this period. And that brings us to the end of the news. You can find all our stories on our website and social media. Thank you for watching. Take care. Druk Air, Royal Bhutan Airlines, announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 p.m. and arriving at 3:20 p.m. Gaya to Paro every Friday and Monday, departing at 12:25 p.m. and arriving at 2:05 p.m. Bookings are now open. For reservations, please contact 1300 1713 1300 or visit Druk Air's nearest sales offices or visit www.drukair.com. The Regional Office of the Department of Surface Transport in Sarpang informs that the existing highway at Samtenling area, which falls within the Gelephu Airport Development Project, will be closed with effect from 28th August 2025. However, the newly constructed 3.48 kilometer road alignment from Paithachu to Kopche below Samtenling area along the Gelephu-Sarpang highway will be open to traffic for public use with effect from the same date. The Bhutan Broadcasting Service invites sealed quotations for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung in Trashigang for the financial year 2025 to 2026. The complete set of bidding documents can be purchased from the Regional Bureau Kanglung, and the tender documents must be submitted within 12th of September. Bureau Kanglung in Trashigang at 04535138 or 17682164, or our procurement section in Thimphu at 02322600 during office hours. The Royal Insurance Corporation of Bhutan Limited informs all its Group Savings and Insurance Scheme, GIS, or Group Savings Linked Insurance Scheme, GSLI, and Private Provident Fund, PPF, members who have resigned or retired and has not claimed their GIS or GSLI and PPF benefits to kindly visit their nearest RICB office to claim their benefits during office hours. The Royal Monetary Authority of Bhutan thereby issues an addendum in pursuant to the invitation for bids for supply of office equipment, data center equipment, and network and security infrastructure for the financial year 2025 to 2026. The bidders are therefore informed of the amendments to technical specifications in Annexure 1, 4, 6, and 7. All other terms, conditions, and specification of the original bidding document remain unchanged. This addendum shall form an integral part of the bidding document. Bidders are requested to acknowledge receipt of this addendum and ensure that their bids take into account the changes mentioned. Updated bidding document can be downloaded from www.rma.org.bt. The Bhutan Broadcasting Service is pleased to invite sealed proposals from qualified and experienced elevator service providers for the inspection, diagnosis, and repair of the elevator installed at our BBS main office, Thimphu. The proposal must be submitted within 9th of September 2025 before 10:30 a.m., and it will be opened on the same day at 11 a.m. For further clarifications, please contact the procurement section at 02322600 or email at procurementbbs.bt@gmail.com during office hours. With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. The Bhutan Broadcasting Service would like to re-invite sealed quotations from eligible firms for annual pest management services for the financial year 2025 to 2026. The complete set of bidding documents can be purchased from procurement section during working hours, or it can be downloaded from www.bbs.bt. The tender documents must be submitted within 5th of September 2025 before 10:30 a.m., and it will be opened on same day at 11 a.m. For further clarification, please call 02322600 or email at procurementbbs.bt@gmail.com during office hours. A very warm welcome to Bhutan This Week, our weekly news magazine program. I am Deki Lhazom and these are our top stories this week. Their Majesties the King and Gyaltsuen officially received in Vietnam by the President and First Lady. Bhutan launches regenerative tourism at Dungkar Dzong in Paro, aiming to restore nature and strengthen communities. And Thimphu Hospital sees four to five cases of excessive bleeding during childbirth each month. On Their Majesties' ongoing state visit to Vietnam, His Majesty the King and Her Majesty the Gyaltsuen were received in an official ceremony by the President and First Lady. Their Majesties paid tribute to President Ho Chi Minh, the founder of modern Vietnam, and to the nation's war heroes. Their Majesties visited the Monument of Heroes and Martyrs to honor Vietnam's fallen heroes and the Ho Chi Minh Mausoleum, the final resting place of the revolutionary leader. Accompanied by the Bhutanese delegation, Their Majesties laid wreaths at both sites in tribute to Vietnam's history. Their Majesties were then received by President Luong Cuong and his spouse at the Presidential Palace in an official ceremony with a guard of honor. His Majesty the King held a meeting with the President of Vietnam, accompanied by the delegation from Bhutan. Two memoranda of understanding between Bhutan and Vietnam on cooperation between the two governments and cooperation in aviation were signed in the presence of His Majesty the King and the President of Vietnam. Meanwhile, Her Majesty the Gyaltsuen and the Vietnamese First Lady visited Trang Cốc Pagoda, the oldest Buddhist temple in Hanoi. Her Majesty and the First Lady were received by the abbot, Thich Thanh Nha, and offered incense and prayers at the temple. In the afternoon, His Majesty met with the General Secretary of the Communist Party of Vietnam, To Lam, Prime Minister Pham Minh Chinh, and Chairman of the National Assembly. In the evening, the President and the First Lady hosted a state banquet in honor of Their Majesties. This is Kipchu for BBS News. Construction has begun on the country's largest solar power project. Located in Mewang Gewog, South Thimphu, the 120 megawatt peak Jamji Solar Power Project is a major step forward in Bhutan's efforts to diversify its energy mix and boost renewable energy production. Prime Minister Tshering Tobgay graced the groundbreaking ceremony. The plant is being constructed at a site accessible through the road constructed for the failed education city. The Hilt Rixar Consortium is constructing the solar plant. It is set to be complete by next year. Once operational, it can light nearly 60,000 homes under ideal conditions. The project will contribute to Bhutan's goal of achieving 25,000 megawatts of generation capacity by 2040. སྟོང་ཕྲག་ལྔ་འདི་ཧ་ལམ་ལ་ལུ་རྐྱབ་ཚར་ཡི་ལ་ལུ་རྐྱབ་པའི་སྒང་ཡོད། 5,000 megawatts has been achieved, with some projects completed and others still ongoing. Additionally, over the next 15 years, we aim to reach 20,000 megawatts, of which 5,000 megawatts will come from solar energy. With the Jamji Solar Project now underway, expected to be completed in a year and a half, I am excited about the opportunities for other solar projects as well. ལོ་ཕྱེད་དང་གཉིས་ནང་ལུ་མཇུག་བསྡུ་མཇུག་མ་བསྡུ་བའི་སྒང་ལས་ར་གཅིག་ཤུལ་གཉིས་ཤུལ་སྦེ་ང་བཅས་ཉིན་འབྲེལ་གྱི་ཐོག་ལས་གོ་སྐབས་དེ་ལེན་ནི་ཨིནམ་ལས་ང་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཞུ་ནི། The project will be built on nearly 400 acres of land at an estimated cost of 4.7 billion ngultrum. The European Investment Bank will finance 50% through a concessional loan under the Hydro and Solar Energy Facility, while the Druk Green Power Corporation will bear the remaining cost. འཇམ་ཇི་རྐྱངམ་ཅིག་མེན་པར་ཏེ་ཤིང་Going forward, we plan to initiate solar projects not only in Jamji but also in other districts such as Trashigang, Mongar, Lhuentse, Bumthang, Trongsa, Wangdue, and across the country. ཉིན་རེ་གི He added that besides addressing the seasonal electricity demand supply gap during the winter months, the project will also support the local community by helping maintain roads and improving access to water in areas facing shortages. The project marks a significant step toward Bhutan's renewable energy ambitions. Kinzang Lhaden, BBS News. Bhutan has taken a new step in tourism with the launch of regenerative tourism. Unlike traditional tourism models, which mainly focus on reducing harm, regenerative tourism goes a step further. It works to restore nature, strengthen communities, and create deeper connections between visitors and the places they visit. In practice, regenerative tourism can help revive degraded landscapes and improve people's livelihoods and allow visitors to leave Bhutan better than they found it. The idea is that tourism should give back more to people and places than it takes by enriching communities, protecting traditions, and helping the environment heal and thrive. Gradually, we then have shifted from, you know, doing less harm, producing fewer emissions, you know, using less water, et cetera, to starting to think that we can make things better. So that's restoring things which are damaged, places which are damaged, and also broadening our scope from not just in focusing on the environment, but also on the social conditions. Bhutanese officials said the new approach aligns closely with the country's guiding philosophy of gross national happiness. They said that tourism should not only bring economic benefits, but also promote well-being, build resilience, and support renewal for both people and the environment. There's a big market, huge opportunity in the market. The value is huge. For example, people say that it's almost 1 is to 10. The normal tourist is one, and regenerative, they like to contribute 10 times more. They don't mind contributing. They want to believe that it's much more, much more than what they experience, much, much more than what they get. You know, so that's the huge opportunity, and that's where I think Bhutan should be looking at. ད་ལྟོ་ང་བཅས་ལྷན་ཁག་གི་ཧོངས་ལས་དུས་ཅི The Department of Tourism has introduced the Bhutan Integrated Tourism Master Plan, which builds on the high value, low volume policy. At its core, the plan seeks to embed regenerative tourism. Regenerative tourism གུ་ང་བཅས་ཀྱིས་གཙོ་བཏོན་ནི་གི་དེ་སྦེ་འཆར་གཞི་བརྩམས་ཏེ་ཡོད། Over the next two days, participants will take part in interactive sessions on topics such as tracking carbon use, building green supply chains, and promoting sustainable communication. Through the forum, Department of Tourism and Association of Bhutanese Tour Operators hope to position Bhutan as a global pioneer moving from conservation and sustainability to a new model that gives back more than it takes. For Karma Samten Wangda in Paro, Tashi Dekar, BBS News. Bhutan's first ever Media Perception Index reveals a shifting media landscape, with social media now the most used source of information, but not the most trusted. The study highlights that Bhutanese still place greater trust in traditional media such as newspapers and television, even as digital platforms gain ground. According to the survey, social media is the most used source of information, primarily due to its instant, accessible, and interactive content. It is also due to widespread mobile phone ownership and internet access. Social media serves a multifunctional role for news, entertainment, and communication, allowing rapid information sharing and overcoming geographical challenges. ཏེ་ད་རེས་རྒྱལ་ཁབ་ནང་འགོ་དང་པ་བཟོ་ཡོད་མི་རྒྱལ་ཡོངས་ས་ཁམས་རིག་པའི་གནས་སྡུད་ལམ་ལུགས་འདི་སྒོ་འབྱེད་འབད་ནུག། Traditional media such as BBS TV and major newspapers continue to enjoy strong public trust because of their long history, national importance, and perceived reliability. Many Bhutanese tend to accept information from local sources without questioning it, which adds to their confidence in these sources. Social media surpassing traditional media in popularity la. However, trust in social media remains low, as I already mentioned, and highlighting a gap between usage and credibility la. So basically, people trust more on television and newspaper. So we need to build trust and credibility of social media, even as we try to support traditional media adapt to new technologies and social media changes. This citizen survey covered some 700 respondents in 14 districts. The survey aims to understand how the public views and feels about the media. This is the first time that this kind of survey was conducted. And then, moreover, now with the digitization and then social media, we also need to look into how relevant media, mainstream media, is in the changing environment of the media landscape, not only in Bhutan, throughout the world. The survey reveals that Bhutanese media should focus on improving accuracy, credibility, and independence to build public trust. It also recommends expanding content in local languages and digital formats while focusing more on local and rural issues to broaden their reach. For Karma Wangdi, this is Kinzang Lhaden, BBS News. With the goods and services tax set to replace the sales tax, some civil servants who have claimed their vehicle quota fear they may miss out on its benefits. Currently, the quota allows civil servants to purchase vehicles without paying sales tax and customs duty. A vehicle import quota allows the purchase of vehicles up to 3,000 cc without paying customs duty and sales tax. The quota provides an exemption from customs duty and sales tax up to 800,000 ngultrum. However, starting next year, sales tax exemptions will no longer apply even for quotas. This means the only benefit will be customs duty exemption. The change will affect those importing cars from India, where customs duty does not apply, leaving the quota with no value at all. Some civil servants who did not want to be named told BBS that the sudden policy change is pressuring them to buy vehicles even when they are not ready. With the recent tax reform, along with a very short notice regarding the quota becoming ineligible for vehicle imports, especially from India, starting next year, that is January 1st, 2026, it has greatly affected me and many of my colleagues in similar situations, as vehicles from India are the only affordable option for us. And moreover, this sudden policy change is in a way pressuring us to make an immediate purchase, regardless of our readiness. Civil servants like me have not even received any form of compensation or any form of monetization compensation, or nor are we able to sell it. So it's a very unfair situation, and I think the government or the finance ministry should, you know, give us some clarity. It's very unfair for the civil servants who wait for almost 5 to 7 years for their promotion and get the quota. Until 2023, civil servants became eligible for a vehicle quota once they reached a certain grade. Under the Pay Structure Reform Act of Bhutan 2022, the issuance of new quotas stopped in July 2023. However, the ministry notified eligible civil servants to claim their quotas within June this year, saying that failing to do so would lead to forfeiture of the quotas. The notification also states that the quotas shall be valid for 7 years from the date of issuance. BBS contacted the Finance Ministry for a response but has not heard back. However, the ministry issued a public notification earlier this month cautioning people about the tax reforms. The ministry stated that due to the transition, the existing sales tax and green tax applicable on vehicle import will be discontinued and replaced by GST and excise tax. It also stated that vehicle quota exemptions will continue to be valid for customs duty only. Samten Dolkar, BBS News. Bleeding during childbirth is normal, but excessive bleeding can pose serious risks to both mother and baby. The Mother and Child Hospital in Thimphu alone sees four to five cases of heavy bleeding each month. Experts warn that being overweight in expectant mothers can increase the risk of heavy bleeding during delivery, along with several other complications. Reports from the World Health Organization show that severe bleeding and complications from high blood pressure are the leading causes of deaths of mothers during childbirth worldwide. In Bhutan, the Health Ministry has reported a few cases of mothers dying due to bleeding during and after childbirth in the last 5 years. One of the risk factors for heavy bleeding is being overweight. According to a doctor, an expectant mother should not gain additional weight of more than 10 kilograms during pregnancy. We also see an increasing number of women with increased body weight, is the obesity. And then we have the traditional complication of the low and middle income country, anemia in pregnancy. So that's women who are being supplemented iron. Excess body weight during pregnancy can increase the risk of complications such as miscarriage, diabetes, high blood pressure, and blood clots. He recommends visiting hospital regularly for checkup during and after pregnancy to decrease such risk during childbirth. We take risk reduction strategy, and then when these complicated cases, when they go through the delivery, we plan the delivery ahead, including consultants sitting together, and we make a plan, best plan, and then it may involve a cesarean, or it may involve a very close monitored delivery with taking all the necessary preparations, including having adequate blood supply in hand and also having a ICU and other backup services ready. He suggests eating healthy food and staying active every day. Singye Dema, BBS News. Residents of Lhamoi Zingkha, Karmaling and Nichula Gewogs in Dagana are unable to access X-ray and blood testing services at Lhamoi Zingkha Hospital after the machines became dysfunctional. The local leaders of the Gewogs raised the issue during the recent Dzongkhag Tshogdu, requesting to resume the services at the earliest. The 10-bed Lhamoi Zingkha Hospital has two X-ray machines, one fixed and the other portable. But both the machines have remained idle after breaking down in 2021, while the portable one also stopped working towards the end of 2023. Similarly, the hospital's biochemistry analyzer, a machine used for blood testing, also became dysfunctional from last year. Although it was temporarily repaired for emergency use, it broke down again after 2 weeks. Since then, the hospital has been referring patients mostly to Phuentsholing, Gelephu and Thimphu, depending on urgency and road conditions. Last year alone, 69 patients were referred, and this year, 52 patients have been referred so far. During the recent Dagana Dzongkhag Tshogdu, the local leaders from the three gewogs requested the replacement of X-ray machines as the previous ones became non-functional due to power fluctuations. དེབ་ཀྱི་རྒྱ་གར་རྒྱལ་ཁབ་ནང་ལས་ཕར་ཡང་ཞབས་ཏོག་འདི་ཏེ་ཏི་རུ་སྤྲོད་སྦེ་ཐོབ་པས་ཟེར་ཞུ་ནི་སྦེ་ཨིན། People in the Dungkhag have access to paid X-ray and blood testing services in neighboring India towns. However, during monsoon, we cannot cross the Kalikhola River. So far, we have not faced any casualty, but we are deeply concerned about safety of our people. Therefore, we would be grateful if we have functional X-ray and blood testing machines at the hospital. ཨིནམ་ལས་བརྟེན་ཏེ་འདི་ཚུ་གིས་ཏེ་རྐྱེན་དང་བར་ཆད་འབྱུང་ནི་གི་ཉེན་ཁ་སྦོམ་སྦེ་ར་འགྱོཝ་མས། ད་མ་དངུལ་གྱི་རྒྱབ་སྐྱོར་དང་རྫོང་ཁག་ཁ་ཐུག་ལས། We would be grateful if the Dagana District Administration could allocate a budget to repair our machines. We are hopeful that the machines can be made functional at the earliest. གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། ཨེགསི་རེ་དང་དེ་ལས་བའི་ཊ་མིན་སི་གི་ཕར་འཕྲུལ་ཆས་དེ་ཚུ་ག་ར་ང་བཅས་ལག་ལེན་འཐབ་མི་ཚུགས། We cannot use the machines unless re-electrification works are carried out. It is urgent and we feel health services must be given top priority. གནང་ཐབས་ཡོད་པ་ཅིན་དེ་ལས་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། Some months ago, multiple inspections by the Electricity Regulatory Authority, the Bhutan Power Corporation, and relevant agencies have found out several power-related issues, including current and voltage imbalance due to old and deteriorated wirings. The inspections also revealed that earthing voltage levels have exceeded the acceptable range. Similarly, a team from the National Medical Services also identified the hospital's unreliable power supply as the main cause of repeated breakdowns in voltage-sensitive equipment. Based on the findings, the Electricity Regulatory Authority recommended re-electrifications, proper load balancing, and installation of a dedicated transformer for the X-ray and blood testing machines. During the Dzongkhag Tshogdu, a representative from BPC said a dedicated transformer will be managed for the X-ray and blood testing machines. ཕྱག་ལཱ་གནང་བའི་སྐབས་སུ་ལུ་ཨ་ཙི་ཅིག་མིསི་ཀོམ་མུ་ནི་ཀེ་ཤཱན་ཅིག་མ་འགྱོ་ག་ཟེར་ཨིན་ལགས་ངེའི་བསམ་འཆར། I feel that there was a miscommunication between relevant agencies while procuring the machines. If the Bhutan Power Corporation had been consulted, the BPC could have assessed the voltage system in the area. In developed countries, voltage and electricity lines are very stable and has less variation. But in our case, the variation is more. Indian standard བེ་ནི་གི་ང་བཅས་ཀྱི་ནང་ཝེ་རི་ཨེ་ཤཱན་ཨ་ཙི་ཅིག་མངམ་སྦོམ་མས་པ། Meanwhile, when the relevant agencies are working together to resolve the issue, patients will have to continue traveling to other districts for X-ray and blood testing related services. For Pema Tshewang in Dagana, this is Samten Dolkar, BBS News. Local leaders in Chukha have raised concerns over inconvenience in paying premium for Rural Life Insurance Scheme. During the recent Dzongkhag Tshogdu, they said the requirement for every member of households to pay the premium together is creating more inconvenience than the benefits. For villagers, it means chasing contributions from relatives scattered across the country or abroad and having to bear the amount alone when they are unable to collect. While the annual premium is only 87 ngultrum per person, local leaders said the process of gathering payments becomes a challenge, especially when the family is huge. Large households with more family members means huge premium amount which has to be borne by the ones living in the village. If the premium can be paid by individuals, it will be very convenient. Currently, issues of timely payment of premiums arise in villages because most of the young people live far away and only the old ones are left behind. Individual amount may be small, but it adds up for huge families when left to be paid by one person. However, an official from the Royal Insurance Corporation of Bhutan made it clear to the gathering that this payment system cannot be changed. The official added, allowing family members to pay individually would not be sustainable in the long run. She said it could also lead to adverse selection. ངན་བྱས་ཏེ་འབད་རུང་བཏུབ་མ་འབད་རུང་བཏུབ་སྦེ་ལགས་ཁོང་ར་ལུ་ཕུལ་ཏེ་ཡོད། There was once a scheme called Dugil Life Insurance that had to be discontinued. People who could foresee bad times paid, whereas people who didn't think alike did not pay. This is called adverse selection, and this could also happen to the rural life insurance scheme if we let individuals pay the premium individually. So it is not possible. འགྱོ་ནི་ཨིན་པས་ལགས། ཏེ་ཨ་ནི་འབདཝ་ད་ཡུན་བརྟན་གྱི་དོན་ལས་འདི་ང་བཅས་ཀྱིས་འདི་འབད་ར་མི་ཚུགས་ཟེར་ཨིན་པས་ལགས། The issue was also deliberated in the National Council recently. The chairperson said the council had written to the corporation asking if the system could be amended for people's benefit. གཞུང་སྐྱོང་ལས་དོན་ཚོགས་ཆུང་གི་ཁ་ཐུག་ལས་སྦེ་ད་ཨ་ནི་མི་སེར་གྱི་ཚེ་སྲོག་ཉེན་བཅོལ་གྱི་སྐོར་ལས་བསྐྱར་ཞིབ་ཅིག། The Good Governance Committee during the last session submitted a report on the rural life insurance scheme after they carried out a review work for about 5 months. We then submitted the recommendations to whoever was relevant, like the government or their head office. This particular point was submitted to their head office. ཅོག་ཅིག་སྦེ་ར་ཏེ་ང་བཅས་ཀྱིས་ཏེ་ང་བཅས་ཚེ་སྲོག་ཉེན་བཅོལ་གྱི་ཡིག་ཚང་ལྟེ་བ་ལུ་ཕུལ་ཡི་ཟེར། However, according to the chairperson, they cannot agree or disagree with their response at the moment. He said the matter will be discussed in the winter session of Parliament. If the change cannot be made, he said other options will be explored. For Kinley Dem in Chukha, this is Kinley Bita for BBS News. That is all we have for you this week. Join us again next time for yet another edition of Bhutan This Week. Until then, from me and our team here, goodbye. The Bhutan Broadcasting Service would like to invite sealed quotations from eligible firms for the supply of annual hardware and electrical items for the financial year 2025 to 2026. The complete set of bidding documents can be purchased from the procurement section during working hours, and it must be submitted within 9th of September 2025 at 10 a.m., and it will be opened on same day at 11 a.m. For further clarification, please call the procurement section at 02 322 600 or email at procurementbbs.bt@gmail.com during office hours. The Bhutan Broadcasting Service is pleased to invite sealed quotations from eligible firms for the supply of tires and tube for the financial year 2025 to 2026. The complete set of bidding documents can be purchased from our procurement section during working hours, or it can be also downloaded from www.bbs.bt. The tender must be submitted within 5th of September 2025 before 10:30 a.m., and it will be opened on same day at 11 a.m. For further clarification, please contact our procurement section at 02 322 600 or email at procurementbbs.bt@gmail.com during office hours. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with relevant documents to the BBS head office in Thimphu within 27th of August 2025. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo and a very warm welcome to the English news on the BBS. I'm Yeshi Gyaltshen. In our top stories, three education consultancies notified of suspension say they seek clarity and plan to appeal authorities' decision. Authorities intercept 13 smuggled pets, warn public against illegal imports amid rising cases. And 12 medals for hosts Bhutan as South Asia Badminton Championships concludes in Thimphu. The three education consultancy and placement firms that were issued suspension notices are seeking clarity and plan to appeal the decision. The firms Smart V, Education Pro and Middle Path have been suspended for 6 months. The Higher Education Quality Council, under the Bhutan Qualifications and Professional Certification Authority, issued the notification yesterday, citing repetitive non-compliance as the reason for the suspension. The suspension will come into effect from the 5th of next month. The notification further states that these firms are strictly prohibited from operating on both physical and digital platforms during the suspension period. The Middle Path Education Consultancy and Placement Firm said that they will appeal the authorities' decision. The firm's CEO said he remains hopeful that the authority will accept the appeal and overturn the decision. He added that all previously lodged complaints have been resolved within the given frame time and were closed about 2 months ago. Likewise, the Smart Education Consultancy and Placement Firm claimed there had been a misunderstanding. The firm said it is seeking clarity and resolution, adding that it will continue operating in the meantime. I would like to inform all my clients, my team, and my staffs that Smart Education Consultancy have done nothing wrong. So please don't worry and be calm. With regard to the notification issued from BQPCA, I am surprised as well. However, they have provided us 10 days of appeal period, so during which we will seek necessary clarifications and provide our justifications. And I am very hopeful and I have confidence that things will be normal and we will continue providing our services as usual. Meanwhile, Education Pro has been suspended for repetitive offences and past history of non-compliance. While the firm had been also suspended and notified in 2020 and last year respectively, the current suspension comes after the authority recently received complaints regarding the firm's claims such as 100% visa success rate on its official and social media platforms. The suspension letter states the consultancy's repetitive non-compliance by making such misleading promotional claims. The notification states that it prohibits using the term 100% visa success rate or similar language, which violates the Higher Education Quality Council's 2023 notification. The firm's CEO on a Facebook Live session this evening shared that the firm will appeal the decision and assured its clients of its full support. ག་དེམ་ཅིག་སྦེ་སས་པེནཌ་བཏང་སྟེ་གི་འབད་དེ་གི་འབད་ས་ཅིག་རུང་ཡང་། Even if suspended, as mentioned, we have an agreement with the government mentioning that we take responsibility of our clients. Even if the firm is suspended or the business is shut down, we are responsible and accountable for the client's study completion, and we are ready for it. འབག་ནི་གི་དོན་ལས་ང་བཅས་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན། Meanwhile, the Association of Bhutan Education Consultancies said the authority has set a right precedent and every firm must comply by the rules and regulations. What it means for Bhutan is that BQPCA has shown that in South Asia, they are the strongest regulatory and compliant body that probably operates in South Asia. This is a very, very strong message to the Australian High Commission, to the Canadian High Commission, to the UK High Commission, to the New Zealand High Commission, and to Germany and other countries that Bhutanese are presently applying to. Because at the end of the day, what they want is to ensure that genuine student applicants are being put forth. He added that the message is clear, ensuring that everyone involved in this industry within Bhutan complies the rules. The beneficiary will be the Bhutanese applicant. Once these countries hear about what BQPCA has done, they will look at Bhutan in a very different light, and they will regard the Bhutanese students not just as probably low risk, but definitely a low risk applicant, which immediately means that your visa processing time will be faster. The evidence that you have to provide as far as documentation will be much less, and the process will be a lot more straightforward. The Association of Bhutan Education Consultancies was formed in 2018, and all 70 education consultancy and placement firms in the country are its member. Meanwhile, BBS has yet to get additional information from the Bhutan Qualifications and Professional Certification Authority. With additional information from Kezang Chophel, this is Devika Pradhan for BBS News. A man in Bumthang is in custody for allegedly molesting his three daughters. The girls, all minors, are his biological children. According to sources, an alleged rape is suspected involving the eldest daughter, for which a medical examination is underway. Sources said the father claimed the touches were accidental and occurred while playing. However, the girls reported being inappropriately touched by the father. BBS tried to contact the police for information, but they were unavailable. The monkey menace that Trongsa Dzong struggled with for quite some time has now been addressed. Until last year, monkeys kept frequenting the dzong premises, posing risks of disasters such as fire accidents. It was also a nuisance for the visitors, monks and the district administration officials. The authorities resorted to relocating the monkeys after several other measures failed to solve the issue. Today, without any monkeys in sight, the dzong premise has regained the tranquility it once lost. Earlier, monkeys used to appear from nearby forest and enter inside the dzong through windows and other open spaces. The dzong surrounding had almost turned into monkeys' dwelling. The district administration undertook several measures such as installation of electric fencing and barbed wire fencing around the dzong to keep them at bay. But these measures were ineffective. The district administration, after carrying out a thorough study about the issue, began relocating them from mid of 2023. It took them around 6 months to completely relocate the monkeys. Officials used these metal wire mesh boxes to trap the monkeys. And officials say they have handled it with care and in accordance with the principle of Buddhism to ensure no monkey is harmed during the process. ཕོ་གསར་གྱི་འོང་ས་ག་ཏེ་ལས་ཨིན་ན། སྡོད་ས་ག་ཏེ་ཨིན་ན། འཛོམས་ས་ག་ཏེ་ཨིན་ན། We have placed the boxes at the places where monkeys mostly appear and gather. They get trapped easily. We have kept fruits and vegetables inside the trap to attract the monkeys. The trap gets closed as soon as around five to six monkeys got inside it. ཀྲིག་ཀྲི་ཀྲིག་ཀྲི་སྦེ་ཏེ་འཛུལ་འགྱོཝ་མས་ལགས། ཨ་ནི་ཁོང་ནང་ན་འཛུལཝ་ཅིག་ཡུདཔ་ཅིག་ལྔ་དྲུག་དེ་ཅིག་ཨ་ནི་སྦེ་འཛུལ་བའི་སྒང་ལས་དེ་ལས་ཡར་ལས་བསྡམས་བཞག་སྦེ། While officials declined to name the relocation site, they say the monkeys have been moved in batches to some safe sites. Although district officials' record found that there were around 160 monkeys within the dzong premises, they have been able to relocate only over 40 monkeys. The remaining, they say, disappeared gradually. The district administration also conducted awareness and consultations with local communities, urging them to refrain from feeding. They say this could have also led to the sudden disappearance of most of the monkeys. ང་བཅས་ཀྱིས་ནཱ་ལས་འདི་ཡུདཔ་ཅིག་ཀི་ལོ་མི་ཊར་100 200ལྷག། We have relocated the monkeys to places which are around 200 kilometers from here. We also did not abandon them carelessly. We have been mindful about the consequences on both monkeys' lives and impact of relocating to other residential areas. We have released them in dense forests around 4 to 5 kilometers from the road points. ཚང་མ་ནང་ན་ར་འཛུལ་ལགས། ཡུདཔ་ཅིག་ཀི་ལོ་མི་ཊར་4 5དེ་ཅིག་གི་ས་ཁོངས་ནང་ར། ནཱ་ལུ་ང་བཅས་ལྷ་ཁང་འདི་ཚུ་ནང་ལས་ཕར་དེ་ལས་ཏེ་ང་བཅས་རྒྱུད་ལུ་འདི་ཚུ་གིས། Monkeys used to enter into temples and monks' residences. They used to enter through windows even if we left them slightly opened. They used to scatter all our belonging inside, posing high risk. However, today it is peaceful here without the monkeys. We can maintain cleanliness now and live in peace even if we leave the windows open. ཨ་ཙི་རེ་དེ་ལས་ཏེ་ད་ལྷ་ཁང་འདི་ཚུ་ཨ་ཙི་རེ་སྒོ་རེ་རེ་ཕྱེ་ལུ་ཁྱིམ་འདི་ཚུ་སྒོ་རེ་རེ་ཕྱེ་ལུ་དེ་གིས་སྦེ་ར་ཨ་ཙི་སེམས་སྐྱིད་ཏོང་ཏོ་ཡོད་ལགས། This initiative has not only benefited the dzong but also the nearby communities. The monkeys were also troublemakers for shopkeepers and residents. अन्त मान्छे सपिङमा आउँछ, मान्छे आउँदा बाँदर त यस्तो आउँछ। Monkeys used to enter my shop along with the customers, so I had to invite customers inside and close the door immediately to avoid monkeys. Things have become better now without the monkeys. अहिले सजिलो छ सर, अहिले त बाँदर नभएर त सजिलो छ। Although the issue has been resolved for the time being, both residents and officials remain concerned that the monkeys may reappear. For Changa Dorji in Trongsa, this is Kinzang Lhaden, BBS News. Authorities are stepping up measures against illegal import of pet dogs, warning that such practices pose risks to public health, animal welfare, and national biosecurity. Since last year, the Bhutan Food and Drug Authority, in coordination with the police, has intercepted two cases involving 13 smuggled puppies at the Phuentsholing border. The Bhutan Food and Drug Authority recently issued a public notification after noting a rise in the illegal import of pet dogs, many of which were advertised on social media platforms, including TikTok. The notification urges the public to follow all rules and regulations before importing pets. Under Bhutan's Livestock Rules and Regulations 2017, importing animals without a valid permit can result in fines equal to double the market value of the consignment. Intercepted animals are quarantined and, if disease-free, auctioned to the public, with proceeds going to government revenue. Border authorities have intercepted multiple cases of illegally imported puppies from India, often hidden in vehicles or baskets. In July last year, an individual was intercepted with 12 puppies hidden in a taxi at Rinchending Integrated Check Post. The puppies were of various breeds, including Siberian Huskies, Saint Bernard, Golden Retrievers, and Shih Tzu. The importer was fined 120,000 ngultrum, while the animals were quarantined in Paro before being auctioned. More recently, another Golden Retriever puppy was found concealed in a basket last week at Phuentsholing border gate. The importer was fined 14,000 ngultrum and the puppy remains under quarantine. The authority says tracking down online dealers has been difficult since most operate from across the border. ས་མཚམས་ཁ་ལུ་མང་ཤོས་ཅིག་ཏེ་དེ་འཕྲལ་ལས་སྒེག་སྲུང་ཁ་ལུ་བདག་མ་བཟུང་མི་གི་དཀའ་ངལ་འདི་ཏེ་མ་པ་མི་མང་ག་ར་གིས། People carrying the pet dogs are able to bypass duty personnel mainly because the Phuentsholing border gate is small and congested, making it difficult for police to inspect every incoming vehicle. In addition, numerous illegal entry points at the border facilitate the unlawful import of pets. ཅེཀ་རྐྱབ་ནི་སྨོ་ལགས། དེ་ཚུ་ རོ་ཁྱི་འདི་ཚུ་འབག་སྟེ་ག་མེད་པར་བལྟ་ནི་ནང་ལུ་ཨ་ཙི་ཅིག་དཀའ་ངལ་གདོང་ལེན་སྦོམ་སྦེ་ར་འདུག་ལགས། He added that the legal import process is straightforward. Documents are submitted for verification to the authority, a permit is issued, and all imported pets undergo quarantine for 15 days. Animals are clinically observed, tested, and vaccinated before being cleared for entry. Currently, importers have to pay 100 to 300 ngultrum as application fee. For commercial purposes, 500 ngultrum per pet has to be paid as quarantine fee. For personal purposes, quarantine is done at individuals' homes while being monitored by officials. To prevent illegal imports, the Department of Livestock has directed all veterinary hospitals and Gewog livestock extension centers to strictly verify the source and ownership history of pet dogs before registration or providing services. According to Dr. Kinley Dorji, the national focal to the World Organization for Animal Health, illegal pet imports could undermine the progress achieved under Bhutan's nationwide accelerated dog population management and rabies control program. If you bring any dog from outside, there's always a risk, especially from those countries which are having rabies. We call it rabies endemic countries. From those countries, it's quite risky to bring in, because this will not only have impact on animal welfare in the country, because the number of animal will increase and the pet will increase. Second, it has got a public health risk. He advises that imported puppies should be vaccinated, microchipped, and have lab results confirming rabies immunity to international standards. Puppies should wait at least 3 weeks post-vaccination before import. According to an official from the National Veterinary Hospital, Bhutan currently has more than 40,000 pet dogs. For Tashi Dekar, this is Kipchu for BBS News. The stretch of road between Phuentsholing Thromde and Amochu Bridge, commonly known as Chamkuna, has turned into a traveller's nightmare. What was once a busy lifeline is now battered beyond use, with sections where light vehicles can no longer pass. Authorities have been forced to divert traffic as the wait for major maintenance grows longer and more frustrating. Vehicles getting stuck in deep potholes has become a common sight along the stretch near the STCBL fuel depot. The potholes have grown so large and deep that light vehicles can no longer pass through. The situation worsens when they remain filled with water, turning every drive into a struggle for motorists. Residents say that despite being a highway, the condition is worse than a farm road. ཕུན་ཚོགས་གླིང་གི་ལམ་གྱི་སྐོར་ལས་ཀྱི་གནས་སྟངས་འདི་ད་དེ་སྦེ་ཞུ་སྟེ་ཁུངས་མིན་ནུག་ཟེར་ད་ལགས། ག་ཅི་སྦེ་ཟེར་བ་ཅིན། I think it is of no use talking about the road here. The issue was raised a lot in social media platforms, but nothing has been done. We can hardly travel on this stretch, and every time we drive through this stretch, our vehicles get damaged. We're also confused who is responsible, the Department of Surface Transport or the Thromde office. ལས་ཁུངས་ག་གིས་སྦེ་བདག་འཛིན་འབད་ནི་ཨིན་ན་དེ་ཐད་ཀར་དུ་ང་བཅས་ཀྱིས་ཧ་མ་གོ་ཟེར་ལགས། ལོ་ལྟར་every year གི་པོརོབ་ལེམ་ཨིན་ཟེར་ཞུ་ནི་སྦེ་ཨིན་ལགས། This problem is nothing new. It happens every year. When the road here gets blocked, vehicles are diverted to routes that are in equally poor condition. We would like to request the relevant authorities to come up with a permanent solution. ང་བཅས་ག་རི་ཆུང་ཀུ་ལུ་ཏེ་པོརོབ་ལེམ་འདུག་ལོ་མེ་རམ། This is very challenging for us who drives light vehicles. Every monsoon, our vehicles get damaged because of this road. The problem occurs every year, but they carry out minor maintenance such as filling up the potholes, which doesn't help. I think it is now time to come up with better maintenance with protection walls and proper drainage. Officials from the Department of Surface Transport said that the road construction was carried out strictly in line with approved designs and was closely monitored during execution. However, they said the rapid deterioration is largely due to the constant movement of heavy vehicles, an impact that was not anticipated during the design stage. The department and the Thromde office are planning to carry out maintenance after the monsoon ends. RBP དང་གཅིག་ཁར་དེ་ལས་ཌི་ཨོ་ཨར་དང་གཅིག་ཁར་ང་བཅས་ག་ར་ཊིམ་འདི་འགྱོ་བ་དེ་རྐྱབ་སྟེ་ནཱ་ལས། For now, we have decided to divert the vehicles because we have no other option. But as soon as the monsoon ends, we are going to start major maintenance. Thromde and the department will together do the maintenance. ཡང་ཅིན་ཏེ་ཌི་ཨོ་ཨར་ནང་ལས་བཏོན་ནི་སྦེ་ཨིན་ལགས། དོས་ནང་ལས་ལགས། Meanwhile, several other stretches of the highway are left flooded with water and debris every time it rains. The road has not only become difficult to drive on, but also increasingly risky for commuters. For Kinley Jigme in Phuentsholing, Tshering Zam, BBS News. For years, a cotton farmers group at Bangyul in Pemagatshel has struggled without a proper processing unit after their makeshift hut was destroyed. But now, with support from the Royal Textile Academy, the group has a new center, bringing renewed hope for its members. This is the new Textile Service Center in Dungmin Gewog. The center will help improve the quality of cotton yarn and boost the interest of group members. With this new facility, members said they are motivated to work harder and more efficiently. We are happy because we now have a new center with support from the Royal Textile Academy. We will begin our work now. We promise to meet the demands of our customers from here on. ཡ་ད་རོགས་ཨོ་ཌར་བྱིན་ཏེ་ཡ་ད་ང་བཅས་ཀྱིས་སྐྱེལ་ཚུགསཔ་སྦེ་འབད་ནི་སྦེ་ཁས་བླངས་ཡི་ཟེར་ཞུ་ནི་སྦེ་ལགས། Now that our center is ready, we are very happy. Many members are showing interest to start the processing works. It will be convenient. The group had been using a makeshift hut for over 2 years, from 2021 to 2023. Due to budget constraints, they could not repair it, leaving their machines unused until today. Despite this, the members continued processing cotton manually in their homes, though it was difficult and time-consuming. Our old unit was just a hut. During carding, we faced many problems as the place was dusty. The hut could only accommodate a few members, so most of us had to work outside under the sun. Many members started losing interest. The hut, which was built from the savings of five members, was destroyed, and we could not use the processing machine. For 2 years, we failed to supply our products on time, and we still have unsold cotton in stock. The Royal Textile Academy built the new center with a budget of over 1.8 million ngultrum, with technical support from the district and Gewog administrations. The Royal Textile Academy, a civil society organization under the patronage of Her Majesty Gyalyum Sangay Choden Wangchuck, continues to play a vital role in preserving and promoting Bhutan's textile heritage. The 19-member group now look forward to producing better quality yarn, reviving interest among members, and keeping the tradition of cotton weaving alive for years to come. For Thinley Dorji in Pemagatshel, Kezang Chophel, BBS News. Now look at some sports news. Bhutan has secured nine bronze medals in singles and three in team categories during the South Asia Regional Badminton Championships 2025. The week-long event, Bhutan's first ever international badminton championship, concluded yesterday in Thimphu. Over 60 young athletes from Bhutan, Nepal, Pakistan and Sri Lanka competed in under 15, 17 and under 23 categories across singles, doubles and mixed doubles. Sri Lanka was the overall champion. And at the ongoing Asian Bodybuilding and Physique Sports Championships in Thailand, Bhutan's Dawa Tashi missed out on a top five finish. He competed in the men's sports physique up to 170 centimeters this afternoon. Only the top five athletes advanced to the final round. 14 athletes from nine countries took part in this category. Pakistan claimed gold, while Thailand secured both silver and bronze. With this, Sonam Phuntsho and Dawa Tashi have completed their events. However, Bhutan's hopes of winning a medal continues, with Ugyen Pema contesting in two categories and Chencho competing in the men's athletic physique category tomorrow. A reminder of our top stories. Three education consultancies notified of suspension say they seek clarity and plan to appeal authorities' decision. Authorities intercept 13 smuggled pets, warn public against illegal imports amid rising cases. And 12 medals for hosts Bhutan as South Asia Badminton Championships concludes in Thimphu. In the weather forecast from the NCHM, mostly cloudy to cloudy weather with light to moderate rainfall is expected over the country during the next 3 days. A few places in the country are likely to experience thunderstorms with mild wind gusts during this period. And that brings us to the end of the news. You can find all our stories on our website and social media. Thank you for watching. Take care. The Bhutan Broadcasting Service would like to invite sealed quotations from eligible firms for the supply of annual hardware and electrical items for the financial year 2025 to 2026. The complete set of bidding documents can be purchased from the procurement section during working hours, and it must be submitted within 9th of September 2025 at 10 a.m., and it will be opened on same day at 11 a.m. For further clarification, please call the procurement section at 02 322 600 or email at procurementbbs.bt@gmail.com during office hours. The Bhutan Broadcasting Service is pleased to invite sealed quotations from eligible firms for the supply of tires and tube for the financial year 2025 to 2026. The complete set of bidding documents can be purchased from our procurement section during working hours, or it can be also downloaded from www.bbs.bt. The tender must be submitted within 5th of September 2025 before 10:30 a.m., and it will be opened on same day at 11 a.m. For further clarification, please contact our procurement section at 02 322 600 or email at procurementbbs.bt@gmail.com during office hours. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with relevant documents to the BBS head office in Thimphu within 27th of August 2025. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Experience every moment with BBS services. Whether it's the cultural vibrancy of a district tshechu, the thrill of archery, The passion of a football game. The wisdom of seminars. Or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at A very warm welcome to Bhutan This Week, our weekly news magazine program. I am Deki Lhazom and these are our top stories this week. Their Majesties the King and Gyaltsuen officially received in Vietnam by the President and First Lady. Bhutan launches regenerative tourism at Dungkar Dzong in Paro, aiming to restore nature and strengthen communities. And Thimphu Hospital sees four to five cases of excessive bleeding during childbirth each month. On Their Majesties' ongoing state visit to Vietnam, His Majesty the King and Her Majesty the Gyaltsuen were received in an official ceremony by the President and First Lady. Their Majesties paid tribute to President Ho Chi Minh, the founder of modern Vietnam, and to the nation's war heroes. Their Majesties visited the Monument of Heroes and Martyrs to honor Vietnam's fallen heroes and the Ho Chi Minh Mausoleum, the final resting place of the revolutionary leader. Accompanied by the Bhutanese delegation, Their Majesties laid wreaths at both sites in tribute to Vietnam's history. Their Majesties were then received by President Luong Cuong and his spouse at the Presidential Palace in an official ceremony with a guard of honor. His Majesty the King held a meeting with the President of Vietnam, accompanied by the delegation from Bhutan. Two memoranda of understanding between Bhutan and Vietnam on cooperation between the two governments and cooperation in aviation was signed in the presence of His Majesty the King and the President of Vietnam. Meanwhile, Her Majesty the Gyaltsuen and the Vietnamese First Lady visited Trang Cốc Pagoda, the oldest Buddhist temple in Hanoi. Her Majesty and the First Lady were received by the abbot, Thich Thanh Nha, and offered incense and prayers at the temple. In the afternoon, His Majesty met with the General Secretary of the Communist Party of Vietnam, Tô Lâm, Prime Minister Phạm Minh Chính, and Chairman of the National Assembly. In the evening, the President and the First Lady hosted a state banquet in honor of Their Majesties. This is Kipchu for BBS News. Construction has begun on the country's largest solar power project. Located in Mewang Gewog, South Thimphu, the 120 megawatt peak Jamji Solar Power Project is a major step forward in Bhutan's efforts to diversify its energy mix and boost renewable energy production. Prime Minister Tshering Tobgay graced the groundbreaking ceremony. The plant is being constructed at a site accessible through the road constructed for the failed education city. The Hilt Rixar Consortium is constructing the solar plant. It is set to be complete by next year. Once operational, it can light nearly 60,000 homes under ideal conditions. The project will contribute to Bhutan's goal of achieving 25,000 megawatts of generation capacity by 2040. སྟོང་ཕྲག་ལྔ་འདི་ཧ་ལམ་ལ་ལུ་རྐྱབ་ཚར་ཡི། ལ་ལུ་རྐྱབ་པའི་སྒང་ཡོད། 5,000 megawatts has been achieved, with some projects completed and others still ongoing. Additionally, over the next 15 years, we aim to reach 20,000 megawatts, of which 5,000 megawatts will come from solar energy. With the Jamji solar project now underway, expected to be completed in a year and a half, I am excited about the opportunities for other solar projects as well. ལོ་ཕྱེད་དང་གཉིས་ནང་ལུ་མཇུག་བསྡུ། མཇུག་མ་བསྡུ་བའི་སྒང་ལས་ར་གཅིག་ཤུལ་གཉིས་ཤུལ་སྦེ་ང་བཅས་ཉིན་འབྲེལ་གྱི་ཐོག་ལས་གོ་སྐབས་དེ་ལེན་ནི་ཨིནམ་ལས་ང་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཞུ་ནི། The project will be built on nearly 400 acres of land at an estimated cost of 4.7 billion ngultrum. The European Investment Bank will finance 50% through a concessional loan under the Hydro and Solar Energy Facility, while the Druk Green Power Corporation will bear the remaining cost. Going forward, we plan to initiate solar projects not only in Jamji but also in other districts such as Trashigang, Mongar, Lhuentse, Bumthang, Trongsa, Wangdue, and across the country. He added that besides addressing the seasonal electricity demand supply gap during the winter months, the project will also support the local community by helping maintain roads and improving access to water in areas facing shortages. The project marks a significant step toward Bhutan's renewable energy ambitions. Kinzang Lhaden, BBS News. Bhutan has taken a new step in tourism with the launch of regenerative tourism. Unlike traditional tourism models, which mainly focus on reducing harm, regenerative tourism goes a step further. It works to restore nature, strengthen communities, and create deeper connections between visitors and the places they visit. In practice, regenerative tourism can help revive degraded landscapes and improve people's livelihoods and allow visitors to leave Bhutan better than they found it. The idea is that tourism should give back more to people and places than it takes by enriching communities, protecting traditions, and helping the environment heal and thrive. Gradually, we then have shifted from, you know, doing less harm, producing fewer emissions, you know, using less water, et cetera, to starting to think that we can make things better. So that's restoring things which are damaged, places which are damaged, and also broadening our scope from not just in focusing on the environment, but also on the social conditions. Bhutanese officials said the new approach aligns closely with the country's guiding philosophy of gross national happiness. They said that tourism should not only bring economic benefits, but also promote well-being, build resilience, and support renewal for both people and the environment. There's a big market, huge opportunity in the market, and the value is huge. For example, people say that it's almost 1 is to 10. The normal tourist is one, and regenerative, they like to contribute 10 times more. They don't mind contributing. They want to believe that it's much more than what they experience, much more than what they get. You know, so that's the huge opportunity, and that's where I think Bhutan should be looking at. ད་ལྟོ་ང་བཅས་ལྷན་ཁག་གི་ཧོངས་ལས་དུས་ཅི། The Department of Tourism has introduced the Bhutan Integrated Tourism Master Plan, which builds on the high value, low volume policy. At its core, the plan seeks to embed regenerative tourism. Regenerative tourism གུ་ང་བཅས་ཀྱིས་གཙོ་བཏོན་ནི་གི་དེ་སྦེ་འཆར་གཞི་བརྩམས་ཏེ་ཡོད། Over the next two days, participants will take part in interactive sessions on topics such as tracking carbon use, building green supply chains, and promoting sustainable communication. Through the forum, Department of Tourism and Association of Bhutanese Tour Operators hope to position Bhutan as a global pioneer, moving from conservation and sustainability to a new model that gives back more than it takes. For Karma Samten Wangda in Paro, Tashi Dekar, BBS News. Bhutan's first ever Media Perception Index reveals a shifting media landscape, with social media now the most used source of information, but not the most trusted. The study highlights that Bhutanese still place greater trust in traditional media such as newspapers and television, even as digital platforms gain ground. According to the survey, social media is the most used source of information, primarily due to its instant, accessible, and interactive content. It is also due to widespread mobile phone ownership and internet access. Social media serves a multifunctional role for news, entertainment, and communication, allowing rapid information sharing and overcoming geographical challenges. ཚོགས་ཀྱིས་ཏེ་ད་རེས་རྒྱལ་ཁབ་ནང་འགོ་དང་པ་བཟོ་ཡོད་མི་རྒྱལ་ཡོངས་ས་ཁམས་རིག་པའི་གནད་སྡུད་ལམ་ལུགས་འདི་སྒོ་འབྱེད་འབད་ནུག། Traditional media such as BBS TV and major newspapers continue to enjoy strong public trust because of their long history, national importance, and perceived reliability. Many Bhutanese tend to accept information from local sources without questioning it, which adds to their confidence in these sources. Social media surpassing traditional media in popularity la. However, trust in social media remains low, as I already mentioned, and highlighting a gap between usage and credibility la. So basically, people trust more on television and newspaper. So we need to build trust and credibility of social media, even as we try to support traditional media adapt to new technologies and social media changes. This citizen survey covered some 700 respondents in 14 districts. The survey aims to understand how the public views and feels about the media. This is the first time that this kind of survey was conducted. And then, moreover, now with the digitization and then social media, we also need to look into how relevant media, mainstream media, is in the changing environment of the media landscape, not only in Bhutan, throughout the world. The survey reveals that Bhutanese media should focus on improving accuracy, credibility, and independence to build public trust. It also recommends expanding content in local languages and digital formats while focusing more on local and rural issues to broaden their reach. For Karma Wangdi, this is Kinzang Lhaden, BBS News. With the goods and services tax set to replace the sales tax, some civil servants who have claimed their vehicle quota fear they may miss out on its benefits. Currently, the quota allows civil servants to purchase vehicles without paying sales tax and customs duty. A vehicle import quota allows the purchase of vehicles up to 3,000 cc without paying customs duty and sales tax. The quota provides an exemption from customs duty and sales tax up to 800,000 ngultrum. However, starting next year, sales tax exemptions will no longer apply even for quotas. This means the only benefit will be customs duty exemption. The change will affect those importing cars from India, where customs duty does not apply, leaving the quota with no value at all. Some civil servants who did not want to be named told BBS that the sudden policy change is pressuring them to buy vehicles even when they are not ready. With the recent tax reform, along with a very short notice regarding the quota becoming ineligible for vehicle imports, especially from India, starting next year, that is January 1st, 2026, it has greatly affected me and many of my colleagues in similar situations, as vehicles from India are the only affordable option for us. And moreover, this sudden policy change is in a way pressuring us to make an immediate purchase, regardless of our readiness. Civil servants like me have not even received any form of compensation or any form of monetization compensation, or nor are we able to sell it. So it's a very unfair situation, and I think the government or the finance ministry should, you know, give us some clarity. It's very unfair for the civil servants who wait for almost 5 to 7 years for their promotion and get the quota. Until 2023, civil servants became eligible for a vehicle quota once they reached a certain grade. Under the Pay Structure Reform Act of Bhutan 2022, the issuance of new quotas stopped in July 2023. However, the ministry notified eligible civil servants to claim their quotas within June this year, saying that failing to do so would lead to forfeiture of the quotas. The notification also states that the quotas shall be valid for 7 years from the date of issuance. BBS contacted the Finance Ministry for a response but has not heard back. However, the ministry issued a public notification earlier this month cautioning people about the tax reforms. The ministry stated that due to the transition, the existing sales tax and green tax applicable on vehicle import will be discontinued and replaced by GST and excise tax. It also stated that vehicle quota exemptions will continue to be valid for customs duty only. Samten Dolkar, BBS News. Bleeding during childbirth is normal, but excessive bleeding can pose serious risks to both mother and baby. The Mother and Child Hospital in Thimphu alone sees four to five cases of heavy bleeding each month. Experts warn that being overweight in expectant mothers can increase the risk of heavy bleeding during delivery, along with several other complications. Reports from the World Health Organization show that severe bleeding and complications from high blood pressure are the leading causes of deaths of mothers during childbirth worldwide. In Bhutan, the Health Ministry has reported a few cases of mothers dying due to bleeding during and after childbirth in the last 5 years. One of the risk factors for heavy bleeding is being overweight. According to a doctor, an expectant mother should not gain additional weight of more than 10 kilograms during pregnancy. We also see an increasing number of women with increased body weight, is the obesity. And then we have the traditional complication of the low and middle income country, anemia in pregnancy. So that's women who are being supplemented iron. Excess body weight during pregnancy can increase the risk of complications such as miscarriage, diabetes, high blood pressure, and blood clots. He recommends visiting hospital regularly for checkup during and after pregnancy to decrease such risk during childbirth. We take risk reduction strategy, and then when these complicated cases, when they go through the delivery, we plan the delivery ahead, including consultants sitting together, and we make a plan, best plan, and then it may involve a cesarean, or it may involve a very close monitored delivery with taking all the necessary preparations, including having adequate blood supply in hand and also having a ICU and other backup services ready. He suggests eating healthy food and staying active every day. Singye Dema, BBS News. Residents of Lhamoi-Zingkha, Karmaling and Nichula Gewogs in Dagana are unable to access X-ray and blood testing services at Lhamoi-Zingkha Hospital after the machines became dysfunctional. The local leaders of the Gewogs raised the issue during the recent Dzongkhag Tshogdu, requesting to resume the services at the earliest. The 10-bed Lhamoi-Zingkha Hospital has two X-ray machines, one fixed and the other portable. But both the machines have remained idle after breaking down in 2021, while the portable one also stopped working towards the end of 2023. Similarly, the hospital's biochemistry analyzer, a machine used for blood testing, also became dysfunctional from last year. Although it was temporarily repaired for emergency use, it broke down again after 2 weeks. Since then, the hospital has been referring patients mostly to Phuentsholing, Gelephu and Thimphu, depending on urgency and road conditions. Last year alone, 69 patients were referred, and this year, 52 patients have been referred so far. During the recent Dagana Dzongkhag Tshogdu, the local leaders from the three gewogs requested the replacement of X-ray machines as the previous ones became non-functional due to power fluctuations. ཏེ་གི་རྒྱ་གར་རྒྱལ་ཁབ་ནང་ལས་ཕར་ཡང་ཞབས་ཏོག་འདི་ཏེ་ཏི་རུ་སྤྲོད་སྦེ་ཐོབ་པས་ཟེར་ཞུ་ནི་ཨིན། People in the Dungkhag have access to paid X-ray and blood testing services in neighboring India towns. However, during monsoon, we cannot cross the Kalikhola River. So far, we have not faced any casualty, but we are deeply concerned about safety of our people. Therefore, we would be grateful if we have functional X-ray and blood testing machines at the hospital. ཨིནམ་ལས་བརྟེན་ཏེ་དེ་ཚུ་གིས་ཏེ་རྐྱེན་དང་བར་ཆད་འབྱུང་ནི་གི་ཉེན་ཁ་སྦོམ་སྦེ་ར་འགྱོཝ་མས། ད་མ་དངུལ་གྱི་རྒྱབ་སྐྱོར་དང་རྫོང་ཁག་ཁ་ཐུག་ལས། We would be grateful if the Dagana District Administration could allocate a budget to repair our machines. We are hopeful that the machines can be made functional at the earliest. གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན། ཨེགསི་རེ་དང་དེ་ལས་བའི་ཊ་མིན་སི་གི་ཕར་འཕྲུལ་ཆས་དེ་ཚུ་ག་ར་ང་བཅས་ལག་ལེན་འཐབ་མི་ཚུགས། We cannot use the machines unless re-electrification works are carried out. It is urgent and we feel health services must be given top priority. གནང་ཐབས་ཡོད་པ་ཅིན་དེ་ལས་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། Some months ago, multiple inspections by the Electricity Regulatory Authority, the Bhutan Power Corporation, and relevant agencies have found out several power-related issues, including current and voltage imbalance due to old and deteriorated wirings. The inspections also revealed that earthing voltage levels have exceeded the acceptable range. Similarly, a team from the National Medical Services also identified the hospital's unreliable power supply as the main cause of repeated breakdowns in voltage-sensitive equipment. Based on the findings, the Electricity Regulatory Authority recommended re-electrifications, proper load balancing, and installation of a dedicated transformer for the X-ray and blood testing machines. During the Dzongkhag Tshogdu, a representative from BPC said a dedicated transformer will be managed for the X-ray and blood testing machines. ཕྱག་ལཱ་གནང་བའི་སྐབས་སུ་ལུ་ཨ་ཙི་ཅིག་མིསི་ཀོམ་མུ་ནི་ཀེ་ཤཱན་ཅིག་མ་འགྱོ་ག་ཟེར་ཨིན་ན་ངའི་བསམ་འཆར། I feel that there was a miscommunication between relevant agencies while procuring the machines. If the Bhutan Power Corporation had been consulted, the BPC could have assessed the voltage system in the area. In developed countries, voltage and electricity lines are very stable and has less variation. But in our case, the variation is more. Indian standard འབད་ནི་འདི་གིས་ང་བཅས་ཀྱི་ནང་ཝེ་རི་ཨེ་ཤཱན་ཨ་ཙི་ཅིག་མངམ་འོང་མས་པ། Meanwhile, when the relevant agencies are working together to resolve the issue, patients will have to continue traveling to other districts for X-ray and blood testing related services. For Pema Tshewang in Dagana, this is Samten Dolkar, BBS News. Local leaders in Chukha have raised concerns over inconvenience in paying premium for rural life insurance scheme. During the recent Dzongkhag Tshogdu, they said the requirement for every member of households to pay the premium together is creating more inconvenience than the benefits. For villagers, it means chasing contributions from relatives scattered across the country or abroad and having to bear the amount alone when they are unable to collect. While the annual premium is only 87 ngultrum per person, local leaders said the process of gathering payments becomes a challenge, especially when the family is huge. Large households with more family members means huge premium amount which has to be borne by the ones living in the village. If the premium can be paid by individuals, it will be very convenient. Currently, issues of timely payment of premiums arise in villages because most of the young people live far away and only the old ones are left behind. Individual amount may be small, but it adds up for huge families when left to be paid by one person. However, an official from the Royal Insurance Corporation of Bhutan made it clear to the gathering that this payment system cannot be changed. The official added, allowing family members to pay individually would not be sustainable in the long run. She said it could also lead to adverse selection. There was once a scheme called Dugil Life Insurance that had to be discontinued. People who could foresee bad times paid, whereas people who didn't think alike did not pay. This is called adverse selection, and this could also happen to the rural life insurance scheme if we let individuals pay the premium individually. So it is not possible. བརྗོད་ནི་ཨིན་པས་ལགས། ཏེ་ཨ་ནི་འབདཝ་ད་ཡུན་བརྟན་གྱི་དོན་ལས་འདི་ང་བཅས་ཀྱིས་འདི་འབད་ར་མི་ཚུགས་ཟེར་ཨིན་པས་ལགས། The issue was also deliberated in the National Council recently. The chairperson said the council had written to the corporation asking if the system could be amended for people's benefit. གཞུང་སྐྱོང་ལས་དོན་ཚོགས་ཆུང་གི་ཁ་ཐུག་ལས་སྦེ་ད་ཨ་ནི་མི་སེར་གྱི་ཚེ་སྲོག་ཉེན་བཅོལ་གྱི་སྐོར་ལས་བསྐྱར་ཞིབ་ཅིག། The Good Governance Committee during the last session submitted a report on the rural life insurance scheme after they carried out a review work for about 5 months. We then submitted the recommendations to whoever was relevant, like the government or their head office. This particular point was submitted to their head office. ཅོག་ཅིག་སྦེ་ར་ཏེ་ང་བཅས་ཀྱིས་ཏེ་ང་བཅས་ཚེ་སྲོག་ཉེན་བཅོལ་གྱི་ཡིག་ཚང་ལྟེ་བ་ལུ་ཕུལ་ཡི་ཟེར། However, according to the chairperson, they cannot agree or disagree with their response at the moment. He said the matter will be discussed in the winter session of Parliament. If the change cannot be made, he said other options will be explored. For Kinley Dem in Chukha, this is Kinley Bida for BBS News. That is all we have for you this week. Join us again next time for yet another edition of Bhutan This Week. Until then, from me and our team here, goodbye. Druk Air, Royal Bhutan Airlines, announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 p.m. and arriving at 3:20 p.m. Gaya to Paro every Friday and Monday, departing at 12:25 p.m. and arriving at 2:05 p.m. Bookings are now open. For reservations, please contact 1300 1713 1300 or visit Druk Air's nearest sales offices or visit www.drukair.com. The Regional Office of the Department of Surface Transport in Sarpang informs that the existing highway at Samtenling area, which falls within the Gelephu Airport Development Project, will be closed with effect from 28th August 2025. However, the newly constructed 3.48 kilometer road alignment from Paithachu to Kopche below Samtenling area along the Gelephu-Sarpang highway will be open to traffic for public use with effect from the same date. The Bhutan Broadcasting Service invites sealed quotations for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung and Trashigang for the financial year 2025 to 2026. The complete set of bidding documents can be purchased from the Regional Bureau, Kanglung, and the tender documents must be submitted within 12th of September 2025 at 10:30 a.m., and it will be opened on the same day at 11 a.m. For further clarifications, please call the head of the Regional Bureau Kanglung in Trashigang at 04535138 or 17682164 or our procurement section in Thimphu at 02322600 during office hours. The Royal Insurance Corporation of Bhutan Limited informs all its Group Savings and Insurance Scheme, GIS, or Group Savings Linked Insurance Scheme, GSLI, and Private Provident Fund, PPF, members who have resigned or retired and has not claimed their GIS or GSLI and PPF benefits to kindly visit their nearest RICB office to claim their benefits during office hours. The Royal Monetary Authority of Bhutan thereby issues an addendum in pursuant to the invitation for bids for supply of office equipment, data center equipment, and network and security infrastructure for the financial year 2025 to 2026. The bidders are therefore informed of the amendments to technical specifications in Annexure 1, 4, 6, and 7. All other terms, conditions, and specification of the original bidding document remain unchanged. This addendum shall form an integral part of the bidding document. Bidders are requested to acknowledge receipt of this addendum and ensure that their bids take into account the changes mentioned. Updated bidding document can be downloaded from www.rma.org.bt. ཆུང་མི་མཐོང་ཟེར་མས། ཏེ་ད་འཆམ་འདི་སྦེ་ལོ་རྒྱུས་སླབ་ད་གེ་མེན་ན་ཨ་ཞང་། ཕར་ལས་ཧེད་ཚེ་ཚོ་ཡང་འབད་ར་མ་ཚུགས་ཁོ་རེ་ད། ཨིན་པས་ཁོ་རེ། དུས་ཚོད་འདི་རྫོགས་སུ་ཅིག་ཡར་སོང་ནུག། ཨིན་པས། ད་འཆམ་ད་གེ་སྨོ་ཤིག། ཏེ་ཡ། ལྟ་བུ་འཆམ་པའི་འཁོར་བ་མོ་ཡ། རེ་བ་ང་ལུ་མིན་འདུག་མོ་ཡ། རྫོགས་པའི་སངས་རྒྱས་གོ་འཕང་མོ་ཡ། སྒྲུབ་མཁན་ངེ་གི་ཡིད་འོང་མོ་ཡ། པ་མགུ་ཏོ་ཁ་ལས་འདི་ཏེ་གཅིག་གིས་གཅིག་ཐུགས་བཟང་ནི་བཟུམ་སྦེ་སླབ་ཞིནམ་ར་མཇུག་ལུ་འདི་ཏེ་ཆོས་གཅིག་གཅིག་ཁར་འབད་ནི་ལུ་རེ་བ་ཅིག་འདུག་ཏེ་སྨོ་ཤིག། བཏུབ་ས་དེ་འདི་གཅིག་ཁར་ར་འབད་ནི་ར་འོང་། ད་ང་བཅས་ཀྱིས་ནཱ་ལས་མར་ངེ་ལུ་ཅིག་བཏང་གེ་ཏེ་སྨོ་ཤིག། ཡ་ད་མཇུག་ཨིན་མས་ཁོ་རེ། ང་བཅས་གཉིས་གཅིག་ཁར་བསྡོམས་སྦེ་བཏང་ད་གེ་མེན་ན་སྨོ་ཤིག་ཆ་རོགས། ཨིན་མས་སྨོ། ངང་པ་འཇའ་ལུས་ཏེ་སོང་མོ་ཡ། ང་འགྲོ་བོད་ལུ་ལུས་